ཙན་དན་བཀོད་པའི་རྒྱལ་ཁབ་ནང་། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ལྷགཔ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཐད་ཁར་ལས་ཕར་ལས་རིམ་གཟིགས་བཞུགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་དང་པ་ར་ཆུ་ཚོད་6་གི་གནས་ཚུལ་འདི་དང་ཏེ་དེ་གི་བསྟུན་ཞུ་དང་ཏེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་གཟིགས་ཚུགས། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་འདི་རྒྱང་བསྒྲགས་ཞུ་གེ། རྒྱལ་ཁབ་ནང་བར་སྐབས་ཅིག་ཁར་ལས་ཚོང་ལཱ་གི་ཐད་ཁར་ལུ་གོང་འཕེལ་སྦོམ་སྦེ་ར་བྱུང་སྟེ་ཡོདཔ་ཨིན་མས། ཏེ་འཕྲལ་ཁམས་ཅིག་ཁར་འགོ་འདྲེན་འཐབ་ཡོད་མི་DHI Innotech Talk ཟེར་མི་འཕྲུལ་རིག་གྲོས་བསྡུར་གྱི་ལས་རིམ་ནང་ནང་འཁོད་དང་རྒྱལ་སྤྱིའི་མཁས་མཆོག་ཚུ་གིས་བཤད་མི་ནང་འབྲུག་རྒྱལ་ཁབ་འདི་ཆུང་ཀུ་ཅིག་ར་ཨིན་རུང་ཏེ་མི་སྡེ་བརྡ་བརྒྱུད་ལག་ལེན་འཐབ་མི་གི་གྱངས་ཁ་ཚུ་ཡར་སེང་འགྱོ་དོ་ཡོདཔ་ལས་འབྲུག་པའི་ཚོང་ལཱ་འབད་མི་ཚུ་ལུ་ཁེ་ཕན་བྱུང་ཟེར་ཨིན་མས། ཏེ་དེ་ཡང་ཁོང་ཆ་ཁྱབ་ཀྱིས་འབད་བ་ཅིན་ཚོང་ལཱ་འབད་མི་ཚུ་གིས་འཕྲུལ་རིག་ཚུ་བརྒྱུད་དེ་ཏེ་ཁོང་རའི་ངོ་རྟགས་ཚུ་བཟོ་ཞིན་ན་ཚོང་ལཱ་འདི་མགྱོགས་སུ་ཅིག་སྦེ་རྒྱ་སྐྱེད་བཏང་ཚུགས་ཟེར་བཤད་ཅི། ས་སྨུག་ལས་སྡེ་གི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་སླབ་མི་ནང་ད་རེས་ས་སྨུག་ལག་ལེན་འཐབ་མི་རྒྱལ་ཁབ་117ནང་ལས་མི་འབུམ་གཅིག་ལྷགཔ་ཅིག་གིས་ཐོ་བཀོད་འབད་དེ་ཡོདཔ་ལས་འབྲུག་རྒྱལ་ཁབ་འདི་ཆུང་ཀུ་ཅིག་ཨིན་རུང་ཚོང་ལཱ་འབད་མི་ཚུ་ལུ་གནས་སྐབས་དང་གསར་གཏོད་ཚུ་ལེགས་ཤོམ་ཡོད་པ་ཅིན་ཚོང་ལཱ་འདི་ལེགས་ཤོམ་སྦེ་འགྱོ་ཚུགས་ཟེར་ཨིན་མས། ད་རུང་མོ་གིས་བཤད་མི་ནང་མི་སྡེ་བརྡ་བརྒྱུད་ཚུ་ལག་ལེན་འཐབ་མི་དེ་གིས་ཡང་ཕན་ཐོགས་སྦོམ་འདུག་ཟེར་ཨིན་མས། For an entrepreneur, one of the ཚོང་ལཱ་འབད་མི་ཅིག་འབད་བའི་སྒང་ལས་ག་ཅི་ར་འབད་རུང་མགྱོགས་སུ་ཅིག་སྦེ་དང་ལེན་དང་ངོས་ལེན་འབད་དགོཔ་ཁག་ཆེ། དེ་གི་དོན་ལས་ནམ་ར་འབད་རུང་ཐབས་ལམ་ཚུ་བསྟེན་དགོཔ་གལ་ཆེ་བས། ཨིན་རུང་མོ་གིས་སླབ་མི་ནང་ཁོང་ལུ་དངུལ་སྤྲོད་ལེན་དང་འདྲ་བཤུས་དབང་ཆ་དང་འབྲེལ་བའི་སྟབས་མ་བདེཝ་ཚུ་ཡང་ཐོན་ཡི་ཟེར་ཨིན་མས། One of the biggest challenges, I feel that, ས་སྨུག་ལུ་རྐྱངམ་ཅིག་མེན་པར་འབྲུག་པའི་ཚོང་ལཱ་འབད་མི་ཚུ་ལུ་སྟབས་མ་བདེཝ་འདི་ར་དབང་འཛིན་མང་ཤོས་ཅིག་གིས་ར་འཛམ་གླིང་གི་གནས་འགྲོས་དང་བསྟུན་མགྱོགས་སུ་ཅིག་སྦེ་དང་ལེན་མ་འབད་མི་འདི་ཨིན་མས། དབང་འཛིན་ཚུ་གིས་རྟིང་བདའ་སྟེ་དང་ལེན་འབད་བའི་སྒང་ལས་གོ་སྐབས་འདི་འགྱངས་ནི་གི་ཉེན་ཁ་འདུག། And because of that, we might lose out. ཏེ་འབྲུག་མི་སེར་རྒྱུ་ནོར་གཞི་བཟུང་གི་བརྡ་དོན་འཕྲུལ་རིག་གཙོ་འཛིན་འགོ་དཔོན་དང་འཁྲིལཝ་ད་ད་རེས་འབྲུག་རྒྱལ་ཁབ་ཀྱི་ཚོང་ལཱ་འགོ་བཙུགས་ཀྱི་ཐད་ཁར་གྲུབ་འབྲས་ལེགས་ཤོམ་སྦེ་སྟོན་ཚུགས་ཏེ་ཡོད་ཟེར་ཨིན་མས། ད་རུང་ཁོ་གིས་སླབ་མི་ནང་ཚོང་ལཱ་འབད་མི་ཚུ་གིས་ཐོན་སྐྱེད་ཚུ་བཟོ་ནི་གི་དོན་ལས་དུས་ཚོད་ཐེབས་བསྟུན་ཏེ་རིག་པ་གསརཔ་ཚུ་བཏོན་དགོཔ་འདུག་ཟེར་བཤད་ཅི། In some of the countries, like, ཨོསི་ཊེ་ལི་ཡ་ལུ་འབད་བ་ཅིན་ཚོང་ལཱ་འབད་མི་ཚུ་གིས་ག་ཅི་ར་འབད་རུང་མགྱོགས་སུ་ཅིག་སྦེ་འབད་ས་མཐོང་ཅི། ཁོང་ཆ་ཁྱབ་ཀྱིས་གནས་སྐབས་ཚུ་གཞན་དང་མ་འདྲཝ་སྦེ་སྟོན་ཚུགས་རུང་ག་དེ་སྦེ་ལག་ལེན་འཐབ་ནི་ཨིན་ན་མ་ཤེས་པར་སྡོདཔ་མས། དེ་བཟུམ་སྦེ་ཚོང་ལཱ་འབད་མི་ཚུ་གིས་སླབ་མི་ནང་གཞུང་གི་རྒྱབ་སྐྱོར་ཚུ་ལས་བརྟེན་གནས་སྐབས་དང་རིག་རྩལ་ཚུ་གོང་འཕེལ་བཏང་སྟེ་ཚོང་ལཱ་རྒྱ་སྐྱེད་བཏང་ནི་ནང་ཕན་ཐོགས་ཏེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་ཀྱི་གནས་ཚུལ་འདི་སྐལ་བཟང་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། དགེ་ལེགས་ཕུག་དང་ཀྲོང་གསར་གྱི་གཞུང་ལམ་ཁར་ས་གནས་ཨའིས་ལིབ་ལུ་གནམ་བྱཱར་འཕྲལ་འཕྲལ་ར་ཏེ་ས་རུད་ཆད་མི་དེ་གིས་ཀྲོང་གསར་དང་གཞལམ་སྒང་ལས་རྒྱུན་འགྲུལ་འཐབ་མི་དང་དེ་ལས་གསར་སྤང་རྫོང་ཁག་འོག་གི་རྒེད་འོག་བཞི་གི་མི་སེར་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཨིན་རུང་ད་ལས་ཕར་སྟབས་མ་བདེཝ་ཚུ་མི་ཐོན་ནི་ཨིནམ་ད་ཏེ་དེ་ཡང་ལམ་སེལ་ལས་ཁུངས་ཀྱིས་རྩིག་གྱང་རྐྱབ་ནི་གི་ལཱ་ཚུ་འགོ་བཙུགས་ཏེ་ཡོད་ནི་དེ་གིས་ཨིན་མས། ས་གནས་ཨའི་སི་ལིབ་འདི་དགེ་ལེགས་ཕུག་ཁྲོམ་ཁ་ལས་ཀི་ལོ་མི་ཊར་8དེ་ཅིག་གི་ས་ཁར་ལུ་ཨིནམ་ད་ས་གནས་འདི་ཁར་ལུ་ལམ་སེལ་ལས་ཁུངས་ཀྱིས་མཐོ་ཚད་མི་ཊར་10འབད་མི་གི་རྩིགཔ་ཅིག་རྐྱབ་ནི་འགོ་བཙུགས་ཏེ་འདུག། ཨིན་རུང་མི་ཚུ་གིས་སླབ་མི་ནང་དེ་སྦེ་རྩིགཔ་རྐྱབ་མི་འདི་ལུ་བསམ་འཆར་འདྲ་མིན་སྣ་ཚོགས་སྦེ་བཤད་དོ་ཡོདཔ་ཨིན་པས། དཀའ་ངལ་འདི་གནམ་བྱཱར་འདི་གནམ་མེད་ས་མེད་བྱིན་མས་པ། ད་རུང་ལོ་རེ་བཞིན་སྦེ་དཀའ་ངལ་བྱིན་ཨ་ནི་བཟུམ་སྦེ་སྦེ། མ་པ་ཁོང་གིས་ཨ་ནི་བཟུམ་རྐྱབ་ཨ་ནི་བཟུམ་འབདཝ་ད་ཡང་ཕན་ཅིག་ཐོགས་ནི་འོང་ཟེར་མནོཝ་མས་མནོ་མི་འདུག། ཏེ་དྲོ་པ་ཕྱི་རུ་མེད་པར་ཏེ་ཨ་ནཱ་ལས་ནུབ་མོ་འགྱོ་ནི་མེད། ཏེ་དྲོ་པ་དྲོ་པ་ཏེ་དྲོ་ཆར་གྱིས་སེལ་ཏེ་གིས་སྦེ་འགྱོ་བའི་སྒང་ལས་ཏེ་དཀའ་ངལ་གནམ་མེད་ས་མེད་འདུག། ཏེ་ད་ལྟོ་ཚུན་ཚོད་གནས་སྟངས་འདི་ཨ་ཙི་ཅིག་སྐྱོ་དྲགས་སྦེ་ར་ཡོད། ཏེ་ད་རེས་ནངས་པ་འབདཝ་ད་ཏེ་ད་ཡར་ལམ་ལྟག་ལས་ཝལ་ཅིག་ཏེ་ད་རྐྱབ་ས་མཐོངམ་མས། ཏེ་རྐྱབ་ཞིནམ་ད་ལས་མ་པ་གནས་སྟངས་འདི་བལྟ་འབད་བ་ཅིན་བརྒྱ་ཆ་100འདི་ཏེ་དཀའ་ངལ་སེལ་ཚུགས་པར་ལཱ་ཁག་འོང་ཟེར་མནོཝ་མས། ཨ་ནི་ལགས་ཝལ་ཐོག་ཁ་ཐོག་ཁ་བཀལཝ་ད་ཨིན་འདི་ལགས་ད་ཕའུན་ཌེ་ཤཱན་འདི་སྒྲིང་སྒྲིང་སྦེ་སྡོདཔ་མས་ལགས། དེ་འབདཝ་ད་ཡར་ལྟག་གི་འདི་ལགས་འདམ་པ་འོང་སྦེ་འདམ་པ་འདི་ཚུ་གིས་ད་ཕྱི་སྦེ་མར་ལོག་བཀོ་མི་འབདཝ་ད་ལགས། ཨ་ནི་སྦེ་འདི་ནི་ཉེན་ཁ་འདུག། དེ་དང་གཅིག་ཁར་ལུ་ལམ་སེལ་ལས་ཁུངས་ཀྱི་འགོ་དཔོན་ཚུ་གིས་སླབ་མི་ནང་ལུ་ད་རེས་རྩིགཔ་རྐྱབ་ནི་འདི་ཡང་ན་ཧིང་ས་རུད་དང་འབྲེལ་བའི་གི་ཉེན་ཁའི་སྐོར་ལས་ཁ་གསལ་གྱི་ལྟ་ཞིབ་ཅིག་འབད་མི་དང་འཁྲིལ་ཏེ་སྦེ་ཨིན་ཟེར་བཤད་ཅི། ད་རུང་འགོ་དཔོན་ཚུ་གིས་བཤད་མི་ནང་ལུ་རྩིགཔ་རྐྱབ་མི་འདི་གིས་ས་རུད་ཚུ་བཀག་ཚུགས་ནི་ཨིནམ་ལས་བརྟེན་ཏེ་སྦེ་གནམ་བྱཱར་གྱི་དུས་ཚོད་ལུ་སྣུམ་འཁོར་ཚུ་རྒྱུ་འགྲུལ་འཐབ་ནི་ནང་ལུ་ཐོ་མི་ཕོག་ཟེར་ཨིན་པས། ཏེ་དངུལ་ཀྲམ་ས་ཡ་3གནས་པའི་གི་རྩིགཔ་རྐྱབ་ནི་གི་ལཱ་འདི་དུས་ཅི་སྤྱི་ཟླ་10པའི་ནང་ལས་འགོ་བཙུགས་མི་དང་བསྟུན་ཏེ་གིས་སྦེ་སང་ཕོད་སྤྱི་ཟླ་2པའི་ནང་ལས་མཇུག་བསྡུ་ཚུགས་པའི་གི་རེ་བ་བསྐྱེདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་འཆི་མེད་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། མོང་སྒར་ཀ་ལ་པང་གཡུས་ཚན་ནང་ལོ་ལས་བཅད་དེ་ཆུ་མེད་པར་ལུས་རུང་ཏེ་མི་སེར་ཚུ་གིས་སོ་ནམ་གྱི་ལཱ་འབད་ནི་འདི་བཀོ་མ་བཞག་པར་འདུག། ཏེ་ཨིན་རུང་ཞིང་ཆུ་བཏོན་ནི་གི་ལས་འགུལ་འདི་མཇུག་བསྡུ་བའི་ཤུལ་དུས་ཅི་ལས་སོ་ནམ་གྱི་ལཱ་འབད་མི་མང་ཤོས་ཅིག་གིས་ར་ཚོང་འབྲེལ་གྱི་དོན་ལས་སོ་ནམ་གྱི་ལཱ་འབད་ནི་འགོ་བཙུགས་ནུག། ཀ་ལ་པང་གཡུས་ཚན་གྱི་ནང་ལས་སྐྱེས་ལོ་67ལང་མི་པདྨ་དབང་འདུས་ཀྱིས་ཁོ་ར་ལོ་ན་རྒས་དོ་ཡོད་རུང་ཁོ་གིས་ཚོང་འབྲེལ་གྱི་དོན་ལུ་སོ་ནམ་གྱི་ལཱ་ཚུ་འབད་ནི་ལུ་བརྩོན་ཤུགས་བསྐྱེད་དེ་ར་འདུག། ད་རེས་ཁོ་གིས་ཁོ་ར་གི་ས་གཞི་ཨེ་ཀར་5འདི་ནང་ལུ་ཚོད་བསྲེ་དང་ཤིང་འབྲས་ཀྱི་ལཱ་ཚུ་འབད་དོ་ཡོདཔ་ད་དེ་ཡང་རྒྱལ་ཡོངས་བདེ་སྲུང་ཞབས་ཏོག་ཆུའི་ལས་འགུལ་གྱིས་ཞིང་ཆུ་བཏོན་ཏེ་ཡོད་མི་འདི་གིས་ཨིན་པས། པདྨ་གིས་ད་ལྟོ་ཚུན་ཚོད་ཀོ་པི་དང་མེ་ཏོག་ཀོ་པི་དེ་ལས་མེ་ཏོག་ཧོན་ཚོད་ཀྱི་ལཱ་ཚུ་འབད་དེ་ཡོད་རུང་དུས་ཅི་ལས་གཞན་མི་ཚོད་བསྲེ་དང་ཤིང་འབྲས་ཀྱི་ལཱ་གཙོ་བོ་འབད་ནུག། གོང་མ་ཨ་ནཱ་ལས་ནི་རི་གི་གནམ་མེད་ས་མེད་དཀའ་ངལ་ཆོག་ག་ལགས། ནི་ཡང་ཐེངས་བཟུང་ཐེངས། ཧེ་མ་ང་བཅས་ལུ་ཞིང་ཆུ་མེད་པར་དཀའ་ངལ་སྦོམ་སྦེ་ར་བྱུང་ཡི། ཨིན་རུང་མི་དབང་མཆོག་གི་བཀའ་དྲིན་ལས་ཞིང་ཆུ་བཏོན་གནང་སྟེ་ཡོདཔ་ལས་ཆུའི་སྟབས་མ་བདེཝ་ག་ནི་ཡང་མེད། ཏེ་ཨ་རྟག་ཞིང་ཆུ་མེདཔ་ལས་ཀེ་བ་དང་སེམས་ཅུམ་གྱི་ལཱ་འབད་ནི་མེད་རུང་ད་རེས་ཞིང་ཆུ་མ་ལང་ལངམ་སྦེ་བཏོན་ཏེ་ཡོདཔ་ལས་མོ་བཏབ་བཟུམ་ཅིག་སྦེ་ལཱ་འགོ་བཙུགས་ཏེ་ཡོད། ཤར་ཕྱོགས་པ་ཨ་ནཱ་ལས་ནི་ཨོ་རའི་དག་ཅ་ལགས། ནི་ཨོ་རའི་དང་ནི་འཇོག་སྟངས་ག་ནི་ཤུགས་ཤོན་ཅ་ཨ་ནི་ཞུ་ལི་ལགས། Incoming. What are those? ཏེ་གཡུས་ཚན་དེ་ནང་ལས་ཚོད་བསྲེ་ལ་ལུ་ཅིག་ད་རེས་ཀྱི་བདུན་ཕྲག་ནང་ལུ་བསྡུ་ནི་སྦེ་འདུག། དེ་གིས་སྦེ་གཡུས་ཚན་དེ་ནང་གི་མི་སེར་སོ་ནམ་གྱི་ལཱ་འབད་མི་དེ་ཚུ་གིས་ཁོང་རའི་ས་གཞི་གི་སྦོམ་ཆུང་དང་འཁྲིལ་ཏེ་སྦེ་ལོ་རེ་ནང་ལུ་འོང་འབབ་དངུལ་ཀྲམ་སྟོང་ཕྲག་50ལས་འབུམ་གཅིག་དེ་ཅིག་གི་རྩིས་བཟོ་དོ་ཡོདཔ་ཨིན་པས། ཏེ་མི་དེ་ཚུ་གིས་ཁོང་རའི་ཐོན་སྐྱེད་ཚུ་ཡང་མོང་སྒར་རྒྱལ་པོའི་ཞིང་དང་ཉེ་འདབས་ཀྱི་རྫོང་ཁག་དེ་ཚུ་ནང་ལས་ཕར་ལུ་བཙོང་པར་འབག་དོ་ཡོདཔ་ཨིན་པས། ད་མ་པ་ནི་ཨོ་མ་ཤུགས་ར་ནི་ཨོ་ཐ་བ་ཀ་ཏེ་ཉེར་ཟན་ཅ་གི་ལ་ལ། ང་བཅས་ཚོད་བསྲེ་དང་ཤིང་འབྲས་ཚུ་བཙོང་སྟེ་དེ་ནང་ལས་ཐོབ་མི་འོང་འབབ་དེ་གིས་ཨ་ལུ་ཚུ་གི་འགྲོ་སོང་བཏང་དོ། ཏེ་ང་ལུ་ཨ་ལུ་དྲུག་ཡོདཔ་ད་ཁོང་ག་ར་ད་ལྟོ་དཔེ་ཆ་ལྷབ་པའི་སྒང་ར་ཨིན། ཏེ་ང་བཅས་སོ་ནམ་གྱི་ལཱ་འབད་མི་དེ་གིས་ལོ་རེ་ནང་འོང་འབབ་དངུལ་ཀྲམ་འབུམ་གཅིག་དང་གཉིས་ཀྱི་བར་ན་བཟོ་ཚུགས་དོ་ཡོདཔ་ལས་ཨ་ལུའི་ཟད་འགྲོ་བཏང་ནིའི་དོན་ལུ་ཏི་རུ་གཞན་ཁ་ལས་འཚོལ་དགོཔ་མེད། ཨ་ལུ་ཁྱོད་ལུ་མ་ལ་ནི་ཨོ་མ་ཨའི་ཏེན་པུ་ར་ཨའི་ཏེན་ག་ནི་རང་རང་གོ་རང་འགྲོ་ཨ་ནི་ཨོ་མ་ཨའི་ཏེན་ག་ནི་ར་ལང་ནི་ཟན་ཆ་གི་ལ། གོ་མ་ནི་ལ་རི་མ་བ་ལས་ཨ་ནི་སྦེ་གནམ་མེད་ས་མེད། ཧེ་མ་འབད་བ་ཅིན་ཞིང་ཆུ་ལངམ་འབད་མི་ནི་དེ་གིས་མི་མང་ཤོས་ཅིག་གིས་ར་ཚོང་འབྲེལ་གྱི་དོན་ལས་སོ་ནམ་གྱི་ལཱ་འབད་ནི་ལུ་དང་འདོད་བསྐྱེད་མི་མིན་འདུག། ཨིན་རུང་ད་རེས་ཞིང་ཆུ་ལངམ་སྦེ་བཏོན་ཏེ་ཡོདཔ་ལས་མི་དབང་མཆོག་ལུ་བཀའ་དྲིན་དགའ་ཚོར་སྦོམ་ར་ཡོད། ད་ལས་ཕར་སོ་ནམ་གྱི་ལཱ་རྒྱ་ཆེཝ་སྦེ་འབད་ནི་གི་རེ་བ་ཡོད། ཨོ་རེ་ནི་ལམ་དང་ཀོག་པ་ནུ་བ་ཕིན་ཆ་ལ། ཀོ་པེ་ཏ་ལས་ཨ་ལི་ཀྲོ་ཆུ་ལི་བོ་རི་མ་ལང་པེ་ཏེ། ཧེ་མ་ཞིང་ཆུ་ལངམ་སྦེ་མེདཔ་ལས་ཚོང་འབྲེལ་གྱི་དོན་ལས་སོ་ནམ་གྱི་ལཱ་རྒྱ་ཆེཝ་སྦེ་འབད་མ་ཚུགས། ད་རེས་མི་དབང་མངའ་བདག་རིན་པོ་ཆེ་གིས་ཞིང་ཆུའི་དཀའ་ངལ་སེལ་གནང་མི་ལུ་དགའ་ཚོར་སྦོམ་སྦེ་ར་ཕུལ་དོ། སྟེ་ན་ལ། ནི་ལི་ཉོག་པ་རེ་ཏེ་མང་པོ་ར་ཕུལ་ཡང་མེན་ན་ལ་ནི། ཀ་ལ་པང་གཡུས་ཚན་དེ་ནང་ལུ་ཁྱིམ་གུང་པ་21ཡོདཔ་ད་གཡུས་ཁའི་མི་ཚུ་དང་འཁྲིལཝ་ད་ལུ་ན་ཧིང་ཚུན་ཚོད་གཡུས་ཚན་དེ་ནང་ལས་ལོ་རེ་ནང་ལུ་ཚོད་བསྲེ་ཀེ་ཇི་སྟོང་ཕྲག་20དེ་ཅིག་ལས་བརྒལ་ཏེ་སྦེ་བཏོན་མ་ཚུགས་རུང་ད་ལས་ཕར་ལོ་རེ་ནང་ལུ་ཀེ་ཇི་སྟོང་ཕྲག་30ལྷགཔ་རེ་གི་རྩིས་བཏོན་ཚུགས་པའི་གི་རེ་བ་ཡོད་ཟེར་ཨིན་པས། མོང་སྒར་ལས་བསོད་ནམས་ཚེ་རིང་གི་སྙན་ཞུ་དེ་འཆི་མེད་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ག་ཚུ་ནང་ལུ་མང་སུ་ཅིག་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་ རང་ཟླ་10པའི་28གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། གཉེན་རྐྱབ་ནི་དང་རྟེན་འབྲེལ་བརྩི་ནི། རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་དང་ཕྱི་རུ་ཆུ་ཚོད་3དང་སྐར་མ་13ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་29གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་དང་ངན་པ་དབྱིབས་ལ་སྟོང་ཕོགཔ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་གོ་མིང་ཞབས་སར་བཅར་ནི་ལཱ་འབད་བསྟུན་གྲོས་འབད་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་གཤིན་པོའི་གི་ལས་སྣ་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ཏེ་ཨིན་རུང་ཉིནམ་ཆུ་ཚོད་1དང་སྐར་མ་37ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ལས་ཏེ་ཉིནམ་གསུམ་གྱི་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་ཏེ་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་གི་ཤུལ་ལུ་ད་ད་རིས་ཀྱི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་རྒྱལ་ཁབ་ནང་ལུ་ཏེ་མི་སྡེ་བརྡ་བརྒྱུད་ཚུ་ནང་ལས་ཕར་དེ་ལས་གནས་ཚུལ་རྫུན་མ་དང་དེ་ལས་གཡོ་སྒྱུ་མགུ་སྐོར་གྱི་ཐོག་ལས་ཏེ་ཏི་རུ་ལེན་འབག་དོ་ཡོད་པའི་གི་གནད་དོན་འདི་ཚུ་ཁྲིག་ཁྲི་སྦེ་ར་ཐོན་སྦེ་འབདཝ་ད་ལུ་ད་མི་འདི་ཚུ་ཨ་ནི་བཟུམ་གྱི་ཏེ་སྟབས་མ་བདེཝ་འདི་ཚུ་ནང་ལུ་མི་ཚུད་ནི་གི་དོན་ལུ་ཐབས་ལམ་འདི་ཚུ་ག་དེ་སྦེ་ར་སྟོན་དོ་ཡོདཔ་ཨིན་ནའི་སྐོར་ལས་གྲོས་བསྡུར་གྱི་ལས་རིམ་ཅིག་ཡོད་མི་འདི་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ལོ་2023སྤྱི་ཟླ་དང་པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་232277་དང་322600གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོད་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོད་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919905841531དང་སྨན་གཡོགམ་དང་གཅིག་ཁར་9192794070དེ་ལས་སྨན་བྱིན་མི་དང་གཅིག་ཁར་919279011787གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རི་མོ་བཟོ་བཀོདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་མཐོ་རིམ་ཤེས་ཚད་ཡོད་མི་ཡང་ན་གཙུག་ལག་འོག་མའི་གི་ཤེས་ཚད་ལག་ཁྱེར་ཡོད་མི་དེ་བཟུམ་སྦེ་འབྲེལ་ཡོད་ལཱ་གི་ནང་ལུ་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་23ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་ཡངས་པ་ཅན་དེ་ལས་མཚོ་པདྨ་རྩིས་ཏེ་གནས་རྩ་ཅན་ཁག་14དེ་ཅིག་ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་17637657གི་ཐོག་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་ཀྱི་གནས་ཚུལ་ཁག་ཡར་དྲག་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་གི་སྤྱི་ཚེས་30དྲོ་པ་ཆུ་ཚོད་10:30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ procurement.bbs.bt@gmail.com ནང་ལུ་གཟིགས་གནང་ཟེར་མས། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཁབ་ནང་འཁོད་ཐག་གཅོད་རྒྱང་མཐོང་ལས་ཨང་གནས་ཅན་གྱི་རིམ་ལུགས་Full Digital System ལུ་བསྒྱུར་བཅོས་འབད་ནི་གི་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། དེ་ཡང་རྒྱང་མཐོང་གི་ཞབས་ཏོག་ཚུ་HD channels ཐོབ་ཚུགསཔ་བཟོ་ནི་དང་ཞབས་ཏོག་ཡར་དྲག་གཏང་ནི་དེ་ལས་ཐག་གཅོད་རྒྱང་མཐོང་ཚོང་ལཱ་ཚུ་དྭངས་གསལ་བཟོ་ཐབས་ལུ་དམིགས་ཏེ་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་31ལུ་རྒྱལ་ཁབ་ནང་ལུ་ཐག་གཅོད་རྒྱང་མཐོང་མཐུད་འབྲེལ་ཚུ་ག་ར་Full Digital System ལུ་ བསྒྱུར་བཅོས་འབད་ནི་གི་དམིགས་ཡུལ་བསྐྱེད་དེ་ཡོད་ཟེར་ཨིན་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་རང་སོའི་ས་གནས་ཁག་གི་ཐག་གཅོད་ཚོང་ལས་ཚུ་དང་འབྲུག་གཞུང་ལུ་མཉམ་འབྲེལ་གང་དྲག་མཛད་དེ་ཌི་ཇི་ཊལ་སེཊ་ཊོབ་བོགསི་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཚོང་མགྲོན་པ་ཚུ་གིས་རང་སོའི་ས་གནས་ཁག་གི་ཐག་གཅོད་ཚོང་ལས་ཚུ་དང་འབྲེལ་བ་འཐབ་གནང་ཟེར་ཨིན་མས། ང་བཅས་ར་འབྲུག་མི་བསོད་ནམས་སྤྱི་མཐུན་ལས་གྲུབ་པའི་ཡིད་བཞིན་གྱི་ནོར་བུ་མགུ་ཏོ་གི་ཕམ་དཔག་བསམ་རི་བོའི་སྡོང་པོ་མི་དབང་མངའ་བདག་རིན་པོ་ཆེའི་ཞབས་ལས་འཕྲལ་ཁམས་ཅིག་ཁར་སྤྱི་ཚོགས་ནང་ལུ་བཀའ་སློབ་གསེར་གྱི་ཐིགས་པ་གནང་མི་ནང་ང་བཅས་རའི་རྒྱལ་ཁབ་འདི་སྤྱི་དང་མ་འདྲ་མི་འདི་ཡང་གུ་རུ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་རྣམ་གཉིས་ཀྱིས་བྱིན་གྱིས་བརླབས་པའི་གནས་རྩ་ཅན་ཅིག་ཨིནམ་ལས་འབྲུག་པའི་མི་སེར་ཚུ་གཞན་དང་མ་འདྲཝ་སྦེ་སྡོད་དགོ་པ་ཅིན་འབད་བརྩོན་ཚུ་ཡང་ཁྱད་དུ་འཕགསཔ་སྦེ་དགོ་ཟེར་གསུངས་གནང་ཡི། དེ་མ་ཚད་འབྲུག་རྒྱལ་ཁབ་འདི་རོགས་རྒྱལ་ཁབ་སྦོམ་གཉིས་ཀྱི་བར་ན་ཆགས་ཏེ་ཡོདཔ་ད་གནས་སྟངས་འགྱུར་འགྱོ་བའི་དུས་ཚོད་འདི་ཁར་འབྲུག་རྒྱལ་ཁབ་འདི་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་གནས་དགོ་པ་ཅིན་འབྲུག་མི་ཚུ་གིས་རང་གི་རྒྱལ་ཁབ་འདི་གཞན་དང་མ་འདྲཝ་སྦེ་བཟོ་ནི་ནང་ལུ་བརྩོན་ཤུགས་ཚུ་བསྐྱེད་དགོཔ་སྦེ་གསུངས་གནང་ཡི། མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་དང་བསྟུན་དུས་ཅི་རྒྱལ་ཡོངས་དུས་ཆེན་གྱི་དོན་ལུ་སྒྱུ་རྩལ་འགྲན་བསྡུར་འགོ་འདྲེན་འཐབ་དོ་ཡོདཔ་ད་སྤྲོ་བ་ཡོད་མི་ཚུ་གིས་སྤྱི་དང་མ་འདྲ་བའི་རྒྱལ་ཁབ་ཟེར་མི་འདི་ག་བཟུམ་ཅིག་ཨིན་ན་རང་སོའི་བསམ་བློ་ཚུ་སྒྱུ་རྩལ་གྱི་ཐོག་ལུ་བཀོད་ནི་གི་གོ་སྐབས་ཡོད་ཟེར་ཨིན་མས། སྒྱུ་རྩལ་འགྲན་བསྡུར་ནང་ལུ་དྲག་ཤོས་ཐོབ་མི་10གྱི་སྒྱུ་རྩལ་ཚུ་DHI ཨི་ནོ་ཊེཀ་གི་རྒྱབ་སྐྱོར་གྱི་ཐོག་ལས་ནོན་ཕན་ཇི་བཱལ་ཊོ་ཀན་ལུ་འགྱུར་ནི་ཨིནམ་མ་ཚད་སྒྱུ་རྩལ་མཁནམ་ཚུ་ལུ་ཤུལ་ལས་ཡང་རྒྱབ་སྐྱོར་ཐོབ་ནི་ནང་ལྷན་ཐབས་འབྱུང་འོང་ཟེར་ཨིན་མས། དེ་འབདཝ་ལས་བཅའ་མར་གཏོགས་མི་ཚུ་གིས་རང་སོའི་སྒྱུ་རྩལ་ཚུ་གློག་འཕྲིན་ཁ་བྱང་art@nd.bt ནང་ལུ་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་བཏང་དགོ་ཟེར་ཨིན་མས། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ནངས་པ་ང་བཅས་ར་ཏེ་མི་སྡེ་བརྡ་བརྒྱུད་ནང་ལས་ཕར་ད་ཝཊས་ཨེཔ་ནང་ལས་ཕར་ཏེ་ང་བཅས་ར་མ་བདེན་པའི་གི་གཏམ་འདི་ཚུ་ཏེ་བདེན་པ་བཟོ་སྟེ་གི་སྦེ་ཏེ་ནཱ་ལུ་ཏེ་ང་བཅས་ར་ཏེ་ཁ་རྗེ་རྒྱན་ཤོག་འདི་ཚུ་ཏོག་ཏོ་མེད་པའི་གི་ཏེ་ནཱ་ལུ་གསལ་བསྒྲགས་འདི་ཚུ་ཐོབ་སྟེ་གི་སྦེ་ཡོད་ཟེར་སླབ་འབདཝ་ད་ལུ་ཏེ་ད་རིས་ནངས་པ་ང་བཅས་ར་ཏེ་འབྲུག་པའི་གི་མི་སེར་ཆ་ཁྱབ་འདི་ནཱ་ལུ་ཏེ་ཏི་རུ་འདི་ཚུ་ཡང་ཏེ་བྱང་ཆུབ་ཤོར་ཏེ་གི་སྦེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་དུས་ཚོད་ཨ་ནེམ་ཅིག་ཁར་ལུ་ཏེ་དེ་བཟུམ་སྦེ་གི་ཏེ་ང་བཅས་ར་ཏེ་གནས་སྟངས་ནང་ལུ་ཏེ་ང་བཅས་ར་མི་འདི་ཚུ་གི་ཁ་ཐུག་ལས་ག་གིས་ར་འབད་དེ་འབད་ཟེར་རུང་ཏེ་ང་བཅས་ར་ཏེ་དྲན་པ་ཐེབས་ཅིག་བསྐྱེད་དེ་གི་སྦེ་ཏེ་དེ་བཟུམ་སྦེ་གི་ཏེ་ང་བཅས་ར་ཁ་རྗེ་རྒྱན་ཤོག་འདི་ཚུ་ཏོག་ཏོ་མེད་པའི་གི་གསལ་བསྒྲགས་ཐོབ་ཅི་ཟེར་སླབ་ད་ལུ་དྲན་པ་ཅིག་ཐེབས་ཅིག་བཙུགས་ཏེ་གི་སྦེ་ཏེ་དེ་ཚུ་དེ་སྦེ་མ་པ་ལས་ཏེ་མི་འོང་མཁྱེན་ཞིནམ་ལས་ཚུར་ཏེ་ང་བཅས་ར་ཚུ་གི་ཁ་ཐུག་ལས་ཏེ་བརྒྱུད་འཕྲིན་མོ་བཱའིལ་འདི་ཚུ་ལག་ལེན་འཐབ་པའི་གི་སྐབས་ལུ་དེ་ཚུ་ཧ་གོ་དགོཔ་འདི་ག་ནི་བ་གལ་ཆེ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་དེ་བཟུམ་སྦེ་གི་ཏེ་ང་བཅས་ར་མགུ་སྐོར་དང་གཡོ་འཕྲུལ་གྱི་ནང་ལུ་མ་ཚུད་ནི་འདི་གི་དོན་ལས་ཏེ་ང་བཅས་ར་ད་རིས་ཏེ་སྤྱིར་བཏང་མི་སེར་འདི་ཚུ་ལུ་ཏེ་ང་བཅས་ར་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ཏེ་ནཱ་ལས་མར་ཕུལ་འོང་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ཏེ་ད་རིས་ནཱ་ཏེ་ང་བཅས་ར་བརྡ་དོན་དང་བརྒྱུད་འཕྲིན་ལྷན་ཁག་གི་ནང་ལས་ཏེ་བརྡ་དོན་འཕྲུལ་རིག་འགོ་དཔོན་ལས་རོགསཔ་ཏེ་བསོད་ནམས་རྡོ་རྗེ་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཚུ་ར་ཨ་ནི་ཞུ་དགོ་པས། ཏེ་ད་རིས་ནངས་པ་གི་གནས་སྟངས་ཅིག་ད་ང་བཅས་ར་མི་སྡེ་བརྡ་བརྒྱུད་ནང་ལས་ཕར་ད་ཝཊས་ཨེཔ་ནང་ལས་ཕར་ཏེ་འདི་ནང་ལུ་མ་བདེན་པའི་གི་གཏམ་འདི་ཚུ་བདེན་པ་བཟོ་སྟེ་གི་སྦེ་འདི་ནང་ལུ་ཏེ་ཁ་རྗེ་རྒྱན་ཤོག་འདི་ཚུ་ཐོབ་ཅི་ཟེར་གསལ་བསྒྲགས་འདི་ཚུ་ཐོབ་ཅི་ཟེར་ཏེ་ཨ་ནི་བཟུམ་སྦེ་གི་ལེ་ཤ་ཅིག་བྱུང་འབདཝ་ད་ལུ་ད་ད་ལྟོ་གི་གནས་སྟངས་ཅིག་ག་དེ་སྦེ་ཡོདཔ་ཨིན་ན་དང་པ་ར་ཨ་ནི་ཅིག་གསུང་གནང་ལགས། དང་པ་ར་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ཏེ་ནཱ་ལས་སྦེ་གི་གསུང་དོ་བཟུམ་སྦེ་ད་ང་བཅས་ཀྱི་འཛམ་གླིང་གཅིག་གྱུར་ལས་བརྟེན་ཏེ་གི་འབྲུག་པའི་མི་སེར་ཚུ་ཡང་མང་ཤོས་ར་ང་བཅས་ཡོངས་འབྲེལ་གྱི་ས་ཁོངས་འདི་ནང་འཛུལ། ད་བརྒྱུད་འཕྲིན་གྱི་རིམ་ལུགས་འདི་ཚུ་ཡང་ལག་ལེན་འཐབ་མི་མང་སུ་མང་སུ་ཐོན་འབདཝ་ད་ལུ་གཡོ་འཕྲུལ་གྱི་ང་བཅས་གཡོ་འཕྲུལ་གྱི་འདི་ཚུ་ཡང་མང་སུ་མང་སུ་ཐོན་ཏེ་གི་ཡོད་ཟེར་ཞུ་གེ་ལགས། ལགས། ཏེ་ད་ད་རིས་ནངས་པ་ལུ་མ་གཞི་གི་རིམ་ལུགས་ཝཊས་ཨེཔ་རྐྱངམ་ཅིག་མེན་པར་ལགས། ལགས། ཕེསི་བུཀ་གི་ཁ་ཕེསི་བུཀ་དེ་ལས་ཨིན་སི་ཊ་གརམ་རིམ་ལུགས་ཝི་ཅེཊ་ཚུ་ནང་ལས་ཕར་གཡོ་སྒྱུ་གི་འདི་ཚུ་ཐོན་ཐོན་ས་ར་ཡོད་ཟེར་ཞུ་གེ། ལགས། ཏེ་ད་ད་རིས་ནངས་པ་ལུ་ཁྱབ་ཆེ་ཤོས་ཅིག་མང་ཤོས་ར་ག་ཅི་ནང་བྱུང་དེས་ཟེར་བ་ཅིན་ནཱ་གིས་གསུང་དོ་བཟུམ་སྦེ་ཝཊས་ཨེཔ་ནང་ར་བྱུང་དེས་ལགས། ལགས། ཏེ་ཝཊས་ཨེཔ་འདི་ཡང་ག་ཅི་ད་ད་ཚུན་ཚོད་ང་བཅས་ལུ་སྙན་ཞུ་ལྷོད་མི་གི་ད་ཐོ་འབད་རུང་དཔེ་སྦེ་ཞུ་བ་ཅིན་ལགས། ད་ཚུན་ཚོད་ག་ཅི་ར་བྱུང་སྟེ་ཡོད་ཟེར་བ་ཅིན་གཅིག་འདི་ནཱ་གིས་གསུང་དོ་བཟུམ་སྦེ་ར་ཁ་རྗེ་རྒྱན་ཤོག་གི་སྨོ་ལགས། ལགས། བཅའ་མར་གཏོགས་གཏོགསཔ་ར་མེན་པར་ནཱ་ཁ་རྗེ་རྒྱན་ཤོག་གི་གསོལ་རས་ཐོབ་ཅི་ནུག་ཟེར་ལགས། ལགས། ཏེ་དེ་ལས་གཅིག་འདི་ཆོག་ཐམ་བི་ཟ་གི་སྨོ་ལགས། ལགས། ནཱ་བི་ཟ་ནང་བཅའ་མར་གཏོགས་ནི་གོ་སྐབས་ཡོད། ནཱ་གི་གསང་བའི་ཁ་གསལ་ཚུ་བཏང་གནང་ཟེར། དེ་ལས་དེ་དང་འཁྲིལ་ཏེ་སྦེ་དེ་ནང་ལུ་བཅའ་མར་གཏོགས་ནི་དོན་ལུ་མ་དངུལ་ཅིག་བཏང་དགོ་པས་ཟེར་ལགས། ལགས། དེ་ལས་ཆོག་ཐམ་གྱི་གཅིག་སྨོ་ལགས། དེ་ལས་གཅིག་འདི་ཁོང་གི་ལཱ་གཡོག་གི་གོ་སྐབས་སྨོ་ལགས། ལགས། ང་བཅས་གཅིག་འདི་ང་བཅས་ནད་ཡམས་འདི་ལས་བརྟེན་ཏེ་གིས་སྦེ་ཁོང་གིས་སྦྱང་ངན་འབད་མི་ཚུ་གིས་གོ་སྐབས་ལེགས་ཤོམ་ཅིག་ཐོབ་ནུག་ཟེར་ཞུ་གེ་ལགས། ལགས། ཁོང་གིས་ནད་ཡམས་འདི་ལས་བརྟེན་ཏེ་མི་མང་ཧེང་སེལ་བའི་ཅིག་གཡོག་གི་གོ་སྐབས་ཚུ་སྦྱངམ་ལས་བརྟེན་ཏེ་ཁོང་སྦྱང་ངན་འབད་མི་ཚུ་སྨོ་ལགས། སི་ཀེ་མར་ཟེར་སླབ་མས། ཁོང་ཚུ་གིས་ཐབས་ཤེས་ག་དེ་སྦེ་འདུག་ཟེར་བ་ཅིན་ལགས། གཡོག་གི་གོ་སྐབས་ཡོད་དེ། ལགས། ཨ་ནཱ་ཅ་ལ་ ཨ་ནི་སྦེ་ཚོང་འབྲེལ་འཐབ་ནི་གི་ཅ་ལ་ཨ་ནི་སྦེ་ཡོད། ནཱ་གིས་ཨ་ནི་བཙོང་ཚུགས་པ་ཅིན་ནཱ་ལུ་གཡོག་གི་གོ་སྐབས་བྱིན་གེ་ཟེར་ཨ་ནི་སྦེ། ཏེ་ཏི་རུ་འདི་རང་གིས་སྤྲོད་བཅུག་སྨོ་ལགས། ཅ་ལ་འདི་ཉོ། དེ་ལས་གཞན་ལུ་བཙོང་དགོ་པས། ཏེ་ཏི་རུ་འདི་སྤྲོད་ཚར་བའི་མཐའ་མ་ལུ་ཅ་ལ་ཚུར་ལྷོད་ནི་མེད། ཨ་ནི་བཟུམ་མའི་གི་གནས་སྟངས་འདི་ཚུ་བྱུང་སྟེ་འདུག་ཟེར་ཞུ་གེ་ལགས། ད་ཨ་ནི་བཟུམ་མའི་གི་གནས་སྟངས་འདི་ད་རེས་ཏེ་ང་བཅས་ར་ཏེ་ཝཊསི་ཨེཔ་རྐྱངམ་ཅིག་མེན་པར་ད་ལྟོ་ནཱ་གིས་གསུངས་དོ་བཟུམ་སྦེ་མི་སྡེ་བརྡ་བརྒྱུད་ནང་ལས་ཕར་ང་བཅས་ར་ཕེསི་བུཀ་གདོང་དེབ་ཨིནས་ཊ་གརམ་དེ་ལས་ཝི་ཅེཊ་ནང་ལས་ཕར་ལེ་ཤ་ས་གོ་ལེ་ཤ་འདུག་ལགས། ད་ཨ་ནི་འབདཝ་ད་ལུ་ད་རེས་ཀྱི་གནས་སྟངས་བཟུམ་ཅིག་འབད་བ་ཅིན་ད་འབྲུག་པའི་གི་ང་བཅས་ར་མི་སེར་ཆ་ཁྱབ་ཡང་དེ་ནང་ལུ་ཏེ་ལ་ལུ་ཏི་རུ་འདི་ཚུ་ཡང་ཏེ་ཕར་དེ་བཟུམ་ད་ལྟོ་ད་དེ་བཟུམ་མའི་གི་ནང་ལུ་ཚུད་དེ་གིས་སྦེ་གཡོ་འཕྲུལ་དང་ཏེ་མགུ་སྐོར་ནང་ལུ་ཚུད་དེ་གིས་སྦེ་ཏི་རུ་བྱང་དུ་ཤོར་བའི་གི་ལོ་རྒྱུས་འདི་ཚུ་ཡང་འདུག། ད་ཨ་ནི་འབདཝ་ད་ལུ་ད་རེས་ལྷན་ཁག་ནང་ལུ་བཞུགས་མི་ཅིག་ནཱ་བུ་འབདཝ་ད་ལུ་ནཱ་བུ་འདི་ཚུ་གི་ཁ་ཐུག་ལས་ཏེ་བརྡ་དོན་དང་འབྲེལ་བའི་གི་འདི་ཚུ་ལྟ་རྟོག་འབད་འབདཝ་ད་ལུ་ཏེ་འདི་ཚུ་གི་གནས་སྟངས་ཅིག་ག་དེ་སྦེ་འདུག་ལགས་ད་ལྟོ། ང་བཅས་ད་ང་བཅས་བརྡ་དོན་དང་བརྒྱུད་འཕྲིན་ལྷན་ཁག་གི་འོག་ལས་ང་བཅས་འབྲུག་གློག་རིག་ཉེན་སྲུང་སྡེ་ཚན་ཟེར་བ་ལགས། ལགས། བི་ཊི་སརཊ་ཟེར་སླབ་ཨིན། བྷུ་ཊཱན་སརཊ་ཟེར་སླབ་ཨིན་ལགས། ང་བཅས་འདི་གཙོ་བོ་ར་ང་བཅས་ཡོངས་འབྲེལ་ཉེན་སྲུང་གི་ལྟེ་བ་བཟུམ་ཅིག་སྨོ་ལགས། ཡོངས་འབྲེལ་ཉེན་སྲུང་གི་འབྲེལ་བ་གནས་སྟངས་འདི་ཚུ་དང་གཅིག་ཁར་འབྲེལ་བ་འཐབ་སྦེ་ད་པ་ལགས། ལགས། ཏེ་དེ་དང་འཁྲིལ་བའི་ང་བཅས་གོ་བ་བརྡ་སྤྲོད་འདི་ལས་རིམ་ཡང་འབད་འབདཝ་ད་ལུ་ང་བཅས་ལུ་སྙན་ཞུ་ལྷོདཔ་སྦེ་ད་པ་ལགས། ལགས། ཏེ་དུས་ཚོད་ཅིག་ཁར་ལུ་ནཱ་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་གནས་ཚུལ་གྱི་སྐབས་ལས་གོ་བ་བརྡ་སྤྲོད་ཚུ་ཕུལ་ལགས། ལགས། དེ་ལས་རིམ་ལུགས་ཕེསི་བུཀ་གི་ཁ་ཐུག་ལས་ང་བཅས་འབྲེལ་བ་ཡོད་པའི་གི་ལས་སྡེ་འབྲུག་བརྒྱུད་འཕྲིན་དང་དེ་ལས་ཁྲིམས་སྲུང་འགག་སྡེ་ཚུ་གིས་གོ་བ་བརྡ་སྤྲོད་སྤེལ་བཞིན་དུ་ར་འདུག་ལགས། ལགས། སྤེལ་ཚར་བའི་མཐའ་མ་ལས་འཕྲལ་ཁམས་ཅིག་ཁར་ལུ་དོ་རུང་ང་བཅས་ལུ་སྙན་ཞུ་ལྷོད་ཅི་ལགས། ལ་ལུ་གིས་ཁོང་གཡོ་སྒྱུ་གི་ཐོག་ལས་ཨ་ནཱ་ལུ་ཚུད་སོ་ནུག། ཁོང་གིས་ཏི་རུ་འདི་བཏང་ཚར་ཡི་ཟེར། ལགས། ཏེ་ཨ་ནི་བཟུམ་གྱི་གནས་སྟངས་ལུ་བལྟ་བ་ཅིན་ཏེ་གདོང་ལེན་འདི་སྦོམ་ར་འདུག་ཟེར་ཞུ་གེ་ལགས། ལགས། ད་ཅི་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ད་ཨ་ནི་བཟུམ་མའི་གི་ས་གོ་ནང་ལས་ཕར་ཏེ་ང་བཅས་ར་མི་སྡེ་བརྡ་བརྒྱུད་ཀྱི་ཏེ་ས་གོ་ཏེ་ང་བཅས་ར་ཝི་ཅེཊ་ཕེསི་བུཀ་ནང་ལས་ཕར་ཝཊསི་ཨེཔ་ནང་ལས་ཕར་ཨིནསི་ཊ་གརམ་ནང་ལས་ཕར་ལེ་ཤ་ས་གོ་འདུག། ད་ང་བཅས་ར་འདི་ནང་ལུ་ཏེ་ཕར་རོགས་གཡོ་འཕྲུལ་དང་མགུ་སྐོར་རྐྱབ་མི་འདི་ཚུ་ཁ་ཐུག་ལས་འབདན་ཏེ་འདི་ཚུ་བཏང་བཏང་ས་ར་བཞག། ཏེ་ཨ་ནི་འབདཝ་ད་ལུ་ག་དེམ་ཅིག་སྦེ་ད་རིས་ང་བཟུམ་ཅིག་སྦེ་འདི་ནང་ལུ་ཏེ་ཏི་རུ་འདི་ཏེ་བྱང་དུ་ཤོར་ཏེ་གིས་སྦེ་འདི་ནང་ལུ་ཚུད་མགུ་སྐོར་ནང་ལུ་ཚུད་དེ་གིས་སྦེ་ཏེ་ཏི་རུ་འདི་བྱང་དུ་ཤོར་དོ་ཅིག་འབད་བ་ཅིན་ད་ལོག་ཐོབ་ནི་གི་གོ་སྐབས་ཅིག་ག་དེ་སྦེ་ཡོད་ག། དེ་ལས་དང་པ་དང་པ་འདི་ར་ང་གིས་ཏི་རུ་ཏེ་རང་གིས་འདི་བཟུམ་མའི་གི་ཕར་ལས་འོང་པའི་སྐབས་ལུ་རང་གིས་ག་ལུ་ཡང་མི་འདྲི་སྨོ་ལགས། ཏི་རུ་ཐོབ་ནི་འདུག་ཟེར་ང་བཅས་མནོ་བསམ་ཅིག་བཏང་སྟེ་གིས་སྦེ་དེ་ལས་ཁོང་གིས་ག་སླབ་མི་འདི་རང་གིས་འབད། ཏི་རུ་འདི་ནང་འཐོན་ཤོར་ཚར་བ་ག་ལས་འབད་ཐབས་ཅིག་ག་དེ་ཡང་མིན་འདུག་ལགས། ཏེ་ཨིན་རུང་ད་ང་ར་བཟུམ་ཅིག་འདི་ནང་ལུ་ཏི་རུ་ཤོར་མི་ཅིག་འབད་བ་ཅིན་ཏེ་ང་གིས་དང་པ་དང་པ་ར་སྙན་ཞུ་ག་ལུ་འབད་དགོ་ག། དེ་ལས་ཏི་རུ་ཐོབ་ནི་གི་ལོག་ཐོབ་ནི་གི་གོ་སྐབས་ཅིག་ག་དེ་སྦེ་ཡོད་ག་ཨ་ནི་ཅིག་ལགས། ད་ཏི་རུ་ཐོབ་ནི་གི་ཐད་ཁར་འདི་གོ་སྐབས་འདི་མེད་ཟེར་ཞུ་གེ་ལགས། ལགས་ལགས། ཏེ་རོགས་ང་བཅས་འབྲེལ་བ་ཡོད་པའི་གི་སྨོ་ལགས། དཔེ་འབད་བ་ཅིན་གཡོ་སྒྱུ་འདི་ད་ལྟོ་ཕེསི་བུཀ་གི་ནང་ལས་སྦེ་བྱུང་བྱུངམ་འབད་བ་ཅིན་ང་བཅས་ཁོང་དང་འབྲེལ་བ་འཐབ་སྟེ་འབད་རུང་ལགས། ཁོང་གི་ཁ་ཐུག་ལས་ག་དེ་སྦེ་སླབ་མས་ཟེར་བ་ཅིན་ལགས། དེ་མི་རང་རང་སོ་སོའི་འགན་ཁུར་ཨིན་ཟེར། ལགས། སྨོ་ལགས། མི་རང་རང་སོ་སོའི་འགན་ཁུར་ཨིན། འཛོལ་བ་མི་རང་རང་སོ་སོ་ལུ་འབད་བ་ལུ་བརྟེན་ཏེ་ཁོང་གི་ཁ་ཐུག་ལས་ཆ་རོགས་འབད་ཚུགས་པར་ལཱ་ཁག་ཡོད་ཟེར་ཁོང་ར་གིས་ཨ་ནི་སྦེ་སླབ་མས་པ་ལགས། ལགས། ཏེ་ད་གཡོ་སྒྱུ་གི་ཐད་ཁར་ལུ་འདི་ཁྲིམས་དང་འཁྲིལ་བ་ཅིན་སྨོ་ལགས། ང་བཅས་ཁྲིམས་ཀྱི་ཐད་ཁར་འདི་ང་བཅས་སྡེ་ཚན་ལས་ཁྲིམས་ལུགས་དང་འཁྲིལཝ་ད་འདི་ང་བཅས་གནམ་མེད་ས་མེད་དབང་ཚད་མེད་འདི་གིས་ང་བཅས་འདི་བ་མི་བཟུམ་ཅིག་སྦེ་སྨོ་ལགས། ཨ་ནི་ང་བཅས་ཁ་ཐུག་ལས་སྙན་ཞུ་ལྷོད་མི་ཚུ་ང་བཅས་ཀྱིས་ཁྲིམས་སྲུང་འགག་སྡེ་ལུ་བཏང་དོ་ལགས། ལགས། ཏེ་ཞིབ་དཔྱད་དང་འབྲེལ་བ་ཡོད་པའི་འདི་ཚུ་ག་ར་ང་བཅས་ཁྲིམས་སྲུང་འགག་སྡེ་གི་ཁ་ཐུག་ལས་མཛད་དོ། ཏེ་ཁྲིམས་སྲུང་འགག་སྡེ་དང་འབྲེལ་བ་འཐབ་སྟེ་ཁོང་གིས་ད་ལྟོ་མང་ཤོས་ཅིག་ར་ཞིབ་དཔྱད་འབད་བའི་སྒང་ཡོད་ཟེར་ཨ་ནི་སྦེ་ཁོང་ཁ་ཐུག་ལས་ཨ་ནི་སྦེ་སླབ་མས་ལགས། ལགས། ཏེ་ད་ཨ་ནི་ང་བཅས་གཡོ་སྒྱུ་དང་འབྲེལ་བའི་གི་སྟབས་མ་བདེཝ་འདི་ཚུ་འདི་ང་བཅས་འབྲུག་རྒྱལ་ཁབ་རྐྱངམ་ཅིག་མེན་པར་རོགས་ཡར་རྒྱས་འགྱོ་བའི་གི་རྒྱལ་ཁབ་སྨོ་ལགས། རྒྱལ་ཁབ་གནམ་མེད་ས་མེད་ཡར་རྒྱས་འགྱོ་མི་རྒྱལ་ཁབ་འདི་ཚུ་ནང་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་ར་བྱུང་སྟེ་ཡོད་ཟེར་ཞུ་གེ་ལགས། ལགས། ཏེ་ཁོང་གི་ཁ་ཐུག་ལས་འབད་རུང་ཐབས་ཤེས་དྲག་ཤོས་འདི་ག་ཅི་སྨོ་ཟེར་བ་ཅིན་མི་སེར་ཚུ་ག་ར་གིས་མཁྱེན་ནི་སྨོ་ལགས། ལགས། མི་སེར་ཚུ་གིས་འབད་བཏུབ་ག་ཅི་ཨིན་ན་འབད་མ་བཏུབ་ག་ཅི་ཨིན་ན་ད་ག་དེ་སྦེ་ར་འགྱོ་དེས་ག་ཟེར་ཁོང་གིས་ཐབས་ཤེས་ར་ཨིང་སྐད་ནང་འབད་བ་ཅིན་ well informed public ཟེར་སླབ་མས་པ་ལགས། ཨ་ནི་དྲག་ཤོས་འདི་ར་ཨ་ནི་ཨིན་ཟེར་སླབ་མས། ལགས། ཏེ་དེ་ལས་ནི་ང་བཅས་ཀྱི་ཁ་ཐུག་ལས་གོ་བ་བརྡ་སྤྲོད་ཚུ་ལགས། སྤེལ་ཏེ་སྤེལ་ཞིནམ་ད་ ཨིན་མས་ལགས། ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཏེ་ང་བཅས་ར་གི་ཏི་རུ་འདི་ཚུ་ཤོར་ཚར་བའི་སྒང་ལས་འབད་ཐབས་ཅིག་ག་ནི་ཡང་མིན་འདུག། ད་ཨ་ནི་འབདཝ་ད་ལུ་གཙོ་བོ་གཙོ་ཁག་ཆེ་ཤོས་འདི་ར་ད་རིས་ཏེ་ང་བཅས་ར་བརྡ་དོན་དང་བརྒྱུད་འབྲེལ་ལྷན་ཁག་གི་ཁ་ཐུག་ལས་སྦེ་ཏེ་ནཱ་བུ་གི་ཁ་ཐུག་ལས་ཏེ་ནཱ་ལུ་གོ་བ་བརྡ་སྤྲོད་འབད་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ད་ཨ་ནི་འབདཝ་ད་ལུ་གོ་བ་བརྡ་སྤྲོད་ཀྱི་ལས་རིམ་འདྲཝ་ག་ཅི་ག་ཅི་བཟུམ་ར་ཏེ་ནཱ་བུ་གིས་གནང་དོ་ག་ཨ་ནི་ཅིག་ལགས། ད་མི་སྨོ་ལགས་རེ་རེ་གཉིས་གཉིས་ད་དཔེ་མི་རེ་རེ་གཉིས་གཉིས་ཚུ་ང་བཅས་ཨ་ནི་གཡོ་འཕྲུལ་ནང་ཚུད་ཚར་ཞིནམ་ལས་ཁོང་གིས་ང་བཅས་ལུ་སྙན་ཞུ་འབད་བའི་སྐབས་སུ་ལུ་ད་ཁོང་རྐྱངམ་གཅིག་གིས་མ་དོ་བར་ང་བཅས་འབྲུག་པའི་མི་སེར་གཞན་མི་འདི་ཚུ་ཡང་ག་ར་ལགས། ཉེན་ཁ་གི་ས་གོ་ནང་ཚུདཔ་མས་པ་ལགས། ལགས། ཏེ་ང་བཅས་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་ནིའི་དོན་ལུ་ཁོང་གི་སྙན་ཞུ་དང་འཁྲིལ་ཏེ་ང་བཅས་ཀྱིས་ཞིབ་དཔྱད་ཅིག་འབད་དེ་ཚུ་ག་དེ་སྦེ་བྱུང་ནུག་ག་བལྟ་ཞིནམ་ལས་ང་བཅས་ཨ་ནི་དང་འཁྲིལ་འཁྲིལ་བའི་གི་གོ་བ་བརྡ་སྤྲོད་ཀྱི་ལས་རིམ་ཚུ་ གོ་བ་བརྡ་སྤྲོད་སྨོ་ལགས་སྤེལ་དོ་ཟེར་ཞུ་གེ། ཏེ་གོ་བ་བརྡ་སྤྲོད་འདི་ང་བཅས་ཕེསི་བུཀ་པེཇ་ཡོད་ལགས། ང་བཅས་BTCERT་ཕེསི་བུཀ་པེཇ་ཟེར་ཡོད། ཏེ་དེ་ལས་ང་བཅས་ཀྱི་ཡོངས་འབྲེལ་གྱི་ཆ་སྒོ་ཡོད་ལགས། BTCERT.BT ཟེར། ཨ་ནི་ནང་ལས་ཕུལ་དོ་ཟེར་ཞུ་གེ་ལགས། དེ་ལས་ང་བཅས་དོ་རུང་Cyber Security Group ཟེར་ང་བཅས་ཝཊས་ཨེཔ་ནང་སྡེ་ཚན་ཅིག་ཡོད་ལགས། སྡེ་ཚན་འདི་ནང་ལུ་འབྲེལ་བ་ཡོད་པའི་གི་གཞུང་གི་འབྲེལ་བ་ཡོད་པའི་གཞུང་གི་མི་ངོམ་འདི་ཚུ་དང་དེ་ལས་གཞན་ཁ་གི་ལས་སྡེ་གཞན་ཁ་གི་མི་ངོམ་འདི་ཚུ་ཡོད་ལགས། ང་བཅས་ཨ་ནི་ཚུ་ལས་གོ་བ་བརྡ་སྤྲོད་སྤེལ་གནང་ཟེར་ང་བཅས་ཀྱིས་ཨ་ནི་ཚུ་ལུ་བཏང་དོ་ཟེར་ཞུ་གེ་ལགས། ལགས། ད་ཅི་ཨ་ནི་ཞུ་དགོ་པས་ལགས། མ་པ་ད་ང་བཅས་ར་བརྒྱུད་འཕྲིན་མོ་བཱའིལ་འཐབ་མི་འདི་ཚུ་འདི་མང་ཤོས་ཅིག་གིས་ར་མ་པ་ཏེ་ང་བཅས་ར་ཏེ་འདི་ཚུ་ཡི་གུ་འདི་ཚུ་ཡང་མཁྱེན། ཏེ་ཆོས་བལྟ་བལྟ་མི་འདི་ཚུ་ར་འོང་། ཨིན་རུང་ལ་ལུ་ང་བཅས་ཆོས་མ་བལྟ་མི་འདི་ཚུ་ཡང་ཏེ་བརྒྱུད་འཕྲིན་མོ་བཱའིལ་འདི་ནང་ལག་ལེན་འཐབ་མི་འདུག། ཨ་ནི་འབདཝ་ད་ལུ་གོ་བ་བརྡ་སྤྲོད་པའི་གི་ནམ་དུས་ལུ་ཁོང་འདི་ཚུ་ལུ་ཡང་ཏེ་གཡུས་ཚན་ནང་ལས་ཕར་ཡང་ཏེ་ལྷོད་དགོཔ་འདི་ག་ནི་བ་ཁག་ཆེ་ཤོས་ཅིག་མཐོངམ་མས་ལགས། ཏེ་ཏི་རུ་འདི་བཟུམ་མའི་གི་ཏེ་གཡོ་སྒྱུ་ནང་ལུ་ཏེ་གཡོ་འཕྲུལ་ནང་ལུ་ཚུད་ནི་གི་ཉེན་ཁ་འདི་ཏེ་སྤྱིར་བཏང་མི་སེར་ག་ར་ལུ་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ཁོང་འདི་ཚུ་གིས་ཡང་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ཏེ་ཨ་ནི་འབདཝ་ད་ལུ་འདི་ཚུ་གི་སྐོར་ལས་ཡང་ཏེ་གོ་བ་བརྡ་སྤྲོད་ཀྱི་ལས་རིམ་རེ་དེ་སྦེ་མཛད་དོ་ག། ཡང་ཅིན་ཏེ་སོ་སོ་ང་བཅས་ར་ཡི་གུ་ད་འདི་ནང་ལུ་འབྲི་ཤེས་འབྲི་ལྷག་གི་ཤེས་ནི་མི་འདི་ཚུ་ལུ་རྐྱངམ་ཅིག་སྦེ་འབད་དོ་ག། ག་དེ་སྦེ་ཨིན་ལགས་གནས་སྟངས་ཅིག་ལགས། ཨ་ནི་ང་བཅས་ཀྱི་ཝཊས་ཨེཔ་གི་གཡོ་འཕྲུལ་འདི་ད་རེས་ནངས་པ་ལུ་གསརཔ་བྱུང་བྱུངམ་མེན་པ་ལགས། ལགས། ལོ་གཉིས་དེ་ཅིག་གི་ཧེ་མ་གནམ་མེད་ས་མེད་བྱུང་སྟེ་འདུག་ལགས། ཏེ་འདི་སྒང་ལུ་ང་བཅས་ཀྱིས་གློག་བརྙན་ཅིག་བཟོ་སྟེ་ཡོད་ལགས། གོ་བ་བརྡ་སྤྲོད་ཀྱི་ང་བཅས་ཨིང་སྐད་ནང་ཨེ་ནི་མེ་ཤཱན་ཟེར་སླབ་མས་སྨོ་ལགས། ལགས། ཏེ་ང་བཅས་ཏེ་ཨེ་ནི་མེ་ཤཱན་འདི་ང་བཅས་ནཱ་འབྲུག་རྒྱང་བསྒྲགས་ཀྱི་ནང་ལས་གསར་བཏོན་འབད་དེ་ཡོད་ལགས། ཏེ་ཨེ་ནི་མེ་ཤཱན་འདི་གསར་བཏོན་འབད་དེ་ཡོད། ཏེ་ད་རུང་ང་བཅས་ད་རེས་ནངས་པ་ཡོངས་གྲགས་ལུ་གསར་མོ་ཟེར་འདུག་སྨོ་ལགས། ལགས། ཁོང་གིས་ག་ཨ་ནི་ཅིག་ལས་རིམ་ཅིག་འགོ་འདྲེན་འཐབ་ནི་མས་པ་ལགས་ཇོ་ལགས། ལགས། དེ་ནང་ལུ་ང་བཅས་ཀྱིས་ཨ་ནི་གློག་བརྙན་འདི་དོ་རུང་ལོག་སྟེ་ཚར་གཅིག་སྟོན་ནི་སྦེ་དེ་ནང་འཆར་གཞི་འདི་ཚུ་ཡང་ཨ་ནི་སྦེ་བརྩམས་ཏེ་ཡོད་ཟེར་ཞུ་ཡི་ལགས། ལགས་ལགས། ལགས་སོ། ད་ད་ལྟོ་ལས་རིམ་འདི་ང་བཅས་ག་ཅི་སྐོར་ལས་ཕུལ་དོ་སྨོ་ཟེར་བ་ཅིན་ཏེ་ད་རེས་ནངས་པ་ང་བཅས་ར་ཏེ་མི་སྡེ་བརྡ་བརྒྱུད་ནང་ལས་ཕར་ཏེ་ཝཊས་ཨེཔ་དང་དེ་ལས་གཞན་ང་བཅས་ར་ཏེ་ཝི་ཅེཊ་ནང་ལས་ཕར་ཕེསི་བུཀ་ནང་ལས་ཕར་ཏེ་དར་ཁྱབ་འགྱོ་སྟེ་གིས་སྦེ་ཏེ་ང་བཅས་ར་མ་བདེན་པའི་གི་གཏམ་འདི་ཚུ་བདེན་པ་བཟོ་སྟེ་གིས་སྦེ་ཏེ་རང་གི་ག་ནི་ཡང་འདི་ཚུ་ཏེ་འབད་འབདཝ་མེད་པའི་གི་གསལ་ར་ཐོབ་ཅི་ཟེར་སླབ་འོང་སྦེ་འབདཝ་ད་ལུ་ཏེ་ང་བཅས་ར་འབྲུག་པའི་གི་མི་སེར་ལ་ལུ་ཏེ་ད་རེས་ཏི་རུ་འདི་ཚུ་ཡང་བྱང་ཐོག་ཤོར་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཏེ་ང་བཅས་ར་གིས་དེ་བཟུམ་སྦེ་གི་ད་ཡིག་ཐོག་ལུ་སྦེ་ཏེ་ང་བཅས་ར་བརྒྱུད་འཕྲིན་མོ་བཱའིལ་ནང་ལས་ཕར་འོང་པའི་གི་སྐབས་ལུ་ཏེ་ང་བཅས་ཀྱིས་ཏེ་བདེན་པ་འདི་ཚུ་བསྟན་ཏེ་གིས་སྦེ་ཏེ་འདི་ཚུ་ག་དེ་སྦེ་ཧ་གོ་དགོཔ་ཨིན་ན་ཏེ་ང་བཅས་ཀྱིས་ནཱ་ལས་མར་ད་ལྟོ་ཏེ་དྲི་བ་དྲིས་ལན་གྱི་ལས་རིམ་འདི་ཚུ་འབད་བའི་སྒང་ར་ཨིན་ཟེར་ཞུ་ནི་ལགས། ད་ཅི་འཕྲོ་མཐུད་དེ་ར་ནཱ་ལུ་ཨ་ནི་ཞུ་དགོ་པས་ལགས། ཏེ་ད་རེས་ང་བཅས་ར་དེ་བཟུམ་སྦེ་གི་གཡོ་འཕྲུལ་དང་འདི་ཚུ་ཐོན་མི་ག་ར་ཅིག་ང་བཅས་ར་གིས་ཧ་གོ་དགོཔ་ག་ཅི་འདུག་ཟེར་བ་ཅིན་ད་ང་བཅས་ར་ཨིང་སྐད་ནང་ལས་འབད་བ་ཅིན་ད་སའི་བར་སེ་ཀུ་རི་ཊི་ཟེར་དེ་སྦེ་སླབ་ཨིན་མས་ལགས། ད་གློག་རིག་ཨིན་ཊར་ནེཊ་དེ་ལག་ལེན་འཐབ་ས་གི་ས་གོ་ངོ་མ་ཅིག་འདི་ཨིན་མས། ད་ཨ་ནི་འབདཝ་ད་ལུ་འདི་ནང་ལུ་ཡང་ད་ང་བཅས་ར་གི་ཉེན་སྲུང་དང་འདི་ཚུ་ག་དེ་སྦེ་ཡོདཔ་ཨིན་ན་ད་ཨ་ནི་ཅིག་དེ་ཅིག་ང་བཅས་ར་ཏེ་སའི་བར་སེ་ཀུ་རི་ཊི་ཟེར་མི་འདི་ར་ཏེ་ང་བཅས་ར་ཏེ་གློག་རིག་ཨིན་ཊར་ནེཊ་ལག་ལེན་འཐབ་ས་གི་ས་གོ་ཅིག་མས། འདི་ཚུ་ཡང་གོ་བ་ག་དེམ་ཅིག་ལུ་ལེན་ནི་ཨིན་ན་དེ་གི་ཉེན་སྲུང་ཅིག་ག་དེ་སྦེ་ཡོདཔ་ཨིན་ན་དང་པ་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ད་སའི་བར་སེ་ཀུ་རི་ཊི་ཟེར་སྨོ་ལགས། ཨིང་སྐད་ནང་རྫོང་ཁ་ནང་སྦེ་ང་བཅས་ཡོངས་འབྲེལ་གྱི་ཉེན་སྲུང་མས་སྨོ་ལགས། སྲུང་སྐྱོབ། ཏེ་དེའི་སྐོར་ལས་དེ་ནང་ལུ་ལྷག་པ་ཅིན་འདི་གནམ་མེད་ས་མེད་གཏིང་ཟབ་དྲགས་སྦེ་ཡོད་པ་ལགས། ལགས། ཏེ་སི་ཀེམ་ཟེར་གཡོ་འཕྲུལ་འདི་ཚུ་དེ་ནང་ལུ་དེ་ནང་གསེས་ཀྱི་དབྱེ་བ་ཅིག་ཨིན་ལགས། ལགས། ད་ང་བཅས་ཡོངས་འབྲེལ་ཉེན་སྲུང་གི་སྐོར་ལས་འདི་མང་ཤོས་ཀྱིས་ད་མི་མཁྱེན་ཟེར་བ་ཅིན་འདི་ཨ་ཙི་རེ་མཁྱེན་མི་འདུག་པ་ལགས། ལགས། ཏེ་ད་མཁྱེན་པའི་ག་ཟེར་བ་ཅིན་ཞུན་དག་སྦེ་མཁྱེན། ལགས། གནམ་མེད་ས་མེད་མ་མཁྱེན་ནི་འདི་གིས་སྟབས་མ་བདེཝ་སྦོམ་ཅིག་ར་ཨ་ནི་འདུག་ཟེར་ཞུ་གེ་ལགས། ལགས། ཏེ་ག་ཅི་ཟེར་བ་ཅིན་ཨ་ཙི་ཙི་མཁྱེན་དེ་ལས་གོ་བ་འདི་ཚུ་ཡང་ད་ལོག་སྦེ་སྨོ་ལགས། དཔེ་འབད་བ་ཅིན་སི་ཀེམ་དང་ད་ཧེཀ་ཟེར་འདུག་སྨོ་ལགས། གཡོ་འཕྲུལ་གྱི་ཐོག་ལས་གསང་བའི་ཁ་གསལ་ཚུ་ཨར་སྐྱོན་འབད་ནི་ལགས། ཨ་ནི་ཚུ་མི་ངོམ་མང་ཤོས་ཀྱིས་ར་ཨ་ནི་ཚུ་འཛོལ་མས་པ་ལགས། དཔེ་འབད་བ་ཅིན་ང་བཅས་ལུ་སྙན་ཞུ་ལྷོད་ནི་ཡོད་པ་ལགས། ཁོང་གིས་ད་ང་བཅས་ཝི་ཅེཊ་ཧེཀ་ཡར་སོ་ནུག་ཝཊས་ཨེཔ་ཧེཀ་ཡར་སོ་ནུག་ཟེར། ད་མང་ཤོས་ར་ཨ་ནི་ཚུ་ཧེཀ་མེན་པ་ལགས། ཨིང་སྐད་ནང་འབད་དེ་རུང་སོ་ཤལ་ཨིན་ཇི་ནི་ཡ་རིང་ཟེར་སླབ་འབད་དེ་པ་ལགས། ཁོང་གིས་བྱ་ངན་འབད་མི་ཚུ་གི་ཐབས་ཤེས་ཅིག་ཨིན་ལགས་ཨ་ནི་འདི། ལགས། ད་སོ་ཤལ་ཨིན་ཇི་ནི་ཡ་རིང་ཟེར་ང་བཅས་རྫོང་ཁ་ནང་ཧ་གོ་བ་ཅིན་འདི་ང་བཅས་ཨ་ནི་སེམས་ཁམས་རིག་པའི་གི་ལགས། སའི་ཀོ་ལོ་ཇི་ཀལ་མེ་ནི་པུ་ལེ་ཤཱན་ཟེར། ལགས། སེམས་ཁམས་རིག་པའི་གི་ཁ་ཐུག་ལས་ཁོང་གིས་ང་བཅས་མི་འདི་ཚུ་མགུ་སྐོར་ནང་བཙུགས་ཏེ་ལགས། ཁོང་གི་གསང་བའི་ཁ་གསལ་འདི་ཚུ་རོགས་ལུ་སྤྲོད་བཅུག་སྟེ་ལགས། དཔེ་འབད་བ་ཅིན་ང་བཅས་མི་ཚུ་གིས་འདི་གནམ་མེད་ས་མེད་གཞན་མི་གིས་རང་ལུ་ཨ་ནི་སྦེ་འབྲེལ་བ་འཐབ་འོངམ་ད་དོགས་པ་མི་ཟ་བས་པ་ལགས། ལགས། ད་ཨ་ནི་གནམ་མེད་ས་མེད་ཨ་ནི་སོ་ཤལ་ཨིན་ཇི་ནི་ཡ་རིང་ཐབས་ཤེས་འདི་ཕྱི་རྒྱལ་ཁབ་ལས་ཕར་གནམ་མེད་ས་མེད་དར་ཁྱབ་འགྱོ་སྟེ་ཡོད་ལགས། ལགས། དོགས་པ་གནམ་མེད་ས་མེད་མ་ཟ་མི་མི་ཚུ་གིས་རང་དང་གཅིག་ཁར་འབྲེལ་བ་འཐབ་སྨོ་ལགས། ཧེ་མ་ལས་ངོ་ཤེས་བཟུམ་སྦེ་འབྲེལ་བ་འཐབ། རང་གི་ཁ་གསལ་ཚུ་ལེན། གསང་བའི་ཁ་གསལ་ཚུ་ལེན། ཏེ་ཨ་ནི་སྦེ་འབྲེལ་བ་འཐབ་ཅི་འཐབ་ཅི་ཏེ་རང་གི་གསང་ཡིག་དང་གསང་བའི་ཁ་གསལ་ཚུ་ག་ར་རོགས་ཀྱིས་ཨ་ནི་སྦེ་འབག་འགྱོ་བའི་གི་ཅིག་ཡོད་ཟེར་ཞུ་གེ་ལགས། ཏེ་ད་སྤྱིར་བཏང་གི་ཡོངས་འབྲེལ་ཉེན་སྲུང་གི་སྐོར་ལས་འབད་བ་ཅིན་འདི་སྨོ་ལགས། འཕྲུལ་རིག་གི་ཐད་ཁར་ལས་འབད་བ་ཅིན་འདི་ང་བཅས་ད་ ག་ར་ང་བཅས་ར་བརྒྱུད་འཕྲིན་ལག་ལེན་མ་འཐབ་མི་འདི་ག་ཡང་མིན་འདུག་སྨོ་ལགས། ལགས། ཏེ་ང་བཅས་བརྒྱུད་འཕྲིན་འདི་ཚུ་ནང་ལུ་ཏེ་ར་ང་བཅས་ཀྱི་རིམ་ལུགས་དང་དེ་ལས་ཁོང་ར་གི་བརྒྱུད་འཕྲིན་གྱི་ནང་ར་ང་བཅས་ཨཔ་ཌེཊ་ཟེར་ཐོན་ཡོད་པ་ལགས། ལགས། ཏེ་ཨ་ནི་འདི་ཨཔ་ཌེཊ་འདི་གནམ་མེད་ས་མེད་འབད་དགོཔ་ཁག་ཆེ་ཟེར་ཞུ་གེ་ལགས། ལགས། ད་ཨ་ནི་ཨཔ་ཌེཊ་འདི་སྐོར་ལས་དུམ་གྲ་ཅིག་ཞུ་ད་གེ་ང་ལགས། ཞུ་བ་ཅིན་ལགས། ད་ང་བཅས་ཨ་ནི་ཨཔ་ཌེཊ་འདི་ནང་གཙོ་བོ་ར་ག་ཅི་ཡོདཔ་སྨོ་ཟེར་བ་ཅིན་ང་བཅས་སི་ཀིུ་རི་ཊི་པེཆ་ཟེར་ལགས། ད་པེཆ་ཟེར་བ་ཅིན་ང་བཅས་རྫོང་ཁ་ནང་འབད་བ་ཅིན་འདི་ཧེམ་པ་བཏབ་ནི་བཟུམ་ཅིག་འདུག་གོ་མས་པ་ལགས། ལགས། ད་ཨ་ནི་འཕྲུལ་ཆས་དང་འཕྲུལ་རིག་ཚུ་བརྒྱུད་དེ་ར་དུས་དང་བརྒྱུད་བརྒྱུད་ར་འགྱོཝ་ད་ལུ་ཁོང་གི་ཉེན་ཁ་ཡོད་པའི་གི་ས་གོ་ཐོནམ་མས་པ་ལགས། ཨ་ནི་རིམ་ལུགས་དང་ང་བཅས་ཀྱི་བརྒྱུད་འཕྲིན་ཚུ་ནང་ར་ཡོད་ལགས། དེ་རུང་ཁོང་འདི་བཟོ་མི་གི་ང་བཅས་མཁས་མཆོག་འདི་ཚུ་གིས་ཏེ་ཉེན་སྲུང་གི་ས་གོ་འདི་ཚུ་ང་བཅས་ཀྱིས་ཏེ་ཉེན་སྲུང་དང་ལྡནམ་སྦེ་བཟོ་སྦེ་ཁོང་གིས་སི་ཀིུ་རི་ཊི་པེཆ་ཚུ་སྨོ་ལགས་ཨེཔ་ལའི་འབད་ཧེམ་པ་བཏབ་དོ་བཟུམ་སྦེ་ཨ་ནི་ཚུ་ཨེཔ་ལའི་འབད་ར་ཨཔ་ཌེཊ་གསརཔ་གསརཔ་ཐོནམ་ད་ལུ་ང་བཅས་ཁ་ཐུག་ལས་ཨ་ནི་ཨཔ་ཌེཊ་ཚུ་ཐོནམ་ད་ཐོནམ་ད་ར་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་གེ་ལགས། ལགས། ལགས། ཏེ་དེ་ལས་གཅིག་འདི་ང་བཅས་མི་ཚུ་མང་ཤོས་ཀྱིས་ར་མོ་བཱའིལ་ནང་ལས་འབདཝ་ད་ང་བཅས་རིམ་ལུགས་གུ་གཱལ་གྱི་ནང་ལས་ཨེཔ་ཚུ་སྨོ་ལགས་མོ་བཱའིལ་ལགས། རིམ་ལུགས་འདི་ཚུ་འདི་ནང་ལས་ཌའུན་ལོཌ་འབདཝ་མས་པ་ལགས། ལགས། འདི་ཚུ་གནམ་མེད་ས་མེད་ཉེན་ཁ་ཡོད་ཟེར་ཞུ་གེ་ལགས། ལགས། ཏེ་ད་དཔེ་འབད་བ་ཅིན་ང་བཅས་ད་ལྟོ་ཁྱབ་ཆེ་ཤོས་ར་ཨེན་ཌོ་རོའིཌ་དང་ཨེ་པཱལ་ཟེར་འདུག་སྨོ་ལགས། ལགས། ད་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་འབད་བ་ཅིན་འདི་གུ་གཱལ་པི་ལེ་སི་ཊོར་ཟེར་ཡོད་ལགས། ཏེ་ཨེ་པཱལ་གྱི་བརྒྱུད་འཕྲིན་ཚུ་འབད་བ་ཅིན་ཨེཔ་སི་ཊོར་ཟེར་ཡོད་ལགས། ལགས། ཏེ་རིམ་ལུགས་འདི་ཚུ་ག་དེ་དྲག་དྲག་ཨ་ནི་ཚུ་ནང་ལས་ར་ཌའུན་ལོཌ་འབད་བ་ཅིན་ཨ་ནི་ར་དྲག་ཟེར་ཞུ་གེ་ལགས། ལགས། ཏེ་ད་རུང་དེ་ནང་ལས་བརྒྱ་ཆ་ལས་བརྒྱ་ཆ་ཉེན་སྲུང་དང་ལྡནམ་སྦེ་ཡོདཔ་ཨིན་ན་ཟེར་བ་ཅིན་དེ་མི་བདེན་ལགས། ལགས། ཏེ་དེ་ནང་ལས་ཁོང་གི་རིམ་ལུགས་རེ་རེ་གཉིས་འདི་སྨོ་ལགས་ཉེན་ཁ་ཡོད་པའི་རིམ་ལུགས་ཚུ་དེ་ནང་ཚུདཔ་མས་པ་ལགས། ཏེ་ང་བཅས་ཀྱིས་རིམ་ལུགས་འདི་ཚུ་ང་བཅས་ཌའུན་ལོཌ་མ་འབད་བའི་ཧེ་མ་དེ་ནང་ལུ་འགྱོ་ཞིན་ན་མར་འོག་ལས་ཚུར་ཨ་ནི་རི་བིའུ་ཟེར་བསྐྱར་ཞིབ་འབད་ནི་འདུག་པ་ལགས་མི་ཚུ་གིས། ཨ་ནི་རི་བིའུ་ཚུ་ག་དེ་སྦེ་འདུག་ག་ཟེར་ང་བཅས་ཁ་ཐུག་ལས་མི་རང་རང་སོ་སོའི་འགན་ཁུར་མས་པ་ལགས། ཨ་ནི་ཞིབ་དཔྱད་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་གེ། དེ་ལས་ད་དཔེ་དང་འདྲཝ་སྦེ་ཞུ་གེ་ལགས། ད་དུས་ཚོད་ཅིག་ཁར་ལུ་ཨ་ནི་རོགས་ཁོང་ཕེསི་བུཀ་ལས་སྡེ་གི་ཁོང་གི་ཞིབ་འཚོལ་པ་མཁས་མཆོག་འདི་ཚུ་གིས་ཅིག་ག་ཅི་གསུངས་ཏེ་འདུག་ཟེར་བ་ཅིན་ལགས། ང་བཅས་ཕེསི་བུཀ་ནང་ལས་ཕར་བརྒྱུད་དེ་གིས་སྨོ་ལགས། གཞན་མི་འཆར་སྒོ་གཞན་མི་ཚུ་ནང་ལས་ཕར་འགྱོ་ནི་འདུག་པ་ལགས། ཨིང་སྐད་ནང་ཞུ་བ་ཅིན་Sign in with Facebook ལོ་ཟེར་ཨ་ནི་སྦེ། ཨ་ནི་བཟུམ་འདི་ཚུ་ནང་ལུ་ང་བཅས་འདི་ཚུ་ནང་ལུ་བཅའ་མར་མ་གཏོགས་ཟེར་རུང་ཁོང་གིས་མཁས་མཆོག་ཚུ་གིས་ཨ་ནི་སྦེ་བསླབ་བྱ་གནང་སྟེ་འདུག་ལགས། ག་ཅི་ཟེར་བ་ཅིན་མང་ཤོས་ར་ཨ་ནི་གཡོ་སྒྱུ་ལས་འབྲེལ་བའི་གི་ཨིན་པས་ཟེར་མས་ལགས། ང་བཅས་ཀྱིས་Sign in with Facebook ཟེར་རང་གི་ཕེསི་བུཀ་དེ་ལས་ཨི་མེལ་དང་དེ་ལས་རང་གི་གསང་བའི་གི་ཨ་ནི་ཚུ་ག་ར་བྱིན་ཞིན་ན་ཏེ་ཁོང་གིས་ཨ་ནི་ཚུ་ག་ར་འབགཔ་མས་ཟེར་མས་ལགས། ཏེ་ ལགས་སོ། འདི་ད་ལྟོ་མ་པ་ཏེ་ནཱ་གི་ཁ་ཐུག་ལས་སྦེ་མ་བཏུབ་བཏུབ་སྦེ་ཏེ་འདི་ནང་ལུ་ང་བཅས་ར་གིས་ག་དེ་སྦེ་ད་མི་སྡེ་བརྡ་བརྒྱུད་ནང་ལས་ཕར་ཏེ་ག་དེ་སྦེ་རང་གིས་འདི་ནང་ལུ་སྔོན་འགོག་དང་དེ་ལས་བཀག་ཐབས་འབད་ནི་ཨིན་ན། ཏེ་འདི་ཚུ་མང་ཤོས་ཅིག་གཡོ་འཕྲུལ་དང་གཡོ་སྒྱུ་ནང་ལུ་ཚུད་ནི་ཨིན་པ་ཅིན་འདི་ཚུ་ག་དེ་སྦེ་འོང་ནི་ཨིན་ན་ཏེ་མང་ཤོས་ཅིག་ར་ནཱ་གིས་གསུངས་གནང་ཡི་ཟེར་ཞུ་ནི་ལགས། ད་དེ་བ་འཕྲོ་མཐུད་དེ་ར་ཅིག་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་གི་ད་གཡོ་འཕྲུལ་ནང་ལུ་ཚུད་དེ་གིས་སྦེ་ཏེ་དང་པ་ཏེ་ཕར་ལས་ང་བཅས་ར་ཡིག་ཐོག་གི་ཐོག་ལས་སྦེ་བརྒྱུད་འཕྲིན་ནང་ལུ་འོང་བའི་གི་སྐབས་ལུ་ང་གིས་གསལ་ར་ཐོབ་ཅི་ཟེར། ཏེ་མཇུག་མཐའ་མཇུག་ནང་འཐེན་འབད་བའི་སྒང་ལས་ཏེ་ཏི་རུ་འདི་ཕར་བྱང་ཐོར་ཤོར་སྦེ་འབདཝ་ད་ལུ་འདི་ཚུ་ག་དེ་སྦེ་འབདཝ་སྨོ་ལགས། ཁོང་གིས་ག་དེ་སྦེ་ཟེརཝ་སྨོ་ལགས། ད་ནཱ་གིས་གསུངས་དོ་བཟུམ་སྦེ་འདི་ཚུ་མནོ་བསམ་བཏང་པ་ཅིན་འདི་ཨ་ཙི་ཏེ་ཨ་ནི་ཅིག་མིན་འདུག་སྨོ་ལགས། འབྲེལ་བ་ལེགས་ཤོམ་ཅིག། ལགས། ཏེ་ད་ག་དེ་སྦེ་འབདཝ་སྨོ་ཟེར་ང་བཅས་ཞིབ་འཚོལ་ཆུང་ཀུ་ཅིག་འབད་བལྟ་ཡི་པ་ལགས། ལགས། ཨ་ནི་འབད་བའི་སྐབས་ལུ་ག་དེ་འདུག་ཟེར་བ་ཅིན་ནཱ་གིས་གསོལ་རས་ཐོབ་ཅི་ནུག། ད་ཨ་ནི་གསོལ་རས་འདི་ནཱ་ལུ་ཐོན་ནི་གི་དོན་ལུ་སྦེ་ད་མཇུག་མཐའ་མཇུག་ར་ནཱ་གི་ཁ་ཐུག་ལས། ལགས། ཨ་ནི་གསོལ་རས་འདི་ཐོབ་ནི་གི་དོན་ལུ་ཏི་རུ་ཅིག་བཏང་དགོ་པས་ཟེར། ལགས། ཨ་ནི་སྦེ་ཕར་ཁ་ཐུག་ལུ། ལགས། གཡོ་སྒྱུ་ལགས། བྱ་ངན་འབད་མི་ཚུ་གིས་ཨ་ནི་སྦེ་སླབ་མས་པ་ལགས། ཏེ་ང་བཅས་ར་མི་འབད་རུང་དེ་ནང་ལུ་ཨ་ཙི་དོགས་པ་ཅིག་འདི་ཟ་དགོཔ་འདུག་པ་ལགས། ལགས། ཏེ་ཨིན་དེ་ར་འབད་རུང་ཕར་གྱི་མ་དངུལ་འདི་ཐོབ་མི་སྒང་ལས་ལགས། ཁོ་ཡང་ཨ་ཙི་མནོ་བསམ་བཏང་ནི་དེ་ལས་ཐོ་ཕོག་དོ་འོང་ནི་མས་ལགས། དེ་ལས་ལགས། དེ་འཕྲོ་ལས་ར་བཏངམ་མས་པ་ལགས། ལགས། ཏེ་ད་དཔེ་སྦེ་ཞུ་གེ་ལགས། ད་ནཱ་ཁ་ཙ་ཁ་ཉིནམ་ང་བཅས་ལུ་སྙན་ཞུ་འབད་མི་ཅིག་ག་དེ་སྦེ་གསུངས་དེས་ཟེར་བ་ཅིན་ལགས། དེ་ནང་ལུ་ཁོ་ལུ་གསོལ་རས་ཐོབ་ཅི་ཟེར་པར་ཅིག་བཏང་སྟེ་དེ་པར་དེ་ནང་ལུ་ང་བཅས་ར་གི་འབྲུག་པའི་གི་རྒྱལ་དར་དེ་ཡང་འདུག། རྒྱ་གར་གྱི་རྒྱལ་དར་དེ་ཡང་འདུག། དེ་ལས་ང་བཅས་ཀྱི་དངུལ་ཁང་འདི་ཚུ་གི་ལས་རྟགས་འདི་ཚུ་འདུག། ད་ཁོ་གིས་འདི་རྫུན་མ་འདི་མེན་པས། ཐད་རི་བ་རི་ར་ཨིན་པས་ཟེར་ཁོ་གིས་ཨ་ནི་སྦེ་མནོ་ཡི་ཟེར་སླབ་དེས་པ་ལགས། ལགས། ལགས། ཏེ་ཨ་ནི་བཟུམ་གྱི་གཡོ་སྒྱུ་འབད་མི་འདི་ཚུ་གིས་ད་ང་བཅས་ཀྱིས་ཧ་གོ་ཚུགས་པའི་ལཱ་ཁག་འདུག་པ་ལགས། ཁོང་ལགས། བྱ་ངན་འབད་མི་ཚུ་གིས་ད་ལྟོ་ཁོང་གིས་ཐབས་ཤེས་དང་གནས་སྐབས་འདི་ཚུ་གསརཔ་བཏོན་ཡི་ར་བརྒྱུད་བརྒྱུད་ར་འགྱོ་བའི་སྒང་ལས་འདི་གཙོ་བོ་ར་རང་མི་རང་རང་སོ་སོ་ལུ་ར་ར་ལས་དགོ་པས་ཟེར་ཞུ་གེ་ལགས། རང་ར་ར་རིགཔ་སྒྲིམ་སྦེ་བཞུགས་དགོ་པས་ཟེར་ཞུ་གེ། ལགས། ད་ཅི་ནཱ་གིས་གསུངས་མི་ད་ཧེ་ཀིང་ལགས། ཧེཀ་ཟེར་མི་འདི་ལགས། ཏེ་ང་བཅས་ར་གི་སྐད་ནང་ལས་ཞུ་དོ་བཟུམ་འབད་བ་ཅིན་འདི་ང་བཅས་ར་གློག་རིག་ནང་ལུ་ཏེ་གསང་བའི་གི་ཐོག་ལས་སྦེ་ཞུགས་ཏེ་གིས་སྦེ་ཏེ་རོགས་ཀྱི་ལས་རིམ་འདྲཝ་འདི་ཚུ་རྐུ་མི་འདི་ཚུ་ཨིནམ་བཟུམ་ཅིག་ཧ་གོ་ཡི་མས་ལགས། ད་ཨ་ནི་འབདཝ་ད་འདི་ཚུ་ག་དེ་སྦེ་ཨིན་ན་ཅིག་ལགས། ད་ཨ་ནི་བཟུམ་ཧེ་ཀིང་གི་ཐོག་ལས་གསང་བ་གི་ཐོག་ལས་རོགས་ཀྱིས་རྐུ་མི་འདི་གི་ཉེན་ཁ་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ད་ཧེཀ་ཟེར་བ་ཅིན་འདི་སྨོ་ལགས། ཧེཀ་ཟེར་བ་ཅིན་འདི་གནམ་མེད་ས་མེད་ཨ་ནི་ལཱ་ཁག་ཅིག་ཨིན་ལགས། ཨ་ནི་ཧེཀ་འབད་མི་མི་འདི་ལུ་ ཁྱད་ཆོས་ཚང་དགོཔ་ལེ་ཤ་ཡོད་ལགས། ཏེ་དེ་ནང་ཁོ་ལས་ཕར་གྱི་སོ་སོ་འདི་ལུ་ཧེཀ་འབད་ཚུགས་པར་ཁོ་ལས་འཕྲུལ་ཆས་དང་འཕྲུལ་རིག་དང་དེ་ལས་ཐབས་ཤེས་འདི་ཚུ་དཔེ་འབད་བ་ཅིན་ནེཊ་ཝརཀ་ཟེར་སླབ་མི་སྨོ་ལགས། ཨ་ནི་ཚུ་དགོ་པས་ལགས། ཨ་ནི་ད་ཧེཀ་གི་ཐད་ཁར་འདི་ང་བཅས་ནང་ལུ་གནམ་མེད་ས་མེད་ལཱ་ཁག་ཡོད་ཟེར་ཞུ་གེ་ལགས། ཏེ་ད་གཙོ་བོ་ར་ད་ཅི་ཞུ་དོ་བཟུམ་སྦེ་ལགས་སོ་ཤལ་ཨིན་ཇི་ནི་ཡ་རིང་ཟེར་ང་བཅས་ནཱ་འབྲུག་ནང་འཁོད་འདི་མང་ཤོས་ཅིག་ཉེན་ཁ་འདི་ཨ་ནི་ར་འདུག་ཟེར་ཞུ་གེ་ལགས། ང་བཅས་མི་ངོམ་ཚུ་གིས་མང་ཤོས་མཁྱེན་མི་མཁྱེན་མི་ཏེ་དོགས་པ་ཡང་མི་ཟ། ཕར་ལུ་མི་འདི་ག་དེ་སྦེ་ཡོད་ག་ང་བཅས་དོགས་པ་ཡང་མི་ཟ་བས་ལགས། ཨ་ནི་འབདཝ་ད་ལུ་སོ་ཤལ་ཨིན་ཇི་ནི་ཡ་རིང་གི་ཐད་ཁར་ལས་རོགས་ཀྱིས་རང་དང་གཅིག་ཁར་འབྲེལ་བ་འཐབ་སྦེ་སྨོ་ལགས། རང་གི་ཁ་གསལ་འདི་ཚུ་གཙོ་བོ་ར། ད་ཧེ་ཀིང་དང་དེ་གཉིས་ཀྱི་བར་ན་ཁྱད་པར་ག་དེ་སྨོ་ཟེར་བ་ཅིན་ཧེཀ་ཟེར་འབད་བའི་སྐབས་སུ་ལུ་ཧེཀ་འབད་མི་མི་འདི་གིས་ང་བཅས་ར་བྱ་ངན་འབད་མི་འདི་གིས་མི་འདི་དང་གཅིག་ཁར་ལུ་འབྲེལ་བ་མི་འཐབ་ལགས་ལོགས་སུ་སྦེ། ཁོང་གིས་ར་ཁོང་ར་གསང་བའི་ཁ་ཐུག་ལས་སྦེ་འཕྲུལ་རིག་རྐྱངམ་ཅིག་ལག་ལེན་འཐབ་སྟེ་སྦེ་གསང་བའི་གི་ཁ་གསལ་ཚུ་ཧར་རྐུན་འབདཝ་སྦེ་ར་བ་ལགས། ཏེ་ཨ་ནི་སོ་ཤལ་ཨིན་ཇི་ནི་ཡ་རིང་ཟེར་མི་འདི་འབད་བ་ཅིན་ལགས་མི་བྱ་ངན་འབད་མི་ཚུ་གིས་རང་དང་གཅིག་ཁར་འབྲེལ་བ་འཐབ་སྦེ་སྨོ་ལགས། དངོས་སུ་སྦེ་འབད་རུང་འདྲ་ནཱ་བརྒྱུད་འཕྲིན་གྱི་ཐོག་ལས་འབད་རུང་འདྲ་འབྲེལ་བ་འཐབ་ཞིནམ་ལས་ཏེ་ཁོང་གིས་སྨོ་ལགས་ཨ་ཙི་རེ་ཨ་ཙི་རེ་སྦེ་རང་གི་ཁ་གསལ་ཚུ་ཨ་ནི་སྦེ་ཨ་ནི་སྦེ་འབག་འགྱོ་ཡི་ཟེར་ཞུ་གེ་ལགས། ལགས། ད་ཅི་ཨ་ནི་ཞུ་དགོ་པས། ད་ཁག་ཆེ་ཤོས་འདི་ར་ད་ང་བཅས་ར་གི་ད་དེ་བཟུམ་སྦེ་གི་ད་ཁ་རྗེ་རྒྱན་ཤོག་ཐོབ་ནུག་ཟེར་ར་ཐོབ་ནུག་ཟེར་ཏེ་མཇུག་མཐའ་མཇུག་ནང་ལུ་ལྷོད་པའི་སྒང་ལས་ནཱ་གིས་གསུངས་དོ་བཟུམ་སྦེ་ད་ཅི་ལོག་སྟེ་ར་ང་བཅས་ར་གིས་ཏི་རུ་ཨ་ཙི་ཅིག་ད་འདི་ག་ར་གི་ཁ་རྗེ་རྒྱན་ཤོག་ཟེར་ར་ཐོབ་མི་འདི་ལོག་བྱིན་ནི་གི་དོན་ལས་ད་ལྟོ་ཚར་གཅིག་ཕར་ལུ་ཏི་རུ་མ་དངུལ་ཨ་ཙི་ཅིག་བཏང་དགོ་པས་ཟེར་སླབ་འབདཝ་ད་ལུ་ཏེ་ཚར་གཅིག་གུ་ནང་ལས་བཏང་མི་ནང་ཡང་ཅིན་བརྒྱུད་འཕྲིན་མོ་བཱའིལ་གྱི་ཐོག་ལས་སྦེ་ར་ཏེ་འདི་ཚུ་རང་གི་དོ་རུང་ར་ཏེ་OTP་ཟེར་སྨོ་ལགས། ད་གསང་བའི་གི་ཐོག་ལས་སྦེ་དེ་ནང་ལུ་ཏེ་ཚར་གཅིག་ལག་ལེན་ཐུབ་པའི་གི་གསང་ཨང་ཨིན་མས་པ་ལགས། འདི་ཚུ་ཡང་ལོག་བཀལ་ཏེ་གི་སྦེ་དེ་བཟུམ་གྱི་ལོ་རྒྱུས་བྱུང་བྱུངམ་སྦེ་ལེ་ཤ་ཅིག་ར་གསུངམ་ཨིན་མས། འདི་ཚུ་དེ་སྦེ་བྱུངམ་ཨིན་ན་ལགས། ག་དེ་སྦེ་སྨོ། ད་ནི་OTP་གི་ཐད་ཁར་འདི་ཨིན་ལགས། OTP་འདི་མང་ཤོས་ར་ཁོང་གིས་ཨ་ནི་ལགས་ང་རང་གི་ག་ལོ་གསང་བའི་གི་ཨ་ནི་ཚུ་ཧར་རྐུན་འབད་མི་ཚུ་གིས་འདི་OTP་ལེན་འབད་དེ་བ་ལགས། རང་གི་ འདི་ལེན་ན་ལེན་འོང་ག་ལགས། ག་ཅི་གི་ཐད་ལས་འབད་རུང་འདི་ཁོང་གིས་འདི་ར་ལེན་ནི་གི་རྩིས་རྐྱབ་མི་འདི་ལགས། མཇུག་མཐའ་མཇུག་ག་དེ་སྦེ་ཨིན་ན། དེ་ནང་དོ་རུང་བྱ་ངན་འབད་མི་ཚུ་ཐབས་ཤེས་སོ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 ་འདུག་ལགས། དབྱེ་བ་མ་འདྲཝ་མ་འདྲཝ་སྦེ་འདུག་པ་ལགས། ད་ལ་ལུ་གིས་འདི་རང་གི་ཁ་གསལ་རྐྱངམ་ཅིག་ཧར་རྐུན་འབད་མི་དབྱེ་བ་ཅིག་འདུག་ལགས། ཏེ་ལ་ལུ་གིས་དངུལ་འབྲེལ་སྨོ་ལགས། དངུལ་ཁང་གི་ཁ་གསལ་དང་དངུལ་འདི་ཚུ་ཧར་རྐུན་འབད་མི་གི་དབྱེ་བ་སོ་སོ་སྦེ་འདུག་ལགས། ཏེ་ད་དངུལ་གྱི་ཐད་ཁར་ལས་འབད་བ་ཅིན་ལགས་ད་ད་ལྟོ་ཚུན་ཚོད་ག་ཅི་བྱུང་འདུག་ཟེར་བ་ཅིན་ང་བཅས་རའི་འབྲུག་པའི་གི་དངུལ་ཁང་ནང་ར་ཏི་རུ་ཨ་ནཱ་ར་བཏང་གནང་ཟེར་ལགས། བྱ་ངན་འབད་མི་ཚུ་གིས་ཨ་ནི་སྦེ་བྱུང་སྟེ་འདུག་པ་ལགས། ཏེ་ང་བཅས་ཨ་ནི་གི་ཐད་ཁར་འདི་ང་བཅས་དངུལ་ཁང་ཚུ་དང་གཅིག་ཁར་འབྲེལ་བ་འཐབ་སྟེ་ལགས། ད་དངུལ་ཁང་ཚུ་གི་ཁ་ཐུག་ལས་འབད་བ་ཅིན་ཁོང་ལམ་ལུགས་འདི་ག་དེ་སྨོ་དང་པ་ར་ཁྲིམས་སྲུང་འགག་སྡེ་ལུ་ར་སྙན་ཞུ་འབད་དགོ། ཁྲིམས་སྲུང་འགག་སྡེ་ལས་གནང་བ་མེདཔ་ཚུན་ཚོད་ཁོང་གིས་ཞིབ་དཔྱད་འབད་མི་ཚུགས་ཟེར་སླབ་མས་པ་ལགས། ཏེ་ཁྲིམས་སྲུང་འགག་སྡེ་གིས་ཁྲིམས་སྲུང་འགག་སྡེ་ལུ་གནང་བ་ཁྲིམས་སྲུང་འགག་སྡེ་ལུ་སྙན་ཞུ་འབད་ཞིནམ་ལས་ཁོང་གིས་དངུལ་ཁང་ཚུ་ལུ་གནང་བ་སྤྲོད་ཞིནམ་ལས་ལགས་དངུལ་ཁང་འདི་ཚུ་གིས་ཨ་ནི་དངུལ་རྩིས་ཁྲ་འདི་ཨ་ནི་ཕི་རིཛ་འབད་བའི་ཟེར་མས་ལགས། ཁོང་གིས་ཨ་ནི་ལག་ལེན་འཐབ་མ་ཆོགཔ་སྦེ་ཨ་ནི་སྦེ་བཞག་པའི་ཟེར་ཁོང་ཁ་ཐུག་ལས་ཨ་ནི་སྦེ་འབད་དོ་ཟེར་མས་ལགས། ད་ཅི་ཨ་ནི་ཞུ་དགོ་པས། ཏེ་ད་རིས་བཟུམ་ཅིག་འབད་བ་ཅིན་མ་པ་མང་ཤོས་ཅིག་འདི་ནང་ལུ་ད་ཝཊས་ཨེཔ་ནང་ར་ད་མི་སྡེ་ད་ཅི་ཝཊས་ཨེཔ་ནང་ར་དེ་སྦེ་འགྱོ་སྟེ་གི་སྦེ་འདུག། ད་ཨ་ནི་འབདཝ་ད་ལུ་ཅིག་ང་བཅས་ར་གི་སི་ཀེམ་ཟེར་སླབ་ད་ལུ་ཏེ་གཡོ་འཕྲུལ་དང་མགུ་སྐོར་གྱི་ཏེ་ས་གོ་འདི་སོ་སོ་སོ་མ་འདྲཝ་ལེ་ཤ་སྦེ་ར་ཡོད་པས་ན་ལགས། འདི་ཚུ་ག་ཅི་ག་ཅི་འདྲཝ་ར་ཡོད་ག། དེ་ལས་ང་བཅས་ར་གི་འདི་བཟུམ་མའི་གི་མགུ་སྐོར་ནང་ཚུད་ནི་གི་ཉེན་ཁ་ལེ་ཤ་འདུག་པ་ལགས། འདི་ཚུ་ས་གོ་ག་ཅི་ག་ཅི་ར་ཨིན་ན། འདི་ཚུ་ལས་ང་བཅས་ཀྱིས་ག་དེ་སྦེ་བཀག་དམ་འབད་དེ་གི་སྦེ་འདི་ཚུ་ནང་ལུ་མ་ཚུད་ནི་གི་དོན་ལས་རང་གིས་ག་དེ་སྦེ་འབད་དགོ་ག་ཨ་ནི་ཅིག་ལགས། ད་ད་རིས་སྐབས་ཅིག་གི་གནས་སྟངས་ལུ་འབད་བ་ཅིན་འདི་ཁྱབ་ཆེ་ཤོས་ཅིག་ཝཊས་ཨེཔ་ནང་ར་འདུག་པ་ལགས། ད་དེ་གིས་མ་དོ་བར་ད་ང་བཅས་མི་སེར་ཚུ་ཡང་རིམ་ལུགས་མི་སྡེ་བརྡ་བརྒྱུད་ཀྱི་རིམ་ལུགས་ལག་ལེན་འཐབ་མི་མ་འདྲཝ་མ་འདྲཝ་ལེ་ཤ་འདུག་པ་ལགས། ཏེ་གཡོ་སྒྱུ་གི་ཅིག་ག་ཏེ་འབྱུང་སྲིད་པས་ཟེར་ཞུ་གེ་ལགས། ང་བཅས་ཡོངས་འབྲེལ་གྱི་ས་གོ་ནང་འབད་བ་ལས་བརྟེན་ཏེ་གི་སྦེ། ཏེ་ད་ཅིག་འདི་དྲིམ་བཏོན་དགོཔ་ཅིག་ག་ཅི་འདུག་ཟེར་བ་ཅིན་ལགས། ང་བཅས་གཞུང་གི་ལས་སྡེ་ནང་ཕྱག་ལཱ་གནང་མི་ཚུ་འབད་རུང་འདྲ་ལགས། ཡིག་ཚང་ཁག་ལས་ཕར་ཕྱག་ལཱ་གནང་མི་ཚུ་ལགས། གཙོ་བོ་ཅིག་ཨ་ནི་ང་བཅས་ཨི་མེལ་ཡོད་པ་ལགས། ཨི་མེལ། ལགས་ལགས། ཏེ་ད་ཨིང་སྐད་ནང་འབད་བ་ཅིན་ང་བཅས་ཨི་མེལ་ཕི་ཤིང་ཟེར་སླབ་འབད་དོ་པ་ལགས། ཕི་ཤིང་ཟེར་གཡོ་སྒྱུ་གི་ཐོག་ལས་ཨ་ནི་ཅིག་དབང་ཚད་ཡོད་པའི་གི་ལས་སྡེ་ཅིག་བཟོ་སྟེ་གི་སྦེ་ལགས། ངོ་མ་ཅིག་ཨིནམ་བཟུམ་བཟོ་སྟེ། ཏེ་ཕི་ཤིང་གི་དོ་རུང་ནང་གསེས་ལས་སྤེར་ཕི་ཤིང་ཟེར་ཡོད་པ་ལགས། ད་དེ་ཚེ་ཅིག་ཁར་ལུ་ང་བཅས་གནས་སྟངས་ཅིག་ག་ཅི་བྱུང་ཡི་ཟེར་བ་ཅིན་ལགས། ང་བཅས་འབྲུག་གཞུང་གི་གཞུང་གཡོགཔ་སྨོ་ལགས། ཨ་ནི་ཚུ་གི་ནང་འཁོད་ལུ་ང་བཅས་ཨི་མེལ་ཚུ་བཏང་ནི་འགོ་བཙུགས་ནུག་ལགས། དབང་འཛིན་འདི་ཚུ་ཨིནམ་བཟོ་སྟེ་གི་ལགས། ནཱ་གི་ཕར་ང་བཅས་གུ་གཱལ་ལས་ར་འོང་དོ་བཟུམ་སྦེ་ལགས། ནཱ་གི་ཨི་མེལ་གྱི་ཨ་ནི་གསང་ཡིག་འདི་མགྱོགས་པ་ར་གསོག་དགོ་པས་ལོ་ཟེར་ཨ་ནི་སྦེ་ད་ཉེན་བརྡ་ཕུལ་དོ་བཟུམ་སྦེ་ལགས། ཏེ་ཨ་ནི་གསོག་ནི་གི་དོན་ལུ་སྦེ་ནཱ་གི་ཨ་ནི་གུ་ཨེཔ་ནང་ཨ་ནི་འཆར་སྒོ་ཨ་ནཱ་བྱོན་གནང་ཟེར། ཏེ་འདི་ནང་ལུ་ཨེཔ་སྦེ་བྱོན་པ་ཅིན་ལགས་ཨ་ནི་འཆར་སྒོ་འདི་གིས་ ཁོང་ར་གུ་གཱལ་གྱི་ཨ་ནཱ་མེན་མས་པ་ལགས། གུ་གཱལ་གྱི་ཨིང་སྐད་ནང་ཌོ་མེན་ཟེར་སླབ་པས་ལགས། ཌོ་མེན་ནང་མེན་པར་གཞན་ཅིག་ནང་ར་ལྷོདཔ་མས་པ་ལགས། ཏེ་ལ་ལུ་གིས་འདི་ཨིན་ར་ཨིན་པས་མནོ་སྟེ་འབད་མི་འདུག་ལགས། དེ་ནང་ལུ་འཛུལ་ཏེ་རང་གི་ཁ་གསལ་ཚུ་སྤྲོད་པའི་སྒང་ལས་ཏེ་ཉེན་ཁ་སྦོམ་འདུག་ཟེར་ཞུ་གེ་ལགས། ཏེ་དཔེ་སྦེ་ཞུ་བ་ཅིན་ལགས། ཕྱི་རྒྱལ་གྱི་ལས་སྡེ་སྦོམ་འདུག་པ་ལགས། ཨུ་བར་ཟེར། ཁོང་གིས་རྒྱལ་ཁབ་མང་རབས་ཅིག་ནང་ལུ་སྣུམ་འཁོར་གྱི་ཞབས་ཏོག་འདི་ཚུ་གནངམ་མས་པ་ལགས། ཏེ་ཨུ་བར་ཟེར་མི་ཚུ་ཡང་རོགས་ལས་སྡེ་སྦོམ་འབདཝ་ལས་ཁོང་གིས་འཕྲུལ་རིག་གི་ཁ་ཐུག་འཕྲུལ་ཆས་ཁ་ཐུག་ལས་ཏེ་ཁོང་གནམ་མེད་ས་མེད་ཡར་རྒྱས་འགྱོ་ཚར་སོང་མས་ལགས། ཏེ་མི་ངོམ་གྱི་ཐད་ཁར་ལས་འབད་རུང་ཁོང་གིས་གནམ་མེད་ས་མེད་མཁས་མཆོག་འདི་ཚུ་འདུག་ལགས་ཁོང་གིས། ཨིན་དེ་ར་འབད་རུང་ཁོང་རའི་གི་མི་རེ་གཉིས་ཀྱིས་ལགས་གསང་བའི་ཁ་གསལ་ཚུ་བྱ་ངན་འབད་མི་ཚུ་ལུ་ཤོར་བ་ལས་བརྟེན་ཏེ་དེ་ཚུ་བྱ་ངན་འབད་མི་ཚུ་གིས་ཨ་ནི་ལས་བརྟེན་ཏེ་གིས་སྦེ་ཁོང་ལས་མ་དངུལ་མང་རབས་ཅིག་ར་ཨར་རྐུན་འབད་བའི་གི་གནས་ཚུལ་ཡང་བྱུང་ཡི་ཟེར་ཞུ་གེ་ལགས། ལགས། ད་ནཱ་ལུ་མཇུག་ར་ཏེ་ད་རིས་ད་ཨ་ནི་བཟུམ་མའི་གི་མི་སྡེ་བརྡ་བརྒྱུད་ཀྱི་ཐོག་ལས་སྦེ་ད་རིས་ང་བཅས་ར་གི་ཏེ་འབྲུག་པའི་གི་མི་སེར་འབད་རུང་ལ་ལུ་འདི་ནང་ལུ་ཏི་རུ་འདི་ཚུ་བྱང་ཐོག་ཤོར་སྦེ་འབདཝ་ད་ལུ་ད་ནཱ་ལས་ཕར་ཡང་འདི་བཟུམ་མའི་གི་ད་གཡོ་འཕྲུལ་དང་ཏེ་མགུ་སྐོར་ནང་ལུ་ཏེ་ཚུད་ནི་གི་ཉེན་ཁ་འདི་སྦོམ་སྦེ་ར་འདུག་ལགས། ད་ཨ་ནི་འབདཝ་ད་ལུ་གཙོ་བོ་ང་བཅས་ར་མི་སེར་ཆ་ཁྱབ་ཀྱིས་མཁྱེན་དགོཔ་ཅིག་ག་ཅི་ག་འདི་བཟུམ་མའི་གི་ཏེ་ག་ནི་ཡང་ཏེ་ང་བཅས་ཀྱིས་འབད་འབདཝ་མེད་པའི་གི་གསལ་བསྒྲགས་ཐོབ་ཅི་ཟེར་སླབ་སྦེ་འབདཝ་ད་ལུ་སྙན་ཞུ་ག་ཏེ་ལུ་འབད་དགོ་ག། འདི་ཚུ་རང་གིས་དྲནམ་བཏོན་ཏེ་གིས་སྦེ་ག་ཅི་ག་ཅི་ར་འབད་དགོ་ག་མཇུག་ཅིག་ལགས། ད་གཙོ་བོ་ར་ད་ཅི་ཞུ་དོ་བཟུམ་སྦེ་སྨོ་ལགས། མི་རང་རང་སོ་སོ་ལུ་ར་རག་ལས་དགོ་པས་ལགས། ད་རོགས་འབྲེལ་ལས་སྡེ་སྦོམ་འདི་ཚུ་ཁ་ཐུག་ལས་ཁོང་གིས་སླབ་མས་པ་ལགས། ད་ལས་སྡེ་གཅིག་གིས་མི་མང་ཡི་ཟེར་བའི་བརྒྱུད་འཕྲིན་འདི་ལྟ་ཚུགས་པར་ལྟ་རྟོག་འབད་ཚུགས་པར་ལཱ་ཁག་ཡོད། ཏེ་མི་རང་རང་སོ་སོ་གིས་རང་རང་སོ་སོ་གི་བརྒྱུད་འཕྲིན་འདི་ལྟ་རྟོག་འབད་བ་ཅིན་དེ་ར་དྲག་ཟེར་སླབ་མས་པ་ལགས། ཏེ་ད་ང་བཅས་ཁ་ཐུག་ལས་གཙོ་བོ་ར་ག་ཅི་ང་བཅས་ཁ་ཐུག་ལས་གཙོ་བོ་ར་ག་ཅི་ཞུ་དགོཔ་ཡོད་ཟེར་བ་ཅིན་ད་ཨིང་སྐད་ནང་འབད་ན་གུཌ་སའི་བར་ཧའི་ཇིན་ཟེར་སླབ་མས་པ་ལགས། ཡོངས་འབྲེལ་གྱི་ས་གོ་ནང་རང་གི་འཕྲོད་བསྟེན་ད་ཨ་ནི་བཟུམ་ཅིག་ལུ་གོ་ནི་མས་ལགས། ཏེ་དེ་གཙོ་བོ་ར་ག་དེ་སྦེ་བཞག་དགོཔ་སྨོ་ཟེར་བ་ཅིན་ད་རང་གི་གསང་བའི་གི་ད་ཌི་ཇི་ཊལ་ཕུཊ་པིརིནཊ་ཟེར་སླབ་མས་སྨོ་ལགས། གསང་བའི་རྐང་རྗེས་བཟུམ་ཅིག་ལུ་གོ་ནི་མས་ལགས། དེ་ད་ཁྱབ་ཆེ་ཤོས་ཅིག་ད་ག་ཏེ་ལྷོད་ཚར་སོང་ལགས། ད་རང་ཡོངས་འབྲེལ་གྱི་ས་གོ་འདི་ནང་ལུ་ད་ལག་ལེན་མ་འཐབ་མི་ག་ཡང་མིན་འདུག། ད་ག་ཏེ་ཡང་འགྱོ་འགྱོཝ་སྨོ་ལགས། ཨ་ནི་འཆར་སྒོ་འདི་ཚུ་ནང་ལུ་ད་ཌི་ཇི་ཊལ་ཕུཊ་པིརིནཊ་ལུ་ཡོད་པ་ལས་བརྟེན་ཏེ་གཙོ་བོ་ར་ད་རང་གི་གསང་ཡིག་སྨོ་ལགས། པཱས་ཝརཌ་པོ་ལི་སི་ལགས། ཨ་ནི་པཱས་ཝརཌ་འདི་ང་བཅས་ཀྱིས་འཆར་སྒོ་ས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 ོ་དང་ང་བཅས་ཞབས་ཏོག་སོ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 ་ལག་ལེན་འཐབ་པའི་སྐབས་སུ་གསང་ཡིག་གཅིག་མེན་པར་གསང་ཡིག་སོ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 ་སྦེ་བཞག་དགོཔ་འདི་གལ་ཆེ་ཟེར་ཞུ་གེ་ལགས། ད་གཅིག་སྦེ་བཞག་པ་ཅིན་ལགས། ཨ་ནི་གཅིག་འདི་བྱ་ངན་འབད་མི་ཚུ་གིས་ཐོབ་ཆི་པ་ཅིན་ཏེ་ང་བཅས་གཞན་མི་ཚུ་ག་ར་ཡང་ཉེན་ཁ་ནང་ཚུདཔ་མས་པ་ལགས། ཏེ་ད་རུང་ང་བཅས་ཀྱི་གསང་ཡིག་འདི་ལགས་པཱས་ཝརཌ་འདི་བཞག་པའི་སྐབས་སུ་ལས་ལགས་ཡི་གུ་དང་དེ་ལས་གྱངས་ཁ་འདི་ཚུ་ག་ར་སླ་བསྲེ་ཀོ་བསྲེ་སྦེ་ལགས། ཉུང་ཤོས་ར་ང་བཅས་ཡི་གུ་བརྒྱད་དགོ་ལགས། ཨ་ནི་སྦེ་བཞག་པ་ཅིན་འདི་བྱ་ངན་འབད་མི་ཚུ་སྨོ་ད་ཅི་གསུངས་དོ་བཟུམ་སྦེ་ ཕར་མོ་གིས་ཧ་གོ་ཚུགས་པར་ལཱ་ཁག་བཏང་ནི་གི་དོན་ལགས། འོང་ལགས། ད་འཇམ་ཏོང་ཏོ་སྦེ་ཨ་ནི་གསང་ཡིག་འདི་ཚུ་འཇམ་ཏོང་ཏོ་སྦེ་བཞག་འབད་བ་ཅིན་ལགས་བྱ་ངན་ད་ཧེ་ཀར་ཟེར་མི་འདི་ཨ་ནི་བཟུམ་གནས་སྟངས་ཅིག་ནང་ལུ་འབྱུངམ་མས་ལགས། ད་ཧེ་ཀར་ཚུ་གིས་ཁོང་གི་ཨ་ནི་ཀམ་པིའུ་ཊར་ཀོཌ་སྨོ་ལགས། ཨ་ནི་བྲི་ཞིནམ་ལས་འཇམ་ཏོང་ཏོ་ཡོད་མི་གསང་ཡིག་ཚུ་ཁོང་གིས་ཨ་ནཱ་ལས་ཨ་རྐུན་འབད་ཚུགས་པས་ལགས། ཏེ་ད་ད་རུང་རིམ་ལུགས་མ་འདྲཝ་འདི་ཚུ་ནང་ལུ་ཁོང་རའི་ཁྱད་ཆོས་འདུག་པ་ལགས། Two factor authentication ཟེར། Two factor authentication ཟེར་བ་ཅིན་འདི་རང་གི་འདི་ནང་ལུ་འཛུལ་ནིའི་དོན་ལུ་སྦེ་སྒོ་གཉིས་ཡོད་དོ་བཟུམ་ཅིག་ཨིན་ལགས། སྒོ་དང་པ་འདི་ནང་ལུ་འཛུལ་སོང་རུང་གཉིས་པ་འདི་ནང་ལུ་འཛུལ་མ་ཚུགས་པས་ལགས། ད་ཕེསི་བུཀ་བཟུམ་ཅིག་འབད་བ་ཅིན་རང་གི་བརྒྱུད་འཕྲིན་ཨང་འདི་དང་གཅིག་ཁར་ལུ་བརྒྱུད་དེ་སྦེ་བཞག་པ་ཅིན་ལགས་རང་གི་བརྒྱུད་འཕྲིན་ཨང་འདི་མེད་པ་ཅིན་ཁོང་གིས་ཕེསི་བུཀ་ནང་འཛུལ་མི་ཚུགས་པས་ལགས། ཏེ་ two factor authentication ལགས་གཅིག། ཏེ་ད་གཙོ་བོ་གཙོ་བོ་འདི་ར་རང་མཁྱེན་དགོཔ་མས་ལགས། གཙོ་བོ་ར་རང་སོ་སོ་གིས་རིགཔ་སྒྲིམ་སྦེ་བཞུགས་དགོཔ་འདི་ལགས། གནས་སྟངས་ག་བཟུམ་ཅིག་བྱུང་དོ་ག་ཟེར། དེ་ལས་ཉིན་ལྟར་བཞིན་དུ་ལུ་གནས་ཚུལ་འདི་ཚུ་གཟིགས་དགོཔ་གལ་ཆེ་ཟེར་ཞུ་གེ་ལགས། ད་དེ་ལས་སྨོ་ལགས་ད་འབྲུག་རྒྱལ་ཁབ་ནང་འཁོད་ལུ་རྐྱངམ་ཅིག་མེན་པར་སྤྱིར་བཏང་རྒྱལ་ཁབ་གཞན་ཁ་ལས་ཕར་ག་བཟུམ་ར་བྱུང་དོ་ག་ཟེར་ལགས། འདི་ཚུ་མཁྱེན་དགོཔ་གནམ་མེད་ས་མེད་གལ་ཆེ་ཟེར་ཞུ་གེ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ནངས་པ་ང་བཅས་ར་ཏེ་མི་སྡེ་བརྡ་བརྒྱུད་ནང་ལས་ཕར་ཏེ་ཝཊསི་ཨེཔ་དང་དེ་ལས་ཝི་ཅེཊ་ཕེསི་བུཀ་ཨིནསི་ཊ་གརམ་ནང་ལས་ཕར་ད་ང་བཅས་ར་མ་བདེན་པའི་གི་གཏམ་འདི་ཚུ་བདེན་པ་བཟོ་གཡོ་སྒྱུ་དང་དེ་ལས་ང་བཅས་ར་ཏེ་མགུ་སྐོར་འབད་དེ་གིས་སྦེ་ཏེ་འདི་ཚུ་ནང་ལུ་ཚུད་དེ་ཡོད་པ་ལས་བརྟེན་ཏེ་གིས་སྦེ་ད་འདི་བཟུམ་མའི་གི་ང་བཅས་ར་ཏེ་ཡིག་ཐོག་གུ་ཏེ་རང་གི་བརྒྱུད་འཕྲིན་ནང་ལུ་འོང་བའི་གི་སྐབས་ལུ་རང་གི་ཁ་ཐུག་ལས་འདི་ལྟོ་ས་ཅིག་བཏང་སྟེ་གིས་སྦེ་འདི་ཚུ་རང་གིས་ཏེ་གསལ་བསྒྲགས་ཐོབ་ཅི་ཟེར་སླབ་འབདཝ་ད་ལུ་ཏེ་འདི་ཚུ་ག་ནི་ཡང་འབད་འབདཝ་མེད་པའི་གི་གསལ་བསྒྲགས་ཐོབ་འབདཝ་ད་ལུ་རང་གིས་མནོ་བསམ་ཐེབས་ཅིག་བཏང་སྟེ་གིས་སྦེ་ཏེ་དྲན་པ་ཅིག་བསྟེན་ཏེ་གིས་སྦེ་ཏེ་འདི་བཟུམ་མའི་གི་གཡོ་འཕྲུལ་དང་ཏེ་མགུ་སྐོར་ནང་ལུ་ཏེ་མ་འཛུལ་ནི་གི་དོན་ལས་ད་རིས་ཐབས་ལམ་འདི་ཚུ་ག་ཅི་སྦེ་ཨིན་ན་ཏེ་ང་བཅས་ནཱ་ལས་མར་ད་རིས་དྲི་ལན་གྱི་ལས་རིམ་འདི་ཏེ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ཏེ་ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ལས་རིམ་བཟོ་མི་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུ་ཚེ་མ་ཤོར་བརྒྱ་ཆ་60་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་4་གི་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་223226་ཀླད་ཀོར་ཀླད་ཀོར་ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་འབྲེལ་ཡོད་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་གློག་ཐག་KV་11་འབད་མི་དེ་སྤོ་ནིའི་ལཱ་འབད་ནི་ཨིནམ་ལས་སྤྱི་ཟླ་12པའི་སྤྱི་ཚེས་24་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་5་དང་སྐར་མ་30་ཚུན་བཞེས་མི་ནང་དང་སི་ལུ་ནང་སེང་གེ་བཟོ་གྲྭ་འཕྲུལ་ཁང་སྤུ་ལི་ནང་གི་ད་ཕུག་གི་ད་སྒོམ་སྨན་ཁང་དེ་ལས་ཙན་དན་འདབ་ས་ཚུ་ནང་གློག་མེའི་རྒྱུན་ལམ་གྱི་སྟབས་མ་བདེཝ་ཐོན་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་125་ཀླད་ཀོར་གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་འདྲ་པར་ལག་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། རོ་ཡལ་ཨེ་ཀ་ཌེ་མི་གིས་སྤྱི་ལོ་2023ལོར་སློབ་ཕྲུག་འཛུལ་ཞུགས་ཀྱི་དོན་ལུ་གཟེངས་ཐོན་ཅན་གྱི་སློབ་ཕྲུག་ཚུ་སློབ་རིམ་བདུན་པའི་ནང་འཛུལ་ཞུགས་དང་སློབ་གཉེར་གྲོགས་རམ་གྱི་ཁྱབ་བསྒྲགས་འབདཝ་ཨིན་མས། སྤྱི་ལོ་2022ནང་སློབ་རིམ་དྲུག་པ་མཐར་འཁྱོལ་བའི་གུ་རྫོང་ཁ་དང་ཨིང་ལིཤ་རྩིས་མི་སྡེ་ཆོས་ཚན་ཚན་རིག་ཚུ་ནང་ཡོངས་བསྡོམས་བརྒྱ་ཆ་90ཐོབ་མི་ཚུ་གིས་འཛུལ་ཞུགས་ཀྱི་ཞུ་ཡིག་འདི་སློབ་ཕྲུག་གི་ཕམ་ཡང་ན་བདག་འཛིན་པ་ཚུ་གིས་https://dgi.edu.bt/admission2023གི་ཐོག་ལས་སྤྱི་ཟླ་12པའི་སྤྱི་ཚེས་22རེས་གཟའ་པ་སངས་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་དགོཔ་ཨིན་མས། འཛུལ་ཞུགས་ཀྱི་ཞུ་ཡིག་ཕུལ་མི་ཚུ་གི་ནང་ལས་བཙག་འཐུ་གྲུབ་མི་སློབ་ཕྲུག་ཚུ་རྐྱངམ་གཅིག་གིས་སྤྱི་ལོ་2022སྤྱི་ཟླ་12པའི་སྤྱི་ཚེས་30ལས་སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་3ཚུན་རོ་ཡལ་ཨེ་ཀ་ཌེ་མི་གི་དགུན་གྱི་ལས་རིམ་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་བཅུ་འདི་རང་ཟླ་11པའི་ཚེས་8ལས་10སྤྱི་ཟླ་12པའི་སྤྱི་ཚེས་30ལས་སྤྱི་ཟླ་དང་པའི་སྤྱི་ཚེས་1ཚུན་ཉིནམ་གསུམ་གྱི་རིང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དེའི་སྐབས་ལུ་རྫོང་ཁག་གི་མངའ་འོག་ལུ་ཡོད་པའི་ཡིག་ཚང་ཚུ་ག་ར་ངལ་གསོ་སྦེ་བཞག་གནང་ནི་དང་ཚེས་བཅུའི་སྐབས་ལུ་བཟའ་འཐུང་དང་རྐངམ་གོ་ལའི་རིགས་མ་གཏོགས་གཞན་མི་ཤོ་ལྟ་ས་གི་རིགས་ཚུ་རྩ་ལས་ར་བཙུགས་མི་ཆོག་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་ཤོག་ཀུ་དང་ཊ་ཡར་ཊིའུབ་ཀར་ཊིཇ་དེ་ལས་ཊོ་ནར་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་23གྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་24གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt དང་ཡང་གློག་འཕྲིན་ཁ་བྱང་procurement@bt.bt གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཞབས་ཏོག་ལྷན་ཁག་གིས་གསལ་བསྒྲགས་འབད་མི་ནང་ཝིལ་ལོ་ཌར་ཨོ་པ་རེ་ཊར་གསུམ་གྱི་ས་སྟོང་ཡོདཔ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.mowhs.gov.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322464དང་ཐད་ཀར་ཨང་221ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་སངས་རྒྱས་ཀྱི་བསྟན་པ་གོང་འཕེལ་དང་འཛམ་གླིང་ཞི་བདེ་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་ཡོངས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་གསར་སྤང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་འདི་རང་ཟླ་11པའི་ཚེས་14ལས་18སྤྱི་ཟླ་དང་པའི་སྤྱི་ཚེས་5ལས་9ཚུན་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་སྦེ་ཚོགས་གནང་ནི་ཨིནམ་ལས་འབྲེལ་ཡོད་ཆོས་སྡེ་ཚུ་དང་དད་ཅན་གྱི་མི་སེར་ཡོངས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། གཞན་ཡང་དད་ལྡན་ཚུ་གིས་ཞལ་འདེབས་གནང་ནི་དང་གསོལ་ཚོགས་དང་གསོལ་ཇ་རེ་དྲང་འདོད་ཡོད་པ་ཅིན་སྲོལ་འཛིན་འགོ་དཔོན་དང་གཅིག་ཁར་17666589དང་རབ་སྡེའི་དྲུང་ཆེན་དང་གཅིག་ཁར་17694628ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་མ་ཚད་སྨོན་ལམ་ཆེན་མོའི་སྐབས་ལུ་ཚོགས་ཕུལ་འདོད་ཡོད་མི་ཚུ་གིས་ནང་འཁོད་ལས་ཐོན་པའི་ཚོགས་རྫས་དང་ཤིང་འབྲས་ཀྱི་རིགས་མ་གཏོགས་ཕྱི་ཁ་ལས་ནང་འདྲེན་འཐབ་མི་ཁབ་ཟས་དང་འགྱིབ་ཤོག་གིས་བསྡམས་ཡོད་པའི་ཁབ་ཟས་ཀྱི་རིགས་ཚུ་བསྣམས་བྱོན་མ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ལོ་2023སྤྱི་ཟླ་དང་པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་ 3227700 དང་3226000 གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919905841531དང་སྨན་གཡོགམ་དང་གཅིག་ཁར་9192794087དེ་ལས་སྨན་བྱིན་མི་དང་གཅིག་ཁར་919279011187གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རི་མོ་བཟོ་བཀོདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་མཐོ་རིམ་ཤེས་ཚད་ཡོད་མི་ཡང་ན་གཙུག་ལག་འོག་མའི་གི་ཤེས་ཚད་ལག་ཁྱེར་ཡོད་མི་དེ་བཟུམ་སྦེ་འབྲེལ་ཡོད་ལཱ་གི་ནང་ལུ་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་23ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་02-3226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་ཡངས་པ་ཅན་དེ་ལས་མཚོ་པདྨ་བརྩིས་ཏེ་གནས་རྩ་ཅན་ཁག་14དེ་ཅིག་ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་17637657གི་ཐོག་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་ཀྱི་གནས་ཚུལ་ཁག་ཡར་དྲག་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་གི་སྤྱི་ཚེས་30དྲོ་པ་ཆུ་ཚོད་10:30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02-3226000གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་གཟིགས་གནང་ཟེར་མས། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཁབ་ནང་འཁོད་ཐག་གཅོད་རྒྱང་མཐོང་ལས་ཨང་གནས་ཅན་གྱི་རིམ་ལུགས་ Full Digital System ལུ་བསྒྱུར་བཅོས་འབད་ནི་གི་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། དེ་ཡང་རྒྱང་མཐོང་གི་ཞབས་ཏོག་ཚུ་HD Channels ཐོབ་ཚུགསཔ་བཟོ་ནི་དང་ཞབས་ཏོག་ཡར་དྲག་བཏང་ནི་དེ་ལས་ཐག་གཅོད་རྒྱང་མཐོང་ཚོང་ལཱ་ཚུ་དྭངས་གསལ་བཟོ་ཐབས་ལུ་དམིགས་ཏེ་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་31ལུ་རྒྱལ་ཁབ་ནང་ལུ་ཐག་གཅོད་རྒྱང་མཐོང་མཐུད་འབྲེལ་ཚུ་ག་ར་Full Digital System ལུ་བསྒྱུར་བཅོས་འབད་ནི་གི་དམིགས་ཡུལ་བསྐྱེད་དེ་ཡོད་ཟེར་ཨིན་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་རང་སོའི་ས་གནས་ཁག་གི་ཐག་གཅོད་ཚོང་ལས་ཚུ་དང་འབྲུག་གཞུང་ལུ་མཉམ་འབྲེལ་གང་དྲག་མཛད་དེ་ཌི་ཇི་ཊལ་སེཊ་ཊོབ་བོགསི་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཚོང་མགྲོན་པ་ཚུ་གིས་རང་སོའི་ས་གནས་ཁག་གི་ཐག་གཅོད་ཚོང་ལས་ཚུ་དང་འབྲེལ་བ་འཐབ་གནང་ཟེར་ཨིན་མས། ང་བཅས་ར་འབྲུག་མི་བསོད་ནམས་སྤྱི་མཐུན་ལས་གྲུབ་པའི་ཡིད་བཞིན་གྱི་ནོར་བུ་མགུ་ཏོ་གི་ཕམ་དཔག་བསམ་རེ་བའི་སྡོང་པོ་མི་དབང་མངའ་བདག་རིན་པོ་ཆེའི་ཞབས་ལས་འཕྲལ་ཁམས་ཅིག་ཁར་སྤྱི་ཚོགས་ནང་ལུ་བཀའ་སློབ་གསེར་གྱི་ཐིགས་པ་གནང་མི་ནང་ང་བཅས་རའི་རྒྱལ་ཁབ་འདི་སྤྱི་དང་མ་འདྲ་མི་འདི་ཡང་གུ་རུ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་རྣམ་གཉིས་ཀྱིས་བྱིན་གྱིས་བརླབས་པའི་གནས་རྩ་ཅན་ཅིག་ཨིནམ་ལས་འབྲུག་པའི་མི་སེར་ཚུ་གཞན་དང་མ་འདྲཝ་སྦེ་སྡོད་དགོ་པ་ཅིན་འབད་བརྩོན་ཚུ་ཡང་ཁྱད་དུ་འཕགསཔ་སྦེ་དགོ་ཟེར་གསུངས་གནང་ཡི། དེ་མ་ཚད་འབྲུག་རྒྱལ་ཁབ་འདི་རོགས་རྒྱལ་ཁབ་སྦོམ་གཉིས་ཀྱི་བར་ན་ཆགས་ཏེ་ཡོདཔ་ད་གནས་སྟངས་འགྱུར་འགྱོ་བའི་དུས་ཚོད་འདི་ཁར་འབྲུག་རྒྱལ་ཁབ་འདི་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་གནས་དགོ་པ་ཅིན་འབྲུག་མི་ཚུ་གིས་རང་གི་རྒྱལ་ཁབ་འདི་གཞན་དང་མ་འདྲཝ་སྦེ་བཟོ་ནི་ནང་ལུ་བརྩོན་ཤུགས་ཚུ་བསྐྱེད་དགོཔ་སྦེ་གསུངས་གནང་ཡི། མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་དང་བསྟུན་དུས་ཅི་རྒྱལ་ཡོངས་དུས་ཆེན་གྱི་དོན་ལུ་སྒྱུ་རྩལ་འགྲན་བསྡུར་འགོ་འདྲེན་འཐབ་དོ་ཡོདཔ་ད་སྤྲོ་བ་ཡོད་མི་ཚུ་གིས་སྤྱི་དང་མ་འདྲ་བའི་རྒྱལ་ཁབ་ཟེར་མི་འདི་ག་བཟུམ་ཅིག་ཨིན་ན་རང་སོའི་བསམ་བློ་ཚུ་སྒྱུ་རྩལ་གྱི་ཐོག་ལུ་བཀོད་ནི་གི་གོ་སྐབས་ཡོད་ཟེར་ཨིན་མས། སྒྱུ་རྩལ་འགྲན་བསྡུར་ནང་ལུ་དྲག་ཤོས་ཐོབ་མི་10གྱིས་སྒྱུ་རྩལ་ཚུ་DHI ཨི་ནོ་ཊེཀ་གི་རྒྱབ་སྐྱོར་གྱི་ཐོག་ལས་ Non Fungible Token ལུ་འགྱུར་ནི་ཨིནམ་མ་ཚད་སྒྱུ་རྩལ་མཁནམ་ཚུ་ལུ་ཤུལ་ལས་ཡང་རྒྱབ་སྐྱོར་ཐོབ་ནི་ནང་ལྷན་ཐབས་འབྱུང་འོང་ཟེར་ཨིན་མས། དེ་འབདཝ་ལས་བཅའ་མར་གཏོགས་མི་ཚུ་གིས་རང་སོའི་སྒྱུ་རྩལ་ཚུ་གློག་འཕྲིན་ཁ་བྱང་ art@nd.bt ནང་ལུ་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་བཏང་དགོ་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ལས་རིམ་བཟོ་མི་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུ་ཚེ་དམའ་ཤོས་60%ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་4གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-3226000ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་འབྲེལ་ཡོད་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་གློག་ཐག་KV་11་འབད་མི་འདི་སྤོ་ནིའི་ལཱ་འབད་ནི་ཨིནམ་ལས་སྤྱི་ཟླ་12པའི་སྤྱི་ཚེས་24དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་བྱེ་མི་ནང་དང་སི་ལུ་ནང་སེང་གེ་བཟོ་གྲྭ་འཕྲུལ་ཁང་སྤུ་ལི་ནང་གི་ད་ཕུ་གི་ད་སྒོམ་སྨན་ཁང་དེ་ལས་ཙན་དན་འདབ་ས་ཚུ་ནང་གློག་མེའི་རྒྱུན་ལམ་གྱི་སྟབས་མ་བདེཝ་ཐོན་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་125ཀླད་ཀོར་གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་འདྲ་པར་ལག་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། རོ་ཡལ་ཨེ་ཀ་ཌེ་མི་གིས་སྤྱི་ལོ་2023ལོར་སློབ་ཕྲུག་འཛུལ་ཞུགས་ཀྱི་དོན་ལུ་གཟེངས་ཐོན་ཅན་གྱི་སློབ་ཕྲུག་ཚུ་སློབ་རིམ་བདུན་པའི་ནང་འཛུལ་ཞུགས་དང་སློབ་གཉེར་གྲོགས་རམ་གྱི་ཁྱབ་བསྒྲགས་འབདཝ་ཨིན་མས། སྤྱི་ལོ་2022ནང་སློབ་རིམ་དྲུག་པ་མཐར་འཁྱོལ་བའི་གུ་རྫོང་ཁ་དང་ཨིང་ལིཤ་རྩིས་མི་སྡེ་ཆོས་ཚན་ཚན་རིག་ཚུ་ནང་ཡོངས་བསྡོམས་བརྒྱ་ཆ་90ཐོབ་མི་ཚུ་གིས་འཛུལ་ཞུགས་ཀྱི་ཞུ་ཡིག་འདི་སློབ་ཕྲུག་གི་ཕམ་ཡང་ན་བདག་འཛིན་པ་ཚུ་གིས་https://dgi.edu.bt/admission2023གི་ཐོག་ལས་སྤྱི་ཟླ་12པའི་སྤྱི་ཚེས་22རེས་གཟའ་པ་སངས་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་དགོཔ་ཨིན་མས། འཛུལ་ཞུགས་ཀྱི་ཞུ་ཡིག་ཕུལ་མི་ཚུ་གི་ནང་ལས་བཙག་འཐུ་གྲུབ་མི་སློབ་ཕྲུག་ཚུ་རྐྱངམ་གཅིག་གིས་སྤྱི་ལོ་2022སྤྱི་ཟླ་12པའི་སྤྱི་ཚེས་30ལས་སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་3ཚུན་རོ་ཡལ་ཨེ་ཀ་ཌེ་མི་གི་དགུན་གྱི་ལས་རིམ་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་10འདི་རང་ཟླ་11པའི་ཚེས་8ལས་10སྤྱི་ཟླ་12པའི་སྤྱི་ཚེས་30ལས་སྤྱི་ཟླ་དང་པའི་སྤྱི་ཚེས་1ཚུན་ཉིནམ་གསུམ་གྱི་རིང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དེའི་སྐབས་ལུ་རྫོང་ཁག་གི་མངའ་འོག་ལུ་ཡོད་པའི་ཡིག་ཚང་ཚུ་ག་ར་ངལ་གསོ་སྦེ་བཞག་གནང་ནི་དང་ཚེས་10འི་སྐབས་ལུ་བཟའ་འཐུང་དང་རྐངམ་གོ་ལའི་རིགས་མ་གཏོགས་གཞན་མི་ཤོ་ལྟ་ས་གི་རིགས་ཚུ་རྩ་ལས་ར་བཙུགས་མི་ཆོག་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་ཤོག་ཀུ་དང་ཊ་ཡར་ཊིའུབ་ཀར་ཊེཇ་དེ་ལས་ཊོ་ནར་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་23གྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་24གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་ཆ་སྒོ་www.tender.bt དང་ཡང་གློག་འཕྲིན་ཁ་བྱང་procurement@bt.bt གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཞབས་ཏོག་ལྷན་ཁག་གིས་གསལ་བསྒྲགས་འབད་མི་ནང་ཝིལ་ལོ་ཌར་ཨོ་པ་རེ་ཊར་གསུམ་གྱི་ས་སྟོང་ཡོདཔ་ད་ཁ་གསལ་གྱི་དོན་ལུ་ཡོངས་འབྲེལ་ཆ་སྒོ་www.mohs.gov.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322464དང་ཐད་ཀར་ཨང་221ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་སངས་རྒྱས་ཀྱི་བསྟན་པ་གོང་འཕེལ་དང་འཛམ་གླིང་ཞི་བདེ་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་ཡོངས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་གསར་སྤང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་འདི་རང་ཟླ་11པའི་ཚེས་14ལས་18སྤྱི་ཟླ་དང་པའི་སྤྱི་ཚེས་5ལས་9ཚུན་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་སྦེ་ཚོགས་གནང་ནི་ཨིནམ་ལས་འབྲེལ་ཡོད་ཆོས་སྡེ་ཚུ་དང་དད་ཅན་གྱི་མི་སེར་ཡོངས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། གཞན་ཡང་དད་ལྡན་ཚུ་གིས་ཞལ་འདེབས་གནང་ནི་དང་གསོལ་ཚོགས་དང་གསོལ་ཇ་རེ་དྲང་འདོད་ཡོད་པ་ཅིན་སྲོལ་འཛིན་འགོ་དཔོན་དང་གཅིག་ཁར་17666589དང་རབ་སྡེའི་དྲུང་ཆེན་དང་གཅིག་ཁར་17694628ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་མ་ཚད་སྨོན་ལམ་ཆེན་མོའི་སྐབས་ལུ་ཚོགས་ཕུལ་དོ་ཡོད་མི་ཚུ་གིས་ནང་འཁོད་ལས་ཐོན་པའི་ཚོགས་རྫས་དང་ཤིང་འབྲས་ཀྱི་རིགས་མ་གཏོགས་ཕྱི་ཁ་ལས་ནང་འདྲེན་འཐབ་མི་ཁབ་ཟས་དང་འགྱིབ་ཤོག་གིས་བསྡམས་ཡོད་པའི་ཁབ་ཟས་ཀྱི་རིགས་ཚུ་བསྣམས་བྱོན་མ་གནང་ཟེར་ཞུ་བ་འབདཝ་ཨིན་མས། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིག་འཛོམས་ཀྱིས་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སོ་ནམ་ལྷན་ཁག་དང་འཁྲིལཝ་ད་ཧེ་མའི་ལོ་ཚུ་ནང་ལས་ཏེ་རྒྱལ་ཁབ་ནང་འབྲུ་སྣའི་རིགས་ཀྱི་ཐོན་སྐྱེད་བཏོན་ནི་འདི་མར་ཕབ་སོང་སྟེ་ཡོདཔ་ལས་ཚ་གྱང་ཆེ་བའི་གནད་དོན་ཅིག་ཨིན་ཟེར་བཤད་ཅི། གསར་སྤང་གི་དབང་འཛིན་ཚུ་གིས་རྫོང་ཁག་འདི་ནང་ཨེཕ་རི་ཀན་སུའིན་ཕི་བར་ཟེར་མི་འཕར་ནད་ཐོན་ཡོད་མི་འདི་བཀག་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། ལམ་སེལ་ལས་ཁུངས་ཀྱིས་དགེ་ལེགས་ཕུག་དང་ཀྲོང་གསར་གྱི་གཞུང་ལམ་ཁར་ས་གནས་ཨའིསི་ལིབ་ལུ་རྩིགཔ་རྐྱབ་ནི་གི་ལཱ་འགོ་བཙུགས་ཡོདཔ་ལས་ཏེ་གནམ་བྱཱར་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་མི་ཐོན་ནི་ཨིན་མས། ད་གནས་ཚུལ་ཁ་གསལ། གསར་སྤང་གི་དབང་འཛིན་ཚུ་གིས་འཕྲལ་ཁམས་ཅིག་ཁར་དར་ཁྱབ་འགྱོ་ཡོད་མི་ཨེཕ་རི་ཀན་སུའིན་ཕི་བར་ཟེར་མི་འཕར་ནད་ཐོན་ཡོད་མི་འདི་བཀག་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་གསར་སྤང་ལུ་འཕར་ནད་འགོ་དང་པ་ར་ཧེ་མའི་ཟླཝ་ནང་དགེ་ལེགས་ཕུག་ཁྲོམ་སྡེ་གི་ས་གནས་ཀྱི་གཡུས་ཚན་གཉིས་ནང་ཐོན་ཡོད་པའི་སྙན་ཞུ་འབད་ཡོདཔ་ཨིན་རུང་ཏེ་ད་རེས་འབད་བའི་སྒང་ལས་གཡུས་ཚན་དྲུག་ནང་ལུ་དར་ཁྱབ་སོང་ཡོདཔ་ཨིན་མས། གསར་སྤང་སྒོ་ནོར་སྡེ་ཚན་གྱིས་ཕགཔ་གསོ་སྐྱོང་ཁང་36ནང་ལུ་འཕར་ནད་ཀྱི་བརྟག་དཔྱད་འབད་བའི་སྐབས་ད་ལྟོ་ཚུན་ཚོད་བསམ་གཏན་གླིང་དང་བདེ་སྐྱིད་གླིང་དེ་ལས་དགེ་ལེགས་ཕུག་རྒེད་འོག་དང་དེ་བཟུམ་སྦེ་དགེ་ལེགས་ཕུག་ཁྲོམ་སྡེའི་འོག་གི་ནམ་མཁའ་གླིང་འདེམས་ཁོངས་ཀྱི་ཕགཔ་གསོ་སྐྱོང་ཁང་18ནང་ལུ་ཁྱབ་འགྱོ་སྟེ་ཡོད་པའི་བརྡ་བཟུང་ནུག། ད་རུང་སྡེ་ཚན་འདི་གིས་ཕགཔ་200ལྷགཔ་ཅིག་བསད་དགོཔ་ཐོན་ཡོདཔ་མ་ཚད་ཕག་པའི་ལྟོ་ཀེ་ཇི་སྟོང་ཕྲག་ལྷགཔ་ཅིག་དང་ཕག་ཤ་ཀེ་ཇི་200དེ་ཅིག་ཉེན་སྲུང་གི་ས་གོ་ཚུ་ནང་ལུ་བསྐྱལ་ཡོདཔ་ཨིན་མས། གསར་སྤང་ལུ་ཕགཔ་གསོ་སྐྱོང་ཁང་120ལྷགཔ་ཅིག་ཡོདཔ་ཨིན་མས། ཏེ་སྒོ་ནོར་འགོ་དཔོན་ཚུ་གིས་སླབ་མི་ནང་འཕར་ནད་འདི་ཡང་དགེ་ལེགས་ཕུག་ཁྲོམ་ཁ་ལུ་ཟ་ཁང་བཙུགས་སྡོད་མི་དག་པ་ཅིག་གིས་ཚུལ་མིན་གྱི་ཐོག་ལས་ས་མཚམས་ཕྱི་ཁ་ལས་ཕག་ཤ་ནང་འདྲེན་འཐབ་མི་ནང་ལས་ཐོབ་ནུག་ཟེར་ཨིན་མས། དེ་ཡང་དང་ཞག་སྤྱི་ཟླ་7པའི་ནང་ལུ་ལྷོ་མཚམས་རྫོང་ཁག་དག་པ་ཅིག་ནང་འཕར་ནད་ཐོབ་སྟེ་ཡོད་པའི་སྙན་ཞུ་འབད་བའི་ཤུལ་རྒྱལ་ཁབ་ནང་རྒྱ་གར་ལས་ཕག་ཤ་ནང་འདྲེན་འཐབ་ནི་དེ་བཀག་ཆ་འབད་ནུག། ད་ཨ་ནི་ནད་གཞི་འདི་ང་བཅས་ཀྱི་མི་ལུ་འདི་མི་འབོ་བས་པ་ལགས། ཏེ་མི་ལུ་མ་འབོ་བ་བཟུམ་འབད་རུང་ཏེ་ཁོང་གི་ཁ་ཐུག་ལས་ཁོང་ར་གི་ཨ་ནི་འཐབ་ས་དང་གི་ལྷག་ལུས་དང་ཨ་ནི་ཚུ་ག་ར་ང་བཅས་ར་གི་ཕགཔ་གི་གསོ་སྐྱོང་ཁང་ཚུ་གིས་འབག་སྟེ་ཡོདཔ་མས། ཏེ་འབག་བཟུམ་སྦེ་འབདཝ་ད་ལུ་ཏེ་འདི་ང་བཅས་ར་མར་ཕག་ཤ་ཕར་ཕྱི་ཁ་ལས་འབག་འོང་མི་འདི་ན་ཚ་ཡོད་པའི་གི་ཕག་ཤ་འབད་བ་ལས་བརྟེན་ཏེ་ད་ཨ་ནི་འདི་ཁྱབ་སྤེལ་འདི་ཨ་ནི་གིས་ཡར་སོ་ནུག་ཟེར་སླབ་ནི། ཏེ་འཕར་ནད་འདི་ཐོན་ཏེ་ཕག་ཤ་ནང་འདྲེན་འཐབ་ནི་བཀག་ཆ་འབད་མི་འདི་གིས་ཤ་ཁང་དང་ཟ་ཁང་བཙུགས་མི་ཚུ་གི་འོང་འབབ་ལུ་ཐོ་ཕོག་སྟེ་ཡོདཔ་ཨིན་མས། Pork চাচ্ছে, beef চাচ্ছে, chicken আৰু fishery. བྱ་ཤ་དང་ཉ་ཤ་འདི་དེ་ཅིག་ར་ཉོ་མི་མིན་འདུག། མི་མང་ཤོས་ཅིག་གིས་ར་ཕགཔ་ཤ་དང་ནོར་ཤ་འདི་ར་འཚོལ་དོ་ཡོདཔ་ལས་ང་བཅས་ཀྱི་ཚོང་འབྲེལ་འདི་མར་ཕབ་སོང་ཡི། Sir, pork र, के अरे, pork र beef नै गर्छ। अहिले बिफ बेच्दैछ, चिकन बेच्दैछ, फिस बेच्दैछ, अनि ད་རེས་ང་བཅས་ནོར་ཤ་དང་བྱ་ཤ་དེ་ལས་ཉ་ཚུ་བཙོང་དོ། འགོ་དཔོན་ཚུ་གིས་ཕགཔ་ཤ་ནང་འདྲེན་འཐབ་ནི་འདི་ཡངས་ཆག་མ་འབདཝ་ཚུན་ཚོད་མ་བཙོང་ཟེར་སླབ་སྟེ། ल्याउनु पाउँदैन भनेर बाख्राले यस्तो भनेको छ। དེ་དང་གཅིག་ཁར་རྫོང་ཁག་སྒོ་ནོར་ཡིག་ཚང་གི་ཁ་ཐུག་ལས་ཡང་མི་ཚུ་ལུ་ནད་གཞི་ཐོན་སའི་ས་གནས་ཚུ་ནང་འགྱོ་ནི་ལས་འཛེམ་དགོ་པའི་སླབ་དོ་ཡོདཔ་ཨིན་མས། དེ་བཟུམ་སྦེ་འགོ་དཔོན་ཚུ་གིས་ས་མཚམས་འཛུལ་སྒོ་དང་ཞིབ་དཔྱད་སྒོ་ར་ཚུ་ལས་ཕར་ཡང་ཕག་ཤ་དང་འབྲེལ་བའི་ཐོན་སྐྱེད་འབག་དོ་ཡོད་ག་མེད་ག་ལྟ་རྟོག་དམ་དམ་སྦེ་ར་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། མོང་སྒར་ཀ་ལ་པང་གཡུས་ཚན་ནང་ལོ་ལེགས་བཅད་དེ་ཆུ་མེད་པར་སྡོད་རུང་མི་སེར་ཚུ་གིས་སོ་ནམ་གྱི་ལཱ་འབད་ནི་བཀོ་མ་བཞག་པར་འདུག། ཏེ་ཨིན་རུང་ཞིང་ཆུ་བཏོན་ནི་གི་ལས་འགུལ་འདི་མཇུག་བསྡུ་བའི་ཤུལ་དུས་ཅི་ལས་སོ་ནམ་གྱི་ལཱ་འབད་མི་མང་ཤོས་ཅིག་གིས་ར་ཏེ་ཚོང་འབྲེལ་གྱི་དོན་ལས་སོ་ནམ་གྱི་ལཱ་འབད་ནི་འགོ་བཙུགས་ནུག། ཀ་ལ་པང་གཡུས་ཚན་གྱི་ནང་ལས་སྐྱེས་ལོ་67ལང་མི་པདྨ་དབང་འདུས་ཀྱིས་ཁོ་ར་ལོ་ན་རྒས་དོ་ཡོད་རུང་ཁོ་གིས་ཚོང་འབྲེལ་གྱི་དོན་ལུ་སོ་ནམ་གྱི་ལཱ་ཚུ་འབད་ནི་ལུ་བརྩོན་ཤུགས་བསྐྱེད་དེ་ར་འདུག། ད་རེས་ཁོ་གིས་ཁོ་ར་གི་ས་གཞི་ཨེ་ཀར་5 དེ་ནང་ལུ་ཚོད་བསྲེ་དང་ཤིང་འབྲས་ཀྱི་ལཱ་ཚུ་འབད་དོ་ཡོདཔ་ད་དེ་ཡང་རྒྱལ་ཡོངས་བདེ་སྲུང་ཞབས་ཏོག་ཆུའི་ལས་འགུལ་གྱིས་ཞིང་ཆུ་བཏོན་ཏེ་ཡོད་མི་དེ་གིས་ཨིན་པས། པདྨ་གིས་ད་ལྟོ་ཚུན་ཚོད་ཀོ་པི་དང་མེ་ཏོག་ཀོ་པི་དེ་ལས་མེ་ཏོག་ཧོན་ཚོད་ཀྱི་ལཱ་ཚུ་འབད་དེ་ཡོད་རུང་དུས་ཅི་ལས་གཞན་མི་ཚོད་བསྲེ་དང་ཤིང་འབྲས་ཀྱི་ལཱ་གཙོ་བོ་འབད་ནུག། གོ་མ་ཨ་ནཱ་ལས་ནི་རི་གི་གནམ་མེད་ས་མེད་དཀའ་ངལ་ཆོག་ག་ལགས། ནི་ཡང་ཐེན་བཟུང་ཐེན་ཧེ་མ་ང་བཅས་ལུ་ཞིང་ཆུ་མེད་པར་དཀའ་ངལ་སྦོམ་སྦེ་ར་བྱུང་ཡི། ཨིན་རུང་མི་དབང་མཆོག་གི་བཀའ་དྲིན་ལས་ཞིང་ཆུ་བཏོན་གནང་སྟེ་ཡོདཔ་ལས་ཆུའི་སྟབས་མ་བདེཝ་ག་ནི་ཡང་མེད། ཏེ་ཨ་རྟག་ཞིང་ཆུ་མེདཔ་ལས་ཀེ་བ་དང་སེམས་ཅུམ་གྱི་ལཱ་འབད་ནི་མེད་རུང་ད་རེས་ཞིང་ཆུ་མ་ལང་ལངམ་སྦེ་བཏོན་ཏེ་ཡོདཔ་ལས་མོ་བཏབ་བཟུམ་ཅིག་སྦེ་ལཱ་འགོ་བཙུགས་ཏེ་ཡོད། ཤར་ཕྱོགས་པའི་ཨ་ནཱ་ལས་ནི་ཨོ་རའི་དག་ཅ་ལགས། ནི་ཨོ་རའི་དང་ནི་འཇོག་དང་ག་ནི་ཤུགས་ཤོན་ཅ་ཨ་ནི་ཞུ་ལི་ལགས། Incoming. What are those? ཏེ་གཡུས་ཚན་དེ་ནང་ལས་ཚོད་བསྲེ་ལ་ལུ་ཅིག་ད་རེས་ཀྱི་བདུན་ཕྲག་ནང་ལུ་བསྡུ་ནི་སྦེ་འདུག། དེ་གིས་སྦེ་གཡུས་ཚན་དེ་ནང་གི་མི་སེར་སོ་ནམ་གྱི་ལཱ་འབད་མི་དེ་ཚུ་གིས་ཁོང་རའི་ས་གཞི་གི་སྦོམ་ཆུང་དང་འཁྲིལ་ཏེ་སྦེ་ལོ་རེ་ནང་ལུ་འོང་འབབ་དངུལ་ཀྲམ་སྟོང་ཕྲག་50ལས་འབུམ་གཅིག་དེ་ཅིག་གི་རྩིས་བཟོ་དོ་ཡོདཔ་ཨིན་པས། ཏེ་མི་དེ་ཚུ་གིས་ཁོང་རའི་ཐོན་སྐྱེད་ཚུ་ཡང་མོང་སྒར་རྒྱལ་པོའི་ཞིང་དང་ཉེ་འདབས་ཀྱི་རྫོང་ཁག་དེ་ཚུ་ནང་ལས་ཕར་ལུ་བཙོང་པར་འབག་དོ་ཡོདཔ་ཨིན་པས། ད་མ་པ་ནི་ཨོ་མ་ཤུག་ར་ནི་ཨོ་ཐ་བ་ཀ་ཏེ་ཉེར་ཟན་ཅ་གི་ལ་ལ། ང་བཅས་ཚོད་བསྲེ་དང་ཤིང་འབྲས་ཚུ་བཙོང་སྟེ་དེ་ནང་ལས་ཐོབ་མི་འོང་འབབ་དེ་གིས་ཨ་ལུ་ཚུ་གི་འགྲོ་སོང་བཏང་དོ། ཏེ་ང་ལུ་ཨ་ལུ་དྲུག་ཡོདཔ་ད་ཁོང་ག་ར་ད་ལྟོ་དཔེ་ཆ་ལྷབ་པའི་སྒང་ར་ཨིན། ཏེ་ང་བཅས་སོ་ནམ་གྱི་ལཱ་འབད་མི་དེ་གིས་ལོ་རེ་ནང་འོང་འབབ་དངུལ་ཀྲམ་འབུམ་གཅིག་དང་གཉིས་ཀྱི་བར་ན་བཟོ་ཚུགས་དོ་ཡོདཔ་ལས་ཨ་ལུའི་ཟད་འགྲོ་བཏང་ནིའི་དོན་ལུ་ཏི་རུ་གཞན་ཁ་ལས་འཚོལ་དགོཔ་མེད། ཨ་ལི་ཁྱོད་ལུ་མ་ལ་ནི་ཨོ་མ་ཨའི་ཏེན་པུ་ར་ཨའི་ཏེན་ག་ནི་རང་རང་གོ་རང་འགྲོ་ཨ་ནི་ཨོ་མ་ཨའི་ཏེན་ག་ཨ་ནི་ར་ལང་ནི་ཟན་ཆ་གི་ལ། གོ་མ་ནི་ལ་རི་མ་བ་ལས་ཨ་ནི་བི་ནམ་ས་མེད། ཧེ་མ་འབད་བ་ཅིན་ཞིང་ཆུ་ལངམ་འབད་མི་ནི་དེ་གིས་མི་མང་ཤོས་ཅིག་གིས་ར་ཚོང་འབྲེལ་གྱི་དོན་ལས་སོ་ནམ་གྱི་ལཱ་འབད་ནི་ལུ་དང་འདོད་བསྐྱེད་མི་མིན་འདུག། ཨིན་རུང་ད་རེས་ཞིང་ཆུ་ལངམ་སྦེ་བཏོན་ཏེ་ཡོདཔ་ལས་མི་དབང་མཆོག་ལུ་བཀའ་དྲིན་དགའ་ཚོར་སྦོམ་ར་ཡོད། ད་ལས་ཕར་སོ་ནམ་གྱི་ལཱ་རྒྱ་ཆེཝ་སྦེ་འབད་ནི་གི་རེ་བ་ཡོད། ཨོ་རེ་ལམ་དང་ཀོག་པ་ནུ་བ་ཕིན་ཆ་ལ། ཀོ་པེ་ཏ་ལེ་ཨ་ལི་ཀྲོ་ཆུ་ནི་བོ་རི་མ་ལང་པེ་ཏེ། ཧེ་མ་ཞིང་ཆུ་ལངམ་སྦེ་མེདཔ་ལས་ཚོང་འབྲེལ་གྱི་དོན་ལས་སོ་ནམ་གྱི་ལཱ་རྒྱ་ཆེཝ་སྦེ་འབད་མ་ཚུགས། ད་རེས་མི་དབང་མངའ་བདག་རིན་པོ་ཆེ་གིས་ཞིང་ཆུའི་དཀའ་ངལ་སེལ་གནང་མི་ལུ་དགའ་ཚོར་སྦོམ་སྦེ་ར་ཕུལ་དོ། སྟེ་ན་ལ། ཡིན་འདི་ཉོག་པ་རིན་ཏེ་མང་པོ་ར་ཕུལ་ཡང་མེན་ན་ལ། ཀ་ལ་པང་གཡུས་ཚན་དེ་ནང་ལུ་ཁྱིམ་གུང་པ་21ཡོདཔ་ད་གཡུས་ཁའི་མི་ཚུ་དང་འཁྲིལཝ་ད་ལུ་ན་ཧིང་ཚུན་ཚོད་གཡུས་ཚན་དེ་ནང་ལས་ལོ་རེ་ནང་ལུ་ཚོད་བསྲེ་ཀེ་ཇི་20000དེ་ཅིག་ལས་བརྒལ་ཏེ་སྦེ་བཏོན་མ་ཚུགས་རུང་ད་ལས་ཕར་ལོ་རེ་ནང་ལུ་ཀེ་ཇི་30000ལྷགཔ་རེ་གི་རྩིས་བཏོན་ཚུགས་པའི་གི་རེ་བ་ཡོད་ཟེར་ཨིན་པས། མོང་སྒར་ལས་བསོད་ནམས་ཚེ་རིང་གི་སྙན་ཞུ་དེ་འཆི་མེད་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། རྒྱལ་ཁབ་ནང་བར་སྐབས་ཅིག་ལས་ཚོང་ལཱ་གི་ཐད་ཁར་གོང་འཕེལ་སྦོམ་སྦེ་ར་འགྱོ་དོ་ཡོདཔ་ཨིན་མས། ཏེ་འཕྲལ་ཁམས་ཅིག་ཁར་འགོ་འདྲེན་འཐབ་མི་ཌི་ཨེཆ་ཨའི་ཨི་ནོ་ཊེཀ་ཊོག་ཟེར་མི་འཕྲུལ་རིག་གྲོས་བསྡུར་གྱི་ལས་རིམ་ནང་ནང་འཁོད་དང་རྒྱལ་སྤྱིའི་མཁས་མཆོག་ཚུ་གིས་བཤད་མི་ནང་འབྲུག་རྒྱལ་ཁབ་འདི་ཆུང་ཀུ་ཅིག་ར་ཨིན་རུང་ཏེ་མི་སྡེ་བརྡ་བརྒྱུད་ལག་ལེན་འཐབ་མི་གི་གྱངས་ཁ་ཚུ་ཡར་སེང་འགྱོ་དོ་ཡོདཔ་ལས་འབྲུག་པའི་ཚོང་ལཱ་འབད་མི་ཚུ་ལུ་ཁེ་ཕན་འབྱུང་ཟེར་ཨིན་མས། ཏེ་དེ་ཡང་ཁོང་ཆ་ཁྱབ་ཀྱིས་འབད་བ་ཅིན་ཚོང་ལཱ་འབད་མི་ཚུ་གིས་འཕྲུལ་རིག་ཚུ་བརྒྱུད་དེ་ཏེ་ཁོང་ར་གི་ངོ་རྟགས་ཚུ་བཟོ་ཞིནམ་ལས་ཚོང་ལཱ་འདི་མགྱོགས་སུ་སྦེ་རྒྱ་སྐྱེད་བཏང་ཚུགས་ཟེར་བཤད་ཅི། ས་སྨུག་ལས་སྡེ་གི་སྐད་ཁྱབ་གཙོ་འཛིན་འགོ་དཔོན་གྱིས་སླབ་མི་ནང་ད་རེས་ས་སྨུག་ལག་ལེན་འཐབ་མི་རྒྱལ་ཁབ་117ནང་ལས་མི་འབུམ་གཅིག་ལྷགཔ་ཅིག་གིས་ཐོ་བཀོད་འབད་དེ་ཡོདཔ་ལས་འབྲུག་རྒྱལ་ཁབ་འདི་ཆུང་ཀུ་ཅིག་ཨིན་རུང་ཚོང་ལཱ་འབད་མི་ཚུ་ལུ་གནས་སྐབས་དང་གསར་གཏོད་ཚུ་ལེགས་ཤོམ་ཡོད་པ་ཅིན་ཚོང་ལཱ་འདི་ལེགས་ཤོམ་སྦེ་འགྱོ་ཚུགས་ཟེར་ཨིན་མས། ད་རུང་མོ་གིས་བཤད་མི་ནང་མི་སྡེ་བརྡ་བརྒྱུད་ཚུ་ལག་ལེན་འཐབ་མི་དེ་གིས་ཡང་ཕན་ཐོགས་སྦོམ་འདུག་ཟེར་ཨིན་མས། For an entrepreneur, one of the ཚོང་ལཱ་འབད་མི་ཅིག་འབད་བའི་སྒང་ལས་ག་ཅི་ར་འབད་རུང་མགྱོགས་སུ་ཅིག་སྦེ་དང་ལེན་དང་ངོས་ལེན་འབད་དགོཔ་ཁག་ཆེ། དེ་གི་དོན་ལས་ནམ་ར་འབད་རུང་ཐབས་ལམ་ཚུ་བསྟེན་དགོཔ་གལ་ཆེ་བས། ཨིན་རུང་མོ་གིས་སླབ་མི་ནང་ཁོང་ལུ་དངུལ་སྤྲོད་ལེན་དང་འདྲ་བཤུས་དབང་ཆ་དང་འབྲེལ་བའི་སྟབས་མ་བདེཝ་ཚུ་ཡང་ཐོན་ཡི་ཟེར་ཨིན་མས། One of the biggest challenges, I feel that, ས་སྨུག་ལུ་རྐྱངམ་ཅིག་མེན་པར་འབྲུག་པའི་ཚོང་ལཱ་འབད་མི་ཚུ་ལུ་སྟབས་མ་བདེཝ་འདི་ར་དབང་འཛིན་མང་ཤོས་ཅིག་གིས་ར་འཛམ་གླིང་གི་གནས་འགྲོས་དང་བསྟུན་མགྱོགས་སུ་ཅིག་སྦེ་དང་ལེན་མ་འབད་མི་འདི་ཨིན་མས། དབང་འཛིན་ཚུ་གིས་རྟིང་བདའ་སྟེ་དང་ལེན་འབད་བའི་སྒང་ལས་གོ་སྐབས་འདི་འགྱངས་ནི་གི་ཉེན་ཁ་འདུག། And because of that, we might lose out. ཏེ་འབྲུག་མི་སེར་རྒྱུ་ནོར་གཞི་བཟུང་གི་བརྡ་དོན་འཕྲུལ་རིག་གཙོ་འཛིན་འགོ་དཔོན་དང་འཁྲིལཝ་ད་ད་རེས་འབྲུག་རྒྱལ་ཁབ་ཀྱི་ཚོང་ལཱ་འགོ་བཙུགས་ཀྱི་ཐད་ཁར་གྲུབ་འབྲས་ལེགས་ཤོམ་སྦེ་བཏོན་ཚུགས་ཏེ་ཡོད་ཟེར་ཨིན་མས། ད་རུང་ཁོ་གིས་སླབ་མི་ནང་ཚོང་ལཱ་འབད་མི་ཚུ་གིས་ཐོན་སྐྱེད་ཚུ་བཟོ་ནི་གི་དོན་ལས་དུས་ཚོད་ཐེབས་བཏོན་ཏེ་རིག་པ་གསརཔ་ཚུ་བཏོན་དགོཔ་འདུག་ཟེར་བཤད་ཅི། In some of the countries, like, ཨོསི་ཊེ་ལི་ཡ་ལུ་འབད་བ་ཅིན་ཚོང་ལཱ་འབད་མི་ཚུ་གིས་ག་ཅི་ར་འབད་རུང་མགྱོགས་སུ་ཅིག་སྦེ་འབད་ས་མཐོང་ཅི། ཁོང་ཆ་ཁྱབ་ཀྱིས་གནས་སྐབས་ཚུ་གཞན་དང་མ་འདྲཝ་སྦེ་བཏོན་ཚུགས་རུང་ག་དེ་སྦེ་ལག་ལེན་འཐབ་ནི་ཨིན་ན་མ་ཤེས་པར་སྡོདཔ་མས། དེ་བཟུམ་སྦེ་ཚོང་ལཱ་འབད་མི་ཚུ་གིས་སླབ་མི་ནང་གཞུང་གི་རྒྱབ་སྐྱོར་ཚུ་ལས་བརྟེན་གནས་སྐབས་དང་རིག་རྩལ་ཚུ་གོང་འཕེལ་བཏང་སྟེ་ཚོང་ལཱ་རྒྱ་སྐྱེད་བཏང་ནི་ནང་ཕན་ཐོགས་ཏེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་ཀྱི་གནས་ཚུལ་འདི་སྐལ་བཟང་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། རྒྱལ་ཁབ་ནང་ཆུམ་དང་གེ་ཛ་ཀ་དང་བྱོ་ཚུ་བརྩིས་ཏེ་འབྲུ་སྣ་དགུ་གི་ཐོན་སྐྱེད་བཏོན་ནི་འདི་མར་ཕབ་སོང་སྟེ་ཡོདཔ་ཨིན་མས། ཏེ་སོ་ནམ་དང་ནགས་ཚལ་ལྷན་ཁག་གིས་བཀོད་མི་ནང་དེ་སྦེ་མར་ཕབ་འགྱོ་མི་འདི་ཡང་འབྲུ་སྣ་དགུ་གི་ལཱ་འབད་མི་ཚུ་མར་ཕབ་འགྱོ་ནི་འདི་གིས་ཨིན་ཟེར་བཤད་ཅི། ཏེ་ལོགས་ཅིག་ཁ་ལས་འབད་བ་ཅིན་ཞིང་ལཱ་འབད་མི་ཚུ་གིས་ཚོང་ལམ་དང་ཁེབ་ས་ཡོདཔ་མཐོང་བའི་ཤུལ་ལུ་ཚོད་བསྲེའི་ལཱ་འབད་ནི་ནང་གཙོ་རིམ་བཟུང་དོ་ཡོདཔ་ཨིན་མས། རྒྱལ་ཁབ་ནང་རྒྱལ་ཡོངས་ཀྱི་བཟའ་འཐུང་དང་ཟས་བཅུད་འདི་རྒྱུན་སྐྱོང་འབད་ནི་གི་དོན་ལས་སོ་ནམ་དང་ནགས་ཚལ་ལྷན་ཁག་གིས་འབྲུ་སྣ་དགུ་གི་ཐོན་སྐྱེད་ཚུ་བཏོན་ནི་ནང་བརྩོན་ཤུགས་བསྐྱེད་དེ་ར་ཡོདཔ་ཨིན་མས། ཨིན་རུང་ལྷན་ཁག་གི་ཁ་ཐུག་ལས་བརྩོན་ཤུགས་བསྐྱེད་དེ་ར་འབད་རུང་ཐོན་ཤུགས་འདི་མར་ཕབ་སོང་སྟེ་འདུག། ཏེ་སོ་ནམ་བརྟག་ཞིབ་ཀྱི་སྙན་ཞུ་དང་རྒྱལ་ཁམས་ཀྱི་སྙན་ཞུ་དང་འཁྲིལཝ་ད་སྤྱི་ལོ་2018ལུ་འབྲུ་སྣ་གི་ཐོན་ཤུགས་མེ་ཊིག་ཊོན་འབུམ་གཅིག་ལྷགཔ་ཅིག་འབད་ས་ལས་ན་ཧིང་མེ་ཊིག་ཊོན་70000དེ་ཅིག་ལུ་མར་ཕབ་སོང་སྟེ་ཡོདཔ་ཨིན་མས། ད་ང་བཅས་ནཱ་རྒྱལ་ཁབ་ཀྱི་བཟའ་འཐུང་གི་ག་ཅི་ལོ་སྲུང་སྐྱོབ་ཀྱི་སྲིད་བྱུས་འདི་ འབད་བ་ཅིན་ཏེ་ད་ནང་འདྲེན་འདི་ག་དེ་ཅིག་མར་ཕབ་རྐྱབ་ཚུགས་ཚུགས་དང་རང་གི་ནང་ལས་ཀྱི་ཐོན་ཤུགས་འདི་ཡར་དྲག་ག་དེ་ཅིག་བཏང་ཚུགས་ཚུགས་བཏང་དགོཔ་ཨིན་མས་པ། ཏེ་དེ་འབདཝ་ད་ལུ་ཏེ་ད་ཕར་ལཱ་འབད་མི་ར་མེད་པ་ཅིན་ཏེ་ཐོན་ཤུགས་ཡར་དྲག་ག་དེ་སྦེ་ཨ་ནེམ་སྦེ་བཏང་ནི། ཏེ་བྲོ་བ་འདི་བསྐྱེད་བཅུག་ནི་གི་དོན་ལུ་གཞུང་གི་ཁ་ཐུག་ལས་འདི་རྩ་འགེངས་དོ། དེ་འབདཝ་ད་ལུ་ཕར་ས་གོ་ནང་ལཱ་འབད་མི་ར་ཏེ་ལོ་གཅིག་བ་ལོ་གཅིག་ཉུང་སུ་ཡར་སོང་པ་ཅིན་ཏེ་ཐབས་ཆག་མས་ད་ལགས། ག་དེ་འབད་ནི་ལགས་ཏེ། ཨིན་རུང་ལོགས་གཅིག་ཁ་ལས་འབད་བ་ཅིན་ཧེ་མའི་ལོ་གཉིས་ཀྱི་ནང་ཚོད་བསྲེ་གི་ཐོན་ཤུགས་འདི་ཧ་ལམ་ཅིག་གིས་ར་ཡར་སེང་སོང་སྟེ་ཡོདཔ་ཨིན་མས། ཏེ་སོ་ནམ་ལྷན་ཁག་གིས་བཀོད་མི་ནང་དེ་སྦེ་ཡར་སེང་འགྱོ་མི་འདི་ཡང་འབྲུ་སྣའི་རིགས་ཚུ་དང་ཕྱདཔ་ད་ཚོད་བསྲེ་དང་ཤིང་འབྲས་ཚུ་ལུ་ཚོང་ལམ་དང་ཁེབ་ས་ཚུ་མཐོ་སུ་ཅིག་ཡོད་ནི་འདི་གིས་ཨིན་མས་ཟེར་བཤད་ཅི། ཏེ་ང་བཅས་ཀྱི་ཚོད་བསྲེ་གོང་ཚད་ལེགས་ཤོམ་ཐོབ་མི་གི་ཚོད་བསྲེ་འདི་ཚུ་འབད་བ་ཅིན་ཏེ་ད་ཨ་ཙི་ཅིག་ལཱ་ཤུགས་བཏོན་ཏེ་གིས་སྦེ་འབད་ཚུགས་པ་ཅིན་ཏེ་ང་བཅས་ཚོད་བསྲེ་དང་ཏེ་ཤིང་ཐོག་གི་རིགས་དང་འདི་ཚུ་འབད་བ་ཅིན་ཏེ་ང་བཅས་ར་སྤུས་ཚད་དང་ལྡན་ཏོག་ཏོ་སྦེ་བཏོན་ཚུགས་པ་ཅིན་ཏེ་ང་བཅས་ར་ནང་འཁོད་ནང་ལངམ་བཟོ་བ་གིས་མ་ཚད་ཕྱིར་ཚོང་རྐྱབ་ནི་གི་གོ་སྐབས་སྦེ་འདུག་པ་ལགས། ད་ལྟོ་ཚོང་འབྲེལ་ཨ་ཙི་རེ་ཏེ་ཕྱིར་ཚོང་ཨ་ཙི་རེ་རྐྱབ་སྟེ་ར་ཡོད། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ཏེ་ཨ་ནི་གིས་སྦེ་ཏེ་ང་བཅས་ཀྱི་ད་ལྟོ་ལྷན་ཁག་གི་ཁ་ཐུག་ལས་འབད་རུང་ཡང་ད་འབྲུ་སྣ་གི་རིགས་འདི་ཚུ་ཏེ་རང་ལངམ་སྦེ་བཟོ་ནི་གི་འདི་གུ་བརྩོན་ཤུགས་བསྐྱེད་ནི་འདི་ཁག་ཆེ། སབ་ཇི་འདི་ཚུ་གི་ལཱ་འབད་ནི་འདི་ར་ཨ་ཙི་འདྲོག་གེ་མས་ཟེར། ཨ་ནི་རེད་དང་ཨ་ནི་འབད་བ་ཅིན་སི་ཛན་ཅིག་ནང་རྐྱངམ་ཅིག་མས། དེ་འབདཝ་ད་ཨ་ནི་འདི་བཙོང་ནི་མངམ་མངམ་མི་བཙོང་མི་མ་བཙོང་ནི་འདི་གིས་བཙོང་ནི་གི་འདི་མི་ཐོན་སྨོ་ཟེར། ཨ་ནི་འབད་ནི་འདི་གིས་ཨ་ནི་ན་གཞོན་བུཚ་དང་བུམོ་ཚུ་གིས་འདི་ཨ་ཙི་སབ་ཇི་གི་ལཱ་འབད་ནི་འདི་སབ་ཇི་ནང་འདི་ཧབ་ཏ་རེ་ལུ་ཨ་ཙི་ཏི་རུ་ཐོབ་མས་པ་འདི་ཟེར། ཨ་ནི་འབད་ནི་འདི་གིས་ཨ་ལུ་འདི་ཚུ་གིས་ཨ་ནི་ནང་ར་ཨིན་ཊེ་རེསཊ་འབད་མས། उता अब हाम्रो एग्री गभर्नमेन्टहरूले नै སོ་ནམ་ལྷན་ཁག་གི་ཁ་ཐུག་ལས་ཐོན་སྐྱེད་ཚུ་ཕྱིར་ཚོང་འཐབ་ནི་ནང་རྒྱབ་སྐྱོར་འབད་བ་ཅིན་ང་བཅས་ཀྱི་ཚོད་བསྲེ་གི་ལཱ་ཚུ་མང་སུ་སྦེ་འབད་ནི་སྦེ་ཡོད། དེ་འབདཝ་ལས་གཞུང་གིས་རྒྱབ་སྐྱོར་གནང་པ་ཅིན་བཀའ་དྲིན་ཆེ་ནི་མས། सप्लाई गरिदिन सक्यो भने चाहिँ त्यो चाहिँ राम्रो हुन्छ होला। ཏེ་ཞིང་ལཱ་འབད་མི་ཚུ་གིས་ཚོད་བསྲེ་གི་ལཱ་ཚུ་ཡང་རྒྱལ་ཁབ་ནང་ནད་ཡམས་ཐོན་པའི་སྐབས་བཟའ་འཐུང་ཉེན་སྲུང་གི་དོན་ལས་འབད་ནི་འགོ་བཙུགས་མི་དང་བསྟུན་ད་རེས་འཕྲོ་མཐུད་དེ་ར་འབད་དོ་ཡོདཔ་ཨིན་མས། ཀརྨ་བསམ་གཏན་དབང་གྲགས་དང་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་དང་ཀྲོང་གསར་གྱི་གཞུང་ལམ་ཁར་ས་གནས་ཨེག་སི་ལིབ་ལུ་གནམ་བྱཱར་འཕྲལ་འཕྲལ་ར་ས་རུད་ཆད་མི་དེ་གིས་ཀྲོང་གསར་དང་གཞལམ་སྒང་ལས་རྒྱུན་འགྲུལ་འཐབ་མི་དང་དེ་ལས་གསར་སྤང་རྫོང་ཁག་འོག་གི་རྒེད་འོག་བཞི་གི་མི་སེར་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཨིན་རུང་ད་ལས་ཕར་སྟབས་མ་བདེཝ་ཚུ་མི་ཐོན་ནི་ཨིནམ་ད་དེ་ཡང་ལམ་བཟོ་ལས་ཁུངས་ཀྱིས་རྩིགཔ་རྐྱབ་ནི་གི་ལཱ་ཚུ་འགོ་བཙུགས་ཏེ་ཡོད་ནི་དེ་གིས་ཨིན་མས། ས་གནས་ཨའི་སི་ལིབ་འདི་དགེ་ལེགས་ཕུག་ཁྲོམ་ཁ་ལས་ཀི་ལོ་མི་ཊར་8དེ་ཅིག་གི་ས་ཁར་ལུ་ཨིནམ་ད་ས་གནས་འདི་ཁར་ལུ་ལམ་སེལ་ལས་ཁུངས་ཀྱིས་མཐོ་ཚད་མི་ཊར་10འབད་མི་གི་རྩིགཔ་ཅིག་རྐྱབ་ནི་འགོ་བཙུགས་ཏེ་འདུག། ཨིན་རུང་མི་ཚུ་གིས་སླབ་མི་ནང་དེ་སྦེ་རྩིགཔ་རྐྱབ་མི་འདི་ལུ་བསམ་འཆར་འདྲ་མིན་སྣ་ཚོགས་སྦེ་བཤད་དོ་ཡོདཔ་ཨིན་པས། དཀའ་ངལ་འདི་གནམ་བྱཱར་འདི་གནམ་མེད་ས་མེད་བྱིན་མས་པ། ད་རུང་ལོ་རེ་ཤི་མས་པ། དཀའ་ངལ་བྱིན་ཨ་ནི་བཟུམ་སྦེ་སྦེ། མ་པ་ཁོང་གིས་ཨ་ནི་བཟུམ་རྐྱབ་ཨ་ནི་བཟུམ་འབདཝ་ད་ཡང་ཕན་ཅིག་ཐོགས་ནི་འོང་ཟེར་མནོཝ་མས་མནོཝ་མས། ཏེ་དྲོ་པ་ཕྱི་རུ་མེད་པར་ཏེ་ཨ་ནཱ་ལས་ནུབ་མོ་འགྱོ་ནི་མེད། ཏེ་དྲོ་པ་དྲོ་པ་ཏེ་དྲོ་ཆར་གྱིས་སེལ་ཏེ་གིས་སྦེ་འགྱོ་བའི་སྒང་ལས་ཏེ་དཀའ་ངལ་གནམ་མེད་ས་མེད་འདུག། ཏེ་ད་ལྟོ་ཚུན་ཚོད་གནས་སྟངས་འདི་ཨ་ཙི་ཅིག་སྐྱོ་དྲགས་སྦེ་ར་ཡོད། ཏེ་ད་རེས་ནངས་པ་འབདཝ་ད་ཏེ་ད་ཡར་ལམ་ལྟག་ལས་ཝཱལ་ཅིག་ཏེ་ད་རྐྱབ་ས་མཐོངམ་མས། ཏེ་རྐྱབ་ཞིནམ་ད་ལས་མ་པ་གནས་སྟངས་འདི་བལྟ་འབད་བ་ཅིན་བརྒྱ་ཆ་100འདི་ཏེ་དཀའ་ངལ་སེལ་ཚུགས་པར་ལཱ་ཁག་འོང་ཟེར་མནོཝ་མས། ཨ་ནི་ལགས་ཝཱལ་ཐོག་ཁ་ཐོག་ཁ་བཀལཝ་ད་ཨིན་འདི་ལགས་ད་ཕའུན་ཌེ་ཤཱན་འདི་སྒྲིང་སྒྲིང་སྦེ་སྡོདཔ་མས་ལགས། དེ་འབདཝ་ད་ཡར་ལྟག་གི་འདི་ལགས་འདམ་པ་འོང་སྦེ་འདམ་པ་འདི་ཚུ་གིས་ད་ཕྱི་སྦེ་མར་ལོག་འགྱོཝ་མས་པ་ཏེ་ལགས། ཨ་ནི་སྦེ་འགྱོ་ནི་ཉེན་ཁ་འདུག། དེ་དང་གཅིག་ཁར་ལུ་ལམ་སེལ་ལས་ཁུངས་ཀྱི་འགོ་དཔོན་ཚུ་གིས་སླབ་མི་ནང་ལུ་ད་རེས་རྩིགཔ་རྐྱབ་ནི་འདི་ཡང་ན་ཧིང་ས་རུད་དང་འབྲེལ་བའི་གི་ཉེན་ཁའི་སྐོར་ལས་ཁ་གསལ་གྱི་ལྟ་ཞིབ་ཅིག་འབད་མི་དང་འཁྲིལ་ཏེ་སྦེ་ཨིན་ཟེར་བཤད་ཅི། ད་རུང་འགོ་དཔོན་ཚུ་གིས་བཤད་མི་ནང་ལུ་རྩིགཔ་རྐྱབ་མི་འདི་གིས་ས་རུད་ཚུ་བཀག་ཚུགས་ནི་ཨིནམ་ལས་བརྟེན་ཏེ་སྦེ་གནམ་བྱཱར་གྱི་དུས་ཚོད་ལུ་སྣུམ་འཁོར་ཚུ་རྒྱུ་འགྲུལ་འཐབ་ནི་ནང་ལུ་ཐོ་མི་ཕོག་ཟེར་ཨིན་པས། ཏེ་དངུལ་ཀྲམ་ས་ཡ་3གནས་པའི་གི་རྩིགཔ་རྐྱབ་ནི་གི་ལཱ་འདི་དུས་ཅི་སྤྱི་ཟླ་10པའི་ནང་ལས་འགོ་བཙུགས་མི་དང་བསྟུན་ཏེ་གིས་སྦེ་སང་ཕོད་སྤྱི་ཟླ་2པའི་ནང་ལས་མཇུག་བསྡུ་ཚུགས་པའི་གི་རེ་བ་བསྐྱེདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་འཆི་མེད་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། སོ་ནམ་ལྷན་ཁག་དང་འཁྲིལཝ་ད་ཧེ་མའི་ལོ་ཚུ་ནང་ལས་རྒྱལ་ཁབ་ནང་འབྲུ་སྣའི་རིགས་ཀྱི་ཐོན་སྐྱེད་བཏོན་ནི་འདི་མར་ཕབ་སོང་སྟེ་ཡོདཔ་ལས་ཚ་གྱང་ཆེ་བའི་གནད་དོན་ཅིག་ཨིན་ཟེར་བཤད་ཅི། གསར་སྤང་གི་དབང་འཛིན་ཚུ་གིས་རྫོང་ཁག་འདི་ནང་African Swine Fever ཟེར་མི་ཕག་ནད་ཐོན་ཡོད་མི་འདི་བཀག་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། ལམ་སེལ་ལས་ཁུངས་ཀྱིས་དགེ་ལེགས་ཕུག་དང་ཀྲོང་གསར་གྱི་གཞུང་ལམ་ཁར་ས་གནས་ཨའི་སི་ལིབ་ལུ་རྩིགཔ་རྐྱབ་ནི་གི་ལཱ་འགོ་བཙུགས་ཏེ་ཡོདཔ་ལས་གནམ་བྱཱར་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་མི་ཐོན་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་མང་སུ་ཅིག་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་ རང་ཟླ་10པའི་28གཟའ་ཕུརཔ་ལུ་ས་ག་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཨིན་པས། ཏེ་ཨིན་རུང་ཕྱི་རུ་ཆུ་ཚོད་3དང་སྐར་མ་13ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་29གཟའ་པ་སངས་ལུ་ས་ག་འཕྲོད་སྦྱོར་བཟང་རུང་ས་དང་ངན་པ་དབྱིབས་ལག་སྟོང་ཕོགཔ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལཱ་འབད་བསྟུན་གྲོས་འབད་ནི་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཤུན་པའི་གི་ལས་སྣ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཨིན་མས། ཏེ་ཨིན་རུང་ཉིན་མ་ཆུ་ཚོད་1དང་སྐར་མ་37ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ཏེ་ད་རིས་ཀྱི་ལས་རིམ་འདི་ད་ང་བཅས་ར་རྒྱལ་ཁབ་ནང་ལུ་རབས་ཆད་ནི་གི་ཉེན་ཁ་ཡོད་པའི་ཏེ་ཆུ་བྱ་ཕོཝ་དཀརཔོ་གི་སྐོར་ལས་ལས་རིམ་ཅིག་བཟོ་ཡོད་མི་འདི་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་ཡོངས་འབྲེལ་འཆར་སྒོ་ www.bbs.bt གི་ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ལོ་2023སྤྱི་ཟླ་དང་པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་232277ཀླད་ཀོར་དང་3226ཀླད་ཀོར་ཀླད་ཀོར་གྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་ www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199ཀླད་ཀོར་5841531དང་སྨན་གཡོགམ་དང་གཅིག་ཁར་9192794087དེ་ལས་སྨན་བྱིན་མི་དང་གཅིག་ཁར་919279011787གྱི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རི་མོ་བཟོ་བཀོདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་མཐོ་རིམ་ཤེས་ཚད་ཡོད་མི་ཡང་ན་གཙུག་ལག་འོག་མའི་གི་ཤེས་ཚད་ལག་ཁྱེར་ཡོད་མི་དེ་བཟུམ་སྦེ་འབྲེལ་ཡོད་ལཱ་གི་ནང་ལུ་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་23ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ན་ www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་ཡངས་པ་ཅན་དེ་ལས་མཚོ་པདྨ་རྩིས་ཏེ་གནས་རྩ་ཅན་ཁག་14དེ་ཅིག་ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་17637657གྱི་ཐོག་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་ཀྱི་གནས་ཚུལ་ཁག་ཡར་དྲག་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་གི་སྤྱི་ཚེས་30དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་ 3222600 ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་གཟིགས་གནང་ཟེར་མས། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཁབ་ནང་འཁོད་ཐག་གཅོད་རྒྱང་མཐོང་ལས་ཨང་གནས་ཅན་གྱི་རིམ་ལུགས་Full Digital System ལུ་བསྒྱུར་བཅོས་འབད་ནི་གི་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། དེ་ཡང་རྒྱང་མཐོང་གི་ཞབས་ཏོག་ཚུ་HD channels ཐོབ་ཚུགསཔ་བཟོ་ནི་དང་ཞབས་ཏོག་ཡར་དྲག་གཏང་ནི་དེ་ལས་ཐག་གཅོད་རྒྱང་མཐོང་ཚོང་ལཱ་ཚུ་དྭངས་གསལ་བཟོ་ཐབས་ལུ་དམིགས་ཏེ་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་31ལུ་རྒྱལ་ཁབ་ནང་ལུ་ཐག་གཅོད་རྒྱང་མཐོང་མཐུད་འབྲེལ་ཚུ་ག་ར་Full Digital System ལུ་བསྒྱུར་བཅོས་འབད་ནི་གི་དམིགས་ཡུལ་བསྐྱེད་དེ་ཡོད་ཟེར་ཨིན་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་རང་སོའི་ས་གནས་ཁག་གི་ཐག་གཅོད་ཚོང་ལས་ཚུ་དང་འབྲུག་གཞུང་ལུ་མཉམ་འབྲེལ་གང་དྲག་མཛད་དེ་Digital Set Top Box ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཚོང་མགྲོན་པ་ཚུ་གིས་རང་སོའི་ས་གནས་ཁག་གི་ཐག་གཅོད་ཚོང་ལས་ཚུ་དང་འབྲེལ་བ་འཐབ་གནང་ཟེར་ཨིན་མས། ང་བཅས་ར་འབྲུག་མི་བསོད་ནམས་སྤྱི་མཐུན་ལས་གྲུབ་པའི་ཡིད་བཞིན་གྱི་ནོར་བུ་མགུ་ཏོ་གི་ཕམ་དཔག་བསམ་རེ་བའི་སྡོང་པོ་མི་དབང་མངའ་བདག་རིན་པོ་ཆེའི་ཞབས་ལས་འཕྲལ་ཁམས་ཅིག་ཁར་སྤྱི་ཚོགས་ནང་ལུ་བཀའ་སློབ་གསེར་གྱི་ཐིགས་པ་གནང་མི་ནང་ང་བཅས་རའི་རྒྱལ་ཁབ་འདི་སྤྱི་དང་མ་འདྲ་མི་འདི་ཡང་གུ་རུ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་རྣམ་གཉིས་ཀྱིས་བྱིན་གྱིས་བརླབས་པའི་གནས་རྩ་ཅན་ཅིག་ཨིནམ་ལས་འབྲུག་པའི་མི་སེར་ཚུ་གཞན་དང་མ་འདྲཝ་སྦེ་སྡོད་དགོ་པ་ཅིན་འབད་བརྩོན་ཚུ་ཡང་ཁྱད་དུ་འཕགསཔ་སྦེ་དགོ་ཟེར་གསུངས་གནང་ཡི། དེ་མ་ཚད་འབྲུག་རྒྱལ་ཁབ་འདི་རོགས་རྒྱལ་ཁབ་སྦོམ་གཉིས་ཀྱི་བར་ན་ཆགས་ཏེ་ཡོདཔ་ད་གནས་སྟངས་འགྱུར་འགྱོ་བའི་དུས་ཚོད་འདི་ཁར་འབྲུག་རྒྱལ་ཁབ་འདི་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་གནས་དགོ་པ་ཅིན་འབྲུག་མི་ཚུ་གིས་རང་གི་རྒྱལ་ཁབ་འདི་གཞན་དང་མ་འདྲཝ་སྦེ་བཟོ་ནི་ནང་ལུ་བརྩོན་ཤུགས་ཚུ་བསྐྱེད་དགོཔ་སྦེ་གསུངས་གནང་ཡི། མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་དང་བསྟུན་དུས་ཅི་རྒྱལ་ཡོངས་དུས་ཆེན་གྱི་དོན་ལུ་སྒྱུ་རྩལ་འགྲན་བསྡུར་འགོ་འདྲེན་འཐབ་དོ་ཡོདཔ་ད་སྤྲོ་བ་ཡོད་མི་ཚུ་གིས་སྤྱི་དང་མ་འདྲ་བའི་རྒྱལ་ཁབ་ཟེར་མི་འདི་ག་བཟུམ་ཅིག་ཨིན་ན་རང་སོའི་བསམ་བློ་ཚུ་སྒྱུ་རྩལ་གྱི་ཐོག་ལུ་བཀོད་ནི་གི་གོ་སྐབས་ཡོད་ཟེར་ཨིན་མས། སྒྱུ་རྩལ་འགྲན་བསྡུར་ནང་ལུ་དྲག་ཤོས་ཐོབ་མི་10གིས་སྒྱུ་རྩལ་ཚུ་DHI Innotech གི་རྒྱབ་སྐྱོར་གྱི་ཐོག་ལས་Non-Fungible Token ལུ་འགྱུར་ནི་ཨིནམ་མ་ཚད་སྒྱུ་རྩལ་མཁནམ་ཚུ་ལུ་ཤུལ་ལས་ཡང་རྒྱབ་སྐྱོར་ཐོབ་ནི་ནང་ལྷན་ཐབས་འབྱུང་འོང་ཟེར་ཨིན་མས། དེ་འབདཝ་ལས་བཅའ་མར་གཏོགས་མི་ཚུ་གིས་རང་སོའི་སྒྱུ་རྩལ་ཚུ་གློག་འཕྲིན་ཁ་བྱང་art@nd.bt ནང་ལུ་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་བཏང་དགོ་ཟེར་ཨིན་མས། ཨ་ཅོ། ཁྱོད་ནཱ་ལུ་ག་ཅི་འབདཝ་སྨོ། ཤི། སྐད་མ་རྐྱབ། སྐད་ཨ་ཙི་ཆུང་ཀུ་སྦེ་སླབ་ཤིག། ད་ལྟོ་ར་བྱ་ཚུ་འཕུར་འགྱོ་འོང་། ག་ཅི་སྦེ་ཨ་ཅོ། ཏེ་ཁྱོད་ནཱ་ལུ་ག་ཅི་འབདཝ། ང་འདི་བྱ་བལྟ་མི་ཅིག་ཨིན། ཏེ་ད་ལྟོ་ང་བྱ་ཚུ་བལྟ་བའི་བསྒང་ཨིན། བྱ་བལྟ་མི་ཡ། འདི་ག་ཅི་སྨོ། བྱ་བལྟ་མི་འདི་བྱ་ཚུ་ཁོང་རའི་འཁྱམས་སྡོད་ས་དང་འཁྲིལ་ཏེ་བལྟ་ཞིནམ་ལས་བྱ་ཚུ་ངོས་འཛིན་འབད་མི་ལུ་སླབ་ཨིན། ཏེ་ཁྱོད་ད་ལྟོ་ག་ཅི་བལྟ་དོ། ཏེ་ཁྱོད་ཡང་བལྟ་དགོ་ན་ཡ། ཨ་ནི་འདི་བྱ་ག་ཅི་ཟེར་མི་འདི་ཨིན་ན། ང་གིས་ཧེ་མ་མཐོང་ར་མ་མཐོང་མི་ཅིག་མས། ཨ་ནི་བྱ་འདི་ཆུ་བྱ་ཕོཝ་དཀརཔོ་ཟེར་སླབ་ཨིན། བྱ་འདི་གི་ཕོཝ་འདི་དཀརཔོ་སྦེ་མཐོངམ་མེན་ན། དེ་འབདཝ་ལས་བྱ་གི་མིང་ཡང་དེ་སྦེ་བཏགས་བཏགསཔ་ཨིན་མས། ཕོཝ་དཀརཔོ་ཡ། ཨོ། ཆུ་བྱ་ཕོཝ་དཀརཔོ། ཏེ་ཁྱོད་ཀྱིས་བྱ་ཚུ་དགའ་ག། མ་ཤེས་ཏེ། ང་གིས་ཡང་བྱ་ཚུ་བཟུམ་སྦེ་ར་འཕུར་ཚུགས་པ་ཅིན་དགའ་ནི་མས། བཏུབ་པས། ཏེ་ཆུ་བྱ་ཕོཝ་དཀརཔོ་གི་སྐོར་ལས་མངམ་སྦེ་ཤེས་དགོ་མནོ་ཡི་ག། མནོ་ཡི་ལགས། ཆུ་བྱ་ཕོཝ་དཀརཔོ་འདི་འཛམ་གླིང་ནང་ལུ་དཀོན་དྲགས་ཅིག་ཨིན་པའི་ཁར་ནཱ་ཏེ་ར་རབས་ཆད་ནིའི་ཉེན་ཁ་ཡོད་མི་བྱ་ཅིག་ཨིན། རབས་ཆད་ནི་ཡ། ཨོ། བྱ་འདི་འབྲུག་རྒྱལ་ཁབ་དང་ཁྱིམ་ཚང་རྒྱལ་ཁབ་ཚུ་ནང་དག་པ་ཅིག་མཐོང་ཚུགས་པའི་ལོ་རྒྱུས་འདུག། ཨའེ། རབས་ཆད་ནི་ཨིན་པ་ཅིན་སྐྱོ་སི་སི་ཅིག་ཨིན་མས་སྨོ། ཁྱོད་ཀྱིས་སླབ་མི་འདི་བདེན། དེ་འབདཝ་ད་བྱ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན། བྱ་འདི་འཁྱམས་སྡོད་ས་མཐོང་པ་ཅིན་རང་བཞིན་གནས་སྟངས་ཚུ་ལེགས་ཤོམ་ཡོདཔ་སྦེ་སྟོནམ་ཨིན། ད་རིས་བྱ་འདི་མཐོང་སྦེ་ང་བཅས་གཉིས་ཁ་རྗེ་བཟང་ནུག་མས། ཨིན་པས་སྨོ་ཨ་ཅོ། ཨ་ནི་བྱ་འདི་མཐོང་པ་ཅིན་རྟགས་མཚན་ལེགས་ཤོམ་ཨིན་ཟེར་སླབ་ནི་ཡོད། ཨ་ནི་བྱ་འདི་ང་བཅས་ཚུ་གི་རྒྱུ་ནོར་བཟུམ་ཅིག་ཨིནམ་ལས་བདག་འཛིན་འབད་དགོཔ་འདི་ཡང་ང་བཅས་ག་རའི་འགན་ཁུར་ཨིན། ཨིན་ན་ཨ་ཅོ། དེ་བྱ་འདི་གཞན་དང་མ་འདྲཝ་ཅིག་ར་ཡོདཔ་འོང་ནི་མས། བྱ་འདི་མཐོང་ཚུགསཔ་ལས་ང་ཡང་ད་རིས་ཁ་རྗེ་བཟང་ནུག་སྨོ། ཏེ་ཁྱོད་ཀྱི་མིང་ག་ཅི་སྨོ། ང་ནོར་བུ་ཨིན། ཁྱོད་ནཱ་ཕར་ཚུར་སྡོདཔ་ཨིན་ན། ཨིན་ཨ་ཅོ། ད་རིས་རྫོང་ནང་བཤལ་ཏེ་འོངམ་ཨིན། ཆུ་ཆབ་ཕོརཔ་དཀརཔོ། ད་རིས་འབདན་ཉ་ཧ་ལམ་ཅིག་ཐོབ་རེ་བཏུབ་པས། ཨ་ལུ་ཚུ་ལྟོ་བཀྱེས་སྒུག་སྟེ་སྡོད་འོང་། ཨའོ་ཝའི། ཆུ་འདི་ཡང་བཙོག་པ་ཤོར་སོ་ནུག། ཧེ་མ་འབདན་དེ་སྦེ་མེད། འདི་ནང་ར་སྡོད་པ་ཅིན་ཉ་ཐོབ་ཐོབ་ར་མ་དྲག། དེ་བ་འདི་གཞན་ཅིག་ཁར་བལྟ་བར་འགྱོ་གེ་མནོ། ས་གནས་འདི་ཡང་མ་འདྲཝ་ཅིག་ལུ་འགྱུར་སོ་ནུག་པ་ཡ། ཨའོ། ད་རིས་ཉ་ཐོབ་ནི་འབདན་ལཱ་ཁག་སུ་ཅིག་འོང་ནི་བཟུམ་ཅིག་འདུག། ཨིན་རུང་ངེའི་བཟའ་ཚང་ཚུ་སྟོབས་སྦེ་ལེན་ནི་མེདཔ་ཅིག་ང་རྩ་འགེངས་གེ་མས། ཨ་ནི་ས་གོ་ནང་ལས་འབདན་ཉ་ཐོབ་ནི་བཟུམ་ཅིག་འདུག། ཝའི། ང་ནཱ་ར་སྡོད་པ་ཅིན་ཉེན་ཁ་ཅིག་འོང་ནི་མས། དེ་འབདཝ་ད་ས་གོ་འདི་ནང་ལས་ཡར་སོངམ་དྲག་པས། ཨའེ། ད་རིས་འབདན་ང་གིས་ཉ་ཅིག་མ་པ་ལས་མི་ཐོབ་ནི་མས། ཝའི། ཨ་ནི་འདི་ག་ཅི་གི་སྐད་ཨིན་ན་ཏེ། འདི་ནང་ག་ཅི་ར་འབད་དོ་ག་སྨོ། ཁོང་ཚུ་གིས་ང་བཅས་སྡོད་སའི་ས་གོ་ཚུ་ག་ར་མེདཔ་བཏང་སྟེ། ཨའི་ཨའི་ང་ལྟོ་བཀྱེས་ཅི། ཅེ་ཅེ་ཨ་ཙི་སྒུག་མས། ཁྱོད་ཀྱི་ཨ་པ་གིས་ད་ལྟོ་ར་ལྟོ་འབག་སྟེ་ལོག་ཐོན་འོང་། ཁྱོད་ག་ཏེ་ར་འགྱོ་སྡོད་ཅི། ཨ་ལུ་ཚུ་ལྟོ་བཀྱེས་ཏེ་ལཱ་ཁག་བཏང་སྡོད་ནུག། ད་རིས་འབདན་ཉ་ཅིག་ག་དེ་སྦེ་འཚོལ་རུང་འཚོལ་མ་ཐོབ་མས། ཆུ་ནང་ཉ་མ་པ་ལས་མིན་འདུག། དེ་སྦེ་ར་ཨིན་པ་ཅིན་ང་གིས་ཚར་གཅིག་འགྱོ་བལྟ་གེ་ནོ། ཁྱོད་ར་ལམ་བདའ་ནཱ་ཐལ་འབད་སྨ་རེ། མི་ཚུ་གིས་ཆུ་ཕར་ཁ་གི་ནགས་ཚལ་ཚུ་ག་ར་མེདཔ་བཏང་སྟེ། བཏུབ་བཏུབ། ཁྱོད་ར་ཚ་གྱང་ར་མ་ལང་མས། ཚར་གཅིག་ང་གིས་བལྟ་སོང་གེ་ནོ། ཝའེ། མི་ཚུ་གིས་ནཱ་ཕར་ཚུར་འོང་སྟེ་ར་སྡོདཔ་མས། ཨ་པ་ཨ་པ་ད་རུང་ལྟོ་ཨ་ཙི་གནང་མས། ཨ་ལུ་ཚུ་ཨ་ཙི་སྒུག་ཤིག། ཨའི་གིས་ད་ལྟོ་ར་ལྟོ་འབག་ཐོན་འོང་། ཨ་པ་ང་བཅས་ཚུ་ཨ་རྟག་ར་ག་ཅི་སྦེ་ལྟོ་གི་སྐོར་ལས་ཚ་གྱང་ལང་སྟེ་སྡོད་དགོཔ་སྨོ། ཨ་ལུ་ཚུ་དེ་སྦེ་མེན། ཧེ་མ་ཨ་ནི་ས་ཆ་འདི་དགའ་ཏོག་ཏོ་སྦེ་སྡོད་པའི་ཁར་དེའི་སྐབས་ལུ་མི་ཡང་ནད་ཅིག་མེདཔ་ལས་ང་བཅས་སྤུན་ཆ་ལེ་ཤ་ར་སྡོད་ཅི། དེ་མ་ཚད་ཉ་གི་རིགས་ཡང་མ་འདྲཝ་ལེ་ཤ་ཐོབ་སྟེ་དགའ་ཏོག་ཏོ་སྦེ་སྡོད་ཅི། ད་ཧེ་མ་དང་མ་པ་ལས་མི་འདྲ། ཝའེ་མོ་ག་ཅི་ར་འབད་དོ་ག་སྨོ། ད་ལྟོ་ཡང་ལོག་ནི་མིན་འདུག། ད་འབདན་ཉ་བཟུང་ནི་འདི་ཡང་སྤྲོ་བ་མ་པ་ལས་མེདཔ་སྦེ་ཡར་སོ་ཡི་མས། ག་ཅི་སྦེ་སྨོ་ཨ་རྒས། ཉ་བཟུང་ནི་འདི་ཡང་འུ་སྡུག་སྦེ་ཅིག་ར་མས། ང་བལྟ་བ་ཅིན་ལོ་ལྟར་བཞིན་དུ་ང་བཅས་ཀྱི་ས་གོ་ནང་ལུ་ཉའི་གྱངས་ཁ་ཡང་མར་འབབ་འགྱོཝ་མས། ང་ར་ཆུང་སུ་ཅིག་སྦེ་སྡོད་པའི་སྐབས་ལུ་འབདན་ས་གནས་འདི་ཁ་ལས་ཉ་ཚུ་ཡང་སྦོམ་ཆུང་ར་ངེ་གི་ལགཔ་བཟུམ་བདུན་དུམ་གྲ་ཅིག་གི་ནང་ན་ར་ལེ་ཤ་ཐོབ་ནི་ཡོད། ད་ཉིནམ་གཅིག་ར་ཉ་བཟུང་རུང་ ལྷོདཔ་ཅིག་ར་མི་ཐོབ་པས་ས། ཐོབ་མི་ཚུ་ཡང་ལག་པའི་མཛུབ་མོ་བཟུམ་ཆུང་ཀུ་ཙང་ཙང་ཨིན་པས། ཨ་རྒས་མ་པ་ད་རིས་ང་བཅས་གཉིས་ཁ་རྗེ་བཟང་སྟེ་ཉ་ཐོབ་འོང་ག་ཨིན་མི་ཤེས། ཆུ་ནང་ལུ་ཉ་ར་མེད་པ་ཅིན་ཁ་རྗེ་ག་དེ་ཅིག་བཟང་རུང་ར་ཉ་འདི་མ་པ་ལས་མི་ཐོབ་འོང་མེན་ན། ཁྱོད་ཀྱིས་སླབ་མི་འདི་བདེན་ར་བདེན་པས། ཆུ་འདི་ཁར་ཉ་མ་པ་ལས་མིན་འདུག། ཨ་མ་བལྟ་ཤིག། ང་བཅས་ཀྱིས་ཉ་ཐོབ་པ་ག་དེ་སྦེ་ཐོབ་ནི། ཡ་སི་ཅིག་ཁོང་གིས་བཟུང་འབགཔ་མས། ཨིན་པས་སྨོ་ཤིག། ད་འདི་ཆུ་ནང་ཉ་བཟོ་ར་བཟོ་སུ་འདུག། ཨ་པ། ཨ་ནི་འདི་ག་ཅི་གི་སྐད་ཨིན་ན། ག་ནི་ཡང་མེན་མས་ཅེ་ཅེ། ཁྱོད་ཚ་གྱང་མ་ལང་མས། ཨ་དེ་སྦེ་མ་ངུ་ཤིག་ཨ་ལུ་ཚུ། ག་ནི་ཡང་མེད་པས། ཨ་ཞེམ། ཨ་པ་དང་ཨའི་ག་ཏེ་ཡར་སོ་ཡི་ག། ནོ་ནོ། ཨ་པ་དང་ཨའི་ལྟོ་ལེན་པར་ཡར་སོ་ཡི། ཨ་པ་དང་ཨའི་ནམ་ཡང་འོང་ནི་མིན་འདུག་སྟེ། ང་གནམ་མེད་ས་མེད་འདྲོག་པས། ཨ་ཁྱོད་འདྲོག་མི་དགོ། ཨ་ཞེམ་ཁྱོད་དང་གཅིག་ཁར་ཡོད་མེན་ན་ཏེ། ཨ་པ་དང་ཨའི་ད་ལྟོ་ར་ལོག་སྟེ་འོང་། ཡ་ཡ་ཨ་ཞེམ། ཨའི། ཨ་ཙི། ཨའི། ཤི། ད་རུང་ཨ་ནི་བྱ་འདི་གིས་ངེའི་ཨ་ལུ་ཚུ་བཟའ་ནི་གི་རྩིས་རྐྱབ་དོ། ང་བཅས་ཚུ་རྒྱ་མཚོའི་ཚུ་ལས་རིབ་ཁྱིམ་འདི་སྡོད་དགོ་པས་མས། ང་གིས་ད་ལྟོ་བྱ་ཅིག་མཐོང་ཚརཝ་ཅིག་ཨིན། ད་རུང་བྱ་རྒོད་ཅིག་ཚང་གི་མཐའ་མར་འཕུར་སྡོད་ནུག། ཨིན་པས། ང་གིས་འབུཔ་ཅིག་འགྱོ་ས་མཐོང་ཅི། ང་བཅས་གཉིས་ཀྱི་ཨ་ལུ་འདི་ལེགས་ཤོམ་སྦེ་བདག་འཛིན་འབད་དགོཔ་འདུག་མས། དེ་མེན་པ་ཅིན་ང་བཅས་གཉིས་ཀྱི་ཨ་ལུ་ལུ་ཧེ་མ་བཟུམ་སྦེ་སྐྱོན་འབྱུང་ནི་མས། ད་ལྟོ་ཡང་ཁྱེད་ཚུ་གིས་ང་བཅས་གཉིས་ཀྱི་སྒོང་རྡོ་ཨརཝ་བརྐུ་མི་འདི་ཅེ་རེ་བཏངམ་ད་ང་གནམ་མེད་ས་མེད་འདྲོགཔ་མས། ཨིན་རུང་དཀོན་མཆོག་གསུམ་གྱི་བཀའ་དྲིན་ལས་ཅེ་ཅེ་དང་ནོ་ནོ་ལུ་སྐྱོན་མ་འབྱུང་ནི་འདི་གིས་དྲག་ཅི། ཨ་ནི་བཟུམ་མའི་རྐྱེན་འདི་ང་བཅས་གཉིས་ཀྱི་ཨ་ལུ་ལུ་འོང་ར་མི་བཅུག། ང་བཅས་གཉིས་ཀྱི་ཨ་ལུ་འདི་ག་དེ་དྲག་དྲག་ཉེན་སྲུང་དང་ལྡནམ་སྦེ་བཞག་ནི་ཨིན། ཁྱེད་ཚུ་ནཱ་ར་སྡོད་མས། ང་ལྟོ་ཅིག་འཚོལ་སོང་གེ། ཡ་ལ་མ། ད་ག་ནི་སྐྱེ་ས་སྐྱེ་ད་ཡི། ནགས་ཚལ་ཚུ་ག་ར་མེ་གིས་འཚིག་སྟེ། ངེའི་རྨགཔ་དང་ཨ་ལུ་ཚུ་ག་ཅི་ཡང་མ་འབད་ག་སྨོ། ཅེ་ཅེ། ནོ་ནོ། ཐེམ་འཕུར་ནི་གི་རྩིས་རྐྱབ། དེ་མེན་ང་བཅས་ད་ལྟོ་ར་མེ་གིས་འཚིག་ནི་མས། ཡ་ཡ་ཨ་པ། ང་འཕུར་ནི་རྩ་འགེངས་དོ། ཨ་པ། ང་འདི་འཕུར་མི་ཚུགས་ནི་བཟུམ་ཅིག་འདུག། ཁྱོད་འཕུར་ཚུགས་ཨ། རྩ་འགེངས་ཤིག། ནོ་ནོ། རྩ་འགེངས་ཏེ་ར་འཕུར་ཤིག། ཨ་པ། ཨ་པ། ནོ་ནོ་ཕར་རྒྱབ་ཁ་ལས་སོ་ཡི། ཡ། ད་འབདན་ང་བཅས་ཀྱིས་ནོ་ནོ་སྲོག་སྐྱབས་འབད་མ་ཚུགས་སྨ་རེ། ཅེ་ཅེ། ཨའི་གི་སྐད་མེན་མེན་ན། ཨའི། ཁྱོད་ག་ཅི་འབད་ཨའི། ཝའི་ཝའི་ཨམ་ཁོ་རེ། ག་ཅི་འབད་ད་སྨོ། ཨ་ནི་ས་གནས་ཡང་ཉེན་སྲུང་མ་པ་ལས་མིན་འདུག། ཁྱེད་ཚུ་ནཱ་ལས་ཡར་སོང་། ཨམ་ཁོ་རེ། ཨའི། ཨའི། ད་ནགས་ཚལ་འདི་མེ་རྐྱེན་ལུ་ཤོར་ཏེ་ལོ་ཡང་ལང་དོ། མ་པ་དེ་བཟུམ་མའི་རྐྱེན་ངན་འདི་ལོག་སྟེ་མི་འབྱུང་འོང་མེན་ན། ཆུ་ཕར་གྱི་ལོགས་འདི་ཨ་རྟག་དང་མ་འདྲཝ་སྦེ་མཐོངམ་མས། ནཱ་ཡང་དེ་བཟུམ་མའི་རྐྱེན་ངན་མ་འབྱུང་རུང་བཏུབ་པས། ཨ་པ། ང་འདི་གནམ་མེད་ས་མེད་འདྲོག་པས། ཚ་གྱང་མ་ལང་ཅེ་ཅེ། ང་གིས་ཁྱོད་ཨ་རྟག་ར་ཉེན་སྲུང་འབད་དེ་བཞག་འོང་། གནམ་བྱཱར་འདི་མ་པ་ལས་མེད་པས། ང་བཅས་ཚུ་ལྟོ་འཚོལ་ནི་ལུ་ཐོ་ཕོགཔ་མས། ཨིན་ན་སྨོ་ཨ་པ། ལྟོ་འཚོལ་ས་ཡང་ག་ར་ཆགཔ་འདི་ལྟོ་སྐྱིད་སྐྱིད་ས་ར་སྡོད་དགོ་པས། ང་བལྟ་བ་ཅིན་ནཱ་ལས་འདི་ཉ་ཅིག་མི་ཐོབ་ནི་མས། དེ་སྦེ་ར་སྡོད་པ་ཅིན་ལྟོ་སྐྱིད་འདི་ཤི་ཡང་ཤི་ནི་མས། ཁོང་ཚུ་གིས་ང་བཅས་ཀྱི་ཚང་གི་ཤིང་འདི་བཏོག་བཀོ་ད་ཡི། ད་ག་ཅི་ཟེར་མི་འདི་འབད་ནི་ཨ་པ། ནཱ་ལུ་ཉེན་སྲུང་དང་ལྡནམ་ཅིག་མ་པ་ལས་མིན་ནུག། ས་གནས་གཞན་ཅིག་ཁར་འགྱོ་ར་འགྱོ་དགོ་པས། ཏེ་ག་ཏེ་ལུ་འགྱོ་ནི་ཨ་པ། ང་གིས་ཉེན་སྲུང་ཅན་གྱི་ས་གོ་ཅིག་ཤེས། དེ་ཁར་འགྱོ་གེ་སྨོ་ཅེ་ཅེ། ཅེ་ཅེ། ཨ་ནི་ས་ཆ་འདི་ག་དེ་སྦེ་འདུག། པ་དགའ་ཏོག་ཏོ་འདུག་པ་ཡ་པ། འདི་ཁར་མི་ཡང་མེད་པའི་ཁར་ང་བལྟ་བ་ཅིན་ཆུ་ནང་ལུ་ཉ་ཡང་ལེ་ཤ་འོང་ནི་བཟུམ་ཅིག་འདུག། ཨ་ནི་འདི་ང་བཅས་གཉིས་ཀྱི་ཁྱིམ་གསརཔ་ཨིན་སྨ་རེ། ཨའི་ད་རིས་ནོ་ནོ་དང་ཨའི་ང་བཅས་དང་གཅིག་ཁར་ཡོད་པ་ཅིན་ག་དེམ་ཅིག་དགའ་ཏོག་ཏོ་འོང་ནི་མས་སྨོ་ཨ་པ། ཝའི་ནོར་བུ། ཁྱོད་ནཱ་ལུ་ག་ཅི་འབདཝ། ཨ་ཅོ་ཁྱོད་ར་འདུག་ག། ན་ཧིང་ང་བཅས་གཉིས་ཀྱིས་ནཱ་ལུ་ཆུ་བྱ་ཕོ་དཀརཔོ་ཅིག་མཐོང་ཡི་མེན་ན། ཨིན་ཏེ། དེའི་སྐབས་སུ་འདི་ང་བཅས་གཉིས་ཁ་རྗེ་འབག་སྟེ་སྡོད་ཡི་མེན་ན་ཏེ། ཨིན་མས་སྨོ། ད་བྱ་འདི་ནཱ་ཕར་ཚུར་མ་པ་ལས་མཐོང་ས་མིན་འདུག། ག་ཅི་འབད་དཔ་ཨིན་ན་སྨོ། ཡང་ཅིན་བྱ་འདི་ཚུ་ས་གནས་གཞན་ཁར་འཕུར་ཡར་སོངམ་འོང་། ཡང་ཅིན་ཤི་སོཔ་འོང་ག་ཡང་སླབ་མི་ཤེས་ཏེ། དེ་འབདཝ་ད་ལུ་ག་ཅི་སྦེ་འཕུར་འགྱོ་དགོཔ་ཨིན་ན། ཆུ་བྱ་ཕོ་དཀརཔོ་འདི་ཁོང་ར་རྐྱངམ་གཅིག་སྦེ་སྡོད་དགོ་པའི་བྱ་ཅིག་ཨིན། ཁོང་འཁྱམ་ས་ཡང་མི་ཚུ་མེད་པའི་ས་ཆ་ཆུ་ཡང་ལེགས་ཤོམ་ཡོད་མི་དང་ཉ་ལེ་ཤ་ཡོད་སར་སྡོད་དགོ་མི་ཅིག་ཨིན། ཨ་ནི་ས་ཆ་འདི་ཧེ་མ་དང་ཕྱདཔ་ད་ལུ་གནམ་མེད་ས་མེད་འགྱུར་ཡར་སོ་ནུག། ས་ཆ་འདི་བྱ་འདི་ཚུ་འཁྱམ་སྡོད་ནི་ལུ་སྟབས་མ་བདེཝ་ཅིག་ཨིན་མས། དེ་འབདཝ་ལས་བྱ་འདི་ཚུ་ཡང་སྡོད་ས་གསརཔ་འཚོལ་ཡར་སོཔ་འོང་། ཏེ་ཁོང་གི་སྡོད་ས་གསརཔ་འདི་ག་ཏེ་ལུ་འོང་ག། བྱ་འདི་ཚུ་མི་ག་ཡང་མེད་པའི་ས་གནས་སྐྱིད་ཏོང་ཏོ་ཅིག་ནང་སྡོད་སྡོདཔ་འོང་། ང་བཅས་ཀྱིས་བྱ་འདི་ལོག་སྟེ་ར་ནཱ་ལུ་མཐོང་ཚུགསཔ་བཟོ་ནིའི་དོན་ལུ་ག་ཅི་ར་འབད་ཚུགས་ག། ང་བཅས་ཀྱིས་འབད་ཚུགསཔ་ཟེར་རུང་ར་བྱ་ཚུ་འཁྱམ་ས་འདི་མ་དཀྲོག་པར་བཞག་ནི་དང་གཙང་ཆུ་འདི་ཚུ་ཁམས་ལོག་སི་སི་མ་བཟོ་བར་བཞག་ནི་འདི་ཨིན་ཏེ། ཧེ། དེ་འབདན་ཨ་ནི་སྐོར་ལས་མི་གཞན་ལུ་ཡང་སླབ་དགོ་ནི་མས་སྨོ། སླབ་དགོ་པས། ནོར་བུ་ཁྱོད་ཀྱིས་ཨ་ནི་ལོ་རྒྱུས་ཚུ་མི་གཞན་ལུ་སྤེལ་ནི་ལུ་ཆ་རོགས་འབད་བྱིན་འོང་ག། ང་གིས་ཆ་རོགས་འབད་བྱིན་འོང་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ཡིག་ལས་རིམ་བཟོ་མི་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུ་ཚེ་དམའ་ཤོས་60%ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་4གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་འབྲེལ་ཡོད་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་གློག་ཐག་KV11འབད་མི་དེ་སྤོ་ནིའི་ལཱ་འབད་ནི་ཨིནམ་ལས་སྤྱི་ཟླ་12པའི་སྤྱི་ཚེས་24དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་བྱེ་མི་ནང་དང་སི་ལུ་ནང་སེང་གེ་བཟོ་གྲྭ་འཕྲུལ་ཁང་སྤུ་ལི་ནང་གི་ད་ཕུ་གི་ད་སྒོམ་སྨན་ཁང་དེ་ལས་ཙན་དན་འདབ་ས་ཚུ་ནང་གློག་མེའི་རྒྱུན་ལམ་གྱི་སྟབས་མ་བདེཝ་ཐོན་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་125ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་འདྲ་པར་ལག་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ཡང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། རོ་ཡལ་ཨེ་ཀ་ཌེ་མི་གིས་སྤྱི་ལོ་2023ལོར་སློབ་ཕྲུག་འཛུལ་ཞུགས་ཀྱི་དོན་ལུ་གཟེངས་ཐོན་ཅན་གྱི་སློབ་ཕྲུག་ཚུ་སློབ་རིམ་བདུན་པའི་ནང་འཛུལ་ཞུགས་དང་སློབ་གཉེར་གྲོགས་རམ་གྱི་ཁྱབ་བསྒྲགས་འབདཝ་ཨིན་མས། སྤྱི་ལོ་2022ནང་སློབ་རིམ་དྲུག་པ་མཐར་འཁྱོལ་བའི་གུ་རྫོང་ཁ་དང་ཨིང་ལིཤ་རྩིས་མི་སྡེ་ཆོས་ཚན་ཚན་རིག་ཚུ་ནང་ཡོངས་བསྡོམས་བརྒྱ་ཆ་90ཐོབ་མི་ཚུ་གིས་འཛུལ་ཞུགས་ཀྱི་ཞུ་ཡིག་འདི་སློབ་ཕྲུག་གི་ཕམ་ཡང་ན་བདག་འཛིན་པ་ཚུ་གིས་https://dgi.edu.bt/admission2023གི་ཐོག་ལས་སྤྱི་ཟླ་12པའི་སྤྱི་ཚེས་22རེས་གཟའ་པ་སངས་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་དགོཔ་ཨིན་མས། འཛུལ་ཞུགས་ཀྱི་ཞུ་ཡིག་ཕུལ་མི་ཚུ་གི་ནང་ལས་བཙག་འཐུ་གྲུབ་མི་སློབ་ཕྲུག་ཚུ་རྐྱངམ་གཅིག་གིས་སྤྱི་ལོ་2022སྤྱི་ཟླ་12པའི་སྤྱི་ཚེས་30ལས་སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་3ཚུན་རོ་ཡལ་ཨེ་ཀ་ཌེ་མི་གི་དགུན་གྱི་ལས་རིམ་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་བཅུ་འདི་རང་ཟླ་11པའི་ཚེས་8ལས་10སྤྱི་ཟླ་12པའི་སྤྱི་ཚེས་30ལས་སྤྱི་ཟླ་དང་པའི་སྤྱི་ཚེས་1ཚུན་ཉིནམ་གསུམ་གྱི་རིང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དེའི་སྐབས་ལུ་རྫོང་ཁག་གི་མངའ་འོག་ལུ་ཡོད་པའི་ཡིག་ཚང་ཚུ་ག་ར་ངལ་གསོ་སྦེ་བཞག་གནང་ནི་དང་ཚེས་བཅུའི་སྐབས་ལུ་བཟའ་འཐུང་དང་རྐངམ་གོ་ལའི་རིགས་མ་གཏོགས་གཞན་མི་ཤོ་ལྟ་ས་གི་རིགས་ཚུ་རྩ་ལས་ར་བཙུགས་མི་ཆོག་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་ཤོག་ཀུ་དང་ཊ་ཡར་ཊིའུབ་ཀར་ཊེཇ་དེ་ལས་ཊོ་ནར་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་23གྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་24གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་ཆ་སྒོ་www.tender.bt དང་ཡང་གློག་འཕྲིན་ཁ་བྱང་procurement@bt.bt གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཞབས་ཏོག་ལྷན་ཁག་གིས་གསལ་བསྒྲགས་འབད་མི་ནང་ཝིལ་ལོ་ཌར་ཨོ་པ་རེ་ཊར་གསུམ་གྱི་ས་སྟོང་ཡོདཔ་ད་ཁ་གསལ་གྱི་དོན་ལུ་ཡོངས་འབྲེལ་ཆ་སྒོ་www.mohs.gov.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322464དང་ཐད་ཀར་ཨང་221ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་སངས་རྒྱས་ཀྱི་བསྟན་པ་གོང་འཕེལ་དང་འཛམ་གླིང་ཞི་བདེ་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་ཡོངས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་གསར་སྤང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་འདི་རང་ཟླ་11པའི་ཚེས་14ལས་18སྤྱི་ཟླ་དང་པའི་སྤྱི་ཚེས་5ལས་9ཚུན་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་སྦེ་ཚོགས་གནང་ནི་ཨིནམ་ལས་འབྲེལ་ཡོད་ཆོས་སྡེ་ཚུ་དང་དད་ཅན་གྱི་མི་སེར་ཡོངས་རང་སོའི་ཞལ་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། གཞན་ཡང་དད་ལྡན་ཚུ་གིས་ཞལ་འདེབས་གནང་ནི་དང་གསོལ་ཚོགས་དང་གསོལ་ཇ་རེ་དྲང་འདོད་ཡོད་པ་ཅིན་སྲོལ་འཛིན་འགོ་དཔོན་དང་གཅིག་ཁར་17666589དང་རབ་སྡེའི་དྲུང་ཆེན་དང་གཅིག་ཁར་17694628ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་མ་ཚད་སྨོན་ལམ་ཆེན་མོའི་སྐབས་ལུ་ཚོགས་ཕུལ་འདོད་ཡོད་མི་ཚུ་གིས་ནང་འཁོད་ལས་ཐོན་པའི་ཚོགས་རྫས་དང་ཤིང་འབྲས་ཀྱི་རིགས་མ་གཏོགས་ཕྱི་ཁ་ལས་ནང་འདྲེན་འཐབ་མི་ཁབ་ཟས་དང་འགྱིབ་ཤོག་གིས་བསྡམས་ཡོད་པའི་ཁབ་ཟས་ཀྱི་རིགས་ཚུ་བསྣམས་བྱོན་མ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ལོ་2023སྤྱི་ཟླ་དང་པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་232277ཀླད་ཀོར་དང་3226ཀླད་ཀོར་གྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོད་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོད་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199ཀླད་ཀོར་5841531དང་སྨན་གཡོགམ་དང་གཅིག་ཁར་919279408740དེ་ལས་སྨན་བྱིན་མི་དང་གཅིག་ཁར་9192790187གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རི་མོ་བཟོ་བཀོདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་མཐོ་རིམ་ཤེས་ཚད་ཡོད་མི་ཡང་ན་གཙུག་ལག་འོག་མའི་གི་ཤེས་ཚད་ལག་ཁྱེར་ཡོད་མི་དེ་བཟུམ་སྦེ་འབྲེལ་ཡོད་ལཱ་གི་ནང་ལུ་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་23ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་ཡངས་པ་ཅན་དེ་ལས་མཚོ་པདྨ་བརྩིས་ཏེ་གནས་རྩ་ཅན་ཁག་14དེ་ཅིག་ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་17637657གྱི་ཐོག་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་ཀྱི་གནས་ཚུལ་ཁག་ཡར་དྲག་འབད་ནིའི་རེ་འདུན་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རེ་འདུན་ཡིག་ཆ་ཚུ་སྤྱི་ཟླ་12པའི་གི་སྤྱི་ཚེས་30དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་གཟིགས་གནང་ཟེར་མས། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཁབ་ནང་འཁོད་ཐག་གཅོད་རྒྱང་མཐོང་ལས་ཨང་གནས་ཅན་གྱི་རིམ་ལུགས་ Full Digital System ལུ་བསྒྱུར་བཅོས་འབད་ནི་གི་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། དེ་ཡང་རྒྱང་མཐོང་གི་ཞབས་ཏོག་ཚུ་HD channels ཐོབ་ཚུགསཔ་བཟོ་ནི་དང་ཞབས་ཏོག་ཡར་དྲག་གཏང་ནི་དེ་ལས་ཐག་གཅོད་རྒྱང་མཐོང་ཚོང་ལཱ་ཚུ་དྭངས་གསལ་བཟོ་ཐབས་ལུ་དམིགས་ཏེ་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་31ལུ་རྒྱལ་ཁབ་ནང་ལུ་ཐག་གཅོད་རྒྱང་མཐོང་མཐུད་འབྲེལ་ཚུ་ག་ར་Full Digital System ལུ་བསྒྱུར་བཅོས་འབད་ནི་གི་དམིགས་ཡུལ་བསྐྱེད་དེ་ཡོད་ཟེར་ཨིན་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་རང་སོའི་ས་གནས་ཁག་གི་ཐག་གཅོད་ཚོང་ལས་ཚུ་དང་འབྲུག་གཞུང་ལུ་མཉམ་འབྲེལ་གང་དྲག་མཛད་དེ་ཌི་ཇི་ཊལ་སེཊ་ཊོབ་བོགསི་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཚོང་མགྲོན་པ་ཚུ་གིས་རང་སོའི་ས་གནས་ཁག་གི་ཐག་གཅོད་ཚོང་ལས་ཚུ་དང་འབྲེལ་བ་འཐབ་གནང་ཟེར་ཨིན་མས། ང་བཅས་ར་འབྲུག་མི་བསོད་ནམས་སྤྱི་མཐུན་ལས་གྲུབ་པའི་ཡིད་བཞིན་གྱི་ནོར་བུ་མགུ་ཏོ་གི་ཕམ་དཔག་བསམ་རེ་བའི་སྡོང་པོ་མི་དབང་མངའ་བདག་རིན་པོ་ཆེའི་ཞབས་ལས་འཕྲལ་ཁམས་ཅིག་ཁར་སྤྱི་ཚོགས་ནང་ལུ་བཀའ་སློབ་གསེར་གྱི་ཐིགས་པ་གནང་མི་ནང་ང་བཅས་རའི་རྒྱལ་ཁབ་འདི་སྤྱི་དང་མ་འདྲ་མི་འདི་ཡང་གུ་རུ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་རྣམ་གཉིས་ཀྱིས་བྱིན་གྱིས་བརླབས་པའི་གནས་རྩ་ཅན་ཅིག་ཨིནམ་ལས་འབྲུག་པའི་མི་སེར་ཚུ་གཞན་དང་མ་འདྲཝ་སྦེ་སྡོད་དགོ་པ་ཅིན་འབད་བརྩོན་ཚུ་ཡང་ཁྱད་དུ་འཕགསཔ་སྦེ་དགོ་ཟེར་གསུངས་གནང་ཡི། དེ་མ་ཚད་འབྲུག་རྒྱལ་ཁབ་འདི་རོགས་རྒྱལ་ཁབ་སྦོམ་གཉིས་ཀྱི་བར་ན་ཆགས་ཏེ་ཡོདཔ་ད་གནས་སྟངས་འགྱུར་འགྱོ་བའི་དུས་ཚོད་འདི་ཁར་འབྲུག་རྒྱལ་ཁབ་འདི་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་གནས་དགོ་པ་ཅིན་འབྲུག་མི་ཚུ་གིས་རང་གི་རྒྱལ་ཁབ་འདི་གཞན་དང་མ་འདྲཝ་སྦེ་བཟོ་ནི་ནང་ལུ་བརྩོན་ཤུགས་ཚུ་བསྐྱེད་དགོཔ་སྦེ་གསུངས་གནང་ཡི། མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་དང་བསྟུན་དུས་ཅི་རྒྱལ་ཡོངས་དུས་ཆེན་གྱི་དོན་ལུ་སྒྱུ་རྩལ་འགྲན་བསྡུར་འགོ་འདྲེན་འཐབ་དོ་ཡོདཔ་ད་སྤྲོ་བ་ཡོད་མི་ཚུ་གིས་སྤྱི་དང་མ་འདྲ་བའི་རྒྱལ་ཁབ་ཟེར་མི་འདི་ག་བཟུམ་ཅིག་ཨིན་ན་རང་སོའི་བསམ་བློ་ཚུ་སྒྱུ་རྩལ་གྱི་ཐོག་ལུ་བཀོད་ནི་གི་གོ་སྐབས་ཡོད་ཟེར་ཨིན་མས། སྒྱུ་རྩལ་འགྲན་བསྡུར་ནང་ལུ་དྲག་ཤོས་ཐོབ་མི་10གྱི་སྒྱུ་རྩལ་ཚུ་DHI Innotech གི་རྒྱབ་སྐྱོར་གྱི་ཐོག་ལས་Non Fungible Token ལུ་འགྱུར་ནི་ཨིནམ་མ་ཚད་སྒྱུ་རྩལ་མཁནམ་ཚུ་ལུ་ཤུལ་ལས་ཡང་རྒྱབ་སྐྱོར་ཐོབ་ནི་ནང་ལྷན་ཐབས་འབྱུང་འོང་ཟེར་ཨིན་མས། དེ་འབདཝ་ལས་བཅའ་མར་གཏོགས་མི་ཚུ་གིས་རང་སོའི་སྒྱུ་རྩལ་ཚུ་གློག་འཕྲིན་ཁ་བྱང་art@nd.bt ནང་ལུ་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་བཏང་དགོ་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ལས་རིམ་བཟོ་མི་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུ་ཚེ་དམའ་ཤོས་60%ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་4གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་འབྲེལ་ཡོད་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་གློག་ཐག་KV་11འབད་མི་དེ་སྤོ་ནིའི་ལཱ་འབད་ནི་ཨིནམ་ལས་སྤྱི་ཟླ་12པའི་སྤྱི་ཚེས་24དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་བྱེ་མི་ནང་དང་སི་ལུ་ནང་སེང་གེ་བཟོ་གྲྭ་འཕྲུལ་ཁང་སྤུ་ལི་ནང་གི་ད་ཕུག་གི་ད་སྒོམ་སྨན་ཁང་དེ་ལས་ཙན་དན་འདབ་ས་ཚུ་ནང་གློག་མེའི་རྒྱུན་ལམ་གྱི་སྟབས་མ་བདེཝ་ཐོན་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་125ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་འདྲ་པར་ལག་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། རོ་ཡལ་ཨེ་ཀ་ཌེ་མི་གིས་སྤྱི་ལོ་2023ལོར་སློབ་ཕྲུག་འཛུལ་ཞུགས་ཀྱི་དོན་ལུ་གཟེངས་ཐོན་ཅན་གྱི་སློབ་ཕྲུག་ཚུ་སློབ་རིམ་བདུན་པའི་ནང་འཛུལ་ཞུགས་དང་སློབ་ཡོན་གྲོགས་རམ་གྱི་ཁྱབ་བསྒྲགས་འབདཝ་ཨིན་མས། སྤྱི་ལོ་2022ནང་སློབ་རིམ་དྲུག་པ་མཐར་འཁྱོལ་བའི་གུ་རྫོང་ཁ་དང་ཨིང་ལིཤ་ རྩིས་ཡི་མི་སྡེ་ཆེད་ཚན་ཚན་རིག་ཚུ་ནང་ཡོངས་བསྡོམས་བརྒྱ་ཆ་90་ཐོབ་མི་ཚུ་གིས་འཛུལ་ཞུགས་ཀྱི་ཞུ་ཡིག་འདི་སློབ་ཕྲུག་གི་ཕམ་ཡང་ན་བདག་འཛིན་པ་ཚུ་གིས་ https://dgi.edu.bt/admission2023 གི་ཐོག་ལས་སྤྱི་ཟླ་12པའི་སྤྱི་ཚེས་22རེས་གཟའ་པ་སངས་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་དགོཔ་ཨིན་མས། འཛུལ་ཞུགས་ཀྱི་ཞུ་ཡིག་ཕུལ་མི་ཚུ་གི་ནང་ལས་བཙག་འཐུ་གྲུབ་མི་སློབ་ཕྲུག་ཚུ་རྐྱངམ་གཅིག་གིས་སྤྱི་ལོ་2022སྤྱི་ཟླ་12པའི་སྤྱི་ཚེས་30ལས་སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་3ཚུན་རོ་ཡལ་ཨེ་ཀ་ཌེ་མི་གི་དགུན་གྱི་ལས་རིམ་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་བཅུ་འདི་རང་ཟླ་11པའི་ཚེས་8ལས་10སྤྱི་ཟླ་12པའི་སྤྱི་ཚེས་30ལས་སྤྱི་ཟླ་དང་པའི་སྤྱི་ཚེས་1ཚུན་ཉིནམ་གསུམ་གྱི་རིང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དེའི་སྐབས་ལུ་རྫོང་ཁག་གི་མངའ་འོག་ལུ་ཡོད་པའི་ཡིག་ཚང་ཚུ་ག་ར་ངལ་གསོ་སྦེ་བཞག་གནང་ནི་དང་ཚེས་བཅུའི་སྐབས་ལུ་ནི་བཟའ་འཐུང་དང་རྐངམ་གོ་ལའི་རིགས་མ་གཏོགས་གཞན་མི་ཤོ་སྟ་སེ་གི་རིགས་ཚུ་རྩ་ལས་ར་བཙུགས་མི་ཆོག་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་ཤོག་ཀུ་དང་ཊ་ཡར་ཊིའུབ་ཀར་ཊིཇ་དེ་ལས་ཊོ་ནར་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་23གྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་24གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་དོན་ལུ་ཡོངས་འབྲེལ་ཆ་སྒོ་www.tender.bt དང་ཡང་གློག་འཕྲིན་ཁ་བྱང་procurement@bt.bt གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཞབས་ཏོག་ལྷན་ཁག་གིས་གསལ་བསྒྲགས་འབད་མི་ནང་ཝིལ་ལོ་ཌར་ཨོ་པ་རེ་ཊར་གསུམ་གྱི་ས་སྟོང་ཡོདཔ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.mohs.gov.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322464དང་ཐད་ཀར་ཨང་221ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་སངས་རྒྱས་ཀྱི་བསྟན་པ་གོང་འཕེལ་དང་འཛམ་གླིང་ཞི་བདེ་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་ཡོངས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་གསར་སྤང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་འདི་རང་ཟླ་11པའི་ཚེས་14ལས་18སྤྱི་ཟླ་དང་པའི་སྤྱི་ཚེས་5ལས་འགོ་བཙུགས་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་སྦེ་ཚོགས་གནང་ནི་ཨིནམ་ལས་འབྲེལ་ཡོད་ཆོས་སྡེ་ཚུ་དང་དད་ཅན་གྱི་མི་སེར་ཡོངས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། གཞན་ཡང་དད་ལྡན་ཚུ་གིས་ཞལ་འདེབས་གནང་ནི་དང་གསོལ་ཚོགས་དང་གསོལ་ཇ་རེ་དྲང་འདོད་ཡོད་པ་ཅིན་སྲོལ་འཛིན་འགོ་དཔོན་དང་གཅིག་ཁར་17666589དང་རབ་སྡེའི་དྲུང་ཆེན་དང་གཅིག་ཁར་17694628ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་མ་ཚད་སྨོན་ལམ་ཆེན་མོའི་སྐབས་ལུ་ཚོགས་ཕུལ་འདོད་ཡོད་མི་ཚུ་གིས་ནང་འཁོད་ལས་ཐོན་པའི་ཚོགས་རྫས་དང་ཤིང་འབྲས་ཀྱི་རིགས་མ་གཏོགས་ཕྱི་ཁ་ལས་ནང་འདྲེན་འཐབ་མི་ཁབ་ཟས་དང་འགྱིབ་ཤོག་གིས་བསྡམས་ཡོད་པའི་ཁབ་ཟས་ཀྱི་རིགས་ཚུ་བསྣམས་བྱོན་མ་གནང་ཟེར་ཞུ་བ་འབདཝ་ཨིན་མས། ཨོཾ། དཔལ་ལྡན་འབྲུག་པའི་རྒྱལ་ཁབ་ནུབ་ཕྱོགས་ཁ་ཐུག་གི་རྫོང་ཆེན་ལྔའི་གྲས་ལས་གཅིག་གདན་ས་ཆེན་པོ་དབང་འདུས་ཕོ་བྲང་རྫོང་འདི་ཨིན། ཏེ་དེ་ཡང་རྒྱལ་ས་ལྟེ་བ་ཐིམ་ཕུག་ལས་ཀི་ལོ་མི་ཊར་77དེ་ཅིག་གི་ས་གནས་ནང་གནས་ཏེ་ཡོདཔ་ཨིན། ཏེ་རྫོང་འདི་གི་གཡས་ཕྱོགས་ལུ་སྤུ་ན་གཙང་ཆུ་དང་གཡོན་ཕྱོགས་ལུ་དྭངས་ཆུ་གཉིས་འཛོམས་སའི་སྦུག་ལུ་རི་གླང་ཆེན་ཉེ་ཉོ་བཟུམ་གྱི་ཧ་པ་གུ་ཆགས་ཏེ་ཡོདཔ་ཨིན། ཏེ་རྫོང་འདི་སྤྱི་ལོ་1638ལོ་ལུ་ཞབས་དྲུང་ངག་དབང་རྣམ་རྒྱལ་གྱིས་བཞེངས་གནང་གནངམ་ཨིན། ཏེ་ས་གནས་འདི་ནང་ལུ་ཞབས་དྲུང་རིན་པོ་ཆེ་མཆོག་གིས་དགྲ་སྡེ་ག་ར་དབང་ལུ་བསྡུ་བའི་རྟེན་འབྲེལ་ལུ་བཞེངས་གནང་གནངམ་འབད་ནི་དེ་གིས་རྫོང་འདི་གི་མིང་ཡང་དབང་འདུས་ཟེར་ཡོངས་གྲགས་ལུ་དར་ཁྱབ་སོང་ཡོདཔ་ཨིན་མས། ཏེ་རྫོང་འདི་འབྲུག་ཤར་ཕྱོགས་ཁ་ཐུག་འགྱོ་སའི་གཞུང་ལམ་གྱི་སྦོ་ལོགས་ཁར་ཆགས་ཏེ་ཡོད་པའི་ཁར་རྫོང་འདི་བཞེངས་གནངམ་ལས་ཚུར་འབྲུག་རྒྱལ་ཁབ་ཀྱི་མངའ་དབང་ལུ་མ་འགྱོ་ཚུན་དབང་འདུས་རྫོང་དཔོན་རིམ་བྱོན་དང་ཤར་དར་རྒྱས་ཀྱི་མི་སེར་ཚུ་གིས་འཛིན་སྐྱོང་གི་ཕྱག་ལཱ་གནང་སའི་ལྟེ་བ་ཨིནམ་ལས་ལོ་རྒྱུས་ཡ་མཚན་ཆེ་ཏོག་ཏོ་ལེ་ཤ་ཅིག་དང་འབྲེལ་བ་ཡོད་པའི་རྫོང་གཞིས་ཡོངས་གྲགས་ཅན་ཅིག་ཨིན་མས། ཏེ་ད་ལྟོ་བར་ན་ཡང་རྫོང་འདི་དབང་འདུས་རྫོང་ཁག་གི་བདག་སྐྱོང་ཡིག་ཚང་དང་རབ་སྡེ་དགེ་འདུན་འདུས་པ་ཚུ་གི་བཞུགས་གནས་ཅིག་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱས་ཤིང་རྒྱས་པ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་འབྲུ་སྣའི་རིགས་ཀྱི་ཐོན་སྐྱེད་བཏོན་ནི་དེ་མར་ཕབ་འགྱོ་སྟེ་ར་ཡོདཔ་ཨིན་མས། གསར་སྤང་གི་དབང་འཛིན་ཚུ་གིས་རྫོང་ཁག་འདི་ནང་ཨེཕ་རི་ཀན་སུའིན་ཕི་ཝར་ཟེར་མི་འཕར་ནད་ཐོན་ནི་ཡོད་མི་དེ་བཀག་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། ལམ་སེལ་ལས་ཁུངས་ཀྱིས་དགེ་ལེགས་ཕུག་དང་ཀྲོང་གསར་གྱི་གཞུང་ལམ་ཁར་ས་གནས་ཨའི་སི་ལིབ་ལུ་རྩིགཔ་རྐྱབ་ནི་གི་ལཱ་འགོ་བཙུགས་ཏེ་ཡོདཔ་ལས་གནམ་བྱཱར་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་མི་ཐོན་ནི་ཨིན་མས། ད་གནས་ཚུལ་ཁ་གསལ། རྒྱལ་ཁབ་ནང་ཆུམ་དང་གེ་ཟ་དེ་ལས་ཀར་དང་བྱོ་ཚུ་བརྩིས་ཏེ་འབྲུ་སྣ་དགུ་གི་ཐོན་སྐྱེད་བཏོན་མི་འདི་མར་ཕབ་སོང་སྟེ་ཡོདཔ་ཨིན་མས། ཏེ་སོ་ནམ་དང་ནགས་ཚལ་ལྷན་ཁག་གིས་བཀོད་མི་ནང་དེ་སྦེ་མར་ཕབ་འགྱོ་མི་འདི་ཡང་འབྲུ་སྣ་དགུ་གི་ལཱ་འབད་མི་ཚུ་མར་ཕབ་འགྱོ་ནི་འདི་གིས་ཨིན་ཟེར་བཤད་ཅི། ཏེ་ལོགས་ཅིག་ཁ་ལས་འབད་བ་ཅིན་ཞིང་ལཱ་འབད་མི་ཚུ་གིས་ཚོང་ལམ་དང་ཁེབ་ས་ཡོདཔ་མཐོང་བའི་ཤུལ་ཚོད་བསྲེ་གི་ལཱ་ཚུ་འབད་ནི་ནང་གཙོ་རིམ་བཟུང་དོ་ཡོདཔ་ཨིན་མས། རྒྱལ་ཁབ་ནང་རྒྱལ་ཡོངས་ཀྱི་བཟའ་འཐུང་དང་ཟས་བཅུད་འདི་རྒྱུན་སྐྱོང་འབད་ནི་གི་དོན་ལས་སོ་ནམ་དང་ནགས་ཚལ་ལྷན་ཁག་གིས་འབྲུ་སྣ་དགུ་གི་ཐོན་སྐྱེད་ཚུ་བཏོན་ནི་ནང་བརྩོན་ཤུགས་བསྐྱེད་དེ་ར་ཡོདཔ་ཨིན་མས། ཨིན་རུང་ལྷན་ཁག་གི་ཁ་ཐུག་ལས་བརྩོན་ཤུགས་བསྐྱེད་དེ་ར་འབད་རུང་ཐོན་ཤུགས་འདི་མར་ཕབ་སོང་སྟེ་འདུག། ཏེ་སོ་ནམ་བརྟག་ཞིབ་ཀྱི་སྙན་ཞུ་དང་རྒྱལ་ཁམས་ཀྱི་སྙན་ཞུ་དང་འཁྲིལཝ་ད་སྤྱི་ལོ་2018ལུ་འབྲུ་སྣ་གི་ཐོན་ཤུགས་མེ་ཊིག་ཊོན་འབུམ་གཅིག་ལྷགཔ་ཅིག་འབད་ས་ལས་ན་ཧིང་མེ་ཊིག་ཊོན་70000དེ་ཅིག་ལུ་མར་ཕབ་སོང་སྟེ་ཡོདཔ་ཨིན་མས། ད་ང་བཅས་ནཱ་རྒྱལ་ཁབ་ཀྱི་བཟའ་འཐུང་གི་ག་ཅི་ལོ་སྲུང་སྐྱོབ་ཀྱི་སྲིད་བྱུས་འདི་འབད་བ་ཅིན་ཏེ་ད་ནང་འདྲེན་འདི་ག་དེ་ཅིག་མར་ཕབ་རྐྱབ་ཚུགས་ཚུགས་དང་རང་གི་ནང་ལས་ཀྱི་ཐོན་ཤུགས་འདི་ཡར་དྲག་ག་དེ་ཅིག་བཏང་ཚུགས་ཚུགས་བཏང་དགོཔ་ཨིན་མས་པ། ཏེ་དེ་འབདཝ་ད་ལུ་ཏེ་ད་ཕར་ལཱ་འབད་མི་ར་མེད་པ་ཅིན་ཏེ་ཐོན་ཤུགས་ཡར་དྲག་ག་དེ་སྦེ་ཨ་ནེམ་སྦེ་བཏང་ནི། ཏེ་བྲོ་བ་འདི་སྐྱེད་བཅུག་ནི་གི་དོན་ལུ་གཞུང་གི་ཁ་ཐུག་ལས་འདི་རྩ་འགེངས་དོ། དེ་འབདཝ་ད་ལུ་ཕར་ས་གོ་ནང་ལཱ་འབད་མི་ར་ཏེ་ལོ་གཅིག་བ་ལོ་གཅིག་ཉུང་སུ་ཡར་སོང་པ་ཅིན་ཏེ་ཐབས་ཆག་མས་ད་ལགས། ག་དེ་སྦེ་ཨིན་ན་ལགས་ཏེ། ཨིན་རུང་ལོགས་ཅིག་ཁ་ལས་འབད་བ་ཅིན་ཧེ་མའི་ལོ་གཉིས་ཀྱི་ནང་ཚོད་བསྲེ་གི་ཐོན་ཤུགས་འདི་ཧ་ལམ་ཅིག་གིས་ར་ཡར་སེང་སོང་སྟེ་ཡོདཔ་ཨིན་མས། ཏེ་སོ་ནམ་ལྷན་ཁག་གིས་བཀོད་མི་ནང་དེ་སྦེ་ཡར་སེང་འགྱོ་མི་འདི་ཡང་འབྲུ་སྣའི་རིགས་ཚུ་དང་ཕྱདཔ་ད་ཚོད་བསྲེ་དང་ཤིང་འབྲས་ཚུ་ལུ་ཚོང་ལམ་དང་ཁེབ་ས་ཚུ་མཐོ་སུ་ཅིག་ཡོད་ནི་འདི་གིས་ཨིན་མས་ཟེར་བཤད་ཅི། ཏེ་ང་བཅས་ཀྱི་ཚོད་བསྲེ་གོང་ཚད་ལེགས་ཤོམ་ཐོབ་མི་གི་ཚོད་བསྲེ་འདི་ཚུ་འབད་བ་ཅིན་ཏེ་ད་ཨ་ཙི་ཅིག་ལཱ་ཤུགས་བཏོན་ཏེ་གིས་སྦེ་འབད་ཚུགས་པ་ཅིན་ཏེ་ང་བཅས་ཚོད་བསྲེ་དང་ཏེ་ཤིང་ཐོག་གི་རིགས་འདབ་འདི་ཚུ་འབད་བ་ཅིན་ཏེ་ང་བཅས་ར་སྤུས་ཚད་དང་ལྡན་ཏོག་ཏོ་སྦེ་བཏོན་ཚུགས་པ་ཅིན་ཏེ་ང་བཅས་ར་ནང་འཁོད་ནང་ལངམ་བཟོ་བ་གིས་མ་ཚད་ཕྱིར་ཚོང་རྐྱབ་ནི་གི་གོ་སྐབས་སྦེ་འདུག་པ་ལགས། ད་ལྟོ་ཚོང་འབྲེལ་ཨ་ཙི་རེ་ཏེ་ཕྱིར་ཚོང་ཨ་ཙི་རེ་རྐྱབ་སྟེ་ར་ཡོད། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ཏེ་ཨ་ནི་གིས་སྦེ་ཏེ་ང་བཅས་ཀྱི་ད་ལྟོ་ལྷན་ཁག་གི་ཁ་ཐུག་ལས་འབད་རུང་ཡང་ད་འབྲུ་སྣ་གི་རིགས་འདི་ཚུ་ཏེ་རང་ལངམ་སྦེ་བཟོ་ནི་གི་འདི་གུ་བརྩོན་ཤུགས་བསྐྱེད་ནི་འདི་ཁག་ཆེ། སབ་ཇི་འདི་ཚུ་གི་ལཱ་འབད་ནི་འདི་ར་ཨ་ཙི་སྤྲོ་བསྐྱེད་མས་ཟེར། ཨ་ནི་རེ་དང་ཨ་ནི་འབད་བ་ཅིན་སི་ཛན་ཅིག་ནང་རྐྱངམ་ཅིག་མས། དེ་འབདཝ་ད་ཨ་ནི་འདི་བཙོང་ནི་མངམ་མངམ་མི་བཙོང་མི་མ་བཙོང་ནི་འདི་གིས་བཙོང་ནི་གི་འདི་མི་ཐོན་སྨོ་ཟེར། ཨ་ནི་འབད་ནི་འདི་གིས་ཨ་ནི་ན་གཞོན་བུཚ་དང་བུམོ་ཚུ་གིས་འདི་ཨ་ཙི་སབ་ཇི་གི་ལཱ་འབད་ནི་འདི་སབ་ཇི་ནང་འདི་ཧབ་ཏ་རེ་ལུ་ཨ་ཙི་ཏི་རུ་ཐོབ་མས་པ་ཏེ་ཟེར། ཨ་ནི་འབད་ནི་འདི་གིས་ཨ་ལུ་འདི་ཚུ་གིས་ཨ་ནི་ནང་ར་ཨིན་ཊེ་རེསཊ་འབད་མས། उता अब हाम्रो एग्री गभर्नमेन्टहरूले नै सप्लाई སོ་ནམ་ལྷན་ཁག་གི་ཁ་ཐུག་ལས་ཐོན་སྐྱེད་ཚུ་ཕྱིར་ཚོང་འཐབ་ནི་ནང་རྒྱབ་སྐྱོར་འབད་བ་ཅིན་ང་བཅས་ཀྱི་ཚོད་བསྲེ་གི་ལཱ་ཚུ་མང་སུ་སྦེ་འབད་ནི་སྦེ་ཡོད། དེ་འབདཝ་ལས་གཞུང་གིས་རྒྱབ་སྐྱོར་གནང་པ་ཅིན་བཀའ་དྲིན་ཆེ་ནི་མས། सप्लाई गरिदिन सक्यो भने चाहिँ त्यो चाहिँ राम्रो हुन्छ होला। ཏེ་ཞིང་ལཱ་འབད་མི་ཚུ་གིས་ཚོད་བསྲེ་གི་ལཱ་ཚུ་ཡང་རྒྱལ་ཁབ་ནང་ནད་ཡམས་ཐོན་པའི་སྐབས་བཟའ་འཐུང་ཉེན་སྲུང་གི་དོན་ལས་འབད་ནི་འགོ་བཙུགས་མི་དང་བསྟུན་ད་རེས་འཕྲོ་མཐུད་དེ་ར་འབད་དོ་ཡོདཔ་ཨིན་མས། ཀརྨ་བསམ་གཏན་དབང་གྲགས་དང་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། མོང་སྒར་ཀ་ལ་པང་གཡུས་ཚན་ནང་ལོ་ལེགས་བཅད་དེ་ཆུ་མེད་པར་སྡོད་རུང་ཏེ་མི་སེར་ཚུ་གིས་སོ་ནམ་གྱི་ལཱ་འབད་ནི་འདི་བཀོ་མ་བཞག་པར་འདུག། ཨིན་རུང་ཞིང་ཆུ་བཏོན་ནི་གི་ལས་འགུལ་འདི་མཇུག་བསྡུ་བའི་ཤུལ་དུས་ཅི་ལས་སོ་ནམ་གྱི་ལཱ་འབད་མི་མང་ཤོས་ཅིག་གིས་ར་ཚོང་འབྲེལ་གྱི་དོན་ལུ་སོ་ནམ་གྱི་ལཱ་འབད་ནི་འགོ་བཙུགས་ནུག། ཀ་ལ་པང་གཡུས་ཚན་གྱི་ནང་ལས་སྐྱེས་ལོ་67ལང་མི་པདྨ་དབང་འདུས་ཀྱིས་ཁོ་ར་ལོ་ན་རྒས་དོ་ཡོད་རུང་ཁོ་གིས་ཚོང་འབྲེལ་གྱི་དོན་ལུ་སོ་ནམ་གྱི་ལཱ་ཚུ་འབད་ནི་ལུ་བརྩོན་ཤུགས་བསྐྱེད་དེ་ར་འདུག། ད་རེས་ཁོ་གིས་ཁོ་ར་གི་ས་གཞི་ཨེ་ཀར་5འདི་ནང་ལུ་ཚོད་བསྲེ་དང་ཤིང་འབྲས་ཀྱི་ལཱ་ཚུ་འབད་དོ་ཡོདཔ་ད་དེ་ཡང་རྒྱལ་ཡོངས་བདེ་སྲུང་ཞབས་ཏོག་ཆུའི་ལས་འགུལ་གྱིས་ཞིང་ཆུ་བཏོན་ཏེ་ཡོད་མི་དེ་གིས་ཨིན་པས། པདྨ་གིས་ད་ལྟོ་ཚུན་ཚོད་ཀོ་པི་དང་མེ་ཏོག་ཀོ་པི་དེ་ལས་མེ་ཏོག་ཧོན་ཚོད་ཀྱི་ལཱ་ཚུ་འབད་དེ་ཡོད་རུང་དུས་ཅི་ལས་གཞན་མི་ཚོད་བསྲེ་དང་ཤིང་འབྲས་ཀྱི་ལཱ་གཙོ་བོ་འབད་ནུག། གོ་མ་ཨ་ནཱ་ལས་ངེའི་རིགས་ཀྱི་གནམ་མེད་ས་མེད་དཀའ་ངལ་ཆེ་ག་ལགས། ངེའི་ཡང་ཐེན་བཟུང་ཐེན་ཧེ་མ་ང་བཅས་ལུ་ཞིང་ཆུ་མེད་པར་དཀའ་ངལ་སྦོམ་སྦེ་ར་བྱུང་ཡི། ཨིན་རུང་མི་དབང་མཆོག་གི་བཀའ་དྲིན་ལས་ཞིང་ཆུ་བཏོན་གནང་སྟེ་ཡོདཔ་ལས་ཆུའི་སྟབས་མ་བདེཝ་ག་ནི་ཡང་མེད། ཏེ་ཨ་རྟག་ཞིང་ཆུ་མེདཔ་ལས་ཀེ་བ་དང་སེམས་ཅུམ་གྱི་ལཱ་འབད་ནི་མེད་རུང་ད་རེས་ཞིང་ཆུ་མ་ལང་ལངམ་སྦེ་བཏོན་ཏེ་ཡོདཔ་ལས་མོ་བཏབ་བཟུམ་ཅིག་སྦེ་ལཱ་འགོ་བཙུགས་ཏེ་ཡོད། ཤར་ཕྱོགས་པའི་ཨ་ནཱ་ལས་ནི་ཨོ་རའི་བདག་ཅག་ལགས། ནི་ཨོ་རའི་དང་ནི་འཇོག་དང་ག་ནི་ཤུགས་ཤོན་ཅིག་ཨ་ནི་ཞུ་ལི་ལགས། Incoming. What are those? ཏེ་གཡུས་ཚན་དེ་ནང་ལས་ཚོད་བསྲེ་ལ་ལུ་ཅིག་ད་རེས་ཀྱི་བདུན་ཕྲག་ནང་ལུ་བསྡུ་ནི་སྦེ་འདུག། དེ་གིས་སྦེ་གཡུས་ཚན་དེ་ནང་གི་མི་སེར་སོ་ནམ་གྱི་ལཱ་འབད་མི་དེ་ཚུ་གིས་ཁོང་རའི་ས་གཞི་གི་སྦོམ་ཆུང་དང་འཁྲིལ་ཏེ་སྦེ་ལོ་རེ་ནང་ལུ་འོང་འབབ་དངུལ་ཀྲམ་50000ལས་འབུམ་གཅིག་དེ་ཅིག་གི་རྩིས་བཟོ་དོ་ཡོདཔ་ཨིན་པས། ཏེ་མི་དེ་ཚུ་གིས་ཁོང་རའི་ཐོན་སྐྱེད་ཚུ་ཡང་མོང་སྒར་རྒྱལ་པོའི་ཞིང་དང་ཉེ་འདབས་ཀྱི་རྫོང་ཁག་དེ་ཚུ་ནང་ལས་ཕར་ལུ་བཙོང་པར་འབག་དོ་ཡོདཔ་ཨིན་པས། ད་མ་པ་ནི་ཨོ་མ་ཤུགས་ར་ནི་ཨོ་ཐ་བ་ཀ་ཏེ་ཉེར་ཟན་ཅིག་གི་ལ་ལགས། ང་བཅས་ཚོད་བསྲེ་དང་ཤིང་འབྲས་ཚུ་བཙོང་སྟེ་དེ་ནང་ལས་ཐོབ་མི་འོང་འབབ་དེ་གིས་ཨ་ལུ་ཚུ་གི་འགྲོ་སོང་བཏང་དོ། ཏེ་ང་ལུ་ཨ་ལུ་དྲུག་ཡོདཔ་ད་ཁོང་ག་ར་ད་ལྟོ་དཔེ་ཆ་ལྷབ་པའི་བསྒང་ར་ཨིན། ཏེ་ང་བཅས་སོ་ནམ་གྱི་ལཱ་འབད་མི་འདི་གིས་ལོ་རེ་ནང་འོང་འབབ་དངུལ་ཀྲམ་འབུམ་གཅིག་དང་གཉིས་ཀྱི་བར་ན་བཟོ་ཚུགས་དོ་ཡོདཔ་ལས་ཨ་ལུའི་ཟད་འགྲོ་བཏང་ནིའི་དོན་ལུ་ཏི་རུ་གཞན་ཁ་ལས་འཚོལ་དགོཔ་མེད། ཨ་ལི་ཁེ་ལུ་མ་ལ་ནི་ཨོ་མ་ཨའི་ཏེན་པུ་ར་ཨའི་ཏེན་ག་ནི་རང་མགོ་རང་འདྲོངས་ཨ་ནི་ཨོ་མ་ཨའི་ཏེན་ག་ནི་ར་ལང་ནི་ཟན་ཆ་གི་ལ། གོ་མ་ནི་ལ་རི་མ་བ་ལས་ཨ་ནི་བི་ནམ་ས་མེད། ཧེ་མ་འབད་བ་ཅིན་ཞིང་ཆུ་ལངམ་འབད་མི་ནི་འདི་གིས་མི་མང་ཤོས་ཅིག་གིས་ར་ཚོང་འབྲེལ་གྱི་དོན་ལས་སོ་ནམ་གྱི་ལཱ་འབད་ནི་ལུ་དང་འདོད་བསྐྱེད་མི་མིན་འདུག། ཨིན་རུང་ད་རེས་ཞིང་ཆུ་ལངམ་སྦེ་བཏོན་ཏེ་ཡོདཔ་ལས་མི་དབང་མཆོག་ལུ་བཀའ་དྲིན་དགའ་ཚོར་སྦོམ་ར་ཡོད། ད་ལས་ཕར་སོ་ནམ་གྱི་ལཱ་རྒྱ་ཆེཝ་སྦེ་འབད་ནི་གི་རེ་བ་ཡོད། ཨོ་རེ་ལམ་དང་ཀོག་པ་ནུ་བ་ཕིན་ཆ་ལ། ཀོ་པེ་ཏ་ལེ་ཨ་ལི་ཀྲོ་ཆུ་ནི་བོ་རི་མ་ལང་པེ་ཏེ། ཧེ་མ་ཞིང་ཆུ་ལངམ་སྦེ་མེདཔ་ལས་ཚོང་འབྲེལ་གྱི་དོན་ལས་སོ་ནམ་གྱི་ལཱ་རྒྱ་ཆེཝ་སྦེ་འབད་མ་ཚུགས། ད་རེས་མི་དབང་མངའ་བདག་རིན་པོ་ཆེ་གིས་ཞིང་ཆུའི་དཀའ་ངལ་སེལ་གནང་མི་ལུ་དགའ་ཚོར་སྦོམ་སྦེ་ར་ཕུལ་དོ། ཏེ་ན་ལ་ནི་ལི་ཉོག་པ་རིན་ཏེ་མང་པོ་ར་ཕི་ལེན་མི་ན་ལ་ནི། ཀ་ལ་པང་གཡུས་ཚན་དེ་ནང་ལུ་ཁྱིམ་གུང་པ་21ཡོདཔ་ད་གཡུས་ཁའི་མི་ཚུ་དང་འཁྲིལཝ་ད་ལུ་ན་ཧིང་ཚུན་ཚོད་གཡུས་ཚན་དེ་ནང་ལས་ལོ་རེ་ནང་ལུ་ཚོད་བསྲེ་ཀེ་ཇི་20000དེ་ཅིག་ལས་བརྒལ་ཏེ་སྦེ་བཏོན་མ་ཚུགས་རུང་ད་ལས་ཕར་ལོ་རེ་ནང་ལུ་ཀེ་ཇི་30000ལྷགཔ་རེ་གི་རྩིས་བཏོན་ཚུགས་པའི་གི་རེ་བ་ཡོད་ཟེར་ཨིན་པས། མོང་སྒར་ལས་བསོད་ནམས་ཚེ་རིང་གི་སྙན་ཞུ་དེ་འཆི་མེད་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། གསར་སྤང་གི་དབང་འཛིན་ཚུ་གིས་འཕྲལ་ཁམས་ཅིག་ཁར་ཕྱི་འགྱུར་ཡོད་མི་ཨེཕ་རི་ཀན་སུའིན་ཕི་བར་ཟེར་མི་ཕ་ནད་ཐོན་མི་འདི་གི་བཀག་ནི་ནང་ལུ་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་གསར་སྤང་ལུ་ཕ་ནད་འགོ་དང་པ་ར་ཧེ་མའི་ཟླཝ་ནང་དགེ་ལེགས་ཕུག་ཁྲོམ་སྡེ་གི་ས་གནས་གཡུས་ཚན་གཉིས་ནང་ཐོན་ཏེ་ཡོད་པའི་སྙན་ཞུ་འབད་ཡོདཔ་ཨིན་རུང་ཏེ་ད་རེས་འབད་བའི་སྒང་ལས་གཡུས་ཚན་དྲུག་ནང་ཁྱབ་ཡོདཔ་ཨིན་མས། གསར་སྤང་སྒོ་ནོར་སྡེ་ཚན་གྱིས་ཕགཔ་གསོ་སྐྱོང་ཁང་36ནང་ལུ་ཕ་ནད་ཀྱི་བརྟག་དཔྱད་འབད་བའི་སྐབས་ད་ལྟོ་ཚུན་ཚོད་བསམ་གཏན་གླིང་དང་བདེ་སྐྱིད་གླིང་དེ་ལས་དགེ་ལེགས་ཕུག་རྒེད་འོག་དང་དེ་བཟུམ་སྦེ་དགེ་ལེགས་ཕུག་ཁྲོམ་སྡེའི་འོག་གི་ནམ་མཁའ་གླིང་འདེམས་ཁོངས་ཀྱི་ཕགཔ་གསོ་སྐྱོང་ཁང་18ནང་ལུ་ཁྱབ་འགྱོ་སྟེ་ཡོད་པའི་བརྡ་བཟུང་ནུག། ད་རུང་སྡེ་ཚན་འདི་གིས་ཕགཔ་200ལྷགཔ་ཅིག་བསད་དགོཔ་ཐོན་ཡོདཔ་མ་ཚད་ཕགཔ་གི་ལྟོ་ཀེ་ཇི་སྟོང་ཕྲག་ལྷགཔ་ཅིག་དང་ཕག་ཤ་ཀེ་ཇི་200དེ་ཅིག་ཉེན་སྲུང་གི་ས་གོ་ཚུ་ནང་ལུ་བསྐྱལ་ཡོདཔ་ཨིན་མས། གསར་སྤང་ལུ་ཕགཔ་གསོ་སྐྱོང་ཁང་120ལྷགཔ་ཅིག་ཡོདཔ་ཨིན་མས། ཏེ་སྒོ་ནོར་འགོ་དཔོན་ཚུ་གིས་སླབ་མི་ནང་ཕག་ནད་འདི་ཡང་དགེ་ལེགས་ཕུག་ཁྲོམ་ཁ་ལུ་ཟ་ཁང་བཙུགས་སྡོད་མི་དག་པ་ཅིག་གིས་ཚུལ་མིན་གྱི་ཐོག་ལས་ས་མཚམས་ཕྱི་ཁ་ལས་ཕག་ཤ་ནང་འདྲེན་འཐབ་མི་ནང་ལས་ཐོབ་ནུག་ཟེར་ཨིན་མས། དེ་ཡང་དང་ཞག་སྤྱི་ཟླ་བདུན་པའི་ནང་ལུ་ལྷོ་མཚམས་རྫོང་ཁག་དག་པ་ཅིག་ནང་ཕག་ནད་ཐོབ་སྟེ་ཡོད་པའི་སྙན་ཞུ་འབད་བའི་ཤུལ་རྒྱལ་ཁབ་ནང་རྒྱ་གར་ལས་ཕག་ཤ་ནང་འདྲེན་འཐབ་ནི་དེ་བཀག་ཆ་འབད་ནུག། ད་ཨ་ནི་ནད་གཞི་འདི་ང་བཅས་ཀྱི་མི་ལུ་འདི་མི་འབོ་བས་པ་ལགས། ཏེ་མི་ལུ་མ་འབོ་བ་བཟུམ་འབད་རུང་ཏེ་ཁོང་གི་ཁ་ཐུག་ལས་ཁོང་ར་གི་ཨ་ནི་འཐབ་ས་དང་གི་ལྷག་ལུས་དང་ཨ་ནི་ཚུ་ག་ར་ང་བཅས་ར་གི་ཕགཔ་གི་གསོ་སྐྱོང་ཁང་ཚུ་གིས་འབག་སྟེ་ཡོདཔ་མས། ཏེ་འབག་བཟུམ་སྦེ་འབདཝ་ད་ལུ་ཏེ་འདི་ང་བཅས་ར་མར་ཕག་ཤ་ཕར་ཕྱི་ཁ་ལས་འབག་འོང་མི་འདི་ན་ཚ་ཡོད་པའི་གི་ཕག་ཤ་འབད་བ་ལས་བརྟེན་ཏེ་ད་ཨ་ནི་འདི་ཁྱབ་སྤེལ་འདི་ཨ་ནི་གིས་ཡར་སོ་ནུག་ཟེར་སླབ་ནི། ཏེ་ཕག་ནད་འདི་ཐོན་ཏེ་ཕག་ཤ་ནང་འདྲེན་འཐབ་ནི་བཀག་ཆ་འབད་མི་འདི་གིས་ཤ་ཁང་དང་ཟ་ཁང་བཙུགས་མི་ཚུ་གི་འོང་འབབ་ལུ་ཐོ་ཕོག་སྟེ་ཡོདཔ་ཨིན་མས། Pork छ चाहिँ, beef छ चाहिँ, चिकनहरू, फिसहरू। བྱ་ཤ་དང་ཉ་ཤ་འདི་དེ་ཅིག་ར་ཉོ་མི་མིན་འདུག། མི་མང་ཤོས་ཅིག་གིས་ར་ཕགཔ་ཤ་དང་ནོར་ཤ་འདི་ར་འཚོལ་དོ་ཡོདཔ་ལས་ང་བཅས་ཀྱི་ཚོང་འབྲེལ་འདི་མར་ཕབ་སོང་ཡི། Sir, pork र, के अरे, pork र beef नै गर्छ। अहिले बिफ बेच्दैछ, चिकन बेच्दैछ, फिस बेच्दैछ, अनि ད་རེས་ང་བཅས་ནོར་ཤ་དང་བྱ་ཤ་དེ་ལས་ཉ་ཚུ་བཙོང་དོ། འགོ་དཔོན་ཚུ་གིས་ཕགཔ་ཤ་ནང་འདྲེན་འཐབ་ནི་འདི་ཡངས་ཆག་མ་འབདཝ་ཚུན་ཚོད་མ་བཙོང་ཟེར་སླབ་སྟེ། ल्याउनु पाउँदैन भनेर बाख्राले यस्तो भनेको छ। དེ་དང་གཅིག་ཁར་རྫོང་ཁག་སྒོ་ནོར་ཡིག་ཚང་གི་ཁ་ཐུག་ལས་ཡང་མི་ཚུ་ལུ་ནད་གཞི་ཐོན་སའི་ས་གནས་ཚུ་ནང་འགྱོ་ནི་ལས་འཛེམ་དགོ་པའི་སླབ་དོ་ཡོདཔ་ཨིན་མས། དེ་བཟུམ་སྦེ་འགོ་དཔོན་ཚུ་གིས་ས་མཚམས་འཛུལ་སྒོ་དང་ཞིབ་དཔྱད་སྒོ་ར་ཚུ་ལས་ཕར་ཡང་ཕག་ཤ་དང་འབྲེལ་བའི་ཐོན་སྐྱེད་འབག་དོ་ཡོད་ག་མེད་ག་ལྟ་རྟོག་དམ་དམ་སྦེ་ར་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་བར་སྐབས་ཅིག་ལས་ཚོང་ལཱ་གི་ཐད་ཁར་གོང་འཕེལ་སྦོམ་སྦེ་འགྱོ་སྟེ་ཡོདཔ་ཨིན་མས། ཏེ་འཕྲལ་ཁམས་ཅིག་ཁར་འགོ་འདྲེན་འཐབ་ཡོད་མི་DHI InnoTech Talk ཟེར་མི་འཕྲུལ་རིག་གྲོས་བསྡུར་གྱི་ལས་རིམ་ནང་ནང་འཁོད་དང་རྒྱལ་སྤྱིའི་མཁས་མཆོག་ཚུ་གིས་བཤད་མི་ནང་འབྲུག་རྒྱལ་ཁབ་འདི་ཆུང་ཀུ་ཅིག་ཨིན་རུང་ཏེ་མི་སྡེ་བརྡ་བརྒྱུད་ལག་ལེན་འཐབ་མི་གི་གྱངས་ཁ་ཚུ་ཡར་སེང་འགྱོ་དོ་ཡོདཔ་ལས་འབྲུག་པའི་ཚོང་ལཱ་འབད་མི་ཚུ་ལུ་ཁེ་ཕན་འོང་འབྱུང་ཟེར་ཨིན་མས། ཏེ་དེ་ཡང་ཁོང་ཆ་ཁྱབ་ཀྱིས་འབད་བ་ཅིན་ཚོང་ལཱ་འབད་མི་ཚུ་གིས་འཕྲུལ་རིག་ཚུ་བརྒྱུད་དེ་ཁོང་རའི་ངོ་རྟགས་ཚུ་བཟོ་ཞིན་ན་ཚོང་ལཱ་འདི་མགྱོགས་སུ་ཅིག་སྦེ་རྒྱ་སྐྱེད་བཏང་ཚུགས་ཟེར་བཤད་ཅི། ས་སྨུག་ལས་སྡེ་གི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་སླབ་མི་ནང་ད་རེས་ས་སྨུག་ལག་ལེན་འཐབ་མི་རྒྱལ་ཁབ་117ནང་ལས་མི་འབུམ་གཅིག་ལྷགཔ་ཅིག་གིས་ཐོ་བཀོད་འབད་དེ་ཡོདཔ་ལས་འབྲུག་རྒྱལ་ཁབ་འདི་ཆུང་ཀུ་ཅིག་ཨིན་རུང་ཚོང་ལཱ་འབད་མི་ཚུ་ལུ་གནས་སྐབས་དང་གསར་གཏོད་ཚུ་ལེགས་ཤོམ་འབད་བ་ཅིན་ཚོང་ལཱ་འདི་ལེགས་ཤོམ་སྦེ་འགྱོ་ཚུགས་ཟེར་ཨིན་མས། ད་རུང་མོ་གིས་བཤད་མི་ནང་མི་སྡེ་བརྡ་བརྒྱུད་ཚུ་ལག་ལེན་འཐབ་མི་དེ་གིས་ཡང་ཕན་ཐོགས་སྦོམ་འདུག་ཟེར་ཨིན་མས། For an entrepreneur, one of the ཚོང་ལཱ་འབད་མི་ཅིག་འབད་བའི་སྒང་ལས་ག་ཅི་ར་འབད་རུང་མགྱོགས་སུ་ཅིག་སྦེ་དང་ལེན་དང་ངོས་ལེན་འབད་དགོཔ་ཁག་ཆེ། དེ་གི་དོན་ལས་ནམ་ར་འབད་རུང་ཐབས་ལམ་ཚུ་བསྟེན་དགོཔ་གལ་ཆེ་བས། ཨིན་རུང་མོ་གིས་སླབ་མི་ནང་ཁོང་ལུ་དངུལ་སྤྲོད་ལེན་དང་འདྲ་བཤུས་དབང་ཆ་དང་འབྲེལ་བའི་སྟབས་མ་བདེཝ་ཚུ་ཡང་ཐོན་ཡི་ཟེར་ཨིན་མས། One of the biggest challenges, I feel that ས་སྨུག་ལུ་རྐྱངམ་ཅིག་མེན་པར་འབྲུག་པའི་ཚོང་ལཱ་འབད་མི་ཚུ་ལུ་སྟབས་མ་བདེཝ་འདི་ར་དབང་འཛིན་མང་ཤོས་ཅིག་གིས་ར་འཛམ་གླིང་གི་གནས་འགྲོས་དང་བསྟུན་མགྱོགས་སུ་ཅིག་སྦེ་དང་ལེན་མ་འབད་མི་འདི་ཨིན་མས། དབང་འཛིན་ཚུ་གིས་རྟིང་བདའ་སྟེ་དང་ལེན་འབད་བའི་སྒང་ལས་གོ་སྐབས་འདི་འགྱངས་ནི་གི་ཉེན་ཁ་འདུག། And because of that, we might lose out. ཏེ་འབྲུག་མི་སེར་རྒྱུ་ནོར་གཞི་བཟུང་གི་བརྡ་དོན་འཕྲུལ་རིག་གཙོ་འཛིན་འགོ་དཔོན་དང་འཁྲིལཝ་ད་ད་རེས་འབྲུག་རྒྱལ་ཁབ་ཀྱིས་ཚོང་ལཱ་འགོ་བཙུགས་ཀྱི་ཐད་ཁར་གྲུབ་འབྲས་ལེགས་ཤོམ་སྦེ་སྟོན་ཚུགས་ཏེ་ཡོད་ཟེར་ཨིན་མས། ད་རུང་ཁོ་གིས་སླབ་མིའི་ནང་ཚོང་ལཱ་འབད་མི་ཚུ་གིས་ཐོན་སྐྱེད་ཚུ་བཟོ་ནི་གི་དོན་ལས་དུས་ཚོད་ཐེབས་བཏོན་ཏེ་རིག་པ་གསརཔ་ཚུ་བཏོན་དགོཔ་འདུག་ཟེར་བཤད་ཅི། In some of the countries, like, ཨོསི་ཊེ་ལི་ཡ་ལུ་འབད་བ་ཅིན་ཚོང་ལཱ་འབད་མི་ཚུ་གིས་ག་ཅི་ར་འབད་རུང་མགྱོགས་སུ་ཅིག་སྦེ་འབད་ས་མཐོང་ཅི། ཁོང་ཆ་ཁྱབ་ཀྱིས་གནས་སྐབས་ཚུ་གཞན་དང་མ་འདྲཝ་སྦེ་སྟོན་ཚུགས་རུང་ག་དེ་སྦེ་ལག་ལེན་འཐབ་ནི་ཨིན་ན་མ་ཤེས་པར་སྡོདཔ་མས། དེ་བཟུམ་སྦེ་ཚོང་ལཱ་འབད་མི་ཚུ་གིས་སླབ་མིའི་ནང་གཞུང་གི་རྒྱབ་སྐྱོར་ཚུ་ལས་བརྟེན་གནས་སྐབས་དང་རིག་རྩལ་ཚུ་གོང་འཕེལ་བཏང་སྟེ་ཚོང་ལཱ་རྒྱ་སྐྱེད་བཏང་ནི་ནང་ཕན་ཐོགས་ཏེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་ཀྱི་གནས་ཚུལ་འདི་སྐལ་བཟང་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། དགེ་ལེགས་ཕུག་དང་ཀྲོང་གསར་གྱི་གཞུང་ལམ་ཁར་ས་གནས་ཨའིས་ལིབ་ལུ་གནམ་བྱཱར་འཕྲལ་འཕྲལ་ར་ས་རུད་ཆད་མི་འདི་གིས་ཏེ་ཀྲོང་གསར་དང་གཞལམ་སྒང་ལས་བརྒྱུད་འདྲེན་འཐབ་མི་དང་དེ་ལས་གསར་སྤང་རྫོང་ཁག་འོག་གི་རྒེད་འོག་བཞི་གི་མི་སེར་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཨིན་རུང་ད་ལས་ཕར་སྟབས་མ་བདེཝ་ཚུ་མི་ཐོན་ནི་ཨིནམ་ད་དེ་ཡང་ལམ་བཟོ་ལས་ཁུངས་ཀྱིས་རྩིགཔ་རྐྱབ་ནི་གི་ལཱ་ཚུ་འགོ་བཙུགས་ཏེ་ཡོད་ནི་དེ་གིས་ཨིན་མས། ས་གནས་ཨའིས་ལིབ་འདི་དགེ་ལེགས་ཕུག་ཁྲོམ་ཁ་ལས་ཀི་ལོ་མི་ཊར་8དེ་ཅིག་གི་ས་ཁར་ལུ་ཨིནམ་ད་ས་གནས་འདི་ཁར་ལུ་ལམ་སེལ་ལས་ཁུངས་ཀྱིས་མཐོ་ཚད་མི་ཊར་10འབད་མི་གི་རྩིགཔ་ཅིག་རྐྱབ་ནི་འགོ་བཙུགས་ཏེ་འདུག། ཨིན་རུང་མི་ཚུ་གིས་སླབ་མིའི་ནང་དེ་སྦེ་རྩིགཔ་རྐྱབ་མི་འདི་ལུ་བསམ་འཆར་འདྲ་མིན་སྣ་ཚོགས་སྦེ་བཤད་དོ་ཡོདཔ་ཨིན་པས། དཀའ་ངལ་འདི་གནམ་བྱཱར་འདི་གནམ་མེད་ས་མེད་བྱིན་མས་པ། ད་རུང་ལོ་རེ་ཤི་མས་པ། དཀའ་ངལ་བྱིན་ཨ་ནི་བཟུམ་སྦེ་མས། མ་པ་ཁོང་གིས་ཨ་ནི་བཟུམ་རྐྱབ་ཨ་ནི་བཟུམ་འབདཝ་ད་ཡང་ཕན་ཅིག་ཐོགས་ནི་འོང་ཟེར་མནོཝ་མས་མནོཝ་མས། ཏེ་དྲོ་པ་ཕྱི་རུ་མེད་པར་ཏེ་ཨ་ནཱ་ལས་ནུབ་མོ་འགྱོ་ནི་མས། ཏེ་དྲོ་པ་དྲོ་པ་ཏེ་དྲོ་ཆར་གྱིས་སེལ་ཏེ་གིས་སྦེ་འགྱོ་བའི་སྒང་ལས་ཏེ་དཀའ་ངལ་གནམ་མེད་ས་མེད་འདུག། ཏེ་ད་ལྟོ་ཚུན་ཚོད་གནས་སྟངས་འདི་ཨ་ཙི་ཅིག་སྐྱོ་དྲགས་སྦེ་ར་ཡོད། ཏེ་ད་རེས་ནངས་པ་འབདཝ་ད་ཏེ་ད་ཡར་ལམ་ལྟག་ལས་ཝལ་ཅིག་ཏེ་ད་རྐྱབ་ཏུ་རྐྱབ་ས་མཐོངམ་མས། ཏེ་རྐྱབ་ཞིནམ་ད་ལས་མ་པ་གནས་སྟངས་འདི་བལྟ་འབད་བ་ཅིན་བརྒྱ་ཆ་100འདི་ཏེ་དཀའ་ངལ་སེལ་ཚུགས་པར་ལཱ་ཁག་འོང་ཟེར་མནོཝ་མས། ཨ་ནི་ལགས་ཝལ་ཐོག་ཁ་ཐོག་ཁ་བཀལཝ་ད་ཨིན་འདི་ལགས་ད་ཕའུན་ཌེ་ཤཱན་འདི་སྒྲིང་སྒྲིང་སྦེ་སྡོདཔ་མས་ལགས། དེ་འབདཝ་ད་ཡར་ལྟག་གི་འདི་ལགས་འདམ་པ་འོང་སྦེ་འདམ་པ་འདི་ཚུ་གིས་ད་ཕྱི་སྦེ་ནཱ་ལོག་བཀོ་མི་འབདཝ་ད་ལགས་ཨ་ནི་སྦེ་འགྱོ་ནི་ཉེན་ཁ་འདུག། དེ་དང་གཅིག་ཁར་ལུ་ལམ་སེལ་ལས་ཁུངས་ཀྱི་འགོ་དཔོན་ཚུ་གིས་སླབ་མིའི་ནང་ལུ་ད་རེས་རྩིགཔ་རྐྱབ་ནི་འདི་ཡང་ན་ཧིང་ས་རུད་དང་འབྲེལ་བའི་གི་ཉེན་ཁའི་སྐོར་ལས་ཁ་གསལ་གྱི་ལྟ་ཞིབ་ཅིག་འབད་མི་དང་འཁྲིལ་ཏེ་སྦེ་ཨིན་ཟེར་བཤད་ཅི། ད་རུང་འགོ་དཔོན་ཚུ་གིས་བཤད་མིའི་ནང་ལུ་རྩིགཔ་རྐྱབ་མི་འདི་གིས་ས་རུད་ཚུ་བཀག་ཚུགས་ནི་ཨིནམ་ལས་བརྟེན་ཏེ་སྦེ་གནམ་བྱཱར་གྱི་དུས་ཚོད་ལུ་སྣུམ་འཁོར་ཚུ་བརྒྱུད་འགྲུལ་འཐབ་ནི་ནང་ལུ་ཐོ་མི་ཕོག་ཟེར་ཨིན་པས། ཏེ་དངུལ་ཀྲམ་ས་ཡ་3གནས་པའི་གི་རྩིགཔ་རྐྱབ་ནི་གི་ལཱ་འདི་དུས་ཅི་སྤྱི་ཟླ་10པའི་ནང་ལས་འགོ་བཙུགས་མི་དང་བསྟུན་ཏེ་གིས་སྦེ་སང་ཕོད་སྤྱི་ཟླ་2པའི་ནང་ལས་མཇུག་བསྡུ་ཚུགས་པའི་གི་རེ་བ་བསྐྱེདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་འཆི་མེད་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། རྒྱལ་ཁབ་ནང་དམིགས་བསལ་གྱི་ཐིམ་ཕུག་ལུ་སྣུམ་འཁོར་གྱི་གྱངས་ཁ་འདི་མགྱོགས་དྲགས་སྦེ་ཡར་སེང་འགྱོ་དོ་ཡོདཔ་ལས་ཉེན་སྲུང་གི་དོན་ལུ་སྣུམ་འཁོར་བརྡ་སྟོན་གྱི་སྒྲིག་གཞི་ཚུ་དགོཔ་སྦེ་ཐོན་ཏེ་ཡོདཔ་མ་ཚད་ཏེ་སྒྲིག་གཞི་ཚུ་ལག་ལེན་འཐབ་ནི་དང་འཁོར་ལམ་དང་འབྲེལ་བའི་གཞི་རྟེན་མཐུན་རྐྱེན་ཚུ་ཡང་དགོཔ་སྦེ་ཐོན་ཏེ་ཡོདཔ་ཨིན་མས། ཏེ་དེ་འབདཝ་ལས་ད་ལྟོ་གི་སྙན་ཞུ་ནང་ལུ་ཏེ་འགོ་ལམ་ཚུ་དགོཔ་ཡོད་པའི་སྐོར་ལས་གནས་ཚུལ་བསྡུ་སྒྲིག་འབད་ཡོད་མི་འདི་ཕུལ་གེ་གཟིགས་གནང་། ཐིམ་ཕུག་ལྕགས་གི་ད་ཕུག་ལུ་ཡོད་པའི་ཨ་ནི་ལམ་རྒྱ་གྲམ་དེ་གིས་སྨན་ཁང་གི་ལམ་དང་ཟི་རའི་ལམ་དེ་ལས་གི་ད་ལམ་དང་ཀུན་གསལ་ཕོ་བྲང་ལུ་འགྱོ་སའི་ལམ་ཚུ་འཐུདཔ་ཨིན་མས། ཨིན་རུང་ས་གོ་དེ་ཁར་འགོ་ལམ་ཅིག་མེདཔ་ལས་སྣུམ་འཁོར་རྒྱུན་འགྲུལ་འཐབ་མི་ཚུ་གིས་སླབ་མིའི་ནང་མི་སེར་གྱིས་སྣུམ་འཁོར་འུ་བཞེས་འཐབ་པའི་གི་དུས་ཚོད་ཁར་ལུ་སྟབས་མ་བདེཝ་ཐོནམ་མས་ཟེར་བཤད་ཅི། ཏེ་ད་འགྲུལ་པ་ཨ་ནི་འབདཝ་ད་we have a lot of traffic jam and school ནང་ལྷོད་ནི་ཨ་ཙི་ལཱ་ཁག་བཏངམ་མས་ལགས། And when we go home ལགས་ཡར་བུདྡྷ་པོའིནཊ་ནང་ཊུ་རིསཊ་དེ་ཚུ་འགྱོ་མི་འདུག། So many cars, so ཨ་ནཱ་ཊེ་ཕིག་ཇེམ་ཀོཛ་འབད་མི། And right now also we don't have zebra crossings and all ལགས། Especially in the morning, we have a lot of traffic. དྲོ་པ་ཨ་རྟག་ར་སྣུམ་འཁོར་རྒྱུན་འགྲུལ་འཐབ་མི་ལེ་ཤ་སྦེ་འོངམ་མས། ནཱ་ལུ་ཁྲིམས་སྲུང་འགག་པ་ཡང་འོང་དོ་ཡོད་རུང་འཕྲལ་འཕྲལ་ར་ཁོང་ཆ་ཁྱབ་དུས་ཚོད་ཁར་ལྷོད་མ་ཚུགས་པའི་སྒང་ལས་སྟབས་མ་བདེཝ་ཐོནམ་མས། དེ་འབདཝ་ལས་འགོ་ལམ་ཅིག་ཡོད་པ་ཅིན་སྟབས་བདེ་ནི་མས། Happening here. So to avoid that, if there could be a roundabout. ང་བཅས་དྲོ་པ་ཕྱི་དྲོ་ཁ་ཕྱི་ཨ་ལུ་ཡ་ཨ་ལུ་གི་ནཱ་ཅང་ཧང་ག་ཕྱི་ཅིག་ད་དོ་བ་ལགས། མར་ལས་མར་འོངམ་ད་ལུ་ཁོ་གིས་ལེཕཊ་ད་ལེཕཊ་ཀྱི་ཟེར་མི་ལྟ་བུ་ལགས། ཁོ་ཨ་ནི་ལགས་ལ་ལུ་གིས་འདི་ནཱ་ལས་མར་ ད་འོང་པ་ཅིན་ཏེ་ཁོ་རའིཊ་ཊརན་གྱི་མི་བཏུབ་པས། ལེཕཊ་སའིཌ་ནང་ལས་ཨ་ནི་ད་ནཱ་ལས་འོང་པ་ཅིན་ཏེ་ཡར་ལས་གི་སྦེ་སྨོ་ལགས། མར་ལས་ཡར་ལས་འོང་མི་གིས་མར་འགྱོ་ཅིན་ད་ཅིག་ད་འབད་བ་ལགས། ཨ་ཙི་ཅིག་མ་པ་ཉེན་ཁ་ཅིག་འདུག་ལགས་མ་པ་གནམ་མེད་ས་མེད་ལགས། ཨ་ནི་ད་ཨ་ནི་རོང་ལས་འབད་བ་ཅིན་འགྱོ་ཅིན་ཏེ་མ་པ་ཤི་ད་འབད་ནི་མས་མནོ་མི་ལགས་ང་གིས་འགྱོ་ཅིན་ལགས། དེད་གཡོགཔ་ལ་ལུ་ཅིག་གིས་སླབ་མིའི་ནང་ཕྱོགས་སོ་སོ་ལས་སྣུམ་འཁོར་འོང་པའི་སྐབས་སྒུག་མཐོང་དགོཔ་ཐོནམ་མས་ཟེར་བཤད་ཅི། ཏེ་ཁྲིམས་སྲུང་སྣུམ་འཁོར་བདའ་འདེད་སྡེ་ཚན་གྱི་ཐོ་བཀོད་དང་འཁྲིལཝ་ད་ས་གོ་དེ་ནང་དུས་ཅི་ད་ལྟོ་ཚུན་ཚོད་སྣུམ་འཁོར་ཐུག་རྐྱེན་བརྒྱད་བྱུང་སྟེ་ཡོདཔ་ཨིན་མས། དེ་བཟུམ་སྦེ་སྣུམ་འཁོར་བཏང་མི་ལ་ལུ་ཅིག་གིས་བཤད་མིའི་ནང་ཨོ་ལ་ཁ་ལུ་ཡོད་པའི་ལམ་རྒྱ་གྲམ་ཁ་ལུ་ཡང་སྒུག་མཐོང་དགོཔ་ཐོནམ་མས་ཟེར་བཤད་ཅི། དྲོ་པ་དང་ཕྱི་རུ་འདི་ཏེ་ཧེང་སྐལ་ར་སྟབས་མི་བདེ་བས་ལགས། ག་ཅི་སྦེ་ཟེར་བ་ཅིན་ཨ་ནི་ད་རའུན་ཌ་ཨེ་བའུཊ་ཟེར་སླབ་མས་པ། ཨ་ནི་མིན་ནུག་པ་ལགས། སྒོ་ལམ་ཅིག་ལགས། ཏེ་ཨ་ནི་འབད་ནི་འདི་གིས་ནཱ་ལས་འགྱོ་མི་གིས་ཨ་ཕར་ལས་བཏོག་ནི་གི་སྟབས་མ་བདེ། དེ་ལས་ཕར་ལས་ཚུར་འོང་མི་འདི་ད་ཨ་ནི་གནམ་མེད་ས་མེད་སྟབས་མ་བདེ་འདུག་པ་ལགས། ད་ཨ་ནི་ག་རི་ཐུག་རྐྱེན་བྱུང་ནི་གི་ཉེན་ཁ་འདུག་པ་ལགས། ད་ཨ་ནི་འབདཝ་ད་ཏེ་ད་ང་བཅས་ཨ་ནཱ་ལས་རའུན་ཌ་ཨེ་བའུཊ་ཅིག་བཟོ་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འདུག་ཟེར་མནོཝ་མས་ཟེར་ཞུ་ནི་ལགས། ད་རུང་རྒྱལ་ས་ལུ་སྒོ་ལམ་མེད་མི་དེ་བཟུམ་གྱི་ལམ་རྒྱ་གྲམ་ལེ་ཤ་ཅིག་ར་ཡོདཔ་ད་ག་དེམ་ཅིག་སྦེ་ས་གོ་དེ་ཚུ་ནང་སྒོ་ལམ་ཚུ་བཟོ་ཚུགས་པ་ཅིན་སྣུམ་འཁོར་ཚུ་སྟབས་བདེ་ཏོག་ཏོ་སྦེ་རྒྱུན་འགྲུལ་འཐབ་ཚུགས་ནི་མས་ཟེར་ཨིན་མས། ཏེ་ཐིམ་ཕུག་གི་ཁྲིམས་སྲུང་སྣུམ་འཁོར་བདའ་འདེད་ཡིག་ཚང་གིས་བཀོད་མིའི་ནང་སྒོ་ལམ་ཚུ་གིས་སྣུམ་འཁོར་ཚུ་སྟབས་བདེ་ཏོག་ཏོ་སྦེ་རྒྱུན་འགྲུལ་འཐབ་ནི་ནང་ལྷན་ཐབས་འབདཝ་མས་ཟེར་བཤད་ཅི། དེ་བཟུམ་སྦེ་སྒོ་ལམ་དེ་གིས་སྣུམ་འཁོར་ཚུ་ཤུགས་ཚད་མར་ཕབ་འབད་དོ་ཡོདཔ་ལས་རྐང་སྟོང་སྦེ་འགྱོ་མི་ཚུ་ལུ་ཡང་ཉེན་སྲུང་ཡོདཔ་བཟོ་འོང་ཟེར་ཨིན་མས། དེ་དང་གཅིག་ཁར་ཐིམ་ཕུག་ཁྲོམ་སྡེ་གིས་བཀོད་མིའི་ནང་ལྕང་གི་ད་ཕུག་དང་ཨོ་ལ་ཁ་གི་ལམ་རྒྱ་གྲམ་ཚུ་བརྩིས་ཏེ་སྒོ་ལམ་བརྒྱད་བཟོ་ནི་གི་འཆར་གཞི་ཡོདཔ་ལས་ལཱ་ཚུ་ཡང་སང་ཕོད་ལོ་འགོ་ཚུགས་ཁམས་ཅིག་ཁར་འགོ་བཙུགས་ཚུགས་པའི་གི་རེ་བ་ཡོད་ཟེར་ཨིན་མས། ཁྲོམ་གྱི་ས་གོ་ནང་འཁོར་ལམ་དང་འབྲེལ་བའི་གཞི་རྟེན་མཐུན་རྐྱེན་བཙུགས་ནི་གི་འགན་ཁུར་དེ་ཁྲོམ་སྡེ་ཡིག་ཚང་ལུ་ཕོགཔ་ཨིན་མས། ཏེ་ཡིག་ཚང་དེ་གིས་སྒོ་ལམ་ཚུ་ཡང་མི་རློབས་དང་སྣུམ་འཁོར་གྱི་གྱངས་ཁ་ལུ་གཞི་བཞག་སྟེ་ཞིབ་དཔྱད་ཚུ་འབད་མི་དང་བསྟུན་བཟོ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱི་གནས་ཚུལ་དེ་ཕུརཔ་གིས་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། རྒྱལ་ཁབ་ནང་འབྲུ་སྣའི་རིགས་ཀྱི་ཐོན་སྐྱེད་བཏོན་ནི་དེ་མར་ཕབ་འགྱོ་སྟེ་ར་ཡོདཔ་ཨིན་མས། གསར་སྤང་གི་དབང་འཛིན་ཚུ་གིས་རྫོང་ཁག་དེ་ནང་African Swine Fever ཟེར་མི་ཕག་ནད་ཐོན་མི་དེ་བཀག་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། ལམ་སེལ་ལས་ཁུངས་ཀྱིས་དགེ་ལེགས་ཕུག་དང་ཀྲོང་གསར་གྱི་གཞུང་ལམ་ཁར་ས་གནས་ཨའི་སི་ལིབ་ལུ་རྩིགཔ་རྐྱབ་ནི་འགོ་བཙུགས་ཏེ་ཡོདཔ་ལས་གནམ་བྱཱར་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་མི་ཐོན་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་མང་སུ་ཅིག་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་10པའི་28གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཨིན་མས། ཏེ་ཕྱི་རུ་ཆུ་ཚོད་3དང་སྐར་མ་13ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་29གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་དང་དབྱིབས་ལ་མཐོངས་ཕོགཔ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལཱ་འབད་བསྟུན་གྲོས་འབད་ནི་ས་གཞི་དང་རྒྱུ་ནོར་གཅིག་ཁར་བཙོང་ནི་གཤིན་པོའི་གི་ལཱ་ལས་སྣ་འདི་ཚུ་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ཏེ་ཨིན་རུང་ཉི་མ་ཆུ་ཚོད་1དང་སྐར་མ་37ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་གནམ་བཟང་ངན་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ཏེ་ད་རེས་ཀྱི་ལས་རིམ་ནང་ལུ་ད་ང་བཅས་ར་རྒྱལ་ཁབ་ནང་ལུ་ཏེ་གནས་ཚུལ་རྫུན་མ་འདི་ཚུ་དར་ཁྱབ་འགྱོ་དོ་ཡོདཔ་ལས་ཏེ་གནད་དོན་འདི་བཀག་ཐབས་ཀྱི་དོན་ལུ་ཏེ་འབྲུག་བརྡ་བརྒྱུད་ཚོགས་པ་གི་ཁ་ཐུག་ལས་དེ་ནང་ལུ་ད་བརྡ་དོན་དབྱེ་ཞིབ་འབད་ཐངས་ཀྱི་ལམ་སྟོན་ཅིག་བཟོ་ཡོད་པའི་སྐོར་ལས་གྲོས་བསྡུར་གྱི་ལས་རིམ་འདི་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ཡིག་ལས་རིམ་བཟོ་མི་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུ་ཚེ་དམའ་ཤོས་60%ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་4གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་32232260་ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་འབྲེལ་ཡོད་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་གློག་ཐག་KV11འབད་མི་དེ་སྤོ་ནིའི་ལཱ་འབད་ནི་ཨིནམ་ལས་སྤྱི་ཟླ་12པའི་སྤྱི་ཚེས་24དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་བྱེ་མི་ནང་དང་སི་ལུ་ནང་སེང་གེ་བཟོ་གྲྭ་འཕྲུལ་ཁང་སྤུ་གླིང་ནང་གི་ད་ཕུག་གི་ད་སྒོམ་སྨན་ཁང་དེ་ལས་ཙན་དན་འདབ་ས་ཚུ་ནང་གློག་མེའི་རྒྱུན་ལམ་གྱི་སྟབས་མ་བདེཝ་ཐོན་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་125་ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་འདྲ་པར་ལག་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། རོ་ཡལ་ཨེ་ཀ་ཌེ་མི་གིས་སྤྱི་ལོ་2023ལོར་སློབ་ཕྲུག་འཛུལ་ཞུགས་ཀྱི་དོན་ལུ་གཟེངས་ཐོན་ཅན་གྱི་སློབ་ཕྲུག་ཚུ་སློབ་རིམ་བདུན་པའི་ནང་འཛུལ་ཞུགས་དང་སློབ་གཉེར་གྲོགས་རམ་གྱི་ཁྱབ་བསྒྲགས་འབདཝ་ཨིན་མས། སྤྱི་ལོ་2022ནང་སློབ་རིམ་དྲུག་པ་མཐར་འཁྱོལ་བའི་གུ་རྫོང་ཁ་དང་ཨིང་ལིཤ་རྩིས་མི་སྡེ་ཆོས་ཚན་ཚན་རིག་ཚུ་ནང་ཡོངས་བསྡོམས་90ཐོབ་མི་ཚུ་གིས་འཛུལ་ཞུགས་ཀྱི་ཞུ་ཡིག་འདི་སློབ་ཕྲུག་གི་ཕམ་ཡང་ན་བདག་འཛིན་པ་ཚུ་གིས་https://dgi.edu.bt/admission2023གི་ཐོག་ལས་སྤྱི་ཟླ་12པའི་སྤྱི་ཚེས་22རེས་གཟའ་པ་སངས་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་དགོཔ་ཨིན་མས། འཛུལ་ཞུགས་ཀྱི་ཞུ་ཡིག་ཕུལ་མི་ཚུ་གི་ནང་ལས་བཙག་འཐུ་གྲུབ་མི་སློབ་ཕྲུག་ཚུ་རྐྱངམ་གཅིག་གིས་སྤྱི་ལོ་2022སྤྱི་ཟླ་12པའི་སྤྱི་ཚེས་30ལས་སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་3ཚུན་རོ་ཡལ་ཨེ་ཀ་ཌེ་མི་གི་དགུན་གྱི་ལས་རིམ་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་ཚེས་10འདི་རང་ཟླ་11པའི་ཚེས་8ལས་10སྤྱི་ཟླ་12པའི་སྤྱི་ཚེས་30ལས་སྤྱི་ཟླ་དང་པའི་སྤྱི་ཚེས་1ཚུན་ཉིནམ་གསུམ་གྱི་རིང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དེའི་སྐབས་ལུ་རྫོང་ཁག་གི་མངའ་འོག་ལུ་ཡོད་པའི་ཡིག་ཚང་ཚུ་ག་ར་ངལ་གསོ་སྦེ་བཞག་གནང་ནི་དང་ཚེས་10འི་སྐབས་ལུ་བཟའ་འཐུང་དང་རྐངམ་གོ་ལའི་རིགས་མ་གཏོགས་གཞན་མི་ཤོ་ལྟ་སའི་གི་རིགས་ཚུ་རྩ་ལས་ར་བཙུགས་མི་ཆོག་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་ཤོག་ཀུ་དང་ཊ་ཡར་ཊིའུབ་ཀར་ཊེཇ་དེ་ལས་ཊོ་ནར་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་23གྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་24གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt དང་ཡང་གློག་འཕྲིན་ཁ་བྱང་procurement@bt.bt གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཞབས་ཏོག་ལྷན་ཁག་གིས་གསལ་བསྒྲགས་འབད་མི་ནང་ཝིལ་ལོ་ཌར་ཨོ་པ་རེ་ཊར་གསུམ་གྱི་ས་སྟོང་ཡོདཔ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.mohs.gov.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322464དང་ཐད་ཀར་ཨང་221ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་སངས་རྒྱས་ཀྱི་བསྟན་པ་གོང་འཕེལ་དང་འཛམ་གླིང་ཞི་བདེ་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་ཡོངས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་གསར་སྤང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་འདི་རང་ཟླ་11པའི་ཚེས་14ལས་18སྤྱི་ཟླ་དང་པའི་སྤྱི་ཚེས་5ལས་9ཚུན་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་སྦེ་ཚོགས་གནང་ནི་ཨིནམ་ལས་འབྲེལ་ཡོད་ཆོས་སྡེ་ཚུ་དང་དད་ཅན་གྱི་མི་སེར་ཡོངས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། གཞན་ཡང་དད་ལྡན་ཚུ་གིས་ཞལ་འདེབས་གནང་ནི་དང་གསོལ་ཚོགས་དང་གསོལ་ཇ་རེ་དྲང་འདོད་ཡོད་པ་ཅིན་སྲོལ་འཛིན་འགོ་དཔོན་དང་གཅིག་ཁར་17666589དང་རབ་སྡེའི་དྲུང་ཆེན་དང་གཅིག་ཁར་17694628ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་མ་ཚད་སྨོན་ལམ་ཆེན་མོའི་སྐབས་ལུ་ཚོགས་ཕུལ་འདོད་ཡོད་མི་ཚུ་གིས་ནང་འཁོད་ལས་ཐོན་པའི་ཚོགས་རྫས་དང་ཤིང་འབྲས་ཀྱི་རིགས་མ་གཏོགས་ཕྱི་ཁ་ལས་ནང་འདྲེན་འཐབ་མི་ཁབ་ཟས་དང་འགྱིབ་ཤོག་གིས་བསྡམས་ཡོད་པའི་ཁབ་ཟས་ཀྱི་རིགས་ཚུ་བསྣམས་བྱོན་མ་གནང་ཟེར་ཞུ་བ་འབདཝ་ཨིན་མས། འབྲུག་མི་བསོད་ནམས་ཅན་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ད་རིས་ཀྱི་ དོན་ཚན་འདི་འབད་བ་ཅིན་ཏེ་ང་བཅས་ར་རྒྱལ་ཁབ་ཡར་རྒྱས་འགྱོཝ་དང་བསྟུན་ཏེ་གིས་སྦེ་ང་བཅས་ར་གནས་ཚུལ་འདི་ཚུ་འབད་བ་ཅིན་ཏེ་ག་ཏེ་ལས་འགོ་བཙུགས་ཀྱི་ས་གོ་ཏེ་མཐུན་རྐྱེན་གྱི་ཐད་ཁ་ལས་འབད་དེ་འབད་ས་ཅིག་རུང་ཏེ་ད་འཇམ་ཏོང་ཏོ་སྦེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་འདྲཝ་མ་འདྲཝ་གི་གནས་ཚུལ་ཏེ་གནས་ཚུལ་ལེགས་ཉེས་ཀྱི་ཁྱད་པར་ལུ་མ་བལྟ་བར་ཏེ་ག་ར་ཏེ་ག་ཏེ་ལས་ཐོབ་ཚུགསཔ་ཨིན་པས། ཏེ་ཨ་ནི་འབདཝ་ད་ལུ་ཏེ་ད་ཁག་ཆེ་བ་ར་ཏེ་གནས་ཚུལ་འདི་ཚུ་རྫུན་པ་ཨིན་ན་ངོ་མ་ཨིན་ན་ཏེ་འདི་ཚུ་དབྱེ་བ་དཔྱད་ནི་གི་ཏེ་དུས་ཚོད་འདི་ཏེ་ནཱ་ཏེ་ར་རན་ཆི་ནུག་ཟེར། ཏེ་ག་ར་གིས་མ་མཁྱེན་མི་འཕྲལ་ཁམས་ཅིག་ཁར་ལུ་ཏེ་འབྲུག་བརྡ་བརྒྱུད་མཐུན་ཚོགས་ཀྱི་ཁ་ཐུག་ལས་སྦེ་འགོ་འདྲེན་འཐབ་སྟེ་གིས་སྦེ་ཏེ་ད་ང་བཅས་ར་སྤྱི་ཚོགས་ཀྱི་འཐུས་མི་ཏེ་དེ་བཟུམ་སྦེ་གཞུང་གཡོགཔ་རྐྱབ་མི་དང་བརྡ་བརྒྱུདཔ་འདི་ཚུ་ལུ་ཏེ་ཁོང་རའི་ཁ་ཐུག་ལས་ཏེ་སྦྱོང་བརྡར་ཅིག་འགོ་འདྲེན་འཐབ་སྟེ་གིས་སྦེ་འདུག། ཏེ་ཨ་ནི་ཚུ་གི་སྐོར་ལས་སྦེ་འབད་ཞིནམ་ད་ལུ་ཏེ་ད་རིས་གྲོས་བསྡུར་གྱི་ལས་རིམ་ཅིག་དེ་སྦེ་ཕུལ་ནི་ཨིན་ཟེར་ཞུ་ནི། ཏེ་དེ་གི་དོན་ལུ་ཏེ་ང་རའི་སྐུ་མགྲོན་གྱི་ངོ་སྤྲོད་ཕུལ་བ་ཅིན་ཏེ་དང་པ་ར་ཏེ་འབྲུག་བརྡ་བརྒྱུད་མཐུན་ཚོགས་ནང་ལུ་ཏེ་ཕྱག་ལཱ་གནང་མི་ལས་རིམ་འགོ་དཔོན་ཏེ་སངས་རྒྱས་ཆོས་སྒྲོན་སངས་རྒྱས་ཆོས་སྐྱིད་ཡོད་ཟེར་ཞུ་ནི་ལགས། དེ་ལས་དེ་བཟུམ་སྦེ་ར་ཏེ་སྒེར་གྱི་ལས་སྡེ་ཅིག་ནང་ལུ་ཏེ་ཕྱག་ལཱ་གནང་མི་བཀོད་ཁྱབ་གཙོ་འཛིན་འགོ་དཔོན་ནི་ཏེ་ཁོ་ར་སྙིང་ནོར་ཟེར་མི་གི་ཏེ་སྒེར་གྱི་ལས་སྡེ་ཅིག་ནང་ལུ་ཏེ་ཕྱག་ལཱ་གནང་མི་ཏེ་ཕུརཔ་རྡོ་རྗེ་ཡོད་ཟེར་ཞུ་ནི་ལགས། ནཱ་གཉིས་ཆ་ར་ལུ་ད་རིས་ལས་རིམ་ནང་ལུ་གྲལ་ཁར་གཏོགས་གནང་མི་འདི་ལུ་དགའ་ཚོར་ཡོད་ཟེར་ལགས། ད་དང་པ་ར་ད་དྲི་བ་འདི་ནཱ་ལས་སྦེ་ཞུ་ད་གེ། ད་འབྲུག་བརྡ་བརྒྱུད་ཏེ་མཐུན་ཚོགས་ཀྱི་ཁ་ཐུག་ལས་ཏེ་ད་རེས་དེ་བཟུམ་མའི་གི་ཏེ་སྦྱོང་བརྡར་བྱིན་པ་གིས་མ་ཚད་ཏེ་ལམ་སྟོན་གྱི་དཔེ་དེབ་ཅིག་ཏེ་པར་སྐྲུན་འབད་དེ་གིས་སྦེ་འདུག། ཏེ་ཨ་ནི་གཙོ་བོ་ར་ལམ་སྟོན་གྱི་དཔེ་དེབ་འདི་ནང་འབད་བ་ཅིན་ཏེ་ག་ཅི་གི་སྐོར་ལས་ཚུད་དེ་གིས་སྦེ་ཡོདཔ་ཨིན་ན། དེ་གི་བཅུད་ངོ་མ་འདི་ཏེ་ག་ཅི་ཨིན་ན་ཨ་ནི་ཅིག་གུ་ལས་འགོ་བཙུགས་གནང་ཟེར། སྐུ་གཟུགས་བཟང་པོ་ལགས། ང་བཅས་འབྲུག་བརྡ་བརྒྱུད་མཐུན་ཚོགས་ཀྱི་ད་ཨ་ནི་ལམ་སྟོན་གྱི་དེབ་འདི་རྩོམ་མི་འདི་གནད་དོན་ངོ་མ་ར་སྨོ་ལགས། ད་ནད་ཡམས་ཀོ་བིཌ་འདི་ཐོན་ཞིནམ་ལས་ལགས་གནས་ཚུལ་འདྲཝ་མ་འདྲཝ་ལེ་ཤ་ད་ཨ་ནི་བརྡ་བརྒྱུད་ནང་ལས་ཕར་མི་སྡེ་བརྡ་བརྒྱུད་ནང་ལས་ཕར་བཀྲམ་སྤེལ་འབད་འགྱོཝ་མས་པ་ལགས། ཏེ་ཨ་ནི་འབདཝ་ད་ལུ་མི་སེར་ཚུ་གིས་ལགས་འདི་གནས་ཚུལ་ངོ་མ་ཨིན་ན་རྫུན་པ་ཨིན་ན་འདི་བརྟག་དཔྱད་འབད་མི་ཚུགས་པས་པ་ལགས། ཏེ་ཨ་ནི་ནད་ཡམས་འདི་ཐོན་ཞིནམ་ལས་ཚུར་ད་ང་བཅས་ཀྱིས་ད་དེ་བཟུམ་མའི་གི་ལམ་སྟོན་གྱི་ཀི་དེབ་འདི་ཁག་ཆེ་ཟེར་མནོ་སྟེ་གིས་སྦེ་ལགས། ཏེ་ཨ་ནི་ཀི་དེབ་འདི་བརྩམས་གནང་ཡི་ཟེར་ཞུ་ནི་ལགས། ཏེ་ཨ་ནི་ཀི་དེབ་འདི་བརྩམས་ཞིནམ་ལས་འདི་དང་རིགས་བསྒྲེས་ཏེ་གིས་སྦེ་སྦྱོང་བརྡར་ད་དང་པ་ར་བརྡ་བརྒྱུདཔ་ཚུ་ལུ་ལགས། དེ་ལས་སྦེ་CSOs སླབ་མས་སྨོ་ལགས། མི་སྡེ་བརྡ་བརྒྱུད་མཐུན་ཚོགས་ལུ། དེ་ལས་ད་ང་བཅས་ར་MPs དང་government officials ཟེར་ཁོང་འདི་ཚུ་ལས་ཨ་ནི་བརྡ་བརྒྱུད་ཀྱི་ག་ཅི་སླབ་ག། སྦྱོང་བརྡར་བྱིན་སྨོ། སྦྱོང་བརྡར་བྱིན་ཟེར་ཞུ་ནི་ལགས། ལགས། ད་གཙོ་བོ་ར་ཨ་ནི་ཁར་ལུ་ད་གནད་དོན་ལེ་ཤ་ཡོད་པའི་གི་ནང་ལས་བཅུད་ངོ་མ་འདི་ར་ཏེ་ག་ཅི་གི་སྐོར་ལས་ཡོད་ལགས། ཏེ་ཨ་ནི་ཀི་དེབ་འདི་ནང་ལུ་སྨོ་ལགས་མི་གིས་ད་ང་བཅས་ཀྱི་ད་ཨིང་སྐད་ནང་འབད་བ་ཅིན་misinformation, disinformation, malinformation ཟེར་འདུག་པ་ལགས། ད་fake news ཟེར་སྨོ་ལགས། ག་ར་གིས་fake news སླབ་ད་disinformation, fake news ག་ར་གཅིག་སྦེ་མནོཝ་མས་པ་ལགས། ད་ནང་ན་ལུ་དབྱེ་བ་ཕྱེ་སྟེ་བལྟ་བ་ཅིན་ད་disinformation སླབ་མི་གི་ཁུངས་ག་དེ་སྦེ་ཨིན་ན་སྨོ་ལགས། འདི་disinformation ཟེར་མི་འདི་ག་བཟུམ་ཅིག་ཨིན་ན། misinformation སླབ་མི་འདི་ག་བཟུམ་ཅིག་ཨིན་ན། ཏེ་malinformation ག་དེ་སྦེ་ཨིན་ན་ག་ར་ནང་ལུ་རིམ་པ་བཞིན་དུ་སྦེ་བཤད་དེ་ཡོད་ཟེར་ཞུ་ནི་ལགས། ལགས་ལགས། ད་ནཱ་ལུ་འབད་ལུ་ད་ང་བཅས་ར་འབྲུག་ལུ་འབད་བ་ཅིན་གནས་ཚུལ་རྫུན་པ་འདི་ཚུ་ཏེ་ག་ཅི་ལས་བརྟེན་ཏེ་གིས་སྦེ་ག་དེ་སྦེ་ཐོན་དོ་ག་ཟེར། ཏེ་དེ་བཟུམ་སྦེ་ཏེ་གནས་ཚུལ་རྫུན་པ་འདི་ཚུ་ཐོན་སྦེ་འབདཝ་ད་ལུ་དེ་གི་ཉེན་ཁ་དང་ཏེ་གནོད་པ་ཅིག་ག་དེ་སྦེ་ར་མཐོངམ་ག་ཨ་ནི་ཅིག་ལགས། ལགས། བཀའ་དྲིན་ཆེ་ལགས། དང་པ་ར་ཨ་ནི་ངེའི་ཆ་རོགས་ཀྱིས་ད་ལྟོ་ཞུ་དོ་བཟུམ་སྦེ་ལགས། ཨ་ནི་fake news འདི་ལུ་རྣམ་པ་མ་འདྲཝ་གསུམ་སྦེ་ཨ་ནི་དབྱེ་བ་ཕྱེ་སྟེ་འདུག་པ་ལགས། གཅིག་འདི་misinformation ཟེར། གཅིག་disinformation། གཅིག་malinformation ཟེར་སྨོ་ལགས། ད་ཁྱད་པར་འདི་ག་དེ་སྦེ་འདུག་ཟེར་བ་ཅིན་ཨ་ནི་ད་misinformation ཟེར་མི་འདི་ང་བཅས་བློ་འགྱུར་བ་དོན་དག་བཟོ་སླབ་ནི་ཡོད་པ་ལགས། ཁྲིད་སྐབས་ཏེ་ཨིན་ནི་འདི་ཤོབ་སྦེ་ཏེ་དེ་འབདཝ་ད་ལུ་འགྱུར་བ་ས་ཅིག་སྦེ་བཟོ་ཕར་ལུ་འདི་ལུ་གནོད་པ་ཡང་མེད་པས་སྨོ་ལགས། དཔེ་འབད་བ་ཅིན་ཏེ་ད་ངེའི་ཆ་རོགས་འདི་ཕྱན་ཟེར་ཅིག་ཡོད་ཟེར་བ་ཅིན་སྨོ་ལགས། ཡང་ཨའུ་ཟེར་ཅིག་ཡོད་ཟེར་ལགས། ཨ་ཁེ་ཅིག་ཡོད་ཟེར་ལགས། འབད་འབད་ད་བ་ཅིན་ཨ་ནི་འདི་འགྱུར་བ་དོན་དག་བཟོ་སྦེ་སླབ་མི་འདི་གིས་ཨིན་ནི་འདི་ཤོབ་མས་པ་ལགས། ཨ་ནི་ལུ་misinformation ཟེར་མས་ལགས། ད་ཨ་ནི་འདི་ལུ་འདི་ད་ཨིན་ནི་འདི་ཨ་ནི་ཨིན་ནི་འདི་ཤོབ་མས། ཨིན་ཏེ་འབད་དེ་འབད་རུང་ཨ་ནི་ལུ་ཨ་ནི་ཉེན་ཁ་གང་མིན་ནུག་པ་ལགས། ཏེ་འདི་ཚུ་ལུ་འདི་ད་ཉེན་ཁ་ཆེཝ་འདི་ག་ཅི་ཨིན་ན་འདུག་ཟེར་བ་ཅིན་disinformation དང་malinformation འདི་གུ་འདུག་པ་ལགས། ད་disinformation ཟེར་མི་འདི་ཤོབ་ཏེ་དེ་འབདཝ་ད་རང་ཨ་ནི་ཁེབ་ས་ཅིག་ཐོབ་ནི་དོན་ལུ་ཤོབ་རྐྱབ་ནི་ཡོད་པ་ལགས། དཔེ་འབད་བ་ཅིན་ངེའི་ཆ་རོགས་འདི་ཨ་ནི་ག་ཅི་ལོ་ད་ནཱ་སང་ཕོད་ང་བཅས་ཨ་ནི་བཙག་འཐུ་འབད་ནི་འབད་དོ་སྨོ་ལགས། ཨ་ནི་འབད་འབདཝ་ད་འཐུས་མི་གཉིས་ཐོན་སྦེ་སྦེ་འཐུས་མི་གཅིག་གིས་པ་ངེའི་ཨ་ནི་ག་ཅི་ལོ་ངེའི་བྱམས་ཆེ་འདི་ཨ་ཁེ་ཅིག་ཨིན། ཁོ་ལུ་ཚོགས་རྒྱན་བཙུགས་མ་ད་ཟེར་སླབ་ད་པ་ཅིན་ཨ་ནི་འདི་ནང་ལུ་ཨིན་ནི་ཤོབ་མས། ཏེ་ཤོབ་ཨིནམ་གིས་མ་དོ་ཁོ་ཁེབ་ས་ཅིག་དོན་ལུ་ཤོབ་རྐྱབ་མས་པ་ལགས། ཨ་ནི་འདི་ལུ་disinformation ཟེར་གཅིག་ལགས། ཏེ་དེ་ལས་malinformation ཟེར་མི་འདི་ད་ཨ་ནི་ག་ཅི་ལོ་disinformation གུ་མི་ཨ་ནི་group ཅིག་ལུ་སྦེ་ལགས། མི་སྡེ་ཚན་ཅིག་ལུ་སྦེ་ཤོབ་རྐྱབ། ཁོང་གི་སྐོར་ལས་ཤོབ་རྐྱབ་སྨོ་ལགས། དཔེ་འབད་བ་ཅིན་གཡུས་ཅིག་གི་མི་ག་ར་ དུག་བཏང་མི་ཨིན་ལོ་ཟེར། ཨ་ནི་བཟུམ་སྦེ་དང་ཕུ་ང་བཅས་ནཱ་ལས་ཕར་སྲུང་ལེ་ཤ་འདུག་པ་ཏེ་སྨོ་ལགས། ཨ་ནི་བཟུམ་གྱི་སྲུང་འདི་ཚུ་ལུ་མཱལ་ཨིན་ཕོར་མེ་ཤཱན་ཟེར་སྨོ་པ་ལགས། ད་ཨ་ནི་མཱལ་ཨིན་ཕོར་མེ་ཤཱན་ཟེར་མི་འདི་ཉེན་ཁ་གནམ་མེད་ས་མེད་ཆེཝ་སྦེ་འདུག་པ་ལགས། ག་ཅི་སྨོ་ཟེར་བ་ཅིན་རུང་ཕར་ཨིན་མི་འདི་ལུ་གནོད་པ་སྦོམ་སྦེ་བཀལ་ཚུགས་པའི་གི་ཨ་ནི་ཉེན་ཁ་ཅིག་འདུག་ལགས། སོ་ཨ་ནི་སྦེ་འབདཝ་ད་ལུ་ང་བཅས་འབྲུག་རྒྱལ་ཁབ་ནང་ལུ་འདི་ད་ཨ་ནི་གནས་ཚུལ་རྫུན་མ་འདི་ཚུ་ག་ཏེ་ལས་ར་བྱུངམ་མས་ཟེར་བ་ཅིན་ཨ་ནི་ཧམ་པ་མ་འདྲཝ་མ་འདྲཝ་འདུག་ལགས། ལ་ལུ་འདི་ཨ་ནི་སྦེ་བརྒྱུད་སྒྲོག་དོན་དག་བཟུམ་སྦེ་སླབ་མི་འདུག་པ་ལགས། ཨ་ནི་འདི་ཚུ་ང་བཅས་ཨ་ནི་ང་ཡང་ཨ་ནི་མཇལཝ་ད་གཅིག་ཁར་ལུ་2021ནང་ལས་ཨ་ནི་ང་བཅས་ནད་ཡམས་ཀྱི་ཨ་ནི་ལོག་ཌའུན་འདི་ཚུ་འོང་ནི་འགོ་བཙུགས་སྨོ་ལགས། ཨ་ནི་འདི་ཚུ་འགོ་བཙུགསཔ་ཅིག་གནས་ཚུལ་རྫུན་མ་ལེ་ཤ་ཐོན་སྦེ་ཨ་ནཱ་ལས་ང་བཅས་ཆ་རོགས་འབད་འབད་འགོ་བཙུགས་བཙུགསཔ་ཨིན་པ་ལགས། ཨ་ནི་སྦེ་འབདཝ་ད་ང་བཅས་ག་དེ་སྦེ་ཨ་ནི་མཐོངམ་མས་ཟེར་བ་ཅིན་གནས་ཚུལ་རྫུན་མ་ལ་ལུ་གནམ་མེད་ས་མེད་བརྒྱུད་བསྒྲགས་ཟེར་འདུག་ལགས། དཔེ་འབད་བ་ཅིན་ཨ་ནི་ནད་ཡམས་འདི་འགོ་བཙུགསཔ་ཅིག་ཁར་ལུ་སྲུང་ཅིག་འདུག་པ་ལགས། ཨ་ནི་དགོཔ་ཅིག་ཕྱེད་ཀ་སྦེ་བཏོག་སྦེ་སྦེ་རང་གི་ཧང་གུ་བཞག་སྦེ་སྦེ་བཞག་ཉལ་བ་ཅིན་ཀོ་བིཌ་ཀྱིས་མ་པ་ལས་ར་གནོད་མི་ཚུགས་ཟེར་མས། ཨ་ནི་བཟུམ་འདི་ཉེན་ཁ་ག་ནི་ཡང་ཆེཝ་མིན་འདུག་པ་ལགས། ཏེ་དེ་འབདཝ་ད་ལུ་ཏེ་ཏེ་སྐབས་ག་དེ་སྦེ་འོངམ་མས་ཟེར་བ་ཅིན་ཨ་ནི་སྨན་མར་ཁུ་འདི་ཚུ་འཐུང་ད་པ་ཅིན་ཀོ་བིཌ་ཀྱིས་ཨ་ནི་གཟུགས་ཁ་ལུ་གནོད་མི་ཚུགས་ཟེར་མི་ཨ་ནི་བཟུམ་འདི་ཚུ་འདྲོག་སི་འདུག་པ་ལགས། ཨ་ནི་སྦེ་འབདཝ་ད་ལུ་ང་བཅས་འབྲུག་རྒྱལ་ཁབ་ནང་ལུ་གནས་ཚུལ་རྫུན་མ་ག་ཏེ་ལས་འོངམ་མས་ཟེར་བ་ཅིན་ང་གིས་ཨ་ནི་སྦེ་བལྟ་སྦེ་འབདཝ་ད་ལུ་བཞི་འདུག་ལགས། ཨ་ནི་འབྱུང་ཁུངས་འདི་ཨ་ནི་བྱུང་ས་བཞི་འདུག། དང་པམ་འདི་གཅིག་འདི་ང་བཅས་ཨ་ནི་གཞུང་དང་ཨ་ནི་མི་ཨ་ནི་གོ་ས་ཡོད་མི་འདི་ཚུ་གི་ཁ་ཐུག་ལས་ག་དེ་སྦེ་འོངམ་མས་ཟེར་བ་ཅིན་ཁོང་གི་སེམས་ཁ་ལས་འདི་ཨ་ནི་སྦེ་ང་བཅས་གནས་ཚུལ་རྫུན་མ་སྦེ་བཏང་གེ་ཟེར་མནོ་སྦེ་མི་བཏང་མས་པ་ལགས། ཏེ་དེ་འབདཝ་ད་ག་དེ་སྦེ་བྱུངམ་མས་ཟེར་བ་ཅིན་དཔེ་འབད་བ་ཅིན་ན་ཧིང་གཞེས་ནིང་ང་བཅས་ད་ལོ་གཉིས་དེ་ཅིག་སྡོད་སྦེ་སྡོདཔ་ད་ལུ་ཏེ་ཏེ་སྐབས་ར་ལོག་ཌའུན་འོང་དོ་ཟེར་སྨོ་ལགས། ལོག་ཌའུན་འོང་དོ་ཟེརཝ་ད་ར་ང་བཅས་ག་ཅི་ལོ་ཚོང་ཁང་ནང་ལས་ཕར་འགྱོ་ཅ་ལ་འདི་ཚུ་གནམ་མེད་ས་མེད་ཉོ་ད་ཡི་པ་ཏེ་ལགས། ཨ་ནི་ནང་ལུ་ག་དེ་སྦེ་མས་ཟེར་བ་ཅིན་མི་འདི་ཚུ་གིས་གོཝ་མས་པ་ལགས། ལོག་ཌའུན་འོང་ནི་བཟུམ་ཅིག་འདུག་མས་ཟེར། ཏེ་ད་ཨ་ནི་ལོག་ཌའུན་འོང་ནི་བཟུམ་ཅིག་འདུག་མས་ཟེར་གོ་སྦེ་སྦེ་སྡོད་སྡོད་པ་ར་གཞུང་འདི་ཚུ་གཞུང་ནང་ལས་ཡོད་ག་མེད་ག་ཅིག་སྒྲིང་སྒྲིང་སྦེ་གསུང་མ་ཚུགས་ནི་འདི་གིས་མི་འདི་ཚུ་གིས་ཏེ་ད་ཨིནམ་སྦེ་མནོ་སྡོདཔ་མས་པ་ལགས། ཨ་ནི་ལོག་ཌའུན་འོང་དོ་ཟེར་མི་གི་ཨ་ནི་གནས་ཚུལ་འདི་རྫུན་མ་མས་པ་ལགས། ཨིན་ནི་འདི་ཏེ་དེ་འབདཝ་ད་ཨ་ནི་བྱུང་ཚུལ་འདི་གཞུང་གིས་ག་ནི་ཡང་མ་སླབ་ནི་འདི་མས་པ་ལགས། ཨ་ནི་འདི་ང་བཅས་ཨིང་ལིཤ་ནང་འབདཝ་ད་ཨིན་ཕོར་མེ་ཤཱན་ཝེ་ཀིའུམ་ཟེར་སླབ་ཡོད་པ་ལགས། སོ་ཨ་ནི་ཕར་སླབ་དགོ་མི་གི་གནས་ཚུལ་ཡོད་མི་འདི་ཚུ་གིས་ཁོང་སླབ་དགོ་མི་འདི་ཚུ་སླབ་མ་ཚུགསཔ་ད་ལུ་ང་བཅས་མི་སེར་འདི་ཚུ་གིས་ཏེ་སེམས་བག་ཡངས་ཐལ་སྨོ་ལགས། གནས་ཚུལ་ག་ཐོབ་རང་གི་སེམས་ཁར་བཟོ་སྦེ་སྦེ་བྱུང་མི་འདི་ལུ་ཨིན་ཕོར་མེ་ཤཱན་ཝེ་ཀིའུམ་ཟེར་ལགས། འབྱུང་ཁུངས་གཅིག་ཨ་ནི་ཡོད་ལགས། ཏེ་གཅིག་འདི་ག་དེ་སྦེ་སྨོ་ཟེར་བ་ཅིན་ཨ་ནི་ང་བཅས་ཨ་ནི་བརྡ་བརྒྱུདཔ་དང་ག་ཅི་ལོ་རི་པོར་ཊརསི་ཇར་ནལ་ལིསཊ་འདི་ཚུ་མི་ཌི་ཡ་ཧའུ་སེསི་གིས་ཨ་ནི་གིས་ཏེ་ཏེ་སྐབས་གནས་ཚུལ་རྫུན་མ་ཨ་ནི་སྦེ་ཐོན་ཡོད་པ་ལགས། སོ་ཤལ་མི་ཌི་ཡ་དང་གཅིག་ཁར་ལཱ་འབད་འབད་ལྟཝ་ད་ག་དེ་སྦེ་བྱུངམ་མས་ཟེར་བ་ཅིན་དང་པ་འདི་ང་བཅས་འདི་ཚུ་གིས་ཕར་གྱི་གནས་ཚུལ་འདི་རང་གིས་གོཝ་ཅིག་སྨོ་ལགས། ཝ་གནས་ཚུལ་འདི་ང་མནོ་མི་ཅིག་ཨིན་པས་ཟེར་མནོ་སྦེ་སྦེ་བདེན་རྫུན་བལྟ་ར་མི་བལྟ་ཡ་པ་ལགས། ཏེ་དེ་ལས་ཤེར་འབད་བཏང་སྨོ་ལགས། ཏེ་ཤེར་འབད་འབད་བཏང་མི་ག་ལས་ད་ང་ཤེར་འབད་བཏང་ད་པ་ཅིན་ངེའི་ཆ་རོགས་འདི་ཚུ་གིས་ཝ་ངེའི་ཆ་རོགས་ཕུབ་རྡོ་རྗེ་ཤེར་འབད་ད་ནུག། ཁོ་བདེན་རྫུན་རིག་ཚུགས་མི་མི་ཅིག་ཨིན་ཟེར་སྨོ་ལགས། ཆ་བཞག་ཚུགསཔ་ཅིག་ཨིན་ཟེར། ཁོ་སླབ་མི་འདི་བདེན་པ་འོང་ཟེར་མནོ་སྦེ་སྦེ་ངེའི་ཆ་རོགས་འདི་ཚུ་གིས་ད་གནས་ཚུལ་རྫུན་མ་འདི་ང་སླབ་འདི་ཁོང་གིས་བདེན་རྫུན་རིག་སྡོད་ཡོད་པ་ལགས། ཨ་ནི་ཅིག་འདུག་ལགས། བྱུང་གསུངས་པ་ནི། ད་མཇུག་མཇུག་ར་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་མི་འབད་འབད་སྡོད་པའི་སྒང་ལས་ཨ་ནི་ཨིང་ལིཤ་ནང་འབད་བ་ཅིན་ཀོག་ནི་ཊིབ་བའི་ཡསི་ཟེར་འདུག་པ་ལགས། ཨ་ནི་ཀོག་ནི་ཊིབ་བའི་ཡསི་ལེ་ཤ་ཡོད་པས། ཨ་ནི་གིས་བྱུངམ་མས་ལགས། དཔེ་འབད་བ་ཅིན་དང་པམ་འདི་ཀོན་ཕོར་མེ་ཤཱན་བའི་ཡསི་ཟེར་མི་འདི་ལགས། ཏེ་ད་ང་མནོ་སྡོདཔ་མས་སྨོ་ལགས། ཨ་ནི་མི་འདི་ལྟས་ངན་ཅིག་ཨིན་ཟེར་མནོ་སྦེ་སྦེ་སྡོད་སྡོད་པ་ར་རོགས་ཏེ་ཨ་ནི་མི་འདི་གིས་ང་བཅས་གདོང་ཁ་ལུ་ལཱ་ལེགས་ཤོམ་བརྒྱ་ལྷགཔ་སྦེ་འབད་ད་རུང་མ་མཐོངམ་སྡོད་འོང་མས་ལགས། ཏེ་དེ་འབདཝ་ད་ལུ་རྫུན་མ་ཅིག་འབདཝ་ཅིན་ཏེ་ངེའི་སེམས་ཁར་ཨ་ཨིན་ཟེར་ཁོ་ཏེ་གནམ་མེད་ས་མེད་མི་ལྟས་ངན་ཨིན་ཟེར་ཨ་ནི་མནོ་སྦེ་སྦེ་སྡོད་མི་འདི་ཨ་ནི་གིས་གནས་ཚུལ་རྫུན་མ་འོངམ་མས་ལགས། གནས་ཚུལ་རྫུན་མ་འདི་ཚུ་ད་བཀག་དགོཔ་འདྲཝ་ཅིག་འབད་བ་ཅིན་ཏེ་ག་དེ་སྦེ་འབད་དགོཔ་འདུག་ཟེར། ད་ལྟོ་འབད་བ་ཅིན་ཏེ་གནས་ཚུལ་ག་ཏེ་ལས་ཐོབ་པས་པ་སྨོ་ལགས། ད་ང་བཅས་ར་ཏེ་མི་སྡེ་བརྡ་བརྒྱུད་ནང་ལས་ཕར་འབད་རུང་ཝི་ཅེཊ་གུ་རུབ་འདི་ཚུ་ནང་ལས་ཕར་ཡང་ཏེ་བློ་སླབ་མི་ཏེ་ལེ་ཤ་སྦེ་ཐོན་མི་ག་ལས་མི་རེ་རེ་རེ་སླབ་ད་འགྱོ་འོང་ལགས། ཏེ་ཨ་ནི་འདི་ཚུ་ཏེ་བཀག་དགོ་པ་ཅིན་ཏེ་ཐབས་ལམ་ག་ཅི་འདུག་ཟེར། ཞིབ་འཚོལ་ཅིག་ནང་ལས་འབད་བ་ཅིན་སྨོ་ལགས། བརྒྱ་ཆ་90དེ་ཅིག་གིས་མི་འདི་ཚུ་གིས་ད་བརྒྱུད་འཕྲིན་མོ་བཱའིལ་འདི་ལག་ལེན་འཐབ་དོ་ཟེར་འདུག་ལགས། ཏེ་ཨ་ནི་མོ་བཱའིལ་ད་བརྒྱུད་འཕྲིན་མོ་བཱའིལ་འདི་ར་ཡོདཔ་འདྲཝ་ཅིག་འབད་བ་ཅིན་ད་གནས་ཚུལ་འདྲཝ་མ་འདྲཝ་ག་དེ་སྦེ་ད་ཨ་ནི་ང་བཅས་ཀྱི་ཕོན་ནང་ལུ་ཐོབ་ཚུགས་པས་སྨོ་ལགས། ཨ་ནི་འབདཝ་ད་ལུ་ད་ཁོང་གིས་ཨིན་ན་མེན་ན་གནས་ཚུལ་རྫུན་མ་ཨིན་ན་བདེན་པ་ཨིན་ན་འདི་བརྟག་དཔྱད་འབད་མི་ཚུགས་པས་པ་ལགས། ཏེ་གཅིག་འདི་ག་ཅི་འབད་དགོཔ་འདུག་ཟེར་སླབ་པ་ཅིན་ཁོང་ལུ་གོ་བ་བརྡ་སྤྲོད་འབད་དགོཔ་འདུག་ལགས། གནས་ཚུལ་རྫུན་མ་ག་ཅི་ཨིན་ན་སྨོ་ལགས། གནས་ཚུལ་བདེན་མ་ག་ཅི་ཨིན་ན། ད་ང་བཅས་ཀྱིས་གནས་ཚུལ་འདི་མཐོངམ་ད་ལུ་སྨོ་ལགས། མི་སྡེ་བརྡ་བརྒྱུད་ནང་ཕེསི་བུཀ་དང་ཕེསི་བུཀ་དེ་ལས་ཝི་ཅེཊ་ཝཊསི་ཨེཔ་འདི་ཚུ་ནང་ལུ་གནས་ཚུལ་མཐོང་སྦེ་འབདཝ་ད་ལུ་ད་ཕྲང་ཕྲང་ས་ད་རང་གི་ཕམ་སྤུན་ཆ་ད་ལྟོ་ཚང་འདི་ཚུ་ལུ་ད་ཤེར་ཟེར་སྨོ་ལགས། ཕར་དང་ཚུར་སྤེལ་ནི་མེན་པར་འདི་ཨིན་ན་མེན་ན་བརྟག་དཔྱད་ཅིག་འབད་དགོཔ་འདུག་ཟེར་ཞུ་ནི་ལགས། དེ་མ་འབད་གི་ཧེ་མ་མི་སེར་འདི་ཚུ་ལུ་ད་གོ་བ་བརྡ་སྤྲོད་འབད་དགོཔ་འདུག་ལགས། ཁོང་གིས་ཤེས་དགོཔ་ཅིག་འདུག་པ་ལགས། ད་ང་གིས་འདི་གནས་ཚུལ་ཨ་ནི་བཟུམ་ཅིག་ང་གིས་སོ་སོ་ལུ་བཀྲམ་སྤེལ་འབད་འབད་བ་ཅིན་འདི་གིས་གནོད་པ་དང་ཕན་པ་ག་ཅི་འདུག་ག་སྨོ་ལགས། ཏེ་གནས་ཚུལ་རྫུན་མ་སྤེལ་བ་ཅིན་ང་བཅས་ཀྱིས་འདི་དང་བསྟུན་ཏེ་སྦེ་གི་ཁྲིམས་དང་ ཉེན་ཁ་ཡོད་ཟེར་འདུག་སྨོ་ལགས། འདི་མི་མང་ཤོས་ཅིག་གིས་ར་མི་ཤེས་པས་མི་མཁྱེན་མས་པ་ལགས། ཏེ་ཨ་ནི་འབདཝ་ད་ཨ་ནི་འདི་ཚུ་ཤེས་དགོཔ་ཅིག་ཁག་ཆེ་ཟེར་ཞུ་ནི། དེ་ལས་ད་གནས་ཚུལ་རྫུན་མ་འདི་ཚུ་བོད་དོན་བརྡ་བརྒྱུད་འདི་ཚུ་ནང་ལུ་ཕར་བཀྲམ་སྤེལ་འབད་འབད་འགྱོཝ་ད་ལུ་ད་ང་བཅས་བཟུམ་ཅིག་སྨོ་ལགས་འབྲུག་བརྡ་བརྒྱུད་མཐུན་ཚོགས་ཀྱི་ཁ་ཐུག་ལས་འབད་རུང་འདི་གནས་ཚུལ་རྫུན་མ་ཨིན་ན་མེན་ན་ང་བཅས་ཀྱིས་བརྟག་དཔྱད་འབད་དོ་ཟེར་ཞུ་ནི་ལགས། ཏེ་ང་བཅས་ར་གི་ཕེསི་བུཀ་གི་པེཇ་ཡོད་ལགས། བྷུ་ཊཱན་ཕེཀཊ་ཅེཀ་ཟེར་ལགས། ཏེ་ཨ་ནི་ནང་ལུ་གནས་ཚུལ་རྫུན་མ་འདི་ཚུ་ཐོན་འབད་བ་ཅིན་ང་བཅས་ཀྱིས་འདི་རྫུན་མ་ཨིན་ཟེར་ང་བཅས་ཀྱིས་ཤེས་ཤེསཔ་ཅིག་ང་བཅས་ཀྱིས་འབད་ཚུགསཔ་ཅིག་མཐོངམ་ད་ལུ་འདི་ང་བཅས་ཀྱིས་འདི་ནང་ལུ་ཡང་རྫུན་མ་དང་བདེན་མ་གི་སྐོར་ལས་གནས་ཚུལ་འདི་ཚུ་ཡང་ཤེར་འབད་དོ་ཟེར་ཞུ་ནི། ལགས་ལགས། ད་ཅི་ད་ནཱ་ལུ་ད་ད་རེས་ཀྱི་གནས་སྟངས་ནང་འབད་བ་ཅིན་མི་སྡེ་བརྡ་བརྒྱུད་འདི་ཚུ་ནང་ལུ་ཕར་ལུ་རང་གི་ངོ་པར་ཟེར་རང་གི་པར་དང་གདོང་མ་སྟོནམ་འབད་ཞིནམ་ད་ལུ་ཏེ་ཡི་གུ་གི་ཐོག་ལས་འབད་རུང་འདྲ་ཏེ་གློག་གི་ཐོག་ལས་འདི་ཏེ་ད་སྐད་མ་འདྲཝ་བཟོ་སྟེ་གིས་སྦེ་ཨ་ནི་སྦེ་བཏང་མི་འདུག། ཏེ་ཨ་ནི་བཟུམ་མའི་ཐད་ཁར་ལུ་ཏེ་ཐུགས་བཞེད་ཅིག་ག་དེ་སྦེ་གནངམ་མས་ལགས། དེ་ཚུ་གི་གནོད་པ་འདི་ཚུ་གི་སྐོར་ལས་ཡང་དེ་ཚུ་ཏེ་དེ་སྦེ་དྲི་བ་ལུ་ཁྱད་མེདཔ་སྦེ་ཏེ་མནོ་བསམ་བཏངམ་ག་ཨ་ནི་ཅིག་ལགས། ད་ཨ་ནི་འདི་ཨ་ནི་ལན་འདི་ཨ་ཙི་ཅིག་ལཱ་ཁག་ཡོད་པ་ལགས། ད་ག་དེ་སྦེ་སྨོ་ཟེར་བ་ཅིན་གཅིག་ཁ་ཐུག་ལས་བལྟ་སྦེ་འབད་བ་ཅིན་ཨ་ནི་ད་ང་བཅས་2016གི་སྐབས་ལུ་ཕར་ཡུ་ཨེསི་གི་ག་ཅི་ལོ་སྲིད་འཛིན་གྱི་ཚོགས་རྒྱན་གྱི་སྐབས་ལུ་སྨོ་ལགས། ག་ར་གིས་སླབ་མས་པ་ལགས། ཌོ་ནལ་ཊམཕ་འདི་ར་ཤི་ཡ་གི་ཆ་རོགས་འབད་སྦེ་རྒྱལ་སྲིད་ཨིན་ཟེར་སླབ་མས་པ་ལགས། ད་ཨ་ནི་རྒྱལ་སྲིད་སླབ་སྦེ་འབད་སྡོདཔ་ད་ལུ་ང་བཅས་འདི་ཚུ་གིས་མི་འདི་ཚུ་ད་ཅི་ལོག་སླབ་སྦེ་འབད་བལྟ་སྦེ་འབདཝ་ད་ག་ཅི་མནོཝ་སྨོ་ཟེར་བ་ཅིན་ཁོང་འདི་ཚུ་གིས་ཧེ་ཀར་འདི་ཚུ་ཟེར་སྨོ་ལགས། ཨ་ནི་སྦེ་ཀམ་པིའུ་ཊར་ནང་ལུ་འཛུལ་སྦེ་འབད་གནམ་མེད་ས་མེད་འདྲོག་སི་སི་སྦེ་ནང་དུ་ཅིག་ནང་འཛུལ་སྦེ་འབད་རུང་ག་ཅི་ལོ་ཕར་ཚོགས་རྒྱན་བཙུགས་ས་གི་མེ་ཤིན་འདི་ཧེཀ་འབད་ཏེ་དེ་ལས་ཚོགས་རྒྱན་གཅིག་ཨིན་ས་ལྔ་བཙུགས་ཨ་ནི་སྦེ་འབད་འབདཝ་ཨིན་ཟེར་མནོཝ་མས་པ་ལགས། ཏེ་དེ་འབདཝ་ད་ལུ་རུང་ཞིབ་གསལ་གྱིས་བལྟ་སྦེ་འབད་སྡོདཔ་ད་དེ་སྦེ་མེན་མས་པ་ལགས། ག་དེ་སྦེ་འགྱོ་ནུག་ཟེར་བ་ཅིན་ངོ་མ་ངོ་མ་ར་འདི་ཕར་གྱི་མི་འདི་ཚུ་ལུ་ཁོང་འདི་ཚུ་གིས་ཨ་ནི་སོ་ཤལ་མི་ཌི་ཡ་གི་ཐོག་ཨ་ནི་ཁ་ཐུག་ལས་ར་འགྱོ་ནུག་པ་ལགས། ཁོང་འདི་ཚུ་ལུ་སླབ་སྨོ་ལགས། གཅིག་གིས་གཅིག་ལུ་ཌོ་ནལ་ཊམཕ་གནམ་མེད་ས་མེད་ལེགས་ཤོམ་ཡོད་ཟེར། ཧི་ལ་རི་ཀླིན་ཊོན་གནམ་མེད་ས་མེད་ཟོགཔ་ཨིན་ཟེར། ཏེ་དེ་ལས་གཅིག་གིས་གཅིག་ལུ་ཨིན་ནི་འདི་གནས་ཚུལ་རྫུན་མ་ཙང་ཙང་མས་པ་ལགས། དཔེ་འབད་བ་ཅིན་ཚར་གཅིག་མི་གཅིག་གིས་ཕར་ལུ་པི་ཛ་གེཊ་སི་ཀེན་ཌལ་ཟེར་སླབ་མས་པ་ལགས། ཨ་ནི་ལུ་ག་དེ་སྦེ་ཨིན་ཟེར་བ་ཅིན་ཨ་ནི་ཕྱི་གླིངཔ་ཅིག་གིས་ཁོ་གནམ་མེད་ས་མེད་གནས་ཚུལ་རྫུན་མ་ཉན་སྦེ་སྦེ་བདེན་འཛིན་རིག་སྦེ་སྦེ་དཀྲོག་གཏམ་འབག་སྦེ་སྦེ་ཕར་ཨ་ནི་པི་ཛ་བཙོང་སའི་ཚོང་ཁང་ཅིག་ནང་ལྷོད་སོང་ནུག་ལགས། ག་ཅི་སྨོ་ཟེར་བ་ཅིན་གནས་ཚུལ་རྫུན་མ་འདི་ག་ཅི་སླབ་ནུག་ཟེར་བ་ཅིན་ཨ་ནི་པི་ཛ་བཙོང་སའི་ཚོང་ཁང་འདི་ནང་ལུ་ཧི་ལ་རི་ཀླིན་ཊོན་དང་མོ་གི་ཨ་ནི་ཆ་རོགས་འདི་ཚུ་གིས་སྦེ་ཨ་ལུ་བསད་པས་ཟེར། ད་ཨ་ནི་གནས་ཚུལ་རྫུན་མ་ཨ་ནི་བཟུམ་འོང་སྦེ་སྦེ་སྡོད་པའི་སྒང་ལས་མི་འདི་ཚུ་གིས་ག་ར་ཧི་ལ་རི་ཀླིན་ཊོན་འདི་ལྟས་ངན་ཨིན་པས་སྨོ་ལགས། ཌོ་ནལ་ཊམཕ་འདི་གནམ་མེད་ས་མེད་ལེགས་ཤོམ་སྦེ་སྦེ་སྡོད་པའི་སྒང་ལས་ཁོ་རྒྱལ་སོང་ནུག་པ་ལགས། ད་ང་བཅས་འབྲུག་རྒྱལ་ཁབ་ནང་ལུ་འབད་དེ་འབད་རུང་ད་ཨ་ནི་ཚོགས་རྒྱན་འདི་ཚུ་འོང་དོ་སྨོ་ལགས། བཙག་འཐུ་རྐྱབ་ནི་འབད་དོ། ཨ་ནི་སྦེ་སྦེ་སྡོདཔ་ད་ལུ་ཨ་ནི་བཟུམ་ཕེཀ་པོརོ་ཕའིལ་ཟེར་སྨོ་ལགས། ད་ལྟོ་སློབ་དཔོན་གསུངས་དོ་བཟུམ་སྦེ་ཨ་ནི་ཕེཀ་པོརོ་ཕའིལ་འདི་ཚུ་གིས་བཟོ་སྦེ་སྦེ་གནས་ཚུལ་བཏང་མི་འདི་གཅིག་ཁ་ཐུག་ལས་བལྟ་བ་ཅིན་གནམ་མེད་ས་མེད་སྐྱོན་འདུག་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ལུ་ཉེན་ཁ་ཨ་ནི་བཟུམ་ཅིག་འདུག་པ་ལགས་སང་ཕོད། ཏེ་དེ་འབདཝ་ད་ལུ་སོ་སོ་ཁ་ཐུག་ལས་བལྟ་སྦེ་སྦེ་སྡོད་པ་ཅིན་ཏེ་ཨ་ནི་སོ་ཤལ་མི་ཌི་ཡ་ནང་རང་པར་བཙུགས་ན་མ་བཙུགས་ན་ཡི་གུ་ག་དེ་སྦེ་བྲིས་ན་ཨ་ནི་འདི་རང་གི་ཨ་ནི་དབང་ཆ་མས་པ་ལགས། ཨ་ནི་སྦེ་འབདཝ་ད་རུང་ཁོང་ར་ག་དགའཝ་སྦེ་འབད་བཅུག་པས་ལགས། ཏེ་དེ་ལས་ཨ་ནི་ཁོང་ར་ག་དགའཝ་སྦེ་འབད་བཅུགཔ་ད་ལུ་ཏེ་དེ་ལས་གནས་ཚུལ་རྫུན་མ་འདི་སྤེལ་བཅུག་ཟེར་སླབ་མེན་ལགས། ག་ཅི་སྨོ་ཟེར་བ་ཅིན་ང་བཅས་མི་འདི་ཚུ་ང་བཅས་ར་ཨིན་པ་ཅིན་ཨ་ནི་རང་གིས་ར་ཤེསཔ་སྦེ་སྡོད་དགོ་པས་པ་ལགས། རུང་ཕར་གྱི་འདི་གིས་བལྟཝ་ཅིན་ཝའི་མི་འདི་གིས་བློ་གནམ་མེད་ས་མེད་འདྲོག་སི་སི་སླབ་སྟེ་ཏེ་དེ་ལས་མི་གནམ་མེད་ས་མེད་བློ་འདྲོག་སི་སི་སླབ་པའི་སྒང་ལས་བདེན་པ་ཨིན་ན་མེན་ན་བལྟ་ནི་གི་དོན་ལས་ཕར་བློ་སླབ་མི་འདི་ངོ་མ་ཨིན་ན་མེན་ན་བལྟ་དགོཔ་ཁག་ཆེ་བས་ལགས། ཨ་ནི་སྦེ་ཡོད་ལགས། ད་ཅི་ད་ནཱ་ལུ་ར་ཞུ་ད་གེ་ལགས། ད་ད་རེས་ང་བཅས་ར་མི་སྡེ་བརྡ་བརྒྱུད་ཀྱི་ནང་ལུ་འབད་བ་ཅིན་ད་ཕེསི་བུཀ་གི་ནང་ལུ་འབད་རུང་གནས་ཚུལ་རྫུན་མ་འདི་ཚུ་བཙུགསཔ་འདྲཝ་ཅིག་འབད་བ་ཅིན་དེ་འཕྲོ་ལས་ར་བཀག་ནི་གི་ཐབས་ལམ་ཅིག་མི་མཐོང་མས་ག། ཏེ་དེ་བཟུམ་སྦེ་ར་ཏེ་ད་ཝི་ཅེཊ་གི་ཐོག་ལས་འབད་བ་ཅིན་ཏེ་སྡེ་ཚན་བཟོ་སྦེ་སྦེ་དེ་ནང་ལུ་བློ་སླབ་སྦེ་འབདཝ་ད་ལུ་གནས་ཚུལ་རྫུན་མ་སྤེལ་བ་ཅིན་དེ་ནང་ལུ་ཡང་བཀག་དགོ་པའི་གི་ཏེ་ཐབས་ལམ་ཅིག་གཞན་ག་ནི་མི་མཐོང་མས་ག་ལགས། ཡོད་ལགས། རུང་2016གི་ཕར་གྱི་ཨ་ནི་ཡུ་ཨེསི་གི་ཨ་ནི་འདི་ཚར་སྦེ་འབད་རུང་ཁོང་ར་གིས་ར་ཕེསི་བུཀ་ཊུ་ཝི་ཊར་འདི་ཚུ་ག་ར་ཁོང་ར་གིས་ར་རུང་ཨ་ནི་གནས་ཚུལ་རྫུན་མ་ཁོང་ར་གིས་ར་བདག་བཟུང་སྦེ་བཟོ་སྟེ་ཡོད་པ་ལགས། ཏེ་ད་ང་བཅས་འབྲུག་རྒྱལ་ཁབ་ནང་ལུ་སྐྱོན་འདི་ག་ཅི་སྨོ་ཟེར་བ་ཅིན་ད་ཨ་ནི་འདི་ག་དེ་སྦེ་ལཱ་འབདཝ་སྨོ་ཟེར་བ་ཅིན་གནས་ཚུལ་རྫུན་མ་འདི་ཚུ་མི་འདི་ཚུ་གིས་གཅིག་གཅིག་ལུ་བཏང་ནི་འགོ་བཙུགས་པའི་སྒང་ལས་ཕེསི་བུཀ་འདི་གིས་རུང་ཕར་གྱི་ཨ་ནི་ཁོང་གིས་ང་བཅས་བཟུམ་སྦེ་ཨ་ནི་ཕེཀཊ་ཅེཀ་འབད་མི་ལགས། བདེན་པ་བདེན་རྫུན་བལྟ་མི་འདི་ཚུ་ལུ་བཀལ་སྦེ་སྦེ་བདེན་པ་ག་རྫུན་མ་ག་བལྟ་གནང་ཟེར་སླབ་སྦེ་སྦེ་བཏང་འོང་པ་ལགས། ཏེ་དེ་ལས་ཨ་ནི་འབད་ཚར་བའི་སྒང་ལས་མི་འདི་ཚུ་གིས་གཅིག་གཅིག་ལུ་བཀལ་ནི་འབད་བའི་སྒང་ལས་མར་ལས་ཡི་གུ་བཀལ་བཏང་འོང་པ་ལགས། ཨ་ནི་གནས་ཚུལ་འདི་རྫུན་མ་ཨིན་མས་མས་ཟེར། ཏེ་ད་ང་བཅས་འབྲུག་རྒྱལ་ཁབ་ནང་ལུ་འབད་སྦེ་སྡོདཔ་ད་ལུ་ཕེསི་བུཀ་གིས་དེ་སྦེ་འབད་ནི་མིན་འདུག་པ་ལགས། ད་ལྟོ་ང་བཅས་གནས་ཚུལ་འདི་ཚུ་གུ་སོང་ཨ་ནི་འབད་སྦེ་སྡོདཔ་ད་ལུ་སང་ཕོད་ཀྱི་ནང་ལུ་འབད་སྦེ་ང་བཅས་ར་གི་ཨ་ནི་ཁོང་གིས་རུང་ཨ་ནི་ཕི་ཅར་འདི་ང་བཅས་ལུ་བྱིན་མ་བཏུབ་འདི་གིས་ད་ལྟོ་ང་བཅས་ར་གིས་འབད་དགོཔ་ཁག་ཆེ་བས་ལགས། ཏེ་ད་ཨ་ནི་འབད་སྦེ་སྡོདཔ་ད་ལུ་ང་བཅས་ཨ་ནི་ད་ཅི་ངེའི་ཆ་རོགས་ཀྱིས་ཨ་ནི་ཞུ་དོ་བཟུམ་སྦེ་ལགས། ང་བཅས་བྷུ་ཊཱན་ཕེཀཊ་ཅེཀ་ཟེར་ཕེསི་བུཀ་ནང་ཡོད། ཨིནསི་ཊ་གརམ་ནང་ཡོད། ཊུ་ཝི་ཊར་ནང་ཡོད། དེ་ལས་ང་བཅས་ར་ཝེབ་སའིཊ་ཡང་ཆུང་ཀུ་ཅིག་ཡོད་ལགས། ད་ཨ་ནི་འབད་སྦེ་སྡོདཔ་ད་ལུ་ནཱ་བུ་གིས་གནས་ཚུལ་ཅིག་མཐོངམ་ཅིག་ཨ་ནི་གནས་ཚུལ་འདི་བདེན་པ་ཨིན་ན་རྫུན་པ་ཨིན་ན་ཨ་ནི་དོགས་པ་ཅིག་ཡོད་པ་ཅིན་ལགས། ཨ་ནི་གནས་ཚུལ་འདི་ང་བཅས་ལུ་བཀལ་བཏང་ད་པ་ཅིན་དེ་ལས་ང་བཅས་ཀྱིས་ཞིབ་འཚོལ་ང་བཅས་ཀྱིས་འབད་སྦེ་སྦེ་དེ་ལས་ཕེསི་བུཀ་ནང་ལས་ཕར་བཏང་ཡི་ར་འགྱོ་འོང་ལགས། ལགས་ལགས་ལགས། ད་ཅི་ནཱ་ལུ་ད་ད་རེས་ཀྱི་ད་ཨ་ནི་ བཟུམ་མའི་གི་ཏེ་ལམ་སྟོན་གྱི་དཔེ་དེབ་ཅིག་བཟོ་སྦེ་ཏེ་དེ་གི་ཤུལ་ལས་ཏེ་ང་བཅས་ར་སྤྱི་ཚོགས་ཀྱི་འཐུས་མི་དེ་ལས་གཞུང་གི་ནང་ལུ་ཕྱག་ལཱ་གནང་མི་དང་དེ་ལས་བརྡ་བརྒྱུདཔ་འདི་ཚུ་ལུ་སྦྱོང་བརྡར་བྱིན་སྦེ་འབདཝ་ད་ལུ་ད་སྤྱི་ཚོགས་ནང་ལུ་ཕྱག་ལཱ་གནང་མི་དང་གཞུང་དེ་ལས་བརྡ་བརྒྱུདཔ་ཚུ་ལུ་རྐྱངམ་ཅིག་ཏེ་སྦྱོང་བརྡར་འདི་བྱིན་དགོ་མི་འདི་ག་ཅི་ལས་བརྟེན་ཏེ་གིས་སྦེ་ཨིན་ན་ཟེར་ལགས། ང་བཅས་ཀྱིས་ད་ཨ་ནི་སྨོ་ལགས། པོརོ་པོ་ཟལ་འདི་འབྲིཝ་ད་ལུ་ལགས་པྲོ་ཇེཀཊ་ཀྱི་ད་ང་བཅས་ཀྱིས་ཨ་ནི་འདི་མ་དངུལ་རྒྱབ་སྐྱོར་འདི་ཨེ་ཤི་ཡ་ཕའུན་ཌེ་ཤཱན་གྱི་ཐོག་ལས་སྦེ་བརྩམས་བརྩམསཔ་ཨིན་ལགས། ཨ་ནི་ཀི་དེབ་འདི་དང་དེ་ལས་འདི་དང་འདྲཝ་སྦེ་སྦྱོང་བརྡར་འདི་ཚུ་ཨ་ནི་མ་དངུལ་རྒྱབ་སྐྱོར་ད་ཨ་ནི་ཨེ་ཤི་ཡ་ཕའུན་ཌེ་ཤཱན་གྱི་ཐོག་ལས་སྦེ་འབདཝ་ལགས། ཏེ་ཨ་ནི་འདི་ང་བཅས་པོརོ་པོ་ཟལ་བཙུགས་སྦེ་འབདཝ་ད་ལུ་ལགས། ཏེ་ང་བཅས་ཀྱིས་ཨ་ནི་སྡེ་ཚན་བཞི་སྦེ་བཟོ་ཡི་ལགས། ཁག་བཞི་སྦེ། ཨ་ནི་ཁག་དང་པམ་ནང་ལུ་ད་ཡུཐ་ཟེར་ལགས། ཡུཐ་འདི་ཚུ་ཡོད་ལགས། ཏེ་གཉིས་པ་ལུ་ཇར་ནལ་ལིསཊ་སྨོ་ལགས། ཏེ་ཨ་ནི་འབདཝ་ཇར་ནལ་ལིསཊ་དེ་ལས་ CSOs ལགས། མི་སྡེ་བརྡ་བརྒྱུད་མཐུན་ཚོགས་འདི་ཚུ་དེ་ལས་ཨ་ནི་པར་ལི་མེནཊ་སྤྱི་ཚོགས་ཀྱི་འཐུས་མི་འདི་ཚུ་ལགས། ཏེ་ཨ་ནི་བཞི་སྦེ་འབདཝ་ད་ལུ་ང་བཅས་ཀྱི་མི་ཚངམ་སྦེ་ཡོདཔ་ལགས་མ་པ་འདི། ད་གོ་ཝར་མེནཊ་ཨོ་ཕི་ཤལ་ཟེར་སླབ་ད་ཨ་ནཱ་ལུ་ད་ལོ་ཀལ་གོ་ཝར་མེནཊ་གིས་ཚུདཔ་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་འབད་བ་ཅིན་ད་མི་ག་ར་ཚངམ་སྦེ་ཨ་ནི་སྦེ་ཚུདཔ་སྦེ་པོརོ་པོ་ཟལ་འདི་ཨ་ནི་སྦེ་བཙུགས་བཙུགསཔ་ཨིན་ལགས་ཧེ་མ། ཏེ་ཨ་ནི་སྦེ་བཙུགས་འབད་ཞིནམ་ལས་ད་སྦྱོང་བརྡར་འདི་ཨ་ནི་སྦེ་ཨ་ནཱ་མི་ལགས། འགོ་འདྲེན་འཐབ་ཅི་ཟེར་སྨོ་ལགས། ལགས། ད་ཅི་ནཱ་ལུ་ཞུ་གེ་ལགས། ད་ང་བཅས་ར་ད་གནས་ཚུལ་འདི་ཏེ་ངོ་མ་ཨིན་ན་རྫུན་པ་ཨིན་ན་དབྱེ་བ་འདི་ག་དེ་སྦེ་ཅིག་དགོཔ་སྨོ་ལགས། ད་ཨ་ནི་ཅིག་ཏེ་ནཱ་ལུ་ད་ལྟོ་ཞུ་ཚུགས་པ་ཅིན་ལགས། ལགས། ཨ་ནི་ཨིན་ནི་འདི་ད་ཕྲང་སྟེ་ར་ཞུ་བ་ཅིན་སྨོ་ལགས། ཨ་ནི་སྦྱོང་བརྡར་འདི་འབད་འབདཝ་ལས་ཉིནམ་གཉིས་འགོརཝ་མས་པ་ལགས། ཏེ་དེ་འབདཝ་ད་མདོར་བསྡུས་ཅིག་འབད་འབདཝ་ནཱ་ལུ་སླབ་པ་ཅིན་ཨ་ནི་ང་བཅས་ཨིང་ལིཤ་ནང་ལུ་འབདཝ་ད་ལུ་ཀྲེབ་ཊེསཊ་ཟེར་ཅིག་འབད་ནི་ཡོད་ལགས། ཨ་ནི་ཁོང་འདི་ཚུ་ལུ་སྦྱོང་བརྡར་བྱིན་ཏེ་དེ་ལས་ང་བཅས་ར་བྷུ་ཊཱན་ཕེཀཊ་ཅེཀ་ནང་ལུ་ཨ་ནི་སྦེ་བདེན་འཛིན་བལྟ་སྦེ་འབདཝ་ད་ལུ་ཨ་ནི་དྲག་ཤོས་འདི་ར་ཀྲེབ་ཊེསཊ་འདི་སྦེ་འདུག་ལགས། ང་འབད་བ་ཅིན་ད་ཀྲེབ་ཊེསཊ་འབདཝ་ད་ལུ་ཨིང་ལིཤ་ནང་འབད་བ་ཅིན་CRAAP སྦེ་མས་པ་ལགས། ཨ་ནི་འབདཝ་ད་ལུ་ག་ཅི་བལྟ་དགོཔ་འདུག་ཟེར་བ་ཅིན་གནས་ཚུལ་ཅིག་མཐོངམ་ཅིག་སྨོ་ལགས། དང་པ་འདི་ར་གནས་ཚུལ་ཅིག་མཐོངམ་ཅིག་ཨ་ནི་རང་སེམས་ཀྱི་ནང་ལས་ཚོར་བ་ཅིག་འོང་དགོ་པས་ལགས། ཝའེ་ཨ་ནི་གནས་ཚུལ་འདི་འབདན་རྫུན་མ་ཨིན་མས་མས་ཟེར་ཨ་ནི་སྦེ་ཚ་གྱང་ཅིག་འབག་དགོ་པས་ལགས། ད་ཨ་ནི་ཚ་གྱང་འབག་ཚར་བའི་སྒང་ལས་ཏེ་དེ་ལས་ག་ཅི་བལྟ་དགོཔ་འདུག་ཟེར་བ་ཅིན་དང་པ་དང་པ་ང་བཅས་འབྲུག་རྒྱལ་ཁབ་ནང་ལུ་གནས་ཚུལ་རྫུན་པ་ཅིག་འདི་མངམ་འདི་ར་ཨ་ནི་ཝཊསི་ཨེཔ་ནང་ལས་ཕར་སི་ཀེམ་འདི་ཚུ་འོང་འདུག་པ་ལགས། ཕར་ཁྱོད་ལོ་ཊ་རི་རྒྱལ་སྲིད་ཟེར། ཨོསི་ཊྲེ་ལི་ཡ་ལུ་འགྱོ་བ་ཅིན་100%སྦེ་ཐོབ་ཟེར། ཨ་ནི་བཟུམ་སྦེ་སྦེ་ཡོད་མི་གི་སི་ཀེམ་འདི་ཚུ་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་དང་པ་འདི་ར་ག་ཅི་བལྟ་དགོཔ་འདུག་ཟེར་བ་ཅིན་ཨ་ནི་སླབ་མི་གནས་ཚུལ་འདི་གནམ་མེད་ས་མེད་ལེགས་ཤོམ་འབད་བ་ཅིན་འདི་ཚར་གཅིག་ཚ་གྱང་ལང་དགོཔ་འདུག་པ་ལགས། ཝའེ་ནཱ་ལས་ཕར་ཏི་རུ་ཤི་གི་ཅིག་ཚུད་ཚུདཔ་མེད་པས་སྨོ་ལགས། ལོ་ཊ་རི་ཨ་ནི་ཕུད་རྡོག་ཅིག་ཉོ་ཉོཝ་མེད་པས། ཕར་ལས་ནཱ་ཏི་རུ་ས་ཡ་ས་ཡ་སྦེ་རྒྱལ་སོང་ཟེར་ག་ལགས་ཟེར་མནོ་བསམ་ཅིག་བཏང་དགོ་པས་ལགས། དང་པ་འདི་ཨ་ནི་ལགས། ཏེ་དེ་ལས་ཀྲེབ་ཊེསཊ་འབད་འབདཝ་ད་ལུ་དང་པ་འདི་སི་འདི་ཀ་རེན་སི་ཟེར་ལགས། ཀ་རེན་སི་ཟེར་བ་ཅིན་གནས་ཚུལ་འདི་ད་ལྟོ་གི་ཨིན་མས་ག་ཟེར་ལགས། དཔེ་འབད་བ་ཅིན་ང་བཅས་ན་ཧིང་ཅིག་ཁར་ལུ་མི་འདི་ཚུ་འབྲུགཔ་འདི་ཚུ་མངམ་གིས་ར་ཝཊསི་ཨེཔ་བཀོ་བཞག་སྦེ་སྦེ་ཊེ་ལི་གརམ་ནང་འགྱོ་ཡོད་པ་འདི་སྨོ་ལགས། ཨ་ནི་འགྱོ་མི་འདི་ག་ཅི་སྨོ་ཟེར་བ་ཅིན་ཝཊསི་ཨེཔ་གིས་ང་བཅས་ཀྱི་ང་བཅས་ཁོང་དང་ལུ་བྱིན་མི་གི་ཨིན་ཕོར་མེ་ཤཱན་འདི་ཕེསི་བུཀ་ལུ་བྱིན་ནི་མས་ཟེར་ཚ་གྱང་ལང་སྟེ་མས་པ་ལགས། ཏེ་དེ་འབདཝ་ད་ལུ་ཨ་ནི་གནས་ཚུལ་འདི་ལེགས་ཤོམ་སྦེ་བལྟ་སྦེ་འབད་བ་ཅིན་2016གི་གནས་ཚུལ་ཨིན་པ་ལགས། ཏེ་དེ་འབདཝ་ད་ང་བཅས་འབྲུག་མི་འདི་ཚུ་2021ནང་བལྟ་སྦེ་སྦེ་ཏེ་དེ་ལས་འདྲོག་སྦེ་སྦེ་ཨིན་ནི་འདི་གནས་ཚུལ་རྫུན་པ་ཨིན་ལགས། ཨིན་ནི་འདི་སོ་ཨ་ནི་སྦེ་འདྲོག་སྦེ་སྦེ་ཝཊསི་ཨེཔ་བཀོ་བཞག་ཊེ་ལི་གརམ་ནང་ཡར་སོང་པ་ལགས། སོ་དང་པ་དང་པ་འདི་ར་ཀ་རེན་སི་ཟེར་མི་འདི་ཨིན་ལགས། ནམ་གཉིས་པ་འདི་རེ་ལི་ཝེནསི་ཟེར་མི་འདི་ཨིན་ལགས། སོ་རེ་ལི་ཝེནསི་ཟེར་མི་འདི་འབད་འབདཝ་ད་ལུ་གནས་ཚུལ་འདི་བདེན་མས་ག་ཟེར་མས་པ་ལགས། དཔེ་འབད་བ་ཅིན་སྨོ་ལགས། ད་ང་བཅས་ད་ལྟོ་ཕར་ཝརལཌ་ཀཔ་མཇུག་བསྡུ་ཅིག་འབད་འབདཝ་ད་ལུ་དཔེ་འབད་བ་ཅིན་ཨ་ནི་མི་སྦོམ་ཅིག་ལགས་རོ་ཇར་ཕེ་ཌེ་རར་བཟུམ་ཅིག་སྨོ་ལགས། ཨ་ནི་ཊེ་ནིས་རྩེད་མི་ཁོ་བཟུམ་ཅིག་I don't like Qatar ཟེར་སླབ་སྦེ་ང་ཀ་ཊར་མི་དགའ་ཡི་ཟེར་སླབ་སྦེ་སྦེ་ཁོ་གིས་ཨ་ནི་གནས་ཚུལ་ཅིག་ཐོན་ད་པ་ཅིན་སྨོ་ལགས། ཏེ་ད་ཨ་ནི་འདི་གནས་ཚུལ་འདི་ང་བཅས་ཝརལཌ་ཀཔ་འདི་ཚུ་ཨ་ནི་འོང་སྦེ་སྦེ་སྡོད་པའི་སྐབས་ལུ་འབད་བ་ཅིན་ང་བཅས་ག་ཅི་མནོ་ལགས། ཁོ་ཀ་ཊར་འདི་རྒྱལ་ཁབ་སྦེ་མི་དགའ་ཡི་ཟེར་མནོ་སྡོད་འོང་པ་ཏེ་སྨོ་ལགས། ཏེ་དེ་འབདཝ་ད་ལུ་ལེགས་ཤོམ་སྦེ་བལྟ་སྦེ་འབད་བ་ཅིན་ཁོ་ར་དེ་འདི་ག་ཅི་ནང་སླབ་ཅི་ག་འདི་ཚུ་བལྟ་སྦེ་འབད་བ་ཅིན་དཔེ་འབད་བ་ཅིན་ཡང་ཅིན་ཁོ་ཕར་ལུ་རྩེདམོ་རྩེ་དགོ་མི་མནོ་ཡི་ཟེར་སླབ་ད་འོང་པ་ཏེ་སྨོ་ལགས། I don't like Qatar ཟེརཝ་ད་ཁོ་ཕར་ལུ་ཨ་ནི་ཊེ་ནིས་རྩེ་དགོ་མི་མནོ་ཡི་ཟེར་ཕར་གྲོས་ཀྱི་འབད་མི་ཚུགས་པས་ཟེར་སླབ་སླབ་འོང་མས་པ་ལགས། ཏེ་དེ་འབདཝ་ད་ང་བཅས་འདི་ཚུ་གིས་གནས་ཚུལ་འདི་ཚུ་ཨ་ནི་གནས་ཚུལ་རྫུན་པ་སྤེལ་མི་འདི་ཚུ་གིས་ག་དེ་འབད་དམ་ཟེར་བ་ཅིན་ཨ་ནི་རེ་ལི་ཝེནསི་འདི་སྟོན་བཏང་ད་མས་པ་ལགས། ཀོན་ཊེགསི་འདི་ལགས། ཨ་ནི་གཉིས་པ་འདི་ཨ་ནི་ལགས། དེ་ལས་ཨེ་ཀུ་རེ་སི་ཟེར་ལགས། བདེན་མས་ག་ཟེར། ཁོ་སླབ་མི་འདི་བདེན་མས་ག་ཟེར། དཔེ་འབད་བ་ཅིན་ད་ལྟོ་རོ་ཇར་ཕེ་ཌེ་རར་གྱིས་ང་ཀ་ཊར་མི་དགའ་ཟེར་སླབ་པ་ཅིན་ཨ་ནི་འདི་ཁོ་སླབ་ནུག་ག་མ་སླབ་ནུག་ག་བལྟ་མི་འདི་ཨེ་ཀུ་རེ་སི་ཟེར་སླབ་ཨིན་ལགས། ཏེ་དེ་ལས་ལཱསཊ་པི་འདི་ཨ་ནི་པར་པོསི་ཟེར་མི་འདི་ཨིན་ལགས། ང་བཅས་འབྲུག་རྒྱལ་ཁབ་ནང་ལུ་འབད་འབདཝ་ད་འབད་བ་ཅིན་གནས་ཚུལ་རྫུན་མ་མངམ་ར་ཨ་ནཱ་ལས་བདའ་སོང་མས་ལགས། ང་འབད་བ་ཅིན་པར་པོསི་ཟེར་མི་འདི་ག་ཅི་སྦེ་སླབ་ཨིན་ན་ཟེར་མི་འདི་ཧ་གོ་དགོ་པས་ལགས། དཔེ་འབད་འབད་བ་ཅིན་སྨོ་ལགས། ང་བཅས་རྒྱ་མི་གུ་ལས་བློ་གང་ངམ་ཅིག་སླབ་སྦེ་འབད་བ་ཅིན་ད་ནཱ་ལས་བློ་གང་ངམ་སླབ་མི་འདི་ག་ཨིན་ན་བུ་ཚ་སྦེ་བལྟ་དགོཔ་ཁག་ཆེ་བས་ལགས། ཏེ་རུང་ཡང་རྒྱ་མི་མ་པ་ལས་མ་དགའ་མི་མི་ཅིག་འོང་སྨོ་ལགས། ཡང་མ་རྒྱ་གར་གཞུང་མ་དགའ་མི་མི་ཅིག་འོང་། ཁོང་གུ་ལས་བློ་གང་ངམ་ཅིག་སླབ་སྦེ་འབད་བ་ལགས། ང་བཅས་ཝའི་ཨ་ནི་མི་འདི་གིས་བློ་ཨ་ནི་སྦེ་སླབ་ད་ལུ་ག་ཅི་སྦེ་སླབ་ཨིན་ན། ཁོ་ལུ་ཕན་པ་ཨ་ནི་ཁེ་སང་ག་ཅི་འདུག་ག་ཨ་ནི་བལྟ་དགོཔ་ཁག་ཆེ་བས་ལགས། ཨ་ནི་ཀྲེབ་ཊེསཊ་འདི་ང་བཅས་ཀྱིས་གནས་ཚུལ་རྫུན་པ་ཨིན་མས་ཟེར་མནོ་མི་དོགས་པ་ཡོད་མི་མཐོང་རེ་མཐོང་ཚད་ཨ་ནི་ཀྲེབ་ཊེསཊ་འདི་འབད་ད་པ་ཅིན་གནས་ཚུལ་རྫུན་པ་ཨིན་ཟེར་བདའ་སོང་མས་ལགས། ཏེ་ད་ལྟོ་ནཱ་ལས་ཏེ་ཞུ་དོ་བཟུམ་འབད་བ་ཅིན་ད་ཨ་ནི་བཟུམ་མའི་གི་དབྱེ་བ་ཕྱེ་ཚུགས་དགོཔ་འདྲཝ་ཅིག་འབད་བ་ཅིན་མི་དེ་ཡོན་ཏན་དང་ཁྱད་ཆོས་ཅིག་ར་ཚང་དགོཔ་བཟུམ་སྦེ་ང་ར་གིས་ཨ་ནི་སྦེ་མནོ་བསམ་བཏངམ་ཨིན་པས་ལགས། ཨ་ནི་འབད་བ་ཅིན་ད་མི་སྤྱིར་བཏང་གི་ང་བཅས་ར་ཡོན་ཏན་མེད་མི་ཏེ་གཡུས་ཁ་ལས་ཕར་སོ་ནམ་གྱི་འཚོ་བ་སྐྱོང་སྡོད་མི་ཏེ་ཇོ་ཡོན་ཏན་མ་བཏང་མི་ཚུ་གིས་འབད་བ་ཅིན་ཏེ་དབྱེ་བ་ཕྱེ་མི་ཚུགས་ནི་བཟུམ་ཅིག་མི་མཐོང་མས་ག་ལགས། དེ་སྦེ་མེན་ལགས། ག་དེ་སྨོ་ཟེར་བ་ཅིན་ད་དང་པ་འདི་ང་བཅས་འབྲུག་རྒྱལ་ཁབ་ནང་ལུ་70་དེ་ཅིག་ད་ཨ་ནི་དཔེ་ཆ་ཤེས་མི་མེན་སྨོ་ལགས། ཨ་ནི་འབདཝ་ད་ལུ་ཁོང་ར་གིས་ཧ་ཚུགས་པས་ལགས། གཅིག་འདི། ཏེ་ད་གཉིས་པ་འདི་ག་ཅི་སྨོ་ཟེར་བ་ཅིན་ཨ་ནི་རང་གིས་འབད་ཚུགས་མི་འདི་རང་གིས་འབད་སྨོ་ལགས། རང་གིས་འབད་མ་ཚུགས་མི་འདི་རོགས་ལུ་འབད་བཅུག་པ་ཁྱད་ར་མིན་ནུག་པ་ལགས། ཏེ་ཨ་ནི་འབདཝ་ད་ལུ་ད་ནཱ་བུ་གིས་འབད་དེ་འབད་རུང་གནས་ཚུལ་བདེན་རྫུན་འདི་ཁྱོད་ར་གིས་བལྟ་མི་ཚུགས་པས་ཟེར་མནོ་སྦེ་སྦེ་ས་གོ་ཅིག་ཡོད་པས་འབད་བ་ཅིན་གནས་ཚུལ་བདེན་རྫུན་འདི་མཐོངམ་ཅིག་ཨིན་ན་མེན་ན་དོགས་པ་ཅིག་ཡོད་མི་འདི་མཐོངམ་ཅིག་ང་བཅས་བཟུམ་ཅིག་ལུ་སྨོ་ལགས། ཡང་རོགས་ཤེས་མི་ཅིག་ལུ་སྐད་བཏང་པ་ཅིན་ཁྱད་ར་མིན་ནུག་པ་ལགས། ཨ་ནི་འདི་ཨིན་ལགས། རང་གིས་འབད་ཚུགས་པ་ཅིན་རང་གིས་འབད་ནི། དེ་མེན་པ་ཅིན་རོགས་ལུ་འབད་བཅུག་ནི་ལགས། ལགས། ད་ནཱ་ལུ་ད་ང་བཅས་ར་འབྲུག་པའི་གི་ཏེ་གནས་ཚུལ་གྱི་ཏེ་བསྡུ་ལེན་པ་འདི་ཚུ་འབད་རུང་འདྲ། ཏེ་དེ་བཟུམ་སྦེ་ཏེ་ང་བཅས་ར་གནས་ཚུལ་ག་ཏེ་ལས་ལེན་དགོ་དེ་འབད་ས་ཅིག་རུང་གནས་ཚུལ་གྱི་ཏེ་ཐོབ་ནི་ནང་ལུ་ལཱ་ཁག་བཏང་ཧིང་ག་དེ་སྦེ་འདུག་ག་ཟེར། འཇམ་ཏོང་ཏོ་སྦེ་ཐོབ་ཚུགས་པས་ག་ཟེར། ད་ལ་ལུ་ཅིག་གིས་ད་ང་བཅས་ར་བརྡ་བརྒྱུད་འདི་ཚུ་ལུ་ཏེ་དབང་ཆ་ཡོད་ཟེར། ཏེ་གནས་ཚུལ་གྱི་ཐོབ་དབང་ཡོད་ཟེར། ཏེ་ཁྲིམས་ནང་ལས་ཕར་ཡང་དེ་སྦེ་ར་ཡོད། ཨིན་དེ་འབད་ས་ཅིག་རུང་ཏེ་ད་དེ་གི་སྐོར་ལས་ཏེ་གནད་དོན་ཅིག་སྐོར་ལས་སྟབས་མ་བདེཝ་ཅིག་ཐོན་སྦེ་སྦེ་ཏེ་ཕར་ཞུ་བར་འགྱོ་བ་ཅིན་ག་ར་གིས་ཏེ་བློ་སླབ་ནི་འདི་ཏེ་སྣང་མེད་རྒྱབ་བཅུག་བཅུག་ཚར་ཅིག་ར་ཨ་ནི་སྦེ་འགྱོཝ་ཨིན་པས། དེ་ཚུ་གི་ཐད་ཁར་ལུ་ག་དེ་སྦེ་ར་གཟིགསམ་མས་གོ་ལགས། ད་འདི་གནས་ཚུལ་བསྡུ་ལེན་པ་ཚུ་གིས་སྨོ་ལགས། ད་ང་བཅས་ཁོང་གིས་གནས་ཚུལ་བསྡུ་ལེན་འབད་བར་འགྱོ་འབདཝ་ད་ལ་ལུ་ཅིག་གིས་གནས་ཚུལ་ཐོབ་ཚུགས་པས་ལགས་སྨོ། ཏེ་ལ་ལུ་ཅིག་གིས་འབད་བ་ཅིན་ད་གནས་ཚུལ་ཐོབ་མ་ཚུགས་པའི་དཀའ་ངལ་ད་ལྟོ་ཡང་འདུག་ལགས། ལ་ལུ་གིས་འདི་ཨ་ནི་ནཱ་ཨ་ནི་སྦེ་ནཱ་སྦེ་བཞག་སྦེ་ནངས་པ་ལས་ཨ་ནི་སྦེ་ག་ཅི་ལོ་ཨེ་པོའིནཊ་མེནཊསི་སླབ་མས་སྨོ་ལགས། ཨ་ནི་སྦེ་བཟོ་བཞག། དེ་ལས་ཨ་ནི་སྦེ་གནས་ཚུལ་དྲི་བར་འགྱོ་འབདཝ་ད་མ་ཐོབ་པའི་དཀའ་ངལ་འདུག། ཏེ་ལ་ལུ་ཅིག་གིས་ཏེ་གནས་ཚུལ་ད་ཀི་རི་ཊི་ཀལ་སི་ཊོ་རིསི་སླབ་མས་སྨོ་ལགས། ཨ་ནི་བཟུམ་གྱི་ཐད་ཁར་ལུ་འབད་བ་ཅིན་ཁོང་གིས་ད་ཨིན་ཊར་བིའུ་འདི་ཚུ་སྨོ་ལགས། ཨ་ནི་ཐོབ་ནི་གི་ལཱ་ཁག་འདུག་ཟེར་ཨ་ནི་ཤེར་འབད་ནི་འདུག་ལགས། ལགས། ད་ཨ་ནི་བཟུམ་མའི་དཀའ་ངལ་འདི་ཡོདཔ་འདྲཝ་ཅིག་འབད་བ་ཅིན་ད་ནཱ་བུ་གི་ཡིག་ཚང་གི་ཏེ་ད་འབྲུག་བརྡ་བརྒྱུད་མཐུན་ཚོགས་ཟེར་སྦེ་འབདཝ་ད་ལུ་ཏེ་བརྡ་བརྒྱུད་ཚུ་ལུ་རྒྱབ་སྐྱོར་བྱིན་ནི་འདི་ཨིན་པས། ཏེ་དེ་ཚུ་གི་ཐད་ཁར་ལུ་ཏེ་ཡིག་ཚང་གི་ཁ་ཐུག་ལས་སེལ་ཐབས་ཀྱི་ཐབས་ལམ་ཅིག་མི་མཐོང་མས་ག་ལགས། ད་ང་བཅས་སྨོ་ལགས། མདང་ཞག་ཁམས་ཅིག་ཁར་མས་ལགས། ད་ན་ཧིང་དེ་ཅིག་འོང་ནི་མས། ཨ་ནི་ནང་ལུ་ལགས་ཀྱི་གཞུང་གི་ཡིག་ཚང་ཚུ་གིས་སྨོ་ལགས། ད་བརྡ་བརྒྱུད་ཚུ་ལུ་གནས་ཚུལ་མི་བྱིན་ཟེར་ཨ་ནི་བཟུམ་ཅིག་མ་པ་ཡི་གུ་སྦེ་འདི་ཨ་ནི་སྦེ་ཨོ་ཕི་ཤལ་ལེ་ཊར་སྦེ་འདི་མ་ལྷོད་པ་ལགས། ཨ་ནི་བཟུམ་གྱི་རུ་མརསི་ཟེར་སླབ་མས་ལགས། ཨ་ནི་ཨ་ནི་བཟུམ་ཅིག་གོ་སྟེ་གིས་སྦེ་བརྡ་བརྒྱུད་འདི་ཚུ་ལགས་ཞལ་འཛོམས་ཅིག་ཚོགས་ཡི་ལགས། ཨ་ནི་སྦེ་འབདཝ་ད་ལུ་ད་ག་ཅི་བསྟུན་གྲོས་འབད་ཡི་ཟེར་སླབ་པ་ཅིན་ད་གནས་ཚུལ་ཨ་ནི་གཞུང་གི་ཡིག་ཚང་ཟེར་སླབ་སྦེ་ད་ཨ་ནི་ཁོ་ར་ཅིག་སྦེ་ཨ་ནི་མིན་འདུག་ལགས། ཡིག་ཚང་ཅིག་སྦེ་ང་གིས་མིང་སྦེ་མི་སྟོན་ལགས། ཏེ་ཡིག་ཚང་འདི་ཚུ་ཟེར་ཨ་ནི་སྦེ་སླབ་དེས་པ་ལགས། དེ་ག་ཨ་ནི་སྦེ་ཡིག་ཚང་འདི་ཚུ་གིས་ད་བརྡ་བརྒྱུད་ཚུ་ལུ་གནས་ཚུལ་འདི་ཨ་ནི་སྦེ་མི་བྱིན་ཟེར། ཏེ་ཨ་ནི་ཡོད་ཞིནམ་ལས་ད་ཨ་ནི་ཞལ་འཛོམས་འདི་འབད་འབད་ཞིནམ་ལས་ག་ཅི་འབད་ཡི་ཟེར་སླབ་པ་ཅིན་ད་ག་ར་འཛོམས་ཞིནམ་སྨོ་ལགས། ཨེ་ཌི་ཊརསི་འདི་ཚུ་མས་པ་ལགས། འཛོམས་སྦེ་ང་བཅས་ཀྱིས་ད་ཨ་ནི་གཞུང་ལུ་ཡི་གུ་ཅིག་ཨ་ནི་སྦེ་བཙུགས་ནི་གི་སྦེ་ལགས། ད་ཡི་གུ་ཟེར་སླབ་ཡི་གུ་ཟེར་བཙུགས་ཡི་ལགས། ཡི་གུ་ཅིག་བཙུགས་ཡི། ཏེ་ཡི་གུ་ཟེར་བཙུགསཔ་ད་ལུ་ད་ཕར་ལུ་འཐམ་ཚུད་དེ་གིས་ཨ་ནི་སྦེ་མེན་མས་སྨོ་ལགས། ད་ཨ་ནི་བཟུམ་ཅིག་མས་ག་དེ་སྦེ་ཨིན་ན་སེལ་ནི་གི་ཅིག་ལགས། ཨ་ནི་བཟུམ་ཅིག་བྲིས་སྦེ་འབདཝ་ད་ལུ་རོགས་ད་གཞུང་གི་ཡིག་ཚང་གིས་འབད་རུང་ཁོང་གིས་ད་ལྟོ་ཨ་ནི་སྦེ་ཨོ་ཕི་ཤལ་སྦེ་ལགས་ཨ་ནི་ཡི་གུ་འདི་མ་བཏང་ཟེར་ཨ་ནི་སྦེ་མ་གསུངས་ཟེར་མས་པ་ལགས། ཏེ་དཀའ་ངལ་ལས་མི་ཐོན་ཟེར་ཨིན་པས་ལགས། དེ་འབདཝ་ད་ལུ་ད་རི་ཡ་ལི་ཊི་སླབ་མས་སྨོ་ལགས། ངོ་མ་ནང་འདི་ཏེ་ད་ཨ་ཙི་ཞུ་མི་ཤེས་པས་ལགས། ད་ད་ལྟོ་དཀའ་ངལ་འདི་འབྱུང་འབྱུང་ས་ར་འདུག་ལགས། ད་ཨ་ནི་སེལ་ནི་གི་དོན་ལུ་ཐབས་ལམ་ཟེར་སླབ་རུང་སྨོ་ལགས། ད་ང་བཅས་ཨ་ནི་པོརོ་སེསི་ནང་སྦེ་ཡོད་པ་ལགས། ཏེ་ད་ལྟོ་ང་བཅས་ཀྱིས་ཏན་ཏན་ཅིག་སྦེ་ཨ་ནི་སྦེ་འབད་ནི་ཟེར་སླབ་རུང་དེ་སྦེ་འགྱོ་མི་བཏུབ་པས་ལགས། ཏེ་ཨ་ནི་འདི་ཚུ་ང་བཅས་ཀྱིས་འཆར་གཞི་འདི་ཚུ་བརྩམས་ཏེ་ར་ཡོད་ཟེར། ལགས་ལགས། ད་ག་ཅི་ར་ཨིན་རུང་ཏེ་མགྱོགས་པ་ར་ཏེ་ད་ལམ་ལུགས་འདི་ཚུ་ཡང་ཏེ་ད་ལྟོ་བ་དྲག་སྦེ་ཡར་རྒྱས་འགྱོ་འོང་མནོ་བའི་རེ་བ་ཡོད། ད་ནཱ་ལུ་ཅིག་ལགས་ད་རུང་ད་ཨ་ནི་བཟུམ་སྦེ་གནས་ཚུལ་རྫུན་པ་བཀག་ནི་གི་དོན་ལུ་འབད་བ་ཅིན་ཏེ་གོ་བ་བརྡ་སྤྲོད་རྐྱངམ་ཅིག་མེན་པར་འབད་ཞིནམ་ད་ལུ་ཁྲིམས་ཀྱི་ཐོག་ལས་སྦེ་འབད་ཐངས་ཀྱི་ཐོག་ལས་ད་ཅི་ཞུ་དོ་བཟུམ་སྦེ་ར་ད་མི་སྡེ་བརྡ་བརྒྱུད་འབད་བ་ཅིན་ཨ་ནི་བརྡ་བརྒྱུད་ད་ང་བཅས་ར་མི་སྡེ་བརྡ་བརྒྱུད་ནང་ལུ་ཨེཔ་ཟེར་སླབ་ཨིན་པས། ཏེ་ད་ཝི་ཅེཊ་འབད་བ་ཅིན་ཝི་ཅེཊ་གི་ཁ་ཐུག་ལས་ར་ཏེ་གནས་ཚུལ་འདི་ཚུ་བཀག་ནི་གི་ལམ་ལུགས་ཏེ་ཨ་ནི་ནང་ལུ་བརྩོན་ཤུགས་བསྐྱེད་དགོཔ་ཅིག་ག་དེ་སྦེ་ར་མཐོངམ་མས་ག་ཨ་ནི་ཅིག་ལགས། ད་ཨ་ནི་ནང་ལུ་འབད་བ་ཅིན་ད་ཅི་ཨ་ནི་ཞུ་དོ་བཟུམ་སྦེ་ལགས། ཨ་ནི་སོ་ཤལ་མི་ཌི་ཡ་ནང་ལུ་སྨོ་ལགས། རང་པར་བཙུགས་ན་མ་བཙུགས་ན་ཡི་གུ་ག་དེ་སྦེ་བྲིས་ན་ཨ་ནི་འདི་ཨ་ནི་ང་འབད་དེ་འབད་རུང་འགྲོ་བ་མིའི་དབང་ཆ་སྦེ་ར་བརྩི་བས་ལགས། རང་གིས་རང་གི་ལག་པར་སྦེ་སྨོ་ལགས། ཏེ་ད་ང་བཅས་གཞུང་གི་ཁ་ཐུག་ལས་འབད་བ་ཅིན་ཨ་ནི་ཁྲིམས་གནམ་མེད་ས་མེད་ཨ་ནི་ཉེས་བྱ་དང་ཁྲིམས་འདི་ཚུ་བཀལ་སྦེ་མེན་པར་ཨ་ནི་གི་དོན་ལས་དང་པ་དང་པ་འདི་ར་ང་བཅས་གོ་བ་བརྡ་སྤྲོད་སྤྲོད་སྨོ་ལགས། མི་འདི་ཚུ་ལུ་མི་འདི་ཚུ་གིས་གནས་ཚུལ་རྫུན་པ་འདི་མཐོངམ་ཅིག་རྫུན་པ་ཨིན་མས་ཟེར་ཆ་མ་བཞག་ནི་གི་བློ་འདི་རང་གི་སེམས་ཁ་ལས་ར་འོང་ཚུགསཔ་སྦེ་ཨ་ནི་འདི་ཨིན་ལགས། དང་པ་དང་པ་འདི་ཨ་ནི་རབ་རུབ་སྦེ་འབད་བ་ཅིན་ཨ་ནི་འདི་ཨིན་ལགས། ཏེ་དེ་འབདཝ་ད་ལུ་ཨ་ནི་ད་བམ་དང་དྲིང་སྦེ་སྟོན་དགོ་པ་ཅིན་གཞུང་གི་ཁ་ཐུག་ལས་ཨ་ནི་ངོ་མ་འདི་ར་འདི་ད་ཨ་ནི་ང་བཅས་བཙག་འཐུ་གི་ལོ་ནང་འགྱོ་ནི་སྦེ་འདུག་སྨོ་ལགས། ཨ་ནི་འབདཝ་ད་བཙག་འཐུ་གི་སྐབས་ལུ་བཙག་འཐུ་གི་ཨི་ལེག་ཤཱན་ཀོ་མི་ཤཱན་འབད་དེ་འབད་རུང་ལགས། ག་ར་ཨིན་ཏེ་འབད་དེ་འབད་རུང་གཅིག་ཁར་ལཱ་འབད་སྦེ་ལགས། གནས་ཚུལ་ཨ་ནི་བཙག་འཐུ་གི་སྐོར་ལས་ཡོད་མི་གི་གནས་ཚུལ་འདི་གོཝ་ཅིན་ ང་བཅས་ཀྱིས་ཨ་ནི་བྷུ་ཊཱན་ཕེཀཊ་ཅེཀ་འདི་ཚུ་ནང་ལས་ཕར་གནས་ཚུལ་ཨ་ནི་བདེན་རྫུན་འདི་བཏང་ནི་ཡོདཔ་ཅིག་སྦེ་སྨོ་ལགས། ཕེཀཊ་ཅེཀ་འདི་བཏང་ནི་ཡོདཔ་ཅིག་སྦེ། ཏེ་དེ་ལས་ང་བཅས་མི་སྡེ་འདི་ཚུ་ག་ར་གཅིག་ཁར་བསྡོམས་སྦེ་ལགས། ཨ་ནི་ད་མི་སྡེ་བརྡ་བརྒྱུད་འདི་ཚུ་ག་ར་གཅིག་ཁར་བསྡོམས་སྦེ་སོ་ཤལ་མི་ཌི་ཡ་ཨིན་རུང་BBS ཀུན་གསལ་ལོ་ག་ར་ཨིན་མི་འདི་ཚུ་གཅིག་ཁར་བསྡོམས་སྦེ་གནས་ཚུལ་རྫུན་པ་ཨ་ནི་བཟུམ་ཅིག་ད་ག་ར་གིས་གོ་གོ་འོང་། ཨ་ནི་འདི་མི་བདེན་པས་ཟེར་ང་བཅས་ཀྱིས་ཨ་ནི་ཞིབ་འཚོལ་འབད་དེ་ཡི་ཟེར། ཨ་ནི་བཟུམ་ཅིག་སྟོན་ཚུགསཔ་ཅིག་འབད་དགོ་ལགས། ད་ཨ་ནི་ཁྲིམས་དང་ཉེས་བྱ་འདི་གཞུང་གི་ཁ་ཐུག་ལས་བཀལ་དགོཔ་མིན་ནུག་པ་ལགས། ངོ་མ་འདི་གཞུང་གི་ཁ་ཐུག་ལས་འབད་དགོཔ་འདི་ང་བཅས་ཨ་ནི་སྒེར་ཨ་ནི་CSOs་སྨོ་ལགས། ཏེ་དེ་ལས་ང་བཅས་ཀྱི་བརྡ་བརྒྱུད་འདི་ཚུ་ག་ར་གཅིག་ཁར་བསྡོམས་སྦེ་འཆར་གཞི་ཅིག་བཟོ་དགོཔ་འདི་ཁག་ཆེ་ལགས། གཞུང་གིས་འབད་ཚུགས་ཚུགས་རང་ཅིག་ར་ཨིན་ལགས། ལགས་ལགས། ད་དུས་ཚོད་དང་འཁྲིལཝ་ད་ལུ་ཏེ་དྲི་བ་ཅིག་ལས་ཞུ་མི་ཚུགས་ནི་མས། ད་ཨ་ནི་འབདཝ་ད་ལུ་ད་མཇུག་ར་ད་ཅི་ནཱ་ལས་ཞུ་དོ་བཟུམ་སྦེ་ར་ད་ང་བཅས་ར་མཇུག་བར་ར་ཏེ་བཙག་འཐུ་གི་ཏེ་འདི་ཚུ་འགོ་འདྲེན་འཐབ་ནི་ཨིན་པས། ཨ་ནི་འབདཝ་ད་ལུ་བཙག་འཐུ་གི་སྐབས་ལུ་འབད་བ་ཅིན་ད་གནས་ཚུལ་འདྲ་མི་འདྲ་ཏེ་ཁྱབ་སྤེལ་འགྱོ་ནི་གི་ཏེ་ཉེན་ཁ་ཡང་འདུག། ཨ་ནི་འབདཝ་ད་ལུ་ང་བཅས་ར་འབྲུག་མི་རེ་རེ་བཞིན་དུ་གིས་བཙག་འཐུ་གི་སྐབས་ལུ་གནས་ཚུལ་འདི་ཚུ་ལྷག་པའི་སྐབས་ལུ་འགན་ཁུར་ཅིག་ག་ཅི་མཐོངམ་ག་ཟེར། ལགས། ད་བཙག་འཐུ་འདི་རན་འབད་ཞིནམ་ལས་སྨོ་ལགས། ད་མི་སྡེ་བརྡ་བརྒྱུད་ནང་ལས་ཕར་ད་གནས་ཚུལ་འདྲ་མ་འདྲཝ་སྤེལ་ནི་གི་འོས་འབབ་སྦོམ་འདུག་པ་ལགས། འོས་འབབ། ཏེ་ཨ་ནི་ཉེན་ཁ་སྦོམ་འདུག་ལགས། ཨ་ནི་གནས་ཚུལ་རྫུན་མ་འདི་ཚུ་སྤེལ་ནི་གི། ཏེ་ཨ་ནི་གི་སྐབས་ལུ་མི་སེར་འདི་ཚུ་གིས་ག་ཅི་འབད་དགོཔ་ཁག་ཆེ་ཟེར་བ་ཅིན་ད་གནས་ཚུལ་རྫུན་མ་ཨིནམ་འདྲཝ་ཅིག་འབད་བ་ཅིན་སྨོ་ལགས། རོགས་ལུ་ད་ཅི་ཞུ་དོ་བཟུམ་སྦེ་མིས་ཨིན་ཕོར་མེ་ཤཱན་ཟེར་སྨོ་ལགས། རོགས་ལུ་གོ་བ་བརྡ་སྤྲོད་ཆུང་ཆུང་སྦེ་སྤེལ་ནི་འདི་ཁག་མི་ཆེ་ཟེར་ཞུ་ནི་ལགས། འདི་དང་འདྲཝ་སྦེ་ཏེ་དོ་རུང་གནས་ཚུལ་རོགས་ལུ་སྨོ་ལགས། རང་ཁེ་ཕན་ཐོབ་ནི་གི་དོན་ལུ་རོགས་ལུ་གནོད་པ་བཟུམ་ཅིག་མས་པ་ལགས། ཨ་ནི་འབད་ནི་གི་དོན་ལུ་ཏེ་ད་གནས་ཚུལ་འདྲ་མ་འདྲཝ་འདི་ཚུ་ཡང་དེ་སྦེ་ཝི་ཅེཊ་དང་མི་སྡེ་བརྡ་བརྒྱུད་ཀྱི་པི་ལེཊ་ཕོརམ་ལགས་མས་སྨོ་ལགས། སོ་ཤལ་མི་ཌི་ཡ་པི་ལེཊ་ཕོརམ་ཚུ་ལས་ཕར་ད་ཤེར་ད་རོགས་ལུ་བཀྲམ་སྤེལ་འབད་ནི་འདི་འཛེམ་གནང་ཟེར་ཞུ་ནི། ཏེ་ག་དེམ་ཅིག་སྦེ་ཨ་ནི་གནས་ཚུལ་རྫུན་མ་འདི་ཚུ་ད་མཐོང་སྦེ་ཁོང་གིས་བདེན་རྫུན་བལྟ་མ་ཚུགསཔ་འབད་བ་ཅིན་སྨོ་ལགས། ད་ཨ་ནི་གི་ཊུལ་ཀིཊ་བཟུམ་ཅིག་ཨིན་པ་ལགས། ཏེ་ད་ཨ་ནི་འདི་ད་ཡུཐ་སེལ་ཨ་ནི་ན་གཞོན་རྐྱངམ་ཅིག་མེན་ལགས། ཡང་གཞུང་གཡོགཔ་རྐྱངམ་ཅིག་གིས་མེན་པར་ད་མི་སེར་ཆེ་འབྲིང་ཆུང་གསུམ་ག་གིས་འབད་རུང་ཨ་ནི་འདི་ཊུལ་ཀིཊ་བཟུམ་ཅིག་སྦེ་འདི་ལག་ལེན་འཐབ་སྦེ་འབད་བ་ཅིན་ཨ་ནཱ་ལས་ཤེས་ཚུགས་ཟེར་ཞུ་ནི་ལགས། ཏེ་མཇུག་ར་གནས་ཚུལ་རྫུན་མ་ལས་སྤེལ་ནི་འདི་ཨ་ཙི་འཛེམ་གནང་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་རེས་ནཱ་ངེ་གི་ཏེ་ནཱ་བྱོན་ཏེ་གིས་སྦེ་གཙོ་བོ་ར་ཏེ་གནས་ཚུལ་རྫུན་མ་འདི་ག་དེ་སྦེ་འབད་དགོཔ་ཨིན་ན་ག་དེ་སྦེ་བཀག་དགོཔ་ཨིན་ན་གི་སྐོར་ལས་གོ་བ་མ་ཐོབ་པར་ནཱ་བཀའ་དྲིན་ཆེ་ཟེར་ཞུ་ནི། དེ་བཟུམ་སྦེ་ར་ལས་རིམ་གཟིགས་མི་ག་ར་གིས་ཏེ་ད་ང་བཅས་ར་རྒྱལ་ཁབ་ཡར་རྒྱས་དང་བསྟུན་ཏེ་གིས་སྦེ་གནས་ཚུལ་ག་ཏེ་ལས་ཐོབ་ཨིན་པས། ཏེ་ཨ་ནི་ཚུ་ཏེ་གཙོ་བོ་ར་ཏེ་གནས་ཚུལ་རྫུན་མ་འདི་སྤེལ་བ་ཅིན་དེ་གི་གནོད་པ་ག་དེ་སྦེ་ཡོད་ག་འདི་ག་ར་མ་མཁྱེནམ་མེད་ལགས། གནོད་པ་གི་ཐད་ཁར་ལས་འབད་བ་ཅིན་ཏེ་མི་གི་ལཱ་འབད་ནི་ནང་ལུ་གནོདཔ་ཨིན་པས། དང་པ་ཅིག་དེ་ལས་གཉིས་པ་ཟེརཝ་ད་ལུ་སེམས་ཁམས་ནང་ལུ་གནོདཔ་ཨིན་པས། དེ་བཟུམ་སྦེ་གནོད་པ་ལེ་ཤ་ར་འདུག། ཏེ་ཨ་ནི་འབདཝ་ད་ལུ་གནས་ཚུལ་རྫུན་མ་འདི་ཚུ་སྤེལ་ནི་ལས་བཀག་དགོ་པའི་ཁར་ལུ་གཙོ་བོ་ར་ཏེ་གནས་ཚུལ་ལྷག་མི་ཆ་ཁྱབ་ཀྱིས་ཏེ་གནས་ཚུལ་འདི་ལྷགཔ་ད་ལུ་ཏེ་ངོ་མ་ཨིན་ན་རྫུན་མ་ཨིན་ན་རང་གིས་དབྱེ་བ་དཔྱད་དགོ་པས། རང་གིས་དཔྱད་མ་ཚུགསཔ་འདྲཝ་ཅིག་འབད་བ་ཅིན་དེ་དང་བསྟུན་མི་གི་ཡིག་ཚང་འདུག། དེ་དང་བསྟུན་མི་རང་གི་ངོ་ཤེས་འདྲིས་ཤེས་འདི་ཚུ་དང་གཅིག་ཁར་ལུ་འབྲེལ་བ་འཐབ་སྟེ་གིས་སྦེ་ཏེ་མཛད་དགོཔ་འདི་ག་ནི་བ་ཁག་ཆེ་ནི་མས་ཟེར་ཞུ་ནི་ལགས། གནས་ཚུལ་ལེགས་ཤོམ་འདི་ཚུ་ཏེ་ལེགས་ཤོམ་ངོ་མ་སྦེ་ཏེ་ག་ཨིན་ན་ཏེ་ལེགས་ཤོམ་སྦེ་དབྱེ་བ་དཔྱད་དེ་གིས་སྦེ་འབད་ཞིནམ་ད་ལུ་དེ་གི་ཁེ་ཕན་འབྱུང་ཚུགས་པའི་གི་རེ་བ་དང་གཅིག་ཁར་ལུ་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་ཡོངས་འབྲེལ་འཆར་སྒོ་ www.bbs.bt གི་ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ལོ་2023སྤྱི་ཟླ་དང་པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2-322-77ཀླད་ཀོར་དང་322-6ཀླད་ཀོར་ཀླད་ཀོར་གྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་ www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919905841531དང་སྨན་གཡོགམ་དང་གཅིག་ཁར་919279408740 དེ་ལས་སྨན་སྦྱིན་མི་དང་གཅིག་ཁར་919279001187གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རི་མོ་བཟོ་བཀོདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་མཐོ་རིམ་ཤེས་ཚད་ཡོད་མི་ཡང་ན་གཙུག་ལག་འོག་མའི་གི་ཤེས་ཚད་ལག་ཁྱེར་ཡོད་མི་དེ་བཟུམ་སྦེ་འབྲེལ་ཡོད་ལཱ་གི་ནང་ལུ་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་23ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་ཡངས་པ་ཅན་དེ་ལས་མཚོ་པདྨ་བརྩིས་ཏེ་གནས་རྩ་ཅན་ཁག་14དེ་ཅིག་ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་17637657གི་ཐོག་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་ཀྱི་གནས་ཚུལ་ཁག་ཡར་དྲག་འབད་ནིའི་རེ་འདུན་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རེ་འདུན་ཡིག་ཆ་ཚུ་སྤྱི་ཟླ་12པའི་གི་སྤྱི་ཚེས་30དྲོ་པ་ཆུ་ཚོད་10:30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་གཟིགས་གནང་ཟེར་མས། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཁབ་ནང་འཁོད་ཐག་གཅོད་རྒྱང་མཐོང་ལས་ཨང་གནས་ཅན་གྱི་ཁྲིམས་ལུགས་Full Digital System ལུ་བསྒྱུར་བཅོས་འབད་ནི་གི་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། དེ་ཡང་རྒྱང་མཐོང་གི་ཞབས་ཏོག་ཚུ་HD channels ཐོབ་ཚུགསཔ་བཟོ་ནི་དང་ཞབས་ཏོག་ཡར་དྲག་བཏང་ནི་དེ་ལས་ཐག་གཅོད་རྒྱང་མཐོང་ཚོང་ལཱ་ཚུ་དྭངས་གསལ་བཟོ་ཐབས་ལུ་དམིགས་ཏེ་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་31ལུ་རྒྱལ་ཁབ་ནང་ལུ་ཐག་གཅོད་རྒྱང་མཐོང་མཐུད་འབྲེལ་ཚུ་ག་ར་Full Digital System ལུ་བསྒྱུར་བཅོས་འབད་ནི་གི་དམིགས་ཡུལ་བསྐྱེད་དེ་ཡོད་ཟེར་ཨིན་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་རང་སོའི་ས་གནས་ཁག་གི་ཐག་གཅོད་ཚོང་ལས་ཚུ་དང་འབྲུག་གཞུང་ལུ་མཉམ་འབྲེལ་གང་དྲག་མཛད་དེ་Digital Set Top Box ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཚོང་མགྲོན་པ་ཚུ་གིས་རང་སོའི་ས་གནས་ཁག་གི་ཐག་གཅོད་ཚོང་ལས་ཚུ་དང་འབྲེལ་བ་འཐབ་གནང་ཟེར་ཨིན་མས། ང་བཅས་ར་འབྲུག་མི་བསོད་ནམས་སྤྱི་མཐུན་ལས་གྲུབ་པའི་ཡིད་བཞིན་གྱི་ནོར་བུ་མགུ་ཏོ་གི་ཕམ་དཔག་བསམ་རེ་བའི་སྡོང་པོ་མི་དབང་མངའ་བདག་རིན་པོ་ཆེའི་ཞབས་ལས་འཕྲལ་ཁམས་ཅིག་ཁར་སྤྱི་ཚོགས་ནང་ལུ་བཀའ་སློབ་གསེར་གྱི་ཐིགས་པ་གནང་མི་ནང་ང་བཅས་རའི་རྒྱལ་ཁབ་འདི་སྤྱི་དང་མ་འདྲ་མི་འདི་ཡང་གུ་རུ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་རྣམ་གཉིས་ཀྱིས་བྱིན་གྱིས་བརླབས་པའི་གནས་རྩ་ཅན་ཅིག་ཨིནམ་ལས་འབྲུག་པའི་མི་སེར་ཚུ་གཞན་དང་མ་འདྲཝ་སྦེ་སྡོད་དགོ་པ་ཅིན་འབད་བརྩོན་ཚུ་ཡང་ཁྱད་དུ་འཕགསཔ་སྦེ་དགོ་ཟེར་གསུངས་གནང་ཡི། དེ་མ་ཚད་འབྲུག་རྒྱལ་ཁབ་འདི་རོགས་རྒྱལ་ཁབ་སྦོམ་གཉིས་ཀྱི་བར་ན་ཆགས་ཏེ་ཡོདཔ་ད་གནས་སྟངས་འགྱུར་འགྱོ་བའི་དུས་ཚོད་འདི་ཁར་འབྲུག་རྒྱལ་ཁབ་འདི་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་གནས་དགོ་པ་ཅིན་འབྲུག་མི་ཚུ་གིས་རང་གི་རྒྱལ་ཁབ་འདི་གཞན་དང་མ་འདྲཝ་སྦེ་བཟོ་ནི་ནང་ལུ་བརྩོན་ཤུགས་ཚུ་བསྐྱེད་དགོཔ་སྦེ་གསུངས་གནང་ཡི། མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་དང་བསྟུན་དུས་ཅི་རྒྱལ་ཡོངས་དུས་ཆེན་གྱི་དོན་ལུ་སྒྱུ་རྩལ་འགྲན་བསྡུར་འགོ་འདྲེན་འཐབ་དོ་ཡོདཔ་ད་སྤྲོ་བ་ཡོད་མི་ཚུ་གིས་སྤྱི་དང་མ་འདྲ་བའི་རྒྱལ་ཁབ་ཟེར་མི་འདི་ག་བཟུམ་ཅིག་ཨིན་ན་རང་སོའི་བསམ་བློ་ཚུ་སྒྱུ་རྩལ་གྱི་ཐོག་ལུ་བཀོད་ནི་གི་གོ་སྐབས་ཡོད་ཟེར་ཨིན་མས། སྒྱུ་རྩལ་འགྲན་བསྡུར་ནང་ལུ་དྲག་ཤོས་ཐོབ་མི་10གྱིས་སྒྱུ་རྩལ་ཚུ་DHI Innotech གི་རྒྱབ་སྐྱོར་གྱི་ཐོག་ལས་Non Fungible Token ལུ་འགྱུར་ནི་ཨིནམ་མ་ཚད་སྒྱུ་རྩལ་མཁནམ་ཚུ་ལུ་ཤུལ་ལས་ཡང་རྒྱབ་སྐྱོར་ཐོབ་ནི་ནང་ལྷན་ཐབས་འབྱུང་འོང་ཟེར་ཨིན་མས། དེ་འབདཝ་ལས་བཅའ་མར་གཏོགས་མི་ཚུ་གིས་རང་སོའི་སྒྱུ་རྩལ་ཚུ་གློག་འཕྲིན་ཁ་བྱང་art@nd.bt ནང་ལུ་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་བཏང་དགོ་ཟེར་ཨིན་མས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམོ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, welcome to BBS News. I'm Sonam Pem. Our top stories. Bhutan is seeing year-on-year decline in cereal production. Authorities in Sarpang struggling to control the recent African swine fever outbreak. And ongoing check dam construction at Islip to improve road connectivity during monsoon for commuters of three districts. Cereal production, including rice, maize, wheat, and buckwheat, among others, has been in a downward spiral in the country. According to the Agriculture Ministry, this is due to a declining workforce in cereal cultivation. On the other hand, farmers have been focusing more on vegetable production due to the availability of market and profit. The Ministry of Agriculture is trying to maintain cereal production in order to meet the national food and nutrition security needs. However, despite the ministry's efforts, the production has decreased. According to the Agriculture Survey Report and the State of the Nation Report, from over 100,000 metric tons of cereal production in 2018, it decreased to about 70,000 metric tons last year. When you have to be self-sufficient, when the food and nutrition security has to be achieved, the reduction of productivity or reduction of the production of cereals obviously is a serious concern, but then it is also almost a helpless effort. I mean, when there are no workers, how can you afford to produce more? On the other hand, vegetable production has increased significantly in the past 2 years. According to the Agriculture Ministry, the reason for the increase can be attributed to the availability of the market and profit for vegetables and fruits, which are higher than it is for cereals. Firstly, meeting the food and nutrition security needs of the country. Secondly, there's also an opportunity to export and earn revenue out of the export of fruits and vegetables. Whereas in cereals, we can try to meet the national food and nutrition security needs only. There's lesser chances to export cereals and then earn revenue out of it. ས་བྱི་འདི་ཚུ་གི་ལཱ་འབད་ནི་འདི་ར་ཨ་ཙི་སྤྲོ་བསྐྱེད་མས་ཟེར། ཨ་ནི་རས་དང་ཨ་ནི་འབད་བ་ཅིན། People are more interested in growing vegetables. We can grow cereals only once a year, and people can't even sell them much. With vegetables, we can make income every week. That is why even the youth are more interested in growing vegetables. ད་རེས་ལུ་ཨ་ཙི་ཏི་རུ་ཐོབ་མས་པ་ཏེ་ཟེར། ཨ་ནི་འབད་ནི་འདི་གིས་ཨ་ལུ་འདི་ཚུ་གིས་ཨ་ནི་ནང་ར་ཨིན་ཊེ་རེསཊ་འབད་མས། གོ་ཝར་མེནཊ་ནང་ལས་ནི་སབ་ལའི་ཅིག་ཨ་བོ། If the Agriculture Ministry could help us find an export market, we will definitely expand vegetable production in our farms. It would be great if the government could do that for us. कतातिर सप्लाई गरिदिन सक्यो भने चाहिँ त्यो चाहिँ राम्रो हुन्छ। The farmers in the country started focusing more on growing vegetables during the pandemic to ensure food security, and it continues. With additional information from Pema Tshewang in Tsirang, Karma Samten Wangda, BBS News. From depending on rainwater to using sprinklers, farmers of Kalapang village in Mongar have come a long way. Although the farmers were challenged with acute water shortage for years, they didn't give up vegetable farming. And from this year, many farmers started venturing into commercial farming due to the completion of a water project. For 67-year-old Pema Wangdi from Kalapang village in Mongar, age is just a number. His passion for commercial farming has not died. These days, his 5-acre farmland is filled with fresh green vegetables and fruits. All thanks to the Desuung National Service Water Project, which was completed last year. For years, farmers like Pema Wangdi grew cabbage, cauliflower, and broccoli. But this time, they're growing other vegetables and fruits. In the past, we faced irrigation water shortage. However, His Majesty the King gifted the water project, and now we don't face water problems. With adequate irrigation water, we are growing potatoes and beans on a trial basis. Due to lack of water, we did not grow beans and potatoes in the past. What are those? Some of the vegetables will be ready for harvest within a week. On average, each household earns 50,000 to 100,000 ngultrum, depending on the size of the land. And they sell the farm produce at Gyalposhing in Mongar and nearby districts. We depend on vegetable and orchard farming. From that income, we have to meet our children's expenses. I have six children and all of them are studying. We don't have to depend on others as we are self-sufficient. In a year, we earn about 100 to 200,000 ngultrum. In the past, not many were interested when it came to commercial vegetable farming. It is due to inadequate irrigation water. But now we have adequate water. We are grateful to His Majesty for the water project. Now we will grow more vegetables. In my field, I have broccoli, cabbage, cauliflower, beans, garlic, and onion. In the past, due to the irrigation water shortage, we weren't able to take up commercial vegetable farming. But now we are grateful to His Majesty the King for solving the water problem. There are 21 households in Kalapang village, and according to the farmers, until last year, the village used to produce 20 tons of vegetables every year. But from this year, they're expecting more than 30 tons of vegetables. For Sonam Tshering, Tashi Yangden, BBS News. Authorities in Sarpang are struggling to control the recent outbreak of the African swine fever. The first case of the highly contagious viral disease that affects pigs was reported last month from two villages in the district. The disease has now spread to six villages and a Gelephu Thromde sub-zone. 18 piggery farms in Samteling, Dekiling and Gelephu Gewogs and Namkhaling Demkhong under Gelephu Thromde have been infected so far. This was from 38 farms where livestock teams carried out examinations. The teams also culled 225 pigs, disposed of more than 1,000 kilograms of pig feeds, and seized around 200 kgs of pork. Sarpang has more than 120 piggeries. Livestock officials said the source of the outbreak was due to illegal import of pork from across the border by some hoteliers and restaurants in Gelephu town. A nationwide ban on import of pork from India was placed in July after detection of swine fever cases in a few southern districts. Despite the ban, officials said some Sarpang residents still imported pork illegally. We found that the pig farms, the affected pig farms had been taking the kitchen waste from the hoteliers. I would not like to mention the hotel names, but what we have found was that Raidara and Namkhaling area had been taking kitchen waste from two of the hotels, and in Pemathang, it was from the another hotel, and then the Dekiling one, it was also linked to the hoteliers. In a bid to contain the disease, authorities have banned the sale of pork across the district, and this has affected the livelihoods of meat shops and restaurants in the district. पुरा बिजनेस डाउन छ सर। पर्क मात्रै चल्छ सर यता। Business is down. Chicken and fish don't sell well. Most of the people prefer pork and beef. नै सर, पर्क र, के अरे, पर्क र बिफ नै गर्छ। अहिले बिफ बेच्दैछ, चिकन बेच्दैछ, फिस Right now we are selling beef, local chicken and fish. BAFRA has instructed us not to sell pork until their office lifts the ban on the sale of pork. Letter दिँदैन, तबसम्म चाहिँ ल्याउनु पाउँदैन भनेर बाफ्राले यस्तो भनेको छ। Meanwhile, the district livestock office says they are also advising people against visiting the affected places, since this can further spread the virus. In addition, the livestock office has also increased vigilance along the three checkpoints, including the two international border gates. For Karma Wangdi in Sarpang, Kelzang Choden, BBS News. In recent years, the country has seen significant development when it comes to entrepreneurship. Being in a small country with an increasing number of social media users, local and international speakers at the recent DHI Innotech Talk said it can be an advantage for Bhutanese entrepreneurs. They said entrepreneurs can build their brands and expand their businesses more quickly. With over 100,000 registered users from across 117 countries, Samu has swept the population into its hold. The Chief Executive Officer and founder of SAMU, Nyima Zam, said being a small country, if the entrepreneurs have good ideas and creative innovations, business will thrive. Moreover, she said through the social media platform, they can reach many Bhutanese. For an entrepreneur, one of the most important thing is that you have to be able to adapt and adapt quite quickly, you know, and you have to have this attitude of always looking for solutions. However, she added that SAMU did face challenges such as a lack of payment gateway and an increasing number of copyright infringement cases. One of the biggest challenges I feel that currently is confronting not just SAMU but also other startups is regulations, you know. So when it comes to Bhutan, I think most of the regulatory organizations, they do not move as fast as the world is moving. Sometimes, you know, innovation is coming first and regulations are trying to play the catch-up game. And because of that, we might lose out. One of the panelists, the Chief Technology Officer of DHI Innotech, said that Bhutan is doing well in terms of startups. He said entrepreneurs should take time to carefully innovate and develop a product. In some of the countries, like Australia, where I've worked, I've seen a lot of entrepreneurs actually take on too much too quickly. So they start off and they have a really good idea, but they're not sure which is the right way to implement that idea. Some of the panelists, like Saul Singer, who is the co-author of the best-selling book Startup Nation, said that one of the advantages of being a small country is that it allows an individual to be globally competent and persistent from the very beginning. Moreover, entrepreneurs pointed out that through the government's support and with the right ideas and skills, entrepreneurs can expand their businesses in the market. Tsering Deki for BBS News. With frequent landslides during monsoon, Islip, a common roadblock point along the Gelephu-Trongsa highway, has been a problem to commuters from Trongsa, Zhemgang and four gewogs of Sarpang for a decade. But the problem is likely to be resolved with the ongoing construction of check dams at the roadblock point. The dams will ensure improved road connectivity, especially during monsoon. The construction of the check dam is underway at Islip, which is almost 8 kilometers from Gelephu town. The Department of Roads is constructing a 10-meter high concrete check dam. Check dams are temporary structures which are expected to control the flow of debris and slow down runoff in a flood-prone area. However, the people expressed mixed feelings about the dam construction. It gives us trouble every year during monsoon. I hope that the initiation of the check dam construction would benefit us immensely. It's difficult traveling from here at night in the event of any roadblock. We can travel only with the clearing of roadblocks. The situation at Islip is bad now, but we are observing that these days they are constructing a wall above the road. I don't think the dams will be able to resolve the problem by 100%. It will help solve it to a certain extent. Constructing a wall on top of each other is risky. Although the foundation remains strong, the walls above will get damaged by the landslides. Meanwhile, the DOR officials said the check dam construction is based on a detailed geotechnical investigation of the landslide carried out last year. Officials said the check dams will help prevent the occurrence of landslides, which would help keep the traffic open during monsoon. The construction of the 3 million worth check dams began in October this year and is expected to complete by February next year. For Karma Wangdi in Gelephu, Kinzang Lhaden, BBS News. Road traffic in the country, especially in the capital, is growing at a high pace. This has highlighted the need for traffic rules and its implementation, as well as road infrastructure to ensure safety. This next story we have is on the role of one such infrastructure, the roundabout and its benefits. This junction, located at Jang Gelephu in Thimphu, connects the Menkang Lam, Zeri Lam, Gita Lam and the road that leads to the Kuensel Phodrang. But without a roundabout, regular commuters say the place becomes chaotic, especially during traffic rush hour. In the mornings, there are a lot of traffic jams and it's difficult to get to school on time. And when we go home, there are lots of tourist cars going to Buddha Point, resulting in jams again. There isn't any zebra crossing or roundabouts here, but we really need it. Right now also we don't have zebra crossings and all that. Especially in the morning, we have a lot of traffic coming. Each and every child comes to the school, and then the problem is here in the roundabout. Of course, though we have a few traffic police, but sometimes when they are late, then there will be a lot of chaos happening here. So to avoid that, if there could be a roundabout with the traffic police, I think that will really help la. When I go to drop my child, drivers do not follow correct driving protocols in terms of road safety. I think that it's risky, and I feel that if there's a roundabout, it would be more convenient for us. Some drivers said it becomes confusing when there are cars coming in from different sides. As per records with the traffic police, there have been eight motor vehicle accidents on this junction so far this year. Similarly, this junction at Olakha, connecting three different routes, is confusing according to drivers. དྲོ་པ་དང་ཕྱི་རུ་འདི་ཏེ་ཧེང་སྐལ་ར་སྟབས་མི་བདེ་བས་ལགས། ག་ཅི་སྦེ་ཟེར་བ་ཅིན། It is inconvenient mostly during the morning and evening hours because there is no roundabout. Driving through here is very inconvenient. This increases the risk of accidents. I think a roundabout here will be very beneficial. ཨ་ནི་གནམ་མེད་ས་མེད་སྟབས་མ་བདེ་འདུག་པ་ལགས། ད་ཨ་ནི་ག་རི་ཐུག་རྐྱེན་བྱུང་ནི་གི་ཉེན་ཁ་འདུག་པ་ལགས། There are several other similar junctions in the capital where having a roundabout would make driving through much simpler and safer. A roundabout controls the flow of traffic and reduces the risk of road accidents. The Thimphu Traffic Police says a roundabout controls and diverts traffic and vehicle movement. It also makes it safer for pedestrians because drivers slow down to use the roundabouts. Meanwhile, the Thimphu Thromde, who is responsible for the construction of traffic infrastructure, says they're planning to construct eight roundabouts, including the junctions at Chang Gelephu and Olakha. The construction works are expected to begin early next year. The Thromde constructs roundabouts based on their studies, which determines road traffic, volume and density. Tashi Yangden for BBS News. A reminder of the headlines. Bhutan is seeing year-on-year decline in cereal production. Authorities in Sarpang struggling to control the recent African swine fever outbreak. And ongoing check dam constructions at Islip to improve road connectivity during monsoon for commuters of three districts. In weather forecast from the National Center for Hydrology and Meteorology, the next 3 days are expected to be mostly cloudy with the possibility of light rain towards the evening or night hours over isolated parts of the country. And that's all from the newsroom. For news and updates, visit our website, bbs.bt. We are also on Facebook, Instagram, Twitter, and YouTube. Thank you for joining us. Take care. The Bhutan Telecom Limited invites e-bids from eligible firms for the supply of BT paper 2023, supply of BT vehicle tyres and tubes 2023, supply of BT office stationery 2023, and supply of BT cartridges and toners 2023. Tender documents must be submitted on 23rd of January 2023 before 5 p.m. and it will be opened on 24th of January 2023 at 2 p.m. Tender documents must be submitted online and EMD PMD should be submitted offline in any of its nearest BT office. For details, please log on to www.tender.bt or email at procurement@bt.bt. The Bhutan Broadcasting Service is looking for six reporters and six TV English producers. Interested applicants must have minimum qualification of bachelor's degree from a recognized university and should have scored on average 60% and above in class 10, 12 and college. Applicants must be able to write exceptionally well in English and must speak English fluently. Eligible and interested candidates may apply along with all relevant documents within 4th of January 2023 before 5 p.m. For more details, please contact HR section at 02 322600 during office hours, or you may log on to www.bbs.bt. The Bhutan Power Corporation Limited in Thimphu notifies all its valued customers that the BPC will be taking power shutdown for relocating the 11 kV line at Tsendapsa on 24th of December 2022, Saturday, from 9 a.m. till 5:30 p.m. In this regards, there will be power supply interruption in Jimina area, Siluna area, Singhi Factory, Pulina, Gedaphus, Gedagom Hospital and Tsendapsa on the aforementioned date. However, BPC shall try to complete the work as far as possible and restore power supply at the earliest. For further information, please call the toll-free number 1250. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. The Bhutan Transparency Initiative announces the vacancy for the post of Communication and Resource Management Officer for immediate recruitment. For further details, please log on to www.bhutantransparency.org or call 17127887. The Youngest Math will be conducting winter coaching program for classes 8 to 12 of 2023 in Chubachu, Thimphu. The coaching will be provided by their qualified, well-trained and experienced tutors for BCSE and BHSEC. The program includes various extracurricular activities like life skills program, hiking with Denker's Getaway, Zumba dance session, film celebrity visits and interactions, and many more. For more details, please call 77760144 or visit their Facebook page, Youngest Maths. The Royal Academy announces admissions and scholarships for meritorious students into Class 7 for 2023. Parents or guardians of students who completed Class 6 in 2022 with an aggregate of at least 90% in Dzongkha, English, Mathematics, Social Studies and Science may submit their applications online at https://dgi.edu.bt/admission2023. All online applications must be submitted by 4 p.m. on Thursday, the 22nd of December 2022. Only the shortlisted students will be invited to the Royal Academy Winter Camp from the 30th of December 2022 to 3rd of January 2023. The Samtse College of Education announces the intake of the self-financed students for admissions into two academic programs, Postgraduate Diploma in Education and Postgraduate Diploma in Contemplative Counseling Psychology programs for the academic year 2023 to 2024. The last date of application is on 31st of December 2022. For further information, please log on to www.sce.edu.bt or contact the following program leaders. Dr. Dishin Doma, Program Leader of PGDCCP at 17397040 or email at ddoma.sce@rub.edu.bt or Mr. Sangay Tsering, Program Leader of PGDE at 17257607 or email at stsering.sce@rub.edu.bt. The Department of Agricultural Marketing and Cooperatives under Ministry of Agriculture and Forest invites sealed bids for the construction of Package 1, centralized pack house with office including site development and construction of water supply at Samtse, and Package 2, construction of centralized pack house with office including site development and dismantling of existing structure at Dagana Dzongkhag. A complete set of bidding documents can be downloaded from their website www.moaf.gov.bt or www.damc.gov.bt, and it must be submitted within 11th of January 2023 before 10 a.m., and it will be opened on the same day at 10:30 a.m. Please note that the bidders are allowed to submit bid for only one package. For details, please call 17414206 or visit the office of the DAMC MOAF during office hours. སྐུ་གཟུགས་བཟང་པོ་ལགས། The Journalists Association of Bhutan, with support from Asia Foundation, has developed a toolkit to combat disinformation. And to talk more about it, I'm joined by Sangay Choki from JAF and Phub Dorji from Ningnor Media House. Let's begin with, why do you have this toolkit? The Bhutanese community lack the ability to discern disinformation from misinformation and disinformation. So to do something about this, we felt that such a toolkit was necessary for us to actually develop. So with fund support from the Asia Foundation, we actually managed to develop the guidebook. So, is it alarming? What is the cause of concern here, Phub Dorji? In terms of fake news, the cause for concern is a lot. You know, I'd like to start a little bit by talking about the three types of fake news that the toolkit talks about, because it's important to know these differences. First is misinformation. So if I just go around saying something like, "Oh, my friend keeps farting all the time," right? It's simple. It's of course a fake news. Fake news, but he doesn't have a bad intention there. Yes, it's just a joke, but it's still fake news. But right? How is that going to affect? That one is not as dangerous as the other two. This one is misinformation. The other two is disinformation and malinformation. Now, if I go around saying something like, my opponent in the next election, let's say, that person is a terrible person who has no loyalty, who has no patriotism. If I go around saying things like this, I'm doing it with an intention to cause harm to them and to profit myself, right? That's disinformation. And there's also malinformation, where you target big groups at the same time, right? So the dangers with this is Bhutanese are falling prey to scams on WhatsApp, on Facebook, a lot of scams about Australia visa, a lot of scams about winning lotteries that you never signed up for. These are the dangers. People lose their life savings. In some cases, like in the example of the US, a lot of dangerous examples from recent years. Example, Dylann Roof, who went on a mass murder spree, right? He had also been influenced by fake news to a large degree, right? He had read a lot of fake news sites, and that had informed his beliefs about African Americans, right? And that caused him to go and shoot up an entire group of people, right? So the danger of fake news is real. It's extremely real, and it's everywhere now. In our context, where we should be careful? It matters. I think before we get to that, what we maybe want to talk about is where fake news in Bhutan is prevalent, right? We find that there are four main sources of fake news in Bhutan. The first is sometimes government agencies, without any intention, without any malice, what they end up doing is they end up creating what we call information vacuums. So, for example, you know, like, think about all the lockdown rumors that took place over the last 2.5 years. All of these were because if people heard that there might be a lockdown, right, and the relevant government agencies did not come forward and said, "Hey, we know you've heard this. Yes, we know you've heard this. We just want you to say, this isn't, we just wanted to let you know this isn't true," right? So because of this, it creates an information vacuum, and that leads to fake news. That's one source. The second, yes. Let's continue with that. And so what should the government do? They should be more proactive, right? 100%. Yeah. So Doctor Ashish Jha, who is the COVID czar for Joe Biden's administration in the US, he said that, you know, like, in his duties as the COVID czar, he often found that the trouble with COVID fake news was because government agencies were always like, "Oh, we need to be 100% certain that we're going to do this. We need to be 100% accurate when we're telling people," right? But what Doctor Ashish Jha says is that's the problem because people don't wait around for 100% accurate information in the age of social media, right? What they want is timely information. So what doctor says is just go out there and say, "Hey, you know what? We're not 100% sure about this yet, but it looks as if this is relevant, and that's why you should take care of it. That's why you should pay attention to it," right? So that's what government agencies should do. So is it because now everybody has access to, you know, media, right, through social media platform? Would you like to agree with that? Because fake news is created, or is it always prevalent? Was it always there in one form or another? I think fake news has been there long time back. It's just that, no, it's after the pandemic it became more popular. But I think the emergence of fake news started way back. I think because we had, like, instances where, you know, when I was a little girl, when I was in my, like, high school days, I still remember, you know, people, like, my neighbors saying there's headhunters. We're not sure whether that's true or not. Oh, yeah. I think the mainstream media didn't cover that as well. I'm not sure. I haven't actually heard of any, like, news clarifying, like, that's not, like, that's not real. Back then, like, I wasn't sure whether that was real or not, but I actually got scared because, you know, we had rumor, like, saying, like, there were headhunters, you know, children should be inside. So, you know, such fake, like, news, I think such fake news, it emerged way back, but it's after the pandemic that it got more popular, and, like, now with social media, I think it's getting more popular. Just to add to that, a story that I like telling is the first recorded battle in human history is, like, about 3,700 years old. It's the Battle of Kadesh, right? So, and scientists, historians actually believe that the Battle of Kadesh is also our first recorded example of fake news. So it turns out fake news has been around since the very start of human civilization. It's just that social media has amplified some of the issues. It has made it easier to spread it. Now, when we have a problem, there should be a solution also, right? Because I know, because the truth will ultimately prevail, that's what they say. And then when we're growing up, you know, things like this were taught through fable, like, you know, the boy who cried wolf. You know, when you read that story, then you actually come to realize, you know. So, in today's context, how are you trying to reach to this general mass, no, the audience, to actually tackle fake news or to authenticate, you know, whether it's right or wrong? 100%. So I think, you know, we talk about fake news and about fact checking, right? So the first thing that we have done is, as a partnership with JAB, so Nyingnor is also involved there. We have Bhutan Fact Check. So through Bhutan Fact Check, what you can do is, if you have seen some news, right, that you have suspicions about, you can just send it to us. You can send it to us on social media, or we also have our website. You can send it to us there, and then we will fact check it for you. So that's the first thing that we have done. But in general, what we've also tried to do is we've tried to, because we believe that the best solution to fake news is literacy, right? To make every Bhutanese so literate that every time a fake news comes across their screen, they're immediately suspicious of it, right? So in order to do that, we've conducted a number of workshops. We've done it with parliamentarians, CSOs, journalists so far, and ideally we would love to do it for everyone. But at the same time, what we're also doing is, when there are no fake news reports to check for Bhutan Fact Check, we are creating short videos which tell people how they can spot and identify fake news. So how can they identify fake news now? So from my experience with working on fact check for the last 2 years with JAB, started off during the pandemic when we started fact checking COVID-related news as volunteers. So, in my experience, the most effective tool that I found is something called the CRAAP test, right? So it's CRAAP as in CRAAP. And so what you're looking for is every time you see suspicious news, the first thing you wanna look at is if it is current, right? Currency. So, you know, like, sometimes you might say a statement, right? I might take that statement completely out of context a few years later and said, "Oh, Ashok said something like this," right? So that would create fake news. You did say that statement. It's just that it was taken out of context. A good example of this is... But which also happened to be relevant with the current... Exactly. Whatever is happening. Yeah. So, example, last year what happened is, as you know, Bhutanese left WhatsApp and started moving towards Telegram, right? Sure, yeah. And the reason for that was because Bhutanese heard this news that WhatsApp was going to start sharing metadata with Facebook. The only problem is WhatsApp had started doing this in 2016, right? The news was from 2016. We were just looking at it in 2021. So that sort of fake news caused people to move from WhatsApp to Telegram. That's C. Next thing you want to look for is relevance, right? So whatever information comes across, right, you wanna ask, is this information relevant to the entire story, right? If this story is not holding up, if it is not relevant, you have to call it crap and then move on, right? Next is accuracy. What you want to do is each story, right, each news is formed of many sub-stories, right? It's formed of many sub-claims. You want to fact check every single one of those claims, right? You wanna see, do all of these hold up to independent verification? And if it doesn't, it's fake news, you forget about it. Next thing you wanna look for is purpose, right? Why is the person who's spreading this fake news spreading it, right? In my experience, a lot of fake news in Bhutan can be discerned just by looking for two main things. The first is purpose. You wanna ask, why is this person talking about this other person like this, right? Why is this person lying about this thing, right? So you wanna look for that purpose, and you'll always find that there is some intention behind the fake news. That's number one. Number two that is useful is you wanna look for scams. A lot of Bhutanese have fallen prey to WhatsApp scams, right? So the only thing you need to look for there is if something sounds too good to be true, it probably is. You know, like, if someone messages you and says, "Hey, you just won $100 million in a lottery," but you don't remember buying a lottery, that's too good to be true, so that you wanna be suspicious of that. Now, elections is around the corner. Now, what kind of fake news do you think will circulate around this time, and where people should be careful? I think one of the most common examples of election fake news will be based on claims made by politicians, right? You might say something like, "Oh, this person is going around paying people to vote for him," things like this. So you're bound to see election fake news like this. You're bound to see allegations of things like corruption. You know, like, "Oh, this person, don't vote for them. They were corrupt when they were in their previous office." So you're bound to see a lot of examples of this. And recently what's happening is now, 'cause Nyingnor is a tech company, right? So we work in the digital space, and when we work in the digital space, my biggest worry for the next election year is actually related to artificial intelligence, right? So we have seen in this year alone, we have seen remarkable transformations in terms of human tech space, right? I'm not talking about crypto, I'm not talking about NFTs, because those are nothing. Those are, in my opinion, not even worth the investment. What I'm talking about is things like text to image revolution. There are AI softwares now like DALL-E, Midjourney. All of these AI will, if you just go into Google and say something like, go into these apps and say something like, "Can you create a photo where Mister Ashok Tiruwa from BBS looks like he's about to kill, let's say, a chicken or something," right? Let's say I wanna spread a fake news like that about you, right? I'll just go into something like that, and the AIs now have the capability of creating images like that out of nowhere. That's text to image. There's also something called text to speech revolution that's happening, because there are softwares being developed now where your voice signatures can be replicated by an AI, and then I can just type in, "I want this voice to say this line," right? And then imagine if I get that and then spread it on WeChat or WhatsApp, saying that Mister Ashok is going around saying things like this, right? That's text to speech. Next is deep fake, right? There was recently a case where this guy on TikTok managed to convince everyone that he was Tom Cruise. So everyone started thinking he was Tom Cruise. And then he came clean and said, "Actually, I'm not Tom Cruise. I've just been doing this deepfake experiment." Right? So there's a lot of AI tools that have developed this year alone, over the last few years, that have released this year. And all of them will affect our election next year if people are able to use it. Use it, okay. Now, after developing this toolkit, the first thing is you went on to train parliamentarians and government officials. Why did you want to address them first? Well, we trained the parliamentarians and government official first because we used the strategic approach to, because the government officials, they have the power to actually reach and inform the larger section of the population, and CSOs because, you know, they also, like, we work, we target the same audience, so that's how it is. And then the parliamentarians also likewise, they can go to their own constituencies and. Yes. Okay. I think ideally we would love to take this training to everyone, right? But we simply don't have the funds for that. It's a logistical nightmare. You know, I do some of these trainings and I'm tired by the end of these two, like, you know, every time we do one section of the population, I'm tired by the end of it. So imagine if I had to do this across the country to everyone, this would be extremely difficult. So as Sangay said, by taking a strategic approach, right, by targeting parliamentarians, who can they go back to their constituents and say, "This is what fake news looks like, this is how you should be careful of it." And then targeting CSOs who also go back to their own constituents, we're able to do this in a much better way. So, what are some of the, even before you know, decided to come up with this toolkit, something must have prompted, you know, to come up with, okay, there is a problem there, and we, so what are these findings that you have? Particularly of disinformation, malinformation. As I mentioned earlier, the Bhutanese community people actually lack the ability to discern information. So, like, this was evident during the pandemic, where so many informations were available online. So people, you know, they weren't sure whether that was, like, real news or whether that's fake news. So, you know, it was evident there, and that actually has, like, led JAP to actually, you know, do something to combat disinformation. So, yeah. Particularly, it must have, the worst experience that you must have faced during the pandemic, right? When people had nothing to do and then they, and some people must have been just were doing it for fun, right? Yeah. Yeah, there was an example early on in the pandemic. There was a voice message, viral voice message from a girl who claimed in Dzongkha, she claimed that she had died by COVID and that she had come back to punish China for it. And, you know, like, when we were fact checking it, I was like, "How do we even fact check this, right?" Because, like, you know, it's such a simple, obvious fact check. We just be like, "Dead people can't talk," right? That should have been enough, but there were still some sections of the population that believed in it seriously, right? So the question is, how do you reach out to populations like this? And the funny thing is, as you said, the pandemic was a nightmare because people had, a lot of creative people, very smart people, had a lot of time on their hands that they did not know what to do with. And some of them, unfortunately, chose to spend it creating fake news like this. Yeah. Now, when we are talking about malinformation, disinformation, misinformation, you know, it is also in a way deteriorating the trust of media itself. The question of trust in a society, of course, the importance cannot be overstated, right? If you cannot trust the person who's next to you, you'll not want to do anything with them, right? You'll not want to start a business with them. You'll not want to enter into business with them, anything like that, right? So trust is very important. And what fake news has done is it has sort of created this shadow idea, right? It has said, "Oh, you know, like, you cannot wait for Kuensel or BBS to break the news about the government anymore," right? Because there are so many stories that were started off as rumors online that ended up being true, right? All these leaks of, I don't know about you, but I saw, like, three or four different lists of those managed out groups during the lockdowns, right? So, because all of these stories, no matter how often they are wrong, one in 100 times they prove to be right, right? So people now start believing something like, "Oh, you know, like, You cannot wait for Kuensel to break the news anymore. You cannot wait for BBS to do it. You have to rely on social media. So it has eroded public trust in media houses, not in terms of people trust these media houses less now, but in terms of they believe that these media houses, it's not in the interest of the media houses to break government stories anymore. So now they're relying more and more on social media sources, which is dangerous because we never know who's behind some of the bigger pages, right? And we don't know what kind of news they will spread in the future as well. So what is your advice? Now elections is around the corner. So should the government officials, the whatever news and press releases they have, should they be coming to the mainstream media first, or, you know, they use their own platform to, you know, send out news or disseminate news? That's an amazing question. So, in my opinion, the best approach to do this is, first of all, we have to try and get some media literacy out to the public as soon as possible, right? So I think no entity in Bhutan has the reach like BBS, right? So panel discussions like this, maybe documenting some of our workshops so that you can air it on BBS and people can watch it. Things like this, we have to get that done first. Secondly, the thing to do is the government and the Election Commission must consider bringing together a strategic partnership again, right? Having private office individuals like myself, having CSOs, all of them together to conduct real-time fact checks, right? As soon as there is a fake news, it comes to Bhutan Fact Check. We fact check it, send it back to them. Government agencies help in spreading that information, right? But the question, the final question, which is your main question here, is, do we go to the media or do we go to the government agency first? And here, I think it has to be a mixed approach of both. What has to happen is government agencies should start off by releasing their statements on social media. And, you know, like, media houses, if they want, they can spread that as well. But something that, you know, that we can do better, especially as journalists, something that we can do better is, instead of just sharing the story post as is, journalists must step up and provide editorial commentary over it, right? So if the government is saying something like, "Oh, there's a notification of livestock products import from India," right? So instead of just sharing that without any context, you can share it, but the journalists have the responsibility of adding commentary to it, adding context to it, right? The government had done this previously, now they're doing this, stuff like this. So it has to be a mixed approach. Okay. Thank you so much for your time, and I do hope JAB and with the help of Ningnor will continue to, you know, come up with the tools to combat, because this is something I think almost 90% of our population is using social media, and it has become a cause of concern. And I wish you good luck for that, and thank you very much for joining us. And I'm Ashok Tiruwa. Thank you for now, and goodbye. The Bhutan Broadcasting Service is looking to recruit two graphics designer. Interested applicants must have qualification of bachelor's degree or diploma or certificate in graphics design and should have experience as a graphics designer or in related field. Interested candidates fulfilling the other set eligibility criteria may submit your applications along with the relevant documents within 23rd of December 2022 before 5 p.m. For any inquiry, please log on to our website www.bbs.bt or contact the HR section at 02 322 600 during office hours. The Department of Agricultural Marketing and Cooperatives, Ministry of Agriculture and Forest invites bids from eligible bidders for the construction of Package 1, construction of integrated cold stores at Samtse Dzongkhag, and 2, construction of integrated cold stores at Dagana Dzongkhag. Please note that bidders are allowed to submit bid for only one package of work. A complete set of bidding documents can be downloaded from www.moaf.gov.bt or www.damc.gov.bt. Tender documents must be submitted within 20th of January 2023 before 10 a.m., and it will be opened on the same day at 10:30 a.m. For more details, please contact the office of the DAMC MOAF in Thimphu or call 1741 4206 during office hours. The Bhutan Broadcasting Service is pleased to invite sealed quotations for the re-tender of supply, installation, testing and commissioning of broadcast equipment for BBSCL television from established and reputed national and international suppliers. The complete set of bidding documents can be purchased from our procurement section during working hours or can be downloaded from our website www.bbs.bt. The bids must be submitted within 4th of January 2023 before 10:30 a.m. to our procurement section, head office, Chubachu in Thimphu, or email specified in SBD. For further information, please log on to our website or contact the project manager at 02 322 770 or 02 322 600 during office hours. The Bhutan Infocomm and Media Authority notifies the general public that the migration of cable television to a full digital system is under implementation across the country. The digitization of cable television was initiated with the intention to enhance the services through providing at least HD channels with flexible subscription through customized services and also to establish transparency in cable TV businesses. In order to materialize the digitization roadmap, which aim for 100% digitization of the entire CATV network in the country by 31st of December 2022. Towards this initiative, all subscribers are requested to cooperate and support the local cable operators and the royal government by installing set-top box. All cable TV subscribers are requested to kindly contact your respective LCOs for any inquiries and support. This is being issued for kind information and necessary support from all licensed cable operators and the general public. The Bhutan Broadcasting Service would like to invite sealed quotations from eligible firms for the facelift of BBS News Studio. A complete set of bidding documents can be purchased from our procurement section during working hours, and it must be submitted to our procurement section, head office, BBS, in Thimphu within 30th of December 2022 before 10:30 a.m., and it will be opened on the same day at 11 a.m. For further clarification, please contact our procurement section at 02 322 600 or email at procurementbbs.bt@gmail.com during office hours. Nationwide open art competition to celebrate the 115th National Day on the theme, An Extraordinary Nation. His Majesty the King, during the recent address in Parliament, said, "We believe that Bhutan is extraordinary, the land of Palden Drukpa, blessed by Guru Rinpoche and Zhabdrung Ngawang Namgyal. If we want to remain exceptional, our efforts should also be exceptional. As a small, developing country sandwiched between two giant neighbors in an ever-changing world, our only option is to be extraordinary. We must focus all our current efforts to build strong foundations of an extraordinary nation." The National Day 2022 art competition is inspired by His Majesty's vision for Bhutan and invites you to present your thoughts on what it means to be an extraordinary nation in the form of an original artwork. The 10 winning entries will be turned into NFTs, non-fungible tokens, with the support of DHI Innotech, which will also provide further support to the artist in navigating the world of NFT art. The original works may be in any medium, including digital art, but must be submitted as an image by email to art@nd.bt within 25th of December 2022. Please ensure that any photographs submitted are of good quality for the judges to view the work clearly. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love, and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. Kuzuzangpo, welcome to BBS News. I'm Sonam Pem. Our top stories. Bhutan is seeing year-on-year decline in cereal production. Authorities in Sarpang struggling to control the recent African swine fever outbreak. And ongoing check dam construction at Islip to improve road connectivity during monsoon for commuters of three districts. Cereal production, including rice, maize, wheat, and buckwheat, among others, has been in a downward spiral in the country. According to the Agriculture Ministry, this is due to a declining workforce in cereal cultivation. On the other hand, farmers have been focusing more on vegetable production due to the availability of market and profit. The Ministry of Agriculture is trying to maintain cereal production in order to meet the national food and nutrition security needs. However, despite the ministry's efforts, the production has decreased. According to the Agriculture Survey Report and the State of the Nation Report, from over 100,000 metric tons of cereal production in 2018, it decreased to about 70,000 metric tons last year. When you have to be self-sufficient, when the food and nutrition security has to be achieved, the reduction of productivity or reduction of the production of cereals obviously is a serious concern, but then it is also almost a helpless effort. I mean, when there are no workers, how can you afford to produce more? On the other hand, vegetable production has increased significantly in the past 2 years. According to the Agriculture Ministry, the reason for the increase can be attributed to the availability of the market and profit for vegetables and fruits, which are higher than it is for cereals. Firstly, meeting the food and nutrition security needs of the country. Secondly, there's also an opportunity to export and earn revenue out of the export of fruits and vegetables. Whereas in cereals, we can try to meet the national food and nutrition security needs only. There's lesser chances to export cereals and then earn revenue out of it. སབ་ཇི་འདི་ཚུ་གི་ལཱ་འབད་ནི་འདི་ར་ཨ་ཙི་སྤྲོ་བ་མས་ཟེར། ཨ་ནི་རས་དང་ཨ་ནི་འབད་བ་ཅིན། People are more interested in growing vegetables. We can grow cereals only once a year, and people can't even sell them much. With vegetables, we can make income every week. That is why even the youth are more interested in growing vegetables. ད་རེས་ལུ་ཨ་ཙི་ཏི་རུ་ཐོབ་མས་པ་ཏེ་ཟེར། ཨ་ནི་འབད་ནི་འདི་གིས་ཨ་ལུ་འདི་ཚུ་གིས་ཨ་ནི་ནང་ར་ཨིན་ཊ་རེསཊ་འབད་མས། གོ་ཝར་མེནཊ་ནང་ལས་ནི་སབ་ལའི་ར་ཅིག་ཨ་བོ། If the Agriculture Ministry could help us find an export market, we will definitely expand vegetable production in our farms. It would be great if the government could do that for us. कतातिर सप्लाई गरिदिन सक्यो भने चाहिँ त्यो चाहिँ राम्रो हुन्छ। The farmers in the country started focusing more on growing vegetables during the pandemic to ensure food security, and it continues. With additional information from Pema Tshewang in Tsirang, Karma Samten Wangda, BBS News. From depending on rainwater to using sprinklers, farmers of Kalapang village in Mongar have come a long way. Although the farmers were challenged with acute water shortage for years, they didn't give up vegetable farming. And from this year, many farmers started venturing into commercial farming due to the completion of a water project. For 67-year-old Pema Wangdi from Kalapang village in Mongar, age is just a number. His passion for commercial farming has not died. These days, his 5-acre farmland is filled with fresh green vegetables and fruits. All thanks to the Desuung National Service Water Project, which was completed last year. For years, farmers like Pema Wangdi grew cabbage, cauliflower, and broccoli. but this time they are growing other vegetables and fruits. In the past, we faced irrigation water shortage. However, His Majesty the King gifted the water project, and now we don't face water problems. With adequate irrigation water, we are growing potatoes and beans on a trial basis. Due to lack of water, we did not grow beans and potatoes in the past. What are those? Some of the vegetables will be ready for harvest within a week. On average, each household earns 50,000 to 100,000 ngultrum, depending on the size of the land. And they sell the farm produce at Gyalposhing in Mongar and nearby districts. We depend on vegetable and orchard farming. From that income, we have to meet our children's expenses. I have six children and all of them are studying. We don't have to depend on others as we are self-sufficient. In a year, we earn about 100 to 200,000 ngultrum. In the past, not many were interested when it came to commercial vegetable farming. It is due to inadequate irrigation water. But now we have adequate water. We are grateful to His Majesty for the water project. Now we will grow more vegetables. In my field, I have broccoli, cabbage, cauliflower, beans, garlic, and onion. In the past, due to the irrigation water shortage, we weren't able to take up commercial vegetable farming. But now we are grateful to His Majesty the King for solving the water problem. There are 21 households in Kalapang village, and according to the farmers, until last year, the village used to produce 20 tons of vegetables every year. But from this year, they are expecting more than 30 tons of vegetables. For Sonam Tshering, Tashi Yangden, BBS News. Authorities in Sarpang are struggling to control the recent outbreak of the African swine fever. The first case of the highly contagious viral disease that affects pigs was reported last month from two villages in the district. The disease has now spread to six villages and a Gelephu Thromde sub-zone. 18 piggery farms in Samteling, Dekiling and Gelephu Gewogs and Namkhaling Demkhong under Gelephu Thromde have been infected so far. This was from 38 farms where livestock teams carried out examinations. The teams also culled 225 pigs, disposed of more than 1,000 kilograms of pig feeds, and seized around 200 kgs of pork. Sarpang has more than 120 piggeries. Livestock officials said the source of the outbreak was due to illegal import of pork from across the border by some hoteliers and restaurants in Gelephu town. A nationwide ban on import of pork from India was placed in July after detection of swine fever cases in a few southern districts. Despite the ban, officials said some Sarpang residents still imported pork illegally. We found that the pig farms, the affected pig farms had been taking the kitchen waste from the hoteliers. I would not like to mention the hotel names, but what we have found was that Raidara and Namkhaling area had been taking kitchen waste from two of the hotels, and in Pemathang, it was from the another hotel, and then the Dekiling one, it was also linked to the hoteliers. In a bid to contain the disease, authorities have banned the sale of pork across the district. And this has affected the livelihoods of meat shops and restaurants in the district. पुरा business down छ, sir. Pork मात्रै चल्छ, sir, यता। Business is down. Chicken and fish don't sell well. Most of the people prefer pork and beef. नै, sir, pork र, के अरे, pork र beef नै गर्छ। अहिले बिफ बेच्दैछ, चिकन बेच्दैछ, फिस। Right now we are selling beef, local chicken and fish. BAFRA has instructed us not to sell pork until their office lifts the ban on the sale of pork. Letter दिँदैन, तबसम्म चाहिँ ल्याउनु पाउँदैन भनेर बाफ्राले यस्तो भनेको छ। Meanwhile, the district livestock office says they are also advising people against visiting the affected places, since this can further spread the virus. In addition, the livestock office has also increased vigilance along the three checkpoints, including the two international border gates. For Karma Wangdi in Sarpang, Kelzang Choden, BBS News. In recent years, the country has seen significant development when it comes to entrepreneurship. Being in a small country with an increasing number of social media users, local and international speakers at the recent DHI Innotech Talk said it can be an advantage for Bhutanese entrepreneurs. They said entrepreneurs can build their brands and expand their businesses more quickly. With over 100,000 registered users from across 117 countries, Samoo has swept the population into its hold. The chief executive officer and founder of Samoo, Nima Zam, said being a small country, if the entrepreneurs have good ideas and creative innovations, business will thrive. Moreover, she said through the social media platform, they can reach many Bhutanese. For an entrepreneur, one of the most important thing is that you have to be able to adapt and adapt quite quickly, you know, and you have to have this attitude of always looking for solutions. However, she added that Samoo did face challenges such as a lack of payment gateway and an increasing number of copyright infringement cases. One of the biggest challenges I feel that currently is confronting not just Samoo but also other startups is regulations, you know. So when it comes to Bhutan, I think most of the regulatory organizations, they do not move as fast as the world is moving. Sometimes, you know, innovation is coming first and regulations are trying to play the catch-up game. And because of that, we might lose out. One of the panelists, the Chief Technology Officer of DHI Innotech, said that Bhutan is doing well in terms of startups. He said entrepreneurs should take time to carefully innovate and develop a product. In some of the countries, like Australia, where I've worked, I've seen a lot of entrepreneurs actually take on too much too quickly. So they start off and they have a really good idea, but they're not sure which is the right way to implement that idea. Some of the panelists, like Saul Singer, who is the co-author of the best-selling book Startup Nation, said that one of the advantages of being a small country is that it allows an individual to be globally competent and persistent from the very beginning. Moreover, entrepreneurs pointed out that through the government's support and with the right ideas and skills, entrepreneurs can expand their businesses in the market. Tsering Deki for BBS News. With frequent landslides during monsoon, Islip, a common roadblock point along the Gelephu-Trongsa highway, has been a problem to commuters from Trongsa, Zhemgang and four gewogs of Sarpang for a decade. But the problem is likely to be resolved with the ongoing construction of check dams at the roadblock point. The dams will ensure improved road connectivity, especially during monsoon. The construction of the check dam is underway at Islip, which is almost 8 kilometers from Gelephu town. The Department of Roads is constructing a 10-meter high concrete check dam. Check dams are temporary structures which are expected to control the flow of debris and slow down runoff in a flood-prone area. However, the people expressed mixed feelings about the dam construction. It gives us trouble every year during monsoon. I hope that the initiation of the check dam construction would benefit us immensely. It's difficult traveling from here at night in the event of any roadblock. We can travel only with the clearing of roadblocks. The situation at Islip is bad now, but we are observing that these days they are constructing a wall above the road. I don't think the dams will be able to resolve the problem by 100%. It will help solve it to a certain extent. Constructing a wall on top of each other is risky. Although the foundation remains strong, the walls above will get damaged by the landslides. Meanwhile, the DOR officials said the check dam construction is based on a detailed geotechnical investigation of the landslide carried out last year. Officials said the check dams will help prevent the occurrence of landslides, which would help keep the traffic open during monsoon. The construction of the 3 million worth check dams began in October this year and is expected to complete by February next year. For Karma Wangdi in Gelephu, Kinzang Lhaden, BBS News. Road traffic in the country, especially in the capital, is growing at a high pace. This has highlighted the need for traffic rules and its implementation, as well as road infrastructure to ensure safety. This next story we have is on the role of one such infrastructure, the roundabout and its benefits. This junction, located at Jang Gelephu in Thimphu, connects the Menkalam, Serilam, Gidalam and the road that leads to the Kuenselphodrang. But without a roundabout, regular commuters say the place becomes chaotic, especially during traffic rush hour. In the mornings, there are a lot of traffic jams and it's difficult to get to school on time. And when we go home, there are lots of tourist cars going to Buddha Point, resulting in jams again. There isn't any zebra crossing or roundabouts here, but we really need it. Right now also we don't have zebra crossings and all that. Especially in the morning, we have a lot of traffic coming. Each and every child comes to the school, and then the problem is here in the roundabout. Of course, though we have a few traffic police, but sometimes when they are late, then there will be a lot of chaos happening here. So to avoid that, if there could be a roundabout with the traffic police, I think it will really help la. When I go to drop my child, drivers do not follow correct driving protocols in terms of road safety. I think that it's risky, and I feel that if there's a roundabout, it would be more convenient for us. Some drivers said it becomes confusing when there are cars coming in from different sides. As per records with the traffic police, there have been eight motor vehicle accidents on this junction so far this year. Similarly, this junction at Olakha, connecting three different routes, is confusing according to drivers. དྲོ་པ་དང་ཕྱི་རུ་འདི་ཧེང་སྐལ་ར་སྟབས་མི་བདེ་བ་ལགས། ག་ཅི་སྦེ་ཟེར་བ་ཅིན། It is inconvenient mostly during the morning and evening hours because there is no roundabout. Driving through here is very inconvenient. This increases the risk of accidents. I think a roundabout here will be very beneficial. ཨ་ནི་ནང་སྟབས་མ་བདེ་འདུག་པ་ལགས། ད་ནི་ག་རི་ཐུག་མཁན་ཆུ་ནི་གི་ཉེན་ཁ་འདུག་པ་ལགས། There are several other similar junctions in the capital where having a roundabout would make driving through much simpler and safer. A roundabout controls the flow of traffic and reduces the risk of road accidents. The Thimphu Traffic Police says a roundabout controls and diverts traffic and vehicle movement. It also makes it safer for pedestrians because drivers slow down to use the roundabouts. Meanwhile, the Thimphu Thromde, who is responsible for the construction of traffic infrastructure, says they're planning to construct eight roundabouts, including the junctions at Jang Gelephu and Olakha. The construction works are expected to begin early next year. The Thromde constructs roundabouts based on their studies, which determines road traffic, volume and density. Tashi Yangden for BBS News. A reminder of the headlines. Bhutan is seeing year-on-year decline in cereal production. Authorities in Sarpang struggling to control the recent African swine fever outbreak. And ongoing check dam constructions at Islip to improve road connectivity during monsoon for commuters of three districts. In weather forecast from the National Center for Hydrology and Meteorology, the next 3 days are expected to be mostly cloudy with the possibility of light rain towards the evening or night hours over isolated parts of the country. And that's all from the newsroom. For news and updates, visit our website, bbs.bt. We are also on Facebook, Instagram, Twitter, and YouTube. Thank you for joining us. Take care. The Bhutan Broadcasting Service is looking to recruit two graphics designer. Interested applicants must have qualification of bachelor's degree or diploma or certificate in graphics design and should have experience as a graphics designer or in related field. Interested candidates fulfilling the other set eligibility criteria may submit your applications along with the relevant documents within 23rd of December 2022 before 5 p.m. For any inquiry, please log on to our website www.bbs.bt or contact the HR section at 02 322 600 during office hours. The Department of Agricultural Marketing and Cooperatives, Ministry of Agriculture and Forest invites bids from eligible bidders for the construction of Package 1, construction of integrated cold stores at Samtse Dzongkhag, and 2, construction of integrated cold stores at Dagana Dzongkhag. Please note that bidders are allowed to submit bid for only one package of work. A complete set of bidding documents can be downloaded from www.moaf.gov.bt or www.damc.gov.bt. Tender documents must be submitted within 20th of January 2023 before 10 a.m. and it will be opened on the same day at 10:30 a.m. For more details, please contact the office of the DAMC MOAF in Thimphu or call 1741 4206 during office hours. The Bhutan Broadcasting Service is pleased to invite sealed quotations for the re-tender of supply, installation, testing and commissioning of broadcast equipment for BBSCL television from established and reputed national and international suppliers. The complete set of bidding documents can be purchased from our procurement section during working hours or can be downloaded from our website www.bbs.bt. The bids must be submitted within 4th of January 2023 before 10:30 a.m. to our procurement section, head office, Chubachu in Thimphu, or email specified in SBD. For further information, please log on to our website or contact the project manager at 02 322 770 or 02 322 600 during office hours. The Bhutan Infocomm and Media Authority notifies the general public that the migration of cable television to a full digital system is under implementation across the country. The digitization of cable television was initiated with the intention to enhance the services through providing at least HD channels with flexible subscription through customized services and also to establish transparency in cable TV businesses. In order to materialize the digitization roadmap, which aim for 100% digitization of the entire CATV network in the country by 31st of December 2022. Towards this initiative, all subscribers are requested to cooperate and support the local cable operators and the royal government by installing set-top box. All cable TV subscribers are requested to kindly contact your respective LCOs for any inquiries and support. This is being issued for kind information and necessary support from all licensed cable operators and the general public. The Bhutan Broadcasting Service would like to invite sealed quotations from eligible firms for the facelift of BBS News Studio. A complete set of bidding documents can be purchased from our procurement section during working hours, and it must be submitted to our procurement section, head office, BBS in Thimphu within 30th of December 2022 before 10:30 a.m., and it will be opened on the same day at 11 a.m. For further clarification, please contact our procurement section at 02 322 600 or email at procurementbbs.bt@gmail.com during office hours. Nationwide open art competition to celebrate the 115th National Day on the theme An Extraordinary Nation. His Majesty the King, during the recent address in Parliament, said, "We believe that Bhutan is extraordinary, the land of Palden Drukpa, blessed by Guru Rinpoche and Zhabdrung Ngawang Namgyal. If we want to remain exceptional, our efforts should also be exceptional. As a small, developing country sandwiched between two giant neighbors in an ever-changing world, our only option is to be extraordinary. We must focus all our current efforts to build strong foundations of an extraordinary nation." The National Day 2022 art competition is inspired by His Majesty's vision for Bhutan and invites you to present your thoughts on what it means to be an extraordinary nation in the form of an original artwork. The 10 winning entries entries will be turned into NFTs, non-fungible tokens, with the support of DHI Innotech, which will also provide further support to the artist in navigating the world of NFT art. The original works may be in any medium, including digital art, but must be submitted as an image by email to art@nd.bt within 25th of December 2022. Please ensure that any photographs submitted are of good quality for the judges to view the work clearly. སྐུ་གཟུགས་བཟང་པོ་ལགས། The Journalists Association of Bhutan, with support from Asia Foundation, has developed a toolkit to combat disinformation. And to talk more about it, I'm joined by Sangay Choki from JAV and Phub Dorji from Ningnor Media House. Let's begin with, why do you have this toolkit? The Bhutanese community lack the ability to discern disinformation from misinformation and disinformation. So to do something about this, we felt that such a toolkit was necessary for us to actually develop. So with fund support from the Asia Foundation, we actually managed to develop the guidebook. So, is it alarming? What is the cause of concern here, Phub Dorji? In terms of fake news, the cause for concern is a lot la. You know, I'd like to start a little bit by talking about the three types of fake news that the toolkit talks about, because it's important to know these differences ma. First is misinformation la. So if I just go around saying something like, "Oh, my friend keeps farting all the time," right? It's simple. It's of course a fake news. Fake news, but he doesn't have a bad intention there. Yes la. It's just a joke mo la. But it's still fake news, right? But how is that going to affect? That one is not as dangerous as the other two la. This one is misinformation. The other two is disinformation and malinformation. Now, if I go around saying something like, my opponent in the next election, let's say, that person is a terrible person who has no loyalty, who has no patriotism. If I go around saying things like this, I'm doing it with an intention to cause harm to them and to profit myself, right? That's disinformation. And there's also malinformation, where you target big groups at the same time, right? So the dangers with this is Bhutanese are falling prey to scams on WhatsApp, on Facebook, a lot of scams about Australia visa, a lot of scams about winning lotteries that you never signed up for. These are the dangers la. People lose their life savings. In some cases, like in the example of the US, a lot of dangerous examples from recent years. Example, Dylann Roof, who went on a mass murder spree, right? He had also been influenced by fake news to a large degree, right? He had read a lot of fake news sites, and that had informed his beliefs about African Americans, right? And that caused him to go and shoot up an entire group of people, right? So the danger of fake news is real. It's extremely real, and it's everywhere now. In our context, where we should be careful? It matters. I think before we get to that, what we maybe want to talk about is where fake news in Bhutan is prevalent, right? We find that there are four main sources of fake news in Bhutan. The first is sometimes government agencies, without any intention, without any malice, what they end up doing is they end up creating what we call information vacuums. So, for example, you know, like, think about all the lockdown rumors that took place over the last 2.5 years. All of these were because if people heard that there might be a lockdown, right, and the relevant government agencies did not come forward and said, "Hey, we know you've heard this." In a timely manner. Yes, we know you've heard this. We just want you to say, this isn't, we just wanted to let you know this isn't true, right? So because of this, it creates an information vacuum, and that leads to fake news. That's one source. The second, yes. Let's continue with that. And so what should the government do? They should be more proactive, right? 100%. Yeah. So Dr. Ashish Jha, who is the COVID czar for Joe Biden's administration in the US, he said that, you know, like, in his duties as the COVID czar, he often found that the trouble with COVID fake news was because government agencies were always like, "Oh, we need to be 100% certain that we're going to do this. We need to be 100% accurate when we're telling people," right? But what Dr. Ashish Jha says is that's the problem, because people don't wait around for 100% accurate information in the age of social media, right? What they want is timely information. So what doctor says is just go out there and say, "Hey, you know what? We're not 100% sure about this yet, but it looks as if this is relevant, and that's why you should take care of it. That's why you should pay attention to it, right? So that's what government agencies should do. So is it because now everybody has access to, you know, media, right, through social media platform? Would you like to agree with that? Because fake news is created, or is it always prevalent? Was it always there in one form or another? I think fake news has been there long time back. It's just that, no, it's after the pandemic it became more popular. But I think the emergence of fake news started way back. I think because we had, like, instances where, you know, when I was a little girl, when I was in my, like, high school days, I still remember, you know, people, like, my neighbors saying there's headhunters. We're not sure whether that's true or not. Yeah, yeah. I think the mainstream media didn't cover that as well. I'm not sure. I haven't actually heard of any, like, news clarifying, like, that's not, like, that's not real. Back then, like, I wasn't sure whether that was real or not, but I actually got scared because, you know, we had rumor, like, saying, like, there were headhunters, you know, children should be inside. So, you know, such fake, like, news, I think such fake news, it emerged way back, but it's after the pandemic that it got more popular, and, like, now with social media, I think it's getting more popular. Just to add to that, a story that I like telling is the first recorded battle in human history is, like, about 3,700 years old. It's the Battle of Kadesh, right? So, and scientists, historians actually believe that the Battle of Kadesh is also our first recorded example of fake news. So it turns out fake news has been around since the very start of human civilization. It's just that social media has amplified some of the issues. It has made it easier to spread it. Now, when we have a problem, there should be a solution also, right? Because I know, because the truth will ultimately prevail, that's what they say. And then when we're growing up, you know, things like this were taught through fable, like, you know, the boy who cried wolf. You know, when you read that story, then you actually come to realize, you know. So, in today's context, how are you trying to reach to this general mass, no, the audience, to actually tackle fake news or to authenticate, you know, whether it's right or wrong? 100%. So I think, you know, we talk about fake news and about fact checking, right? So the first thing that we have done is, as a partnership with JAB, so Nyingnor is also involved there. We have Bhutan Fact Check. So through Bhutan Fact Check, what you can do is, if you have seen some news, right, that you have suspicions about, you can just send it to us. You can send it to us on social media, or we also have our website. You can send it to us there, and then we will fact check it for you. So that's the first thing that we have done. But in general, what we've also tried to do is we've tried to, because we believe that the best solution to fake news is literacy, right? To make every Bhutanese so literate that every time a fake news comes across their screen, they're immediately suspicious of it, right? So in order to do that, we've conducted a number of workshops. We've done it with parliamentarians, CSOs, journalists so far, and ideally we would love to do it for everyone. But at the same time, what we're also doing is, when there are no fake news reports to check for Bhutan Fact Check, we are creating short videos which tell people how they can spot and identify fake news. So how can they identify fake news now? So from my experience with working on fact check for the last 2 years with JAB, started off during the pandemic when we started fact checking COVID-related news as volunteers. So in my experience, the most effective tool that I found is something called the CRAAP test, right? So it's CRAAP as in CRAAP. And so what you're looking for is, every time you see suspicious news, the first thing you want to look at is if it is current, right? Currency. So, you know, like, sometimes you might say a statement, right? I might take that statement completely out of context a few years later and said, "Oh, Ashok said something like this," right? So that would create fake news. You did say that statement. It's just that it was taken out of context. A good example of this is But which also happened to be relevant with the current Exactly. Whatever is happening. So, example, last year what happened is, as you know, Bhutanese left WhatsApp and started moving towards Telegram, right? And the reason for that was because Bhutanese heard this news that WhatsApp was going to start sharing metadata with Facebook. The only problem is WhatsApp had started doing this in 2016, right? The news was from 2016. We were just looking at it in 2021. So that sort of fake news caused people to move from WhatsApp to Telegram. That's C. Next thing you want to look for is relevance, right? So whatever information comes across, right, you want to ask, is this information relevant to the entire story, right? If this story is not holding up, if it is not relevant, you have to call it crap and then move on, right? Next is accuracy. What you want to do is each story, right? Each news is formed of many sub-stories, right? It's formed of many sub-claims. You want to fact check every single one of those claims, right? You want to see, do all of these hold up to independent verification? And if it doesn't, it's fake news, you forget about it. Next thing you want to look for is purpose, right? Why is the person who's spreading this fake news spreading it, right? In my experience, a lot of fake news in Bhutan can be discerned just by looking for two main things. The first is purpose. You want to ask, why is this person talking about this other person like this, right? Why is this person lying about this thing, right? So you want to look for that purpose, and you'll always find that there is some intention behind the fake news. That's number one. Number two that is useful is you want to look for scams. A lot of Bhutanese have fallen prey to WhatsApp scams, right? So the only thing you need to look for there is if something sounds too good to be true, it probably is. You know, like if someone messages you and says, "Hey, you just won $100 million in a lottery," but you don't remember buying a lottery, that's too good to be true, so that you want to be suspicious of that. Now, elections is around the corner. Now, what kind of fake news do you think will circulate around this time, and where people should be careful? I think one of the most common examples of election fake news will be based on claims made by politicians, right? You might say something like, "Oh, this person is going around paying people to vote for him," things like this. So you're bound to see election fake news like this. You're bound to see allegations of things like corruption. You know, like, "Oh, this person, don't vote for them. They were corrupt when they were in their previous office." So you're bound to see a lot of examples of this. And recently what's happening is now, 'cause Nyingnor is a tech company, right? So we work in the digital space, and when we work in the digital space, my biggest worry for the next election year is actually related to artificial intelligence, right? So we have seen in this year alone, we have seen remarkable transformations in terms of human tech space, right? I'm not talking about crypto, I'm not talking about NFTs, because those are nothing. Those are, in my opinion, not even worth the investment. What I'm talking about is things like text to image revolution. There are AI softwares now like DALL-E, Midjourney. All of these AI will, if you just go into Google and say something like, go into these apps and say something like, "Can you create a photo where Mr. Ashok Tiruwa from BBS looks like he's about to kill, let's say, a chicken or something," right? Let's say I want to spread a fake news like that about you, right? I'll just go into something like that, and the AIs now have the capability of creating images like that out of nowhere. That's text to image. There's also something called text to speech revolution that's happening, because there are softwares being developed now where your voice signatures can be replicated by an AI, and then I can just type in, "I want this voice to say this line," right? And then imagine if I get that and then spread it on WeChat or WhatsApp, saying that Mr. Ashok is going around saying things like this, right? That's text to speech. Next is deep fake, right? There was recently a case where this guy on TikTok managed to convince everyone that he was Tom Cruise. So everyone started thinking he was Tom Cruise. And then he came clean and said, "Actually, I'm not Tom Cruise. I've just been doing this deep fake experiment," right? So there's a lot of AI tools that have developed this year alone, over the last few years, that have released this year, and all of them will affect our election next year if people are able to use it. Use it, okay. Now, after developing this toolkit, the first thing is you went on to train parliamentarians and government officials. Why did you want to address them first? Well, we trained the parliamentarians and government official first because we used the strategic approach to, because the government officials, they have the power to actually reach and inform the larger section of the population, and CSOs because, you know, they also, like, we target the same audience, so that's how it is. And then the parliamentarians also, likewise, they can go to their own constituencies and Yes. Okay. I think ideally we would love to take this training to everyone, right? But we simply don't have the funds for that. It's a logistical nightmare. You know, I do some of these trainings and I'm tired by the end of these two, like, you know, every time we do one section of the population, I'm tired by the end of it. So imagine if I had to do this across the country to everyone, this would be extremely difficult. So as Sangay said, by taking a strategic approach, right, by targeting parliamentarians, who can they go back to their constituents and say, "This is what fake news looks like, this is how you should be careful of it." And then targeting CSOs who also go back to their own constituents, we're able to do this in a much better way. So, what are some of the, even before you, you know, decided to come up with this toolkit, something must have prompted, you know, to come up with, okay, there is a problem there, and we, so what are these findings that you have? Particularly of disinformation, malinformation. As I mentioned earlier, the Bhutanese community people actually lack the ability to discern information. So, like, this was evident during the pandemic, where so many informations were available online. So people, you know, they weren't sure whether that was, like, real news or whether that's fake news. So, you know, it was evident there, and that actually has, like, led JAP to actually, you know, do something to combat disinformation. So, yeah. Particularly, it must have, the worst experience that you must have faced during the pandemic, right? When people had nothing to do, and then they, and then some people must have been just were doing it for fun, right? Yeah. Yeah, there was an example early on in the pandemic. There was a voice message, viral voice message from a girl who claimed in Dzongkha, she claimed that she had died by COVID and that she had come back to punish China for it. And, you know, like, when we were fact-checking it, I was like, "How do we even fact-check this, right?" Because, like, you know, it's such a simple, obvious fact-check. We just be like, "Dead people can't talk," right? That should have been enough, but there were still some sections of the population that believed in it seriously, right? So the question is, how do you reach out to populations like this? And the funny thing is, as you said, the pandemic was a nightmare because people had, a lot of creative people, very smart people, had a lot of time on their hands that they did not know what to do with. And some of them, unfortunately, chose to spend it creating fake news like this. Yeah. Now, when we are talking about malinformation, disinformation, misinformation, you know, it is also in a way deteriorating the trust of media itself. The question of trust in a society, of course, the importance cannot be overstated, right? If you cannot trust the person who's next to you, you'll not want to do anything with them, right? You'll not want to start a business with them. You'll not want to enter into business with them, anything like that, right? So trust is very important. And what fake news has done is it has sort of created this shadow idea, right? It has said, "Oh, you know, like, you cannot wait for Kuensel or BBS to break the news about the government anymore," right? Because there are so many stories that were started off as rumors online that ended up being true, right? All these leaks of, I don't know about you, but I saw, like, three or four different lists of those managed out groups during the lockdowns, right? So, because all of these stories, no matter how often they are wrong, one in 100 times they prove to be right, right? So people now start believing something like, "Oh, you know, like, you cannot wait for Kuensel to break the news anymore. You cannot wait for BBS to do it. You have to rely on social media." So it has eroded public trust in media houses, not in terms of people trust these media houses less now, but in terms of they believe that these media houses, it's not in the interest of the media houses to break government stories anymore. So now they're relying more and more on social media sources, which is dangerous because we never know who's behind some of the bigger pages, right? And we don't know what kind of news they will spread in the future as well. So what is your advice? Now elections is around the corner. So should the government officials, the whatever news and press releases they have, should they be coming to the mainstream media first, or, you know, they use their own platform? to, you know, send out news or disseminate news? That's an amazing question. So, in my opinion, the best approach to do this is, first of all, we have to try and get some media literacy out to the public as soon as possible, right? So I think no entity in Bhutan has the reach like BBS, right? So panel discussions like this, maybe documenting some of our workshops so that you can air it on BBS and people can watch it. Things like this, we have to get that done first. Secondly, the thing to do is the government and the Election Commission must consider bringing together a strategic partnership again, right? Having private office individuals like myself, having CSOs, all of them together to conduct real-time fact checks, right? As soon as there is a fake news, it comes to Bhutan Fact Check. We fact check it, send it back to them. Government agencies help in spreading that information, right? But the question, the final question, which is your main question here, is, do we go to the media or do we go to the government agency first? And here, I think it has to be a mixed approach of both. What has to happen is government agencies should start off by releasing their statements on social media. And, you know, like, media houses, if they want, they can spread that as well. But something that, you know, that we can do better, especially as journalists, something that we can do better is, instead of just sharing the story post as is, journalists must step up and provide editorial commentary over it, right? So if the government is saying something like, "Oh, there's a notification of livestock products import from India," right? So instead of just sharing that without any context, you can share it, but the journalists have the responsibility of adding commentary to it, adding context to it, right? The government had done this previously, now they're doing this, stuff like this. So it has to be a mixed approach. Okay. Thank you so much for your time, and I do hope JAB and with the help of Ningnor will continue to, you know, come up with the tools to combat, because this is something I think almost 90% of our population is using social media, and it has become a cause of concern. And I wish you good luck for that, and thank you very much for joining us. And I'm Ashok Tiruwa. Thank you for now, and goodbye. The Bhutan Telecom Limited invites e-bids from eligible firms for the supply of BT paper 2023, supply of BT vehicle tires and tubes 2023, supply of BT office stationery 2023, and supply of BT cartridges and toners 2023. Tender documents must be submitted on 23rd of January 2023 before 5 p.m., and it will be opened on 24th of January 2023 at 2 p.m. Tender documents must be submitted online, and EMD should be submitted offline in any of its nearest BT office. For details, please log on to www.tender.bt or email at procurement@bt.bt. The Bhutan Broadcasting Service is looking for six reporters and six TV English producers. Interested applicants must have minimum qualification of bachelor's degree from a recognized university and should have scored on average 60% and above in class 10, 12 and college. Applicants must be able to write exceptionally well in English and must speak English fluently. Eligible and interested candidates may apply along with all relevant documents within 4th of January 2023 before 5 p.m. For more details, please contact HR section at 02322600 during office hours, or you may log on to www.bbs.bt. The Bhutan Power Corporation Limited in Thimphu notifies all its valued customers that the BPC will be taking power shutdown for relocating the 11 kV line at Tsendapsa on 24th of December 2022, Saturday, from 9 a.m. till 5:30 p.m. In this regards, there will be power supply interruption in Jimina area, Siluna area, Singhi Factory, Pulina, Gedaphus, Gedagom Hospital and Tsendapsa on the aforementioned date. However, BPC shall try to complete the work as far as possible and restore power supply at the earliest. For further information, please call the toll-free number 1250. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, etc. However, the hospitals shall continue to provide services to those patients without the above documents too. We would like to solicit public support in this effort. The Bhutan Transparency Initiative announces the vacancy for the post of Communication and Resource Management Officer for immediate recruitment. For further details, please log on to www.bhutantransparency.org or call 17127887. The Youngest Math will be conducting winter coaching program for classes 8 to 12 of 2023 in Chubachu, Thimphu. The coaching will be provided by their qualified, well-trained and experienced tutors for BCSE and BHSEC. The program includes various extracurricular activities like life skills program, hiking with Denker's Getaway, Zumba dance session, film celebrity visits and interactions, and many more. For more details, please call 77760144 or visit their Facebook page, Youngest Maths. The Royal Academy announces admissions and scholarships for meritorious students into Class 7 for 2023. Parents or guardians of students who completed Class 6 in 2022 with an aggregate of at least 90% in Dzongkha, English, Mathematics, Social Studies and Science may submit their applications online at https://dgi.edu.bt/admission2023. All online applications must be submitted by 4 p.m. on Thursday, the 22nd of December 2022. Only the shortlisted students will be invited to the Royal Academy Winter Camp from the 30th of December 2022 to 3rd of January 2023. The Samtse College of Education announces the intake of the self-financed students for admissions into two academic programs, Postgraduate Diploma in Education and Postgraduate Diploma in Contemplative Counseling Psychology programs for the academic year 2023 to 2024. The last date of application is on 31st of December 2022. For further information, please log on to www.sce.edu.bt or contact the following program leaders: Dr. Dushin Doma, Program Leader of PGDCCP at 17397040 or email at ddoma.sce@rub.edu.bt or Mr. Sangay Tsering, Program Leader of PGDE at 17257607 or email at stsherng.sce@rub.edu.bt. The Department of Agricultural Marketing and Cooperatives under Ministry of Agriculture and Forest invites sealed bids for the construction of Package 1, centralized pack house with office, including site development and construction of water supply at Samtse, and Package 2, construction of centralized pack house with office, including site development and dismantling of existing structure at Dagana Dzongkhag. A complete set of bidding documents can be downloaded from their website www.moaf.gov.bt or www.damc.gov.bt, and it must be submitted within 11th of January 2023 before 10 a.m., and it will be opened on the same day at 10:30 a.m. Please note that the bidders are allowed to submit bid for only one package. For details, please call 17414206 or visit the office of the DAMC MOAF during office hours. The Bhutan Broadcasting Service is looking to recruit two graphics designer. Interested applicants must have qualification of bachelor's degree or diploma or certificate in graphics design and should have experience as a graphics designer or in related field. Interested candidates fulfilling the other set eligibility criteria may submit your applications along with the relevant documents within 23rd of December 2022 before 5 p.m. For any inquiry, please log on to our website www.bbs.bt or contact the HR section at 02322600 during office hours. The Department of Agricultural Marketing and Cooperatives, Ministry of Agriculture and Forest invites bids from eligible bidders for the construction of Package 1, construction of integrated cold stores at Samtse Dzongkhag, and 2, Construction of integrated cold stores at Dagana Dzongkhag. Please note that bidders are allowed to submit bid for only one package of work. A complete set of bidding documents can be downloaded from www.moaf.gov.bt or www.damc.gov.bt. Tender documents must be submitted within 20th of January 2023 before 10 a.m. and it will be opened on the same day at 10:30 a.m. For more details, please contact the office of the DAMC MOAF in Thimphu or call 17414206 during office hours. The Bhutan Broadcasting Service is pleased to invite sealed quotations for the re-tender of supply, installation, testing and commissioning of broadcast equipment for BBSCL television from established and reputed national and international suppliers. The complete set of bidding documents can be purchased from our procurement section during working hours or can be downloaded from our website www.bbs.bt. The bids must be submitted within 4th of January 2023 before 10:30 a.m. to our procurement section, head office, Chubachu in Thimphu, or email specified in SBD. For further information, please log on to our website or contact the project manager at 02322770 or 02322600 during office hours. The Bhutan Infocomm and Media Authority notifies the general public that the migration of cable television to a full digital system is under implementation across the country. The digitization of cable television was initiated with the intention to enhance the services through providing at least HD channels with flexible subscription through customized services and also to establish transparency in cable TV businesses. In order to materialize the digitization roadmap, which aim for 100% digitization of the entire CATV network in the country by 31st of December 2022. Towards this initiative, all subscribers are requested to cooperate and support the local cable operators and the royal government by installing set-top box. All cable TV subscribers are requested to kindly contact your respective LCOs for any inquiries and support. This is being issued for kind information and necessary support from all licensed cable operators.